ལས་འགུལ་འདི་ཡང་དུས་ཅི་སྤྱི་ཟླ་11པའི་གི་སྤྱི་ཚེས་1ལུ་འགོ་འདྲེན་འཐབ་ནི་ཨིནམ་ད་དད་ཅན་ཡོངས་ཀྱིས་ཡང་མཆོད་རྟེན་གྱི་ནང་གཟུངས་དང་ནང་རྟེན་ཚུ་ཕུལ་ཚུགས་ནི་ཨིན་མས། ཆོས་ཀྱི་བྱིན་རླབས་ཞུ་ནི་གི་གོ་སྐབས་བཟངམ་ཅིག་འོང་ནི་ཨིན་མས། ཏེ་དེ་འབད་ནི་འདི་གིས་གཞུང་གྲྭ་ཚང་གིས་ཡང་མཆོད་རྟེན་འདི་ཚུ་གི་ནང་ལུ་ཏེ་ནང་རྟེན་ཚུ་གྲ་སྒྲིག་འབད་བའི་བསྒང་ར་འདུག། ནང་པའི་ལྟ་བ་ནང་འབད་བ་ཅིན་ཆོས་ཀྱི་བྱིན་རླབས་འབྱུང་ནིའི་དོན་ལས་མཆོད་རྟེན་འདི་ཚུའི་ནང་ནང་རྟེན་དང་གཟུངས་སྔགས་དང་གཞན་མི་ཅ་རྙིང་འདི་ཚུ་བཙུགས་སྲོལ་ཡོདཔ་ཨིན། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གཟུངས་འདི་མཆོད་རྟེན་འདི་ཚུ་གི་སྲོག་བཟུམ་ཅིག་ཨིནམ་ད་དེ་ལས་བརྟེན་མཆོད་རྟེན་སྐོར་ར་རྐྱབ་མི་ཚུ་ལུ་ཡང་ཚོགས་དང་བསོད་ནམས་བསགས་ཏེ་ལས་སྒྲིབ་དག་པའི་ཕན་ཡོན་བསམ་གྱིས་མ་ཁྱབ་པ་ཡོདཔ་ཨིན་མས། གཟུངས་ཀྱི་ཁ་ཐུག་ལས་བཟུམ་ཅིག་འབད་འགྱོ་ཅི་འབད་བ་ཅིན་ཏེ་ད་ཡེ་ཤེས་སེམས་དཔའ་ཏེ་108། ཏེ་དེ་ལས་རིང་བསྲེལ་108། ཏེ་དེ་ལས་མཆོད་རྟེན་གྱི་སྲི་མནན་108། ཏེ་ཨ་ནི་ཚུ་ག་ར་ཏེ་ད་སྔོན་གྱི་དུས་ནང་ལས་ར་མཆོད་རྟེན་གྱི་ནང་གཟུངས་ཀྱི་ཏེ་ཨ་ནི་སྦེ་བཙུགས་དགོ་ཟེར་བའི་གི་ལམ་སྲོལ་ཅིག་ཡོདཔ་ལགས། ཏེ་ཨ་ནི་ཚུ་དང་འཁྲིལ་ཏེ་ར་ཏེ་གནམ་མེད་ས་མེད་ད་ག་དེམ་ཅིག་རྩ་ཆེ་དྲགས་ཅིག་ག་དེམ་ཅིག་བྱིན་རླབས་ཆེ་འོང་ཅིག་ཟེར་ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། ཏེ་གཞུང་གྲྭ་ཚང་གིས་འགོ་ཁྲིད་འབད་དེ་མཆོད་རྟེན་གྱི་གཟུངས་བཅའ་སྒྲིག་འབད་ནི་འདི་གཟུངས་ཀྱི་སློབ་དཔོན་དང་གཟུངས་སྒྲུབ་གནང་ནི་འདི་སྒྲུབ་པའི་སློབ་དཔོན་ཚུ་ལུ་འགན་སྤྲོད་དེ་འདུག། དེ་མ་ཚད་འཕྲལ་མགྱོགས་ར་གཞུང་གྲྭ་ཚང་གིས་མི་མང་ལས་གཟུངས་དང་རྟེན་ཚུ་བསྡུ་ནི་མཉམ་འབྲེལ་ལས་འགུལ་ཅིག་འགོ་འབྱེད་འབད་ནི་ཨིན་མས། ལ་ལུ་ཅིག་རང་གི་ཕ་མེས་ཀྱི་ཏེ་དེ་ལས་ཤུལ་ཏེ་ད་ཕམ་ཚེ་འདས་འགྱོ་མི་གི་དོན་ལུ་ཏེ་ད་སྨོན་ལམ་གྱི་རྟེན་བཟུམ་ཅིག་སྦེ་བཙུགས་ནི་གི་མནོ་བསམ་ཡང་འོང་མས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་ལས་འགུལ་ཅིག་སྦེ་ར་བརྩམས་ཏེ་འབྲེལ་བ་ག་དེ་སྦེ་འཐབ་ནི་ཨིན་ན། ཏེ་ཕུལ་བ་ཅིན་ཅ་ལ་ག་ཅི་བཟུམ་ཅིག་ཕུལ་ནི་ཨིན་ན། ཏེ་ཨ་ནི་ཚུ་ག་ར་ང་བཅས་ལས་འགུལ་ཅིག་སྦེ་བརྩམས་སྦེ་མཇུག་པ་ར་ང་བཅས་ཀྱིས་ཁྱབ་བསྒྲགས་འབད་འོང་ཟེར། ཏེ་དེ་གི་དོན་ལུ་བཅའ་སྒྲིག་འདི་ཚུ་རྐྱབ་དོ་ཡོད་མི་དང་བསྟུན་དད་ཅན་ཡོངས་ཀྱིས་མཆོད་རྟེན་འདི་གི་ནང་གཟུངས་ཕུལ་ནིའི་གོ་སྐབས་ཐོབ་ནི་ཨིན་མི་དེ་གིས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་རྩ་ཅན་འདི་ནང་བཅའ་མར་གཏོགས་ནིའི་གོ་སྐབས་ཅིག་ཨིནམ་ད་འཛམ་གླིང་ཞི་བདེ་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བོང་སྒོ་རྒེད་འོག་ཏོག་ཏོ་སྒོམ་གཡུས་ཚན་ནང་ལུ་ད་དྲོ་པ་ཁྱིམ་དགུ་མེ་གིས་འཚིག་ཡོདཔ་ཨིན་མས། མ་གཞི་མེ་རྐྱེན་འདི་ནང་ལུ་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེད་རུང་མི་ངོམ་ཅིག་ལུ་རྨ་སྐྱོན་བྱུང་ཡོདཔ་ལས་ད་རེས་རྩི་མ་ལ་ཁ་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་སེམས་གསོ་གི་རྒྱབ་སྐྱོར་ཚུ་འབད་ནུག། ཏེ་ད་རེས་ཉམས་རྒུད་བྱུང་མི་བཟའ་ཚང་ཚུ་ཁོང་ར་གི་ཉེ་ཚན་དང་ཁྱིམ་ཚང་ཚུ་དང་གཅིག་ཁར་ལུ་སྡོད་དོ་ཡོདཔ་ཨིན་མས། རྐྱེན་ངན་བྱུང་སའི་གི་ས་གོ་ནང་ལུ་ནང་སྲིད་བློན་པོ་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དེ་ལས་བོང་སྒོ་རྒྱབ་ཤ་གི་འཐུས་མི་ཚུ་བརྩིས་ཏེ་སྦེ་འགོ་དཔོན་ཚུ་བྱོན་ནུག། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་གི་ཐད་ཁར་ལུ་མ་ཤེས་པར་ཡོདཔ་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྦེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་པས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་གསུམ་པའི་ནང་ལུ་ཏེ་སྐྱེད་ཀྱི་ཚད་གཞི་ཉུང་མཐའ་འདི་བརྒྱ་ཆ་6.11ལས་བརྒྱ་ཆ་5.7 ལུ་མར་ཕབ་འབད་དེ་ཡོད་རུང་དངུལ་ཁང་ཚུ་གིས་སྤྱིར་སྙོམས་ཀྱི་ཚད་གཞི་འདི་བརྒྱ་ཆ་11དེ་ཅིག་སྦེ་ར་ལག་ལེན་འཐབ་དོ་ཡོདཔ་ཨིན་པས། ཏེ་གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་འདུ་གི་དྲི་བཀོད་མཛད་རིམ་ནང་ལུ་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། ར་དྷི་སག་སྟེང་གི་འཐུས་མི་གིས་གཞུང་གི་ཧོངས་ལས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་འབྲེལ་གཙུག་སྡེ་ཚུ་དང་གྲོས་བསྟུན་འབད་དེ་སྐྱེད་ཀྱི་ཚད་གཞི་ཚུ་བསྐྱར་ཞིབ་འབད་ནི་འགོ་བཙུགས་ཅི་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་གིས་འབད་བ་ཅིན་ད་རེས་འབྲུག་ལུ་སྐྱིན་འགྲུལ་གྱི་སྐྱེད་འདི་སྤྱིར་སྙོམས་ལུ་བརྒྱ་ཆ་11དེ་ཅིག་ཡོད་རུང་གསོག་འཇོག་ལས་ཐོབ་པའི་སྐྱེད་ཀྱི་ཚད་གཞི་འདི་བརྒྱ་ཆ་4.55དེ་ཅིག་འབདཝ་ལས་བར་ན་ཁྱད་པར་འདི་བརྒྱ་ཆ་6.45ཆགས་ཏེ་འདུག་ཟེར་ཨིན་མས། ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་འདི་ལོག་བཏབ་མ་ཚུགས་པའི་NPL ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། འདི་ལུ་དངུལ་རྩིས་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་སྐྱེད་ཀྱི་ཚད་གཞི་འདི་ག་ཅི་སྦེ་མཐོ་སུ་ཅིག་ཡོདཔ་ཨིན་ན་གི་ཐད་ཁར་ལེགས་ཤོམ་སྦེ་ཧ་གོ་ནི་གི་དོན་ལས་དངུལ་ཁང་ལྟེ་བ་དང་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དོ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་དངུལ་ཁང་ཚུ་གིས་སྐྱེད་མཐོ་སུ་སྦེ་ལེན་མི་འདི་ཡང་འཛིན་སྐྱོང་གི་འགྲོ་སོང་དང་སྐྱིན་འགྲུལ་བཏབ་མ་ཚུགས་པའི་ཉེན་ཁ་དེ་ལས་གཞན་མི་འགྲོ་སོང་ཚུ་འགབ་ནི་གི་དོན་ལུ་ཨིན་མས་ཟེར་ཞུ་ཡི། འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་ Credit and Tenor Risk Premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་ཚོགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་གྱི་སྐྱེད་ཚུ་ཡང་བརྒྱ་ཆ་8དང་14གི་བར་ན་ལེན་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་ཟླཝ་དྲུག་གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་ད་ལམ་ལུགས་འདི་འབད་བ་ཅིན་སྤྱི་ལོ་2016ལས་ཚུར་འགོ་བཙུགས་ཡོདཔ་ཨིན། ཏེ་འདི་གི་དམིགས་གཏད་འདི་ཡང་གཙོ་བོ་ར་དངུལ་ཁང་ཚུ་གི་བར་ན་ལུ་སྐྱེད་ཀྱི་ཚད་གཞི་འདི་སྤྱི་སྙོམས་སྦེ་བཟོ་ཐབས་ལུ་དམིགས་ཏེ་གིས་སྦེ་ཨིན་པས། ཏེ་ད་འཕྲལ་ཁམས་ཅིག་གི་བསྐྱར་ཞིབ་འདི་འབད་བ་ཅིན་སྤྱི་ཟླ་གསུམ་པའི་གི་ནང་ལུ་འབད་ནུག། ཏེ་ད་ཁྲལ་འདི་འབད་བ་ཅིན་བརྒྱ་ཆ་5.7ཨིན་པས་ཟེར་ཞུ་ནི་སྦེ་ཨིན། ཏེ་བློན་པོ་གིས་ཞུ་མི་ནང་དཔལ་འབྱོར་ལུ་ར་ཁེ་ཕན་ཡོད་པ་ཅིན་གྲོས་འཆར་ག་བཟུམ་ཅིག་ཨིན་རུང་དངུལ་ཁང་ལྟེ་བ་དང་གཅིག་ཁར་གྲོས་བསྟུན་འབད་འོང་ཟེར་ཨིན་མས། ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་འཐུས་མི་འཐོན་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་བསྟུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། དཔལ་འབྱོར་མཁས་མཆོག་ཚུ་གིས་སླབ་མི་ནང་སྐྱིན་འགྲུལ་གྱི་སྐྱེད་དམའ་སུ་སྦེ་ཡོད་པ་ཅིན་མི་ཚུ་གིས་སྐྱིན་འགྲུལ་ཚུ་འཇམ་ཏོང་ཏོ་སྦེ་ལེན་ཏེ་ལས་སྣ་མ་འདྲཝ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ཨིན་རུང་དུས་དང་བསྟུན་པའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་ཡང་སྐྱིན་འགྲུལ་ལེན་མི་མང་སུ་ཐོན་པའི་སྒང་ལས་ཅ་རྣམ་གྱི་གོང་ཚད་དང་བུ་ལོན་གྱི་ཉེན་ཁ་ཡང་ཡར་སེང་འགྱོ་ནི་དེ་ལས་དངུལ་ཁང་གི་ཁེབ་ས་ལུ་ཐོ་ཕོག་ནི་དང་ནང་འདྲེན་མང་སུ་སྦེ་འབད་ནི་ཨིནམ་ལས་ཕྱིར་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་གེ། གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་ཏེ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གིས་སྦེ་འདུག། ད་ནངས་པ་དང་གནངས་ཚེ་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་སྐོར་ལས་ཞུ་གེ། ནངས་པ་རང་ཟླ་4པའི་གི་26ཏེ་གཟའ་པ་སངས་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པའི་གི་ཁར་ལུ་འགྲུབ་སྦྱོར་ཡང་ཕོགཔ་ལས་བརྟེན་ཏེ་གིས་སྦེ་ཏེ་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་དར་འཕྱར་ནི་གཉེན་རྐྱབ་ནི་དང་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་བང་མཛོད་བཙུགས་ནི་དང་དེ་ལས་ལེགས་པའི་གི་བསྟུན་གྲོས་འབད་ནི་དེ་བཟུམ་སྦེ་ར་ཏེ་གོང་མའི་གི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག་ཟེར་ཞུ་ནི། ཨིན་རུང་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་ཐོག་བཀབ་ནི་འདི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། དེ་ལས་གནངས་ཚེ་རང་ཟླ་4པའི་གི་27གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་བརྟེན་ཏེ་གིས་སྦེ་ཏེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་པའི་གི་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་གི་ཞབས་སར་བཅར་ནི་ཏེ་ས་གཞི་དང་དེ་ལས་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས་ཟེར་ཞུ་ནི། ཏེ་དེ་བཟུམ་སྦེ་མཁའ་འགྲོ་གི་རྒྱུ་ལམ་འདི་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས་ཞུ་ནི། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་དེ་བཟུམ་སྦེ་གནམ་གཤིས་བཟང་ངན་གྱི་སྐོར་ལས་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་6པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་ www.moal.gov.bt དང་ www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་དྲུག་པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ་@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་3226000དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་འཛིན་སྦྱོང་བརྡར་སྤེལ་ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་བསྐྱོད་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལཊསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་17སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བརྩི་སྲུང་ཞུ་ནི་ཨིན་མི་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་གཙུག་ལག་གཙོ་འཛིན་འོག་མའི་གི་ཡིག་ཚང་ནང་ལས་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་15དྲོ་པ་ཆུ་ཚོད་10དང་ཕྱེད་ལས་རང་སོའི་མཐར་འཁྱོལ་མཛད་སྒོ་གི་གའུན་ཚུ་ལེན་གནང་ཟེར་མས། གའུན་ལེན་པའི་གི་སྐབས་ལུ་ཉེན་སྲུང་མ་དངུལ་1500་སྤྲོད་དགོཔ་ཨིན་རུང་གའུན་ལག་ལེན་འཐབ་མི་རིན་སྦེ་དངུལ་ཀྲམ་300་བཏོག་བཞག་སྟེ་དངུལ་ཀྲམ་1200་ལོག་ཐོབ་ཟེར་མས། དེ་བཟུམ་སྦེ་བཅའ་མར་གཏོགས་མི་ཚུ་གིས་སྤྱི་ཚེས་16་དྲོ་པ་ཆུ་ཚོད་དགུ་དང་ཕྱེད་ལུ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦྱང་བ་གི་དོན་ལུ་ངེས་པར་དུ་འོང་དགོ་ཟེར་མས། མཐར་འཁྱོལ་མཛད་སྒོ་དེ་སྤྱི་ཚེས་17་གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་ཉིནམ་ཆུ་ཚོད་12་དང་ཕྱེད་ལུ་ལྷོདཔ་སྦེ་འོང་གནང་ཟེར་མས། དེ་འབདཝ་ལས་དུས་སྟོན་བརྩི་སྲུང་ཞུ་བར་འོང་མི་ཚུ་གི་དོན་ལུ་ཡིག་ཚང་ཁག་གིས་དུས་དང་བསྟུན་པའི་གི་ངལ་གསོ་བྱིན་དགོ་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་17སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བརྩི་སྲུང་ཞུ་ནི་ཨིན་མི་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་གཙུག་ལག་གཙོ་འཛིན་འོག་མའི་གི་ཡིག་ཚང་ནང་ལས་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་15དྲོ་པ་ཆུ་ཚོད་10དང་ཕྱེད་ལས་རང་སོའི་མཐར་འཁྱོལ་མཛད་སྒོ་གི་གའུན་ཚུ་ལེན་གནང་ཟེར་མས། གའུན་ལེན་པའི་གི་སྐབས་ལུ་ཉེན་སྲུང་མ་དངུལ་1500སྤྲོད་དགོཔ་ཨིན་རུང་གའུན་ལག་ལེན་འཐབ་མི་རིན་སྦེ་དངུལ་ཀྲམ་300བཏོག་བཞག་སྟེ་དངུལ་ཀྲམ་1200ལོག་ཐོབ་ཟེར་མས། དེ་བཟུམ་སྦེ་བཅའ་མར་གཏོགས་མི་ཚུ་གིས་སྤྱི་ཚེས་16དྲོ་པ་ཆུ་ཚོད་9དང་ཕྱེད་ལུ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦྱང་བ་གི་དོན་ལུ་ངེས་པར་དུ་འོང་དགོ་ཟེར་མས། མཐར་འཁྱོལ་མཛད་སྒོ་དེ་སྤྱི་ཚེས་17གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་ཉིནམ་ཆུ་ཚོད་12དང་ཕྱེད་ལུ་ལྷོདཔ་སྦེ་འོང་གནང་ཟེར་མས། དེ་འབདཝ་ལས་དུས་སྟོན་བརྩི་སྲུང་ཞུ་བར་འོང་མི་ཚུ་གི་དོན་ལུ་ཡིག་ཚང་ཁག་གིས་དུས་དང་བསྟུན་པའི་གི་ངལ་གསོ་བྱིན་དགོ་ཟེར་མས། ཀུན་ཁྱབ་པཱལ་མོ་བཱའིལ་ཨེཔ་གི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50000དང་21000དེ་ལས་5000ཐོབ་ཚུགས་ནི་མས། དངོས་མཐོང་ཀུའིཛ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་13གཟའ་ཉིམ་ཕྱི་རུ་ཆུ་ཚོད་9ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་3དང་5གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10གྱི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་སྟོང་ཕྲག་7 དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB་7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་གུ་ལུ་ཏེ་ལས་རིམ་ཅིག་ཕུལ་དོ་ཟེར་ཞུ་ནི། དོན་ཚན་འདི་གུ་ལུ་གཞི་བཞག་སྟེ་གིས་སྦེ་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་ཟེར་མི་འདི་གཙོ་བོ་ག་བཟུམ་ཅིག་སྦེ་གོ་བ་ལེན་དགོཔ་ཨིན་ན་དང་ཏེ་འདི་གིས་ང་བཅས་ར་དབང་པོ་ལུ་ཐོ་ཕོག་སྟེ་ཡོད་པའི་གི་མི་སེར་འདི་ཚུ་ལུ་ཕན་ག་དེ་སྦེ་ཐོགས་ནི་ཨིན་ན། ཏེ་ང་བཅས་རའི་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་ཏེ་འཕྲི་སྣོན་འདི་འཛམ་གླིང་སྤྱི་ཚོགས་ནང་ལུ་ཕུལ་འབདཝ་ད་ལུ་ཏེ་འདི་ནང་ལས་དགག་བྱ་མཛད་མཛད་པའི་གི་ལོ་རྒྱུས་འདི་ཚུ་དེ་སྦེ་འདུག་ཟེར་ཞུ་ནི། ད་ཨ་ནི་འདི་ཚུ་གནད་དོན་ག་ཅི་ལས་བརྟེན་ཏེ་ཨིན་ན་འདི་གུ་གཞི་བཞག་སྟེ་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་སྐུ་མགྲོན་འདི་འབད་བ་ཅིན་འབྲུག་དབང་པོ་སྐྱོན་ཅན་ཚོགས་སྡེ་ནང་ལས་མདོ་ཆེན་ཀུན་ལེགས་བཞུགས་ཏེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ལྷན་རྒྱས་གཞུང་ཚོགས་ཡིག་ཚང་ལས་དེ་ལུ་སྦེ་བཀྲ་ཤིས་ནཱ་ལུ་བཞུགས་ཏེ་སྦེ་ཡོད། ནཱ་གཉིས་ཆ་ར་ལུ་ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ནཱ་གི་ཁ་ཐུག་ལས་ད་རེས་ང་བཅས་ར་གི་འཕྲལ་གྱི་ལས་རིམ་འདི་གཙོ་བོ་ར་ཏེ་སྲིད་བྱུས་དང་ཁྲིམས་དང་འབྲེལ་བའི་གི་གནད་དོན་ཅིག་གུ་སྦེ་འབདཝ་ད་ལུ་སྲིད་བྱུས་དང་ཁྲིམས་དང་འབྲེལ་བའི་གི་དོན་ཚན་དང་ཏེ་འདི་དང་འབྲེལ་བའི་གི་ཚིག་གསརཔ་འདི་ཚུ་ལེ་ཤ་ར་ཐོནམ་མས་པ་ལགས། ད་ཨ་ནི་ཚིག་གསརཔ་འདི་ཚུ་ང་བཅས་ར་མི་སེར་འདི་ཚུ་གིས་མཁྱེན་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་གྲོས་བསྡུར་ག་དེ་སྦེ་འབད་དེ་འབད་ཟེར་ཅི་རུང་གོ་བ་འདི་འཕྲོད་མི་ཚུགས་ནི་མས་པ་ལགས། ད་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་གཙོ་བོ་ར་ཚིག་གསརཔ་མང་ཤོས་ཅིག་ག་ཅི་ཐོན་ནི་མས་ཟེར་བ་ཅིན་ཏེ་ང་བཅས་ཀྱི་དགག་བྱ་དང་གསལ་བསྒྲགས་ཟེར་མི་འདི་ཐོན་ནི་མས་པ་ལགས། ད་ཨ་ནི་འབདཝ་ད་མི་མང་གིས་མཁྱེན་ནི་གི་དོན་ལས་དང་པ་ར་དགག་བྱ་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། གསལ་བསྒྲགས་ཟེར་མི་འདི་ག་བཟུམ་ཅིག་ལུ་གོ་ནི་ཨིན་ན། དང་པ་ར་ཨ་ནི་ཅིག་གསལ་གནང་ལགས། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་དབང་པོ་སྐྱོན་ཅན་གྱི་དགག་བྱའི་འཕྲི་སྣོན་གྱི་སྐོར་ལས་ལས་རིམ་ཨ་ནི་བཟུམ་སྦེ་བརྩམས་གནང་སྟེ་འདི་དང་འདྲཝ་སྦེ་གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གི་ལན་ཐད་ཀར་དུ་མ་ཞུ་བའི་ཧེ་མ་ཏེ་རྒྱབ་ཁུངས་ཅིག་དུམ་གྲ་ཅིག་ཞུ་བ་ཅིན་ལགས། ཏེ་ང་བཅས་འབྲུག་རྒྱལ་ཁབ་ཀྱི་དབང་པོ་སྐྱོན་ཅན་གྱི་མཐུན་གྲོས་འདི་སྤྱི་ལོ་2023ལུ་སྦེ་སྤྱི་ཚོགས་གསུམ་པའི་གི་ཚོགས་ཐེངས་10པ་ནང་ལུ་སྦེ་ཏེ་ཆ་འཇོག་གནང་སྟེ་གིས་སྦེ་ཏེ་ང་བཅས་ཕར་འཛམ་གླིང་སྤྱི་ཚོགས་ཀྱི་ནང་ལུ་2024གི་དབྱིན་ཟླ་4པ་ལུ་ཏེ་འདི་བསྟར་སྤྱོད་ཀྱི་དོན་ལས་ཏེ་ཆ་འཇོག་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་དབང་པོ་སྐྱོན་ཅན་གྱི་མཐུན་གྲོས་ཟེར་མི་གཙོ་བོ་ར་དམིགས་གཏད་འདི་ཏེ་ང་བཅས་དབང་པོ་སྐྱོན་ཅན་ཚུ་གི་འགྲོ་བ་མིའི་དབང་ཆ་ལྟར་དུ་སྦེ་ཏེ་འདི་གིས་ཁོང་ར་གི་ད་ང་བཅས་ར་གི་མི་སྤྱིར་བཏང་བཟུམ་སྦེ་དེ་གི་དབང་ཆ་དང་དེ་ལས་ཨ་ནི་ཚུ་ང་བཅས་ཀྱིས་ཡར་དྲག་བཏང་ནི་དང་ཏེ་འདྲ་མཉམ་སྦེ་ཕུལ་ནི་གི་དམིགས་གཏད་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཐད་ཀར་དུ་ནཱ་གི་དྲི་བའི་གི་ལན་ལུ་ཞུ་དགོཔ་ཅིག་འབད་བ་ཅིན་ད་དགག་བྱ་དང་གསལ་སྟོན་གྱི་ཁྱད་པར་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ད་དགག་བྱ་ཟེར་མི་འདི་གཙོ་བོ་ར་ད་ང་བཅས་རྒྱལ་ཁམས་ཀྱི་ཁ་ཐུག་ལས་ད་མཐུན་གྲོས་ནང་ལུ་ཡོད་མི་གི་པྲོ་བི་ཤཱན་འདི་ཚུ་གཅིག་ཁར་ལུ་ད་མ་གནས་མི་གནས་ད་འདི་དང་གཅིག་ཁར་ལུ་ང་བཅས་ཀྱིས་གནས་མི་ཚུགས་ཟེར་བའི་གི་ཨ་ནེམ་ལུ་དགག་བྱ་ཟེར་གོཝ་མས་ཟེར་ཞུ་ནི་ཨིན་ལགས། མ་གཞི་གི་སྤྱིར་བཏང་གི་ང་བཅས་ཀྱི་ད་ཨིང་སྐད་ཀྱི་སྐད་སྒྱུར་འབད་བ་ཅིན་ཏེ་དགག་བྱ་ཟེར་མི་འདི་ཨོབ་ཇེག་ཤཱན་ཟེར་ དེ་སྦེ་དགོ་ནི་མས། ཨིན་དེ་འབད་རུང་ཏེ་ད་ལྟོ་གི་གནས་སྐབས་ནང་ལུ་ཏེ་དགག་བྱ་འདི་ང་བཅས་ཀྱིས་རི་ཛར་ཝེ་ཤཱན་གུ་ཏེ་གཅིག་ཁར་སྦེ་སྦྱར་ཏེ་གི་སྦེ་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་དང་འདྲཝ་སྦེ་གསལ་བསྒྲགས་ཟེར་མི་འདི་ད་གཙོ་བོ་ར་ད་ཨིང་སྐད་ནང་འབད་བ་ཅིན་ཌི་ཀི་ལེ་རེ་ཤཱན་ཟེར་ཞུཝ་མས་ལགས། ད་གསལ་བསྒྲགས་ཟེར་མི་འདི་གཙོ་བོ་ར་མ་གཞི་གི་རྒྱལ་ཁབ་ཀྱི་ཁ་ཐུག་ལས་མཐུན་འབྲེལ་གྱི་དགོངས་དོན་དང་ལྟར་དུ་གི་སྦེ་གནས་ནི་ཨིནམ་ད་ལུ་ལྟ་སྤྱོད་ཀྱི་ཐད་ཁར་ལྷོདཔ་ད་ལུ་ཏེ་ནང་འཁོད་ཀྱི་ཏེ་ང་བཅས་རྒྱལ་ཡོངས་ཀྱི་ཁྲིམས་དང་ཏེ་རྩ་ཁྲིམས་ཆེན་པོ་དང་འཁྲིལ་ཏེ་གི་སྦེ་ལྟ་སྤྱོད་འབད་ནི་ཟེར་བའི་གི་ཏེ་གོ་བ་བཤིག་སྟེ་གི་སྦེ་ད་ཨ་ཙི་ཙི་ཨིན་ཊར་པི་རི་ཊེ་ཤཱན་དང་དེ་ལས་ང་བཅས་ཀྱིས་ཀི་ལེ་རི་ཕི་ཀེ་ཤཱན་འབད་དེ་གི་སྦེ་གནང་མི་ལུ་གསལ་བསྒྲགས་ཟེར་ཞུཝ་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་འཕྲོ་མཐུད་དེ་གི་སྦེ་ཨ་ནི་ལགས། དང་པ་ང་བཅས་ར་དང་ཕུ་ཕམ་འདི་ཚུ་གིས་སླབ་སྲོལ་འདུག་པ་ལགས། དགའ་སྐྱིད་ཀྱི་རྩ་བ་ཞི་བདེ། ཞི་བདེ་གི་རྩ་བ་ཁྲིམས་ཟེར། གཙོ་བོ་ར་ང་བཅས་ར་ལུང་པ་ལུ་དགའ་སྐྱིད་འདི་དགོཔ་འདྲཝ་ཅིག་འབད་བ་ཅིན་ཁྲིམས་འདི་དགོཔ་ཁག་ཆེ་ཟེར། ཏེ་ལུང་པ་ལུ་ཁྲིམས་འདི་ཡོདཔ་ཙམ་ཅིག་གིས་དགའ་སྐྱིད་དང་ཞི་བདེ་འདི་འབྱུང་ག་ཟེར་བ་ཅིན་དེ་འབྱུང་མི་སྲིད་པས་པ་ལགས། གཙོ་བོ་ར་ང་བཅས་ར་ལུང་པ་ལུ་ཁྲིམས་ཡོད་དགོ་པའི་གི་ཁར་ལུ་ཁྲིམས་འདི་ང་བཅས་ར་མི་སེར་ག་ར་གིས་མཁྱེན་དགོཔ་ཁག་ཆེ་ཟེར། དེ་ལས་ཙམ་ཅིག་དགའ་སྐྱིད་དང་ཞི་བདེ་འདི་འོང་ནི་མས་པ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་ཏེ་དགག་བྱ་གི་འཕྲི་སྣོན་ཟེར་མི་འདི་ང་ར་གི་དོན་ལས་འབད་བ་ཅིན་ཚིག་གསརཔ་བཟུམ་ཅིག་སྦེ་གོ་བ་གནམ་མེད་ས་མེད་ཅིག་ལེན་མ་ཚུགས་པར་དེ་སྦེ་ཡོད་ལགས། ད་ང་ར་བཟུམ་སྦེ་ད་རུང་ཨ་ནི་བཟུམ་སྦེ་གོ་བ་ལེན་མ་ཚུགས་པར་བཞུགས་མི་རེ་ཡོད་དོ་འོང་ལགས། ད་ཨ་ནི་སྦེ་འབདཝ་ད་ཨ་ནི་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་ཟེར་མི་འདི་གིས་ང་བཅས་ར་དབང་པོ་ལུ་ཐོ་ཕོག་མི་འདི་ཚུ་ལུ་རང་དབང་ཁོང་ར་གི་བདེ་བ་ཁོང་ར་གི་དོན་ལས་རྒྱབ་སྐྱོར་བཟུམ་ཅིག་སྦེ་ག་ཅི་ཕུལ་འོང་ཟེར་མི་ཅིག་ང་བཅས་ར་ཁོང་གིས་མཁྱེན་དགོཔ་ཁག་ཆེ། སྙན་གསན་ཞུ་མི་དང་གཟིགས་ཞུ་མི་འདི་ཚུ་གིས་མཁྱེན་དགོཔ་ཁག་ཆེ། ད་ཨ་ནི་ཅིག་གསུང་བཀའ་དྲིན་བསྐྱང་གནང་ཟེར། ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་དབང་པོ་སྐྱོན་ཅན་གྱི་ཐོབ་དབང་འཕྲི་སྣོན་ཐོབ་དབང་གི་མཐུན་འབྲེལ་འདི་ང་བཅས་རྒྱལ་ཁབ་ཀྱི་ཁ་ཐུག་ལས་ད་སྔོན་འཇོག་འབད་དེ་གི་སྦེ་མཛད་དགོ་མི་དམིགས་དོན་ཡང་གཙོ་བོ་ར་འདི་གི་གཞི་རྩ་འདི་ཚུ་གཞི་རྩ་དང་ལྟ་བ་འདི་ཚུ་ང་བཅས་ར་གི་རྒྱལ་ཁབ་ཀྱི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་མཐུན་འགྲིག་ཡོད་ནི་འདི་གིས་ནི་ལུ་ད་ང་བཅས་ཀྱིས་བརྩི་བཀུར་དང་དག་སྣང་ཡོད་ནི་འདི་གིས་ཏེ་མཐུན་འབྲེལ་འདི་ང་བཅས་ཀྱིས་སྔོན་འཇོག་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་ནི་ནང་ལུ་ནཱ་གིས་གསུང་དོ་བཟུམ་སྦེ་གཙོ་བོ་ར་ད་ང་བཅས་ཀྱི་རྒྱལ་སྤྱི་གི་མཐུན་འབྲེལ་འདི་སྔོན་འཇོག་འབད་ཞིནམ་ལས་ནི་ལྟར་དུ་སྦེ་ཏེ་ང་བཅས་ཀྱི་ནང་འཁོད་ཀྱི་ད་རྒྱལ་ཡོངས་ཀྱི་ཁྲིམས་དང་སྲིད་བྱུས་འདི་འབད་རུང་ནི་དང་མཐུན་ཏེ་གི་སྦེ་ལྟ་སྟངས་ཡོདཔ་ལས་བརྟེན་ཏེ་གི་སྦེ་ནི་ཚུ་གི་ཏེ་དབང་པོ་སྐྱོན་ཅན་ཚུ་གི་ཐོབ་དབང་དང་དལ་དབང་ལུ་ཏེ་རྒྱབ་སྐྱོར་འབད་བའི་གི་ཏེ་གཞུང་གི་ཁ་ཐུག་དང་རྒྱལ་ཁམས་ཀྱི་ཁ་ཐུག་ལས་རྒྱབ་སྐྱོར་ཡོད་པའི་རྟགས་མཚན་ཨིན་ཟེར་ཞུ་ནི་སྦེ་ཨིན། ལགས་སོ་ལགས། ད་ནཱ་གིས་གསུང་མི་འདི་བཅུད་བསྡུ་སྦེ་ཞུ་དགོཔ་ཅིག་འབད་བ་ཅིན་གཙོ་བོ་ར་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་འདི་ང་བཅས་ར་དབང་པོ་ལུ་ཐོ་ཕོག་སྟེ་ཡོད་པའི་གི་མི་སེར་འདི་ཚུ་ལུ་ང་བཅས་རའི་རྒྱལ་ཁབ་དང་དེ་བཟུམ་སྦེ་འཛམ་གླིང་རྒྱལ་ཁབ་གཞན་དང་གཅིག་ཁར་ལུ་འདྲ་མཉམ་སྦེ་ཁོང་ལུ་དབང་ཚད་དང་དེ་དབང་བྱིན་ནི་གི་དོན་ལས་ཏེ་འདི་འཕྲི་སྣོན་འབད་མི་འདི་གཙོ་བོ་དེ་ལས་བརྟེན་ཏེ་ཨིན་ཟེར་ཏེ་ང་ར་གིས་འདི་གོ་བ་དེ་སྦེ་ལེན་ཡི་ཟེར་ཞུ་ནི་ལགས། ད་འདི་དང་གཅིག་ཁར་འཕྲོ་མཐུད་དེ་གི་སྦེ་ནཱ་ལུ་ལགས། ད་ནཱ་གིས་ད་ལྟོ་ང་བཅས་ར་གཞུང་མིན་ལས་ཚོགས་ཅིག་ནང་ལུ་ཕྱག་ལཱ་གནང་མི་སྦེ་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ཏེ་རྒྱབ་སྐྱོར་མཛད་མི་ཅིག་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་སྲིད་བྱུས་འདི་ཚུ་ག་དེ་སྦེ་བརྩམས་ཏེ་འབད་ཟེར་ཞུ་རུང་ཁྲེ་ཁྲེ་ང་བཅས་ར་གཞུང་གི་གོ་བ་ལེན་མི་དང་མི་སེར་གྱི་གོ་བ་ལེན་མི་གཉིས་ཀྱི་བར་ན་ལུ་ཁྱད་པར་ཆགས་འགྱོཝ་མས་པ་ལགས། གཞུང་གི་སྲིད་བྱུས་ཀྱི་གོ་བ་སོ་སོ་ཅིག་སྦེ་གནང་། མི་སེར་འདི་ཚུ་གིས་གོ་བ་སོ་སོ་ཅིག་སྦེ་ལེན་པས། ད་ད་རེས་ཀྱི་ལུ་གཞི་བཞག་འགྱོ་ཅིག་འབད་བ་ཅིན་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་ཟེར་མི་གི་དོན་དག་འདི་ག་དེ་སྦེ་སླབ་ཨིན་ན། དམིགས་ཡུལ་འདི་ག་དེ་སྦེ་ཨིན་ན། ཏེ་ད་ལྟོ་ནཱ་ལས་ཧིང་སངས་ས་སྦེ་གསལ་ཏེ་འབད་ལགས། ད་ནཱ་གིས་དབང་པོ་སྐྱོན་ཅན་གྱི་ཏེ་གཞུང་མིན་ལས་ཚོགས་ཅིག་ནང་ལུ་ཕྱག་ལཱ་གནང་མི་སྦེ་འབདཝ་ད་ནཱ་གི་ཁ་ཐུག་ལས་ནཱ་གི་ཡིག་ཚང་གི་ཁ་ཐུག་ལས་དབང་པོ་སྐྱོན་ཅན་སྦེ་བཞུགས་མི་འདི་ཚུ་གིས་དོན་དག་འདི་ཨ་ནི་སྦེ་ར་ཧ་གོ་ཡི་ག་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། གོ་སྐབས་གནང་མི་འདི་ལུ། ཏེ་ད་ང་བཅས་ཀྱི་ཧོངས་ཏོ་ལས་འབད་བ་ཅིན་ལགས་ཨ་ནི་སྲིད་བྱུས་འདི་གསརཔ་མེན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ད་གོང་འཕེལ་དང་བསྟུན་ཏེ་སྲིད་བྱུས་ཡང་ད་དེ་དང་བསྟུན་བསྟུན་གྱི་སྲིད་བྱུས་རྣམ་པ་སྣ་ཚོགས་ཡོད་ལགས་རྒྱལ་ཁབ་ནང་ལུ། ཏེ་སྲིད་བྱུས་ག་ར་ད་ཨིན་ཀུ་ལུ་སིབ་ཟེར་སླབ་མི་དབང་པོ་སྐྱོན་ཅན་ཚུ་ལུ་གོ་སྐབས་འདྲ་འདྲ་སྦེ་ར་གནང་སྟེ་ཡོད་ལགས། ད་ད་ལྟོ་གི་ཐད་ཁར་ལྷོདཔ་ད་ལུ་ད་UNCRPD གི་འདི་ང་བཅས་ཀྱིས་ག་དེ་སྦེ་ཧ་གོཝ་མས་ཟེར་བ་ཅིན་ལགས། ད་ལོགས་སུ་སྦེ་ཐེབས་སྦེ་དབང་པོ་སྐྱོན་ཅན་ཚུ་ལུ་ཐེབས་སྦེ་འབད་དགོ་པའི་ལོ་རྒྱུས་མེན་མས་པ་ལགས། ཨ་ནཱ་ལུ་ང་བཅས་ཀྱི་རྩ་བ་ར་གཞི་འདི་ར་ག་ཅི་མས་ཟེར་བ་ཅིན་on equal basis with others ཟེར། ད་དབང་པོ་སྐྱོན་ཅན་མེན་མི་ཅིག་ལུ་ཐོབ་དབང་ཐོབ་པ་ཅིན་དབང་པོ་སྐྱོན་ཅན་ཡོད་མི་འདི་ལུ་ད་ཁོ་དབང་པོ་སྐྱོན་ཅན་ཅིག་ཨིན་ཁོ་ལུ་མི་ཐོབ་ཁོ་ལུ་མི་བྱིན་ཟེར་ཉེ་རིང་མ་ཕྱེ་བར་སྦེ་ལགས། ག་ཨིན་པས་དབང་པོ་སྐྱོན་ཅན་མེད་མི་ཅིག་ལུ་གོ་སྐབས་ཐོབ་པ་ཅིན་དབང་པོ་སྐྱོན་ཅན་ཡོད་མི་ཅིག་ལུ་གོ་སྐབས་འདྲ་མཉམ་འདྲ་འདྲ་སྦེ་གནང་ཟེར་གྱི་ཚུལ་རྐྱངམ་ཅིག་མས་ལགས། ག་ཅི་དོན་ཚན་ནང་འབད་དེ་འབད་རུང་ཤེས་རིག་གི་ཐད་ཁར་ལས་འབད་དེ་འབད་རུང་གསོ་བ་གི་ཐད་ཁར་ལས་འབད་དེ་འབད་རུང་གཡོག་གི་གོ་སྐབས་འབད་དེ་འབད་རུང་བཟའ་ཚང་སྐྱོང་ནི་གི་གོ་སྐབས་ དེ་ལས་ཏེ་ཁ་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འབད་དེ་འབད་རུང་འདྲ་མཉམ་སྦེ་གནང་ཟེར་གྱི་ཞུ་ཅི་མས་པ་ལགས། ད་ང་བཅས་ཀྱི་ཐད་ཁ་ལས་འདི་ཨ་ནི་ལགས། ད་སྔོན་མ་ལས་ར་གནམ་ལོ་2019ལས་ར་ད་ལྟོ་ང་བཅས་ཀྱི་National Policy for Person with Disabilities ཟེར་གཞུང་གིས་ར་བརྩམས་ཏེ་ཡོད་ལགས། ང་བཅས་ར་རྒྱལ་ཁབ་ཀྱི་ད་ལོགས་ཅིག་ལས་འབད་བ་ཅིན་སྲིད་བྱུས་མས། དབང་པོ་སྐྱོན་ཅན་ཚུ་གི་དོན་ལུ། དེ་ནང་འདི་ད་ལྟོ་གི་UNCRPD བ་དེམ་ལྷགཔ་སྦེ་ཏེ་སྔོན་མ་ལས་སྲིད་བྱུས་བརྩམས་ཏེ་ཡོད་ལགས། ང་བཅས་ཀྱི་རྒྱལ་ཁབ་ནང་ལུ། ཏེ་ད་ཨ་ནི་གིས་ག་ཅི་རྟགས་མཚན་སྟོནམ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་དང་པ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་མས། གཉིས་པ་ཟེརཝ་ད་ལུ་ཏེ་སྲིད་བྱུས་ཨ་ནི་བཟུམ་བརྩམས་མི་འདི་ཏེ་དབང་པོ་སྐྱོན་ཅན་ལུ་རྒྱབ་སྐྱོར་ལོགས་སུ་སྦེ་ར་ཡོད་པའི་གི་ཏེ་གཞུང་ལས་འབད་བ་ཅིན་ཁེ་དབང་བཟུམ་ཅིག་སྦེ་ཨིན་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་སྲིད་བྱུས་འདི་ད་ད་ལྟོ་གི་ནང་ལུ་ད་དགག་བྱ་ཡོད་མི་ཚུ་ནང་ལུ་ལགས། དགག་བྱ་ཡོད་མི་ཚུ་ནང་ལྟ་འབད་བ་ཅིན་ཏེ་དགག་བྱ་བཞི་ནང་འདུག་པ་ལགས། ཏེ་གཅིག་འདི་ཏེ་ད་མི་རྩིས་ཀྱི་ཐད་ཁར་ལུ་འདུག། གཅིག་འདི་ད་བཟའ་ཚང་སྐྱོང་ནི་གི་ཐད་ཁར་ལུ་འདུག། གཅིག་འདི་ཏེ་ཚོགས་རྒྱན་ནང་བཅའ་མར་གཏོགས་ནི་དང་ཏེ་གཅིག་འདི་ལཱ་གཡོག་གི་ཐད་ཁར་ལུ་འདུག་ལགས། ཨ་ནི་ཚུ་ག་ར་ང་བཅས་ཀྱི་ད་National Policy ནང་ལུ་ནཱ་བུ་གིས་གཟིགསཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་དེ་བ་ངམ་སྦེ་ད་ང་བཅས་ཀྱི་རྩ་ཁྲིམས་ཆེན་མོ་ནང་གཟིགསཔ་འདྲཝ་ཅིག་འབད་བ་ཅིན་ཨ་ནི་ཚུ་གོ་སྐབས་སྔོན་མ་ལས་ང་བཅས་ར་རྒྱལ་ཁབ་ཀྱིས་ར་གནང་སྟེ་ཡོད་ལགས། ད་ཨ་ཙི་ཅིག་དུམ་གྲ་ཅིག་ད་ཚིག་གི་ད་སྦྱོར་རྟ་འབད་ཐངས་ལས་ཁྱད་པར་ལས་བལྟ་སྟེ་སྦེ་ཏེ་ད་ལྟོ་ལ་ལུ་ཅིག་ཏེ་དགག་བྱ་འབད་དགོཔ་དང་ཏེ་ལ་ལུ་ཅིག་ད་གཞུང་གི་ཧོངས་ལས་གསལ་བསྒྲགས་འབད་དགོཔ་སྦེ་ཨ་ནི་སྦེ་ཐོན་ཡར་སོཔ་ཨིན་ལགས། ལགས་སོ་ལགས། ད་ནཱ་གི་ཁ་ཐུག་ལས་ཏེ་ད་ལྟོ་དྲི་བའི་གི་ལན་ཞུ་མི་འདི་མི་མང་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི། ད་ད་རེས་འཕྲོ་མཐུད་དེ་གི་སྦེ་ནཱ་ལུ་ཞུ་དགོ་ནི་མས་ལགས། ད་ང་བཅས་ར་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་འདི་ཚུ་ལུ་ཁོང་རའི་གི་རང་དབང་སྤྲོད་ནི་གི་དོན་ལས་ཏེ་མི་སེར་གཞན་དང་གཅིག་ཁར་ལུ་འདྲ་མཉམ་བཟོ་ནི་གི་དོན་ལས་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་འདྲ་མིན་སྣ་ཚོགས་སྦེ་དེ་སྦེ་བརྩམས་བརྩམས་ས་ར་འདུག་ཟེར། དེ་སྦེ་བརྩམས་ཏེ་འབད་དེ་འབད་ས་ཅིག་རུང་ཏེ་ད་རེས་ཀྱི་ནང་འབདཝ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་མས་ལགས། ང་བཅས་ར་འཛམ་གླིང་སྤྱི་ཚོགས་ནང་ལུ་དགག་བྱ་བཞི་ཕུལ་ཏེ་གི་སྦེ་ཏེ་འདི་ནང་ལུ་འཕྲི་སྣོན་འབད་དགོ་པའི་གི་ཏེ་དེ་སྦེ་གཞུང་གི་ཁ་ཐུག་ལས་ཕར་ལུ་ཡི་གུ་བཙུགས་ཏེ་འབད་ས་ཅིག་རུང་ཕར་ལས་ཆ་འཇོག་ཅིག་གནང་མ་བཏུབ་པས་ལགས། ད་ཨ་ནི་འབདཝ་ད་དགག་བྱ་བཞི་འདི་ག་ཅི་ག་ཅི་ར་བཙུགས་ཡི་ཟེར་ད་ལྟོ་ནཱ་གིས་ཏེ་ཨ་ཙི་ཅིག་གསུངས་གནང་དེ་ལགས། ད་ནཱ་གི་ཁ་ཐུག་ལས་སྦེ་དགག་བྱ་བཞི་འདི་ག་ཅི་ར་ཚུད་དགོ་ཟེར་མི་ཅིག། འདི་ཚུད་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ་ཟེར་ཨ་ནི་ཅིག་ཟེར་ན་ལགས། ལགས། བཀའ་དྲིན་ཆེ་ལགས། ད་གཙོ་བོ་ར་ད་ང་བཅས་ཀྱི་མཐུན་གྲོས་འདི་ནང་ལུ་དགག་བྱ་བཞི་སྦེ་བཀོད་དེ་གི་སྦེ་ང་བཅས་ཀྱིས་ངོ་སྦྱོར་འབད་ནུག་པ་ལགས། ད་ནི་དགག་བྱ་བཞི་བཀོད་དགོ་པའི་དང་པ་ར་རྒྱུ་མཚན་བཀོད་པ་ཅིན་གཙོ་བོ་ར་ད་ང་བཅས་ཀྱི་ད་མཐུན་གྲོས་འདི་ང་བཅས་ཀྱི་སྤྱི་ཚོགས་ནང་ལུ་མ་བཙུགས་པའི་ཧེ་མ་ལུ་ད་ང་བཅས་ཀྱི་རྒྱལ་ཡོངས་ཀྱི་ལས་བྱེད་ཚོགས་ཆུང་ཅིག་གཞི་བཙུགས་འབད་དེ་གི་སྦེ་དེ་གིས་ད་རྒྱལ་ཡོངས་ཀྱི་ཁེ་ཕན་དབྱེ་ཞིབ་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་National Interest Analysis ཟེར། དེ་ནང་ལུ་ད་མཐུན་གྲོས་ཀྱི་འདི་ནང་ལུ་ཏེ་ང་བཅས་རྒྱལ་ཁམས་ལུ་ཕན་ཐོགས་མ་ཐོགས་བཏུབ་མ་བཏུབ་ང་བཅས་རྒྱལ་ཁམས་ཀྱི་ཁྲིམས་དང་གཅིག་ཁར་ལུ་མཐུན་མ་མཐུན་འདི་ཚུ་ཏེ་དབྱེ་ཞིབ་འབད་དེ་གི་སྦེ་ད་འབདཝ་ད་ལུ་ད་ནི་རྩ་ཚན་བཞི་ལགས། ད་ད་ཅི་ནཱ་ཆ་རོགས་ཀྱིས་གསུངས་དོ་བཟུམ་སྦེ་ཨིན་ལགས། ཏེ་དང་པ་འདི་རྩ་ཚན་18པ་འགྲོ་འགྲུལ་དང་ཏེ་མི་ཁུངས་ཀྱི་བདེ་དབང་གི་ནང་ལུ་ཏེ་དགག་བྱ་ཟེར་ཏེ་མ་གཞི་རི་ཛར་ཝེ་ཤཱན་བཀོད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ནི་དང་འདྲཝ་སྦེ་རྩ་ཚན་23པ་ལགས། སྡོད་གནས་དང་བཟའ་ཚང་གི་བརྩི་བཀུར་གྱི་ནང་ལུ་དགག་བྱ་བཀོད་གནང་ནུག་ལགས། ནི་དང་འདྲཝ་སྦེ་རྩ་ཚན་27པ་ལགས། ལཱ་དང་གཡོག་གི་ནང་ལུ་དེ་ལས་དགག་བྱ་བཀོད་གནང་ནུག། ནི་དང་འདྲཝ་སྦེ་དེ་ལས་རྩ་ཚན་29པ་ལགས། སྲིད་དོན་དང་མི་མང་གི་འབྲེལ་གཏོགས་ཀྱི་ནང་ལུ་ཏེ་དགག་བྱ་བཀོད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨིནམ་ད་ལུ་ཏེ་ང་བཅས་ཀྱི་ཁེ་ཕན་རྒྱལ་ཡོངས་ཁེ་ཕན་དབྱེ་དཔྱད་ཀྱི་ཡིག་ཆ་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་འདི་ནང་ལུ་སྤྱི་ཚོགས་ནང་ལུ་ད་གཞུང་གསུམ་པོ་གི་སྤྱི་ཚོགས་ནང་ལུ་ཕུལཝ་ད་ལུ་ཏེ་འདི་ནང་ལུ་གསལ་རི་རི་སྦེ་ཏེ་དགག་བྱ་ཟེར་སྤྱིར་བཏང་གི་བླེང་ཀེཊ་རི་ཛར་ཝེ་ཤཱན་མེན་པར་འབད་ཞིནམ་ལས་ད་ལྟོ་གསལ་སྒྲོན་ནང་ལུ་ང་བཅས་འཕྲིན་སྙན་གྱི་ནང་ལུ་འགྲེལ་བཤད་ཕུལ་དོ་བཟུམ་སྦེ་འདི་ཌི་ཀི་ལེ་རེ་ཤཱན་སྦེ་དེ་སྦེ་ཡིག་ཆ་ད་ཕར་ཚིག་འདི་ཚུ་ཏེ་ང་བཅས་ཀྱིས་ཨེགསི་པི་ལེན་འབད་དེ་གི་སྦེ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་འདི་ནང་ལུ་སྟབས་མ་བདེཝ་དུམ་གྲ་ཅིག་བྱུང་མི་འདི་ད་ང་བཅས་ཀྱིས་ཨ་ནི་ཚིག་དགག་བྱ་རི་ཛར་ཝེ་ཤཱན་ཟེར་མི་འདི་རྫོང་ཁ་ནང་ལུ་སྐད་སྒྱུར་འབདཝ་ད་ལུ་ད་དགག་བྱ་ཟེར་ཡར་སོང་ནུག་ལགས། དགག་བྱ་ཟེརཝ་ད་ལུ་ད་འདི་དོན་ང་བཅས་ཀྱིས་ནཱ་གོཝ་འདྲཝ་ཅིག་འབད་བ་ཅིན་ལགས། དགག་བྱ་ཟེར་མི་འདི་ཏེ་མ་པ་ལས་ར་འབྲུག་གཞུང་གི་ཁ་ཐུག་ལས་རྩ་ཚན་འདི་ཨ་ནི་བཞི་འདི་ཚུ་ནང་ལུ་ད་གཞུང་གི་ཁ་ཐུག་ལས་འབྲུག་གཞུང་གི་ཁ་ཐུག་ལས་མ་པ་ལས་ར་མི་གནས་ཟེར། འདི་ལུ་ཆ་གནས་མེད་ཟེར་བའི་གི་རྟགས་གསལ་བཟུམ་ཅིག་སྦེ་ཡར་སོང་ནུག། ཏེ་ཨིནམ་ད་ལུ་མ་རུང་ཁེ་ཕན་དབྱེ་ཞིབ་དང་དེ་ལས་རྒྱལ་ཡོངས་ཚོགས་སྡེ་དང་ཚོགས་སྡེ་གཉིས་ཆ་ར་གི་ཧེ་མ་གི་གསུང་གྲོས་འདི་ཚུ་གི་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ད་མཐུན་གྲོས་ཀྱི་དགོངས་དོན་འདི་ཚུ་གཅིག་ཁར་ལུ་མི་གནས་ནི་མེན་པར་འབད་ཞིནམ་ལས་འདི་ནང་ལུ་ད་དགོངས་དོན་འདི་ཚུ་གནས་ནི་ཨིནམ་ད་ལུ་བསྟར་སྤྱོད་འབདཝ་ད་ལུ་རྩ་ཚན་ཨ་ནི་བཞི་གི་ཐད་ཁར་ལྷོདཔ་ད་ལུ་བསྟར་སྤྱོད་འབདཝ་ད་ལུ་འབདན་ང་བཅས་ར་ནང་འཁོད་ཀྱི་རྒྱལ་ཡོངས་ཀྱི་བཅའ་ཁྲིམས་དང་དེ་ལས་ནི་དང་བསྟུན་སྦེ་ང་བཅས་ར་གི་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟར་དུ་སྦེ་བསྟར་སྤྱོད་འབད་ནི་ཟེར་བའི་གི་ ཏེ་ཨ་ནི་སྦེ་ར་བཀོད་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འཕྲི་སྣོན་འབད་དགོ་མི་འདི་གཙོ་བོ་ར་ད་ཨ་ནི་ཚུ་ང་བཅས་ཀྱིས་འཕྲི་སྣོན་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་རྒྱལ་ཁམས་ཀྱི་གནས་སྟངས་དང་ཏེ་ང་བཅས་ར་གི་རྒྱལ་ཁམས་ཀྱི་ཁ་ཐུག་ལས་ཏེ་དབང་པོ་སྐྱོན་ཅན་ཚུ་གི་ཐོབ་དབང་ལུ་ཏེ་ཕྱག་ལཱ་གནང་མི་འདི་ཏེ་ཕར་རྒྱལ་སྤྱི་གི་གནས་སྟངས་ནང་ལུ་འདི་མ་གནངམ་བཟུམ་ཅིག་སྦེ་འགྱོ་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་འདི་འཕྲི་སྣོན་སྦེ་ང་བཅས་ཀྱིས་ད་མ་གཞི་འདི་འདི་ནང་ལུ་ང་བཅས་ཀྱིས་ད་ངོ་སྦྱོར་འབད་དེ་གིས་སྦེ་ལོ་ངོ་གཉིས་དེ་ཅིག་ལས་བརྒལ་མ་འགྱོ་བས། ཨིན་དེ་འབད་རུང་དེ་སྦེ་འཕྲི་སྣོན་འབད་དགོ་མི་གནད་དོན་འདི་གཙོ་བོ་ར་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་འདི་དང་གཅིག་ཁར་ལུ་ནཱ་གིས་མཐོང་ཚུལ་ཅིག་སྦེ་འཕྲོ་མཐུད་དེ་སྦེ་ཨ་ནི་ཅིག་གསུང་གནང་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་འབད་ནི་གི་དོན་ལས་ཏེ་དགག་བྱ་བཞི་དེ་ཅིག་འཛམ་གླིང་སྤྱི་ཚོགས་ནང་ལུ་ཕུལ་འབདཝ་ད་ལུ་ཏེ་ཕར་ལས་འདི་ཆ་འཇོག་གནང་མ་བཏུབ་པས། གནང་མ་བཏུབ་ཟེར། ད་ཨ་ནི་གནང་མ་བཏུབ་པའི་གི་དོན་དག་ཡང་ཏེ་ནཱ་གིས་ཏེ་ལ་ལུ་ཅིག་གསུངས་ཏེ་ལགས། ཨིན་རུང་ཏེ་ང་བཅས་ར་མི་སེར་འདི་ཚུ་གིས་མཁྱེན་ནི་གི་དོན་ལས་འདི་ནང་ལུ་ང་བཅས་ར་རྒྱལ་ཡོངས་ཚོགས་འདུ་གོང་འོག་གཉིས་ཀྱིས་མ་བཏུབ་བཏུབ་སྦེ་འདི་ནང་ལུ་གསུང་གྲོས་འདི་ཚུ་གནང་། དེ་བཟུམ་སྦེ་མི་སེར་གྱི་འཐུས་མི་ཨིན་པས། དེ་བཟུམ་སྦེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་གི་འཐུས་མི་འདི་ཚུ་འདུག། འདི་ཚུ་གིས་གསུང་གྲོས་མ་བཏུབ་བཏུབ་སྦེ་གནང་སྟེ་འདི་ནང་ལུ་དུས་ཚོད་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་དེ་སྦེ་ནཱ་ལས་ཆ་འཇོག་མཛད་མཛདཔ་ཨིན་པས་ལགས། ད་ཨ་ནི་འབདཝ་ད་ཕར་ལས་ཆ་འཇོག་མཛད་མ་བཏུབ་ད་དོན་དག་ཅིག་སྦོམ་ཅིག་འོང་ཟེར་ག་ར་གི་ཐུགས་ལུ་དོགས་པ་དེ་སྦེ་བཞེས་ཏེ་འདུག་ལགས། ད་དོན་དག་སོ་སོ་ཅིག་མེད་ག་ལགས། འདི་ཆ་འཇོག་མ་གྲུབ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། ལགས་ལགས། ད་ཐད་ཀར་དུ་ནཱ་གི་ལན་ཞུ་བ་ཅིན་ལགས། ད་ང་བཅས་ཀྱིས་མཐུན་གྲོས་འདི་ཕར་འཛམ་གླིང་སྤྱི་ཚོགས་ནང་ལུ་ཕུལ་འབདཝ་ད་ལུ་ཏེ་དོན་ཚན་བཞི་གུ་དགག་བྱ་བཀོད་དེ་གིས་སྦེ་ཕར་ལུ་ཕུལ་ནུག་ལགས། ཏེ་ཨ་ནི་ཕུལཝ་ད་གཅིག་ཁར་ལུ་ཏེ་རྒྱལ་ཁབ་11་དེ་ཅིག་གིས་ཏེ་ང་བཅས་ཀྱི་དགག་བྱ་འདི་གུ་མ་བཏུབ་སྦེ་ཏེ་ཐོ་བཀོད་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཐོ་བཀོད་གནང་བའི་གི་ཉེན་བརྡ་འདི་ཏེ་ང་བཅས་ཕྱི་འབྲེལ་ལྷན་ཁག་བརྒྱུད་དེ་གིས་སྦེ་ང་བཅས་ལྷན་རྒྱས་གཞུང་ཚོགས་ཡིག་ཚང་ལུ་ན་ཧིང་དབྱིན་ཟླ་གསུམ་པ་དེ་ཅིག་ནང་ལུ་ང་བཅས་ལུ་གནང་བ་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་གཙོ་བོ་ར་རུང་ད་འཐུས་མི་རྒྱལ་ཁབ་འདི་ཚུ་གི་ཁ་ཐུག་ལས་འདི་མ་བཏུབ་སྦེ་བཀོད་དགོ་མི་འདི་ང་བཅས་ཀྱི་དགག་བྱ་འདི་ཚུ་ཏེ་མཐུན་འབྲེལ་གྱི་གཞི་རྩ་དང་ལྟ་བ་དང་མི་མཐུན་མས་ཟེར་བའི་གི་གནད་དོན་བཀོད་དེ་གིས་སྦེ་དེ་སྦེ་བཀོད་ནུག་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་དེ་སྦེ་འགྱོ་དགོ་མི་འདི་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ཀྱི་ཁ་ཐུག་ལས་མ་གཞི་གི་མཐུན་འབྲེལ་གྱི་དགོངས་དོན་འདི་ཚུ་གཅིག་ཁར་ལུ་མེད་ནི་སྦེ་མེན་པར་འབད་ཞིནམ་ལས་ང་བཅས་ཀྱི་དོན་ངོ་མ་ལུ་དབང་པོ་སྐྱོན་ཅན་གྱི་ཐོབ་དབང་ལུ་དམིགས་ཏེ་གིས་སྦེ་ཏེ་མཐུན་འབྲེལ་འདི་ང་བཅས་ཀྱིས་ད་མཚན་རྟགས་བཀོད་གནང་བཞིན་དུ་ཏེ་ངོ་སྦྱོར་ཡང་མཛད་གནང་ནུག། ཨིནམ་ད་ལུ་རྩ་ཚན་ཨ་ནི་བཞི་གི་ཐད་ཁར་ལྷོདཔ་ད་ལུ་ཏེ་བརྟག་དཔྱད་འབདཝ་ད་ལུ་རྒྱལ་ཁམས་ཀྱི་ཁྲིམས་དང་གཅིག་ཁར་ལུ་ཨ་ཙི་ཙི་མཐུན་འགྲིག་མེད་ནི་འདི་གིས་ཏེ་འདི་ལུ་ད་ང་བཅས་ཁ་ཐུག་ལས་རི་ཛར་བེ་ཤཱན་ཟེར་བཀོད་ནུག་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་ཀྱི་སྤྱིར་བཏང་གི་རྒྱལ་ཁབ་ཕྱི་རྒྱལ་ཁབ་གཞན་མི་འདི་ཚུ་གི་ད་གནས་སྟངས་བལྟ་སྟེ་འབད་རུང་ཏེ་འདི་ཚུ་གི་དོན་ཚན་ཐད་ཁར་ལུ་ཏེ་རི་ཛར་བེ་ཤཱན་མ་བཀོད་མི་མེད་ཟེར་ཞུ་ནི་སྦེ་ལགས། རྒྱལ་ཁབ་མང་ཤོས་ཅིག་གིས་ད་གནད་དོན་ཨ་ནི་འདི་ཚུ་ནང་ལུ་ཁོང་ར་ཁ་ཐུག་ལས་ད་རི་ཛར་བེ་ཤཱན་བཀོད་དེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་རྒྱལ་སྤྱི་གི་ད་ལམ་ལུགས་ནང་ལུ་ཏེ་ང་བཅས་རྒྱལ་ཁམས་ཀྱི་ཁ་ཐུག་ལས་ད་སོ་ཝ་རིན་པི་རོ་གེ་ཊིབ་རའིཊ་ཟེར་ཏེ་མཐུན་འབྲེལ་ནང་ལུ་ཡོད་ཚད་ཅིག་ནང་ལུ་ང་བཅས་གནས་དགོཔ་སྦེ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་ཁྲིམས་ཆེན་པོ་ནང་ལུ་འབད་རུང་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་དང་མ་འཁྲིལ་བའི་གི་དགོངས་དོན་ཡོད་པ་ཅིན་ཏེ་ཨ་ནི་མཐུན་འབྲེལ་འདི་ཚུ་དེ་ལས་ནང་ལུ་ང་བཅས་ཀྱིས་ཆ་འཇོག་མི་འབད་མ་བཏུབ་པའི་གི་དགོངས་དོན་འདི་ཚུ་བཀོད་དེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་གཙོ་བོ་ར་འདི་ནང་ལུ་ང་བཅས་ཀྱིས་འཕྲི་སྣོན་མཛད་དགོ་མི་འདི་ལགས། ད་ང་བཅས་ཀྱི་རྒྱལ་ཁམས་ཀྱི་གནས་སྟངས་དང་དེ་ལས་ཁྲིམས་ལུགས་གཅིག་ཁར་ལུ་མཐུན་འགྲིག་བཟོ་ནི་གི་དོན་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དཔྱེ་སྦེ་ཞུ་བ་ཅིན་ལགས། ད་ང་བཅས་ཀྱི་རྩ་ཚན་23པ་སྡོད་གནས་དང་བཟའ་ཚང་གི་ཐད་ཁར་ལུ་ཏེ་མཐུན་འགྲིག་ད་ལྟོ་གི་ང་བཅས་ར་གི་དགག་བྱ་དང་འཁྲིལ་བ་ཅིན་ཏེ་ང་བཅས་ར་ནང་འཁོད་ཀྱི་ནང་དབང་པོ་སྐྱོན་ཅན་འདི་ཚུ་ད་བཟའ་ཚང་སྡོམ་ནི་དང་གཉེན་སྦྱོར་འབད་ནི་གི་ཐོབ་དབང་མེདཔ་བཟུམ་སྦེ་ཚོར་ནི་གི་ཉེན་ཁ་འདུག་པ་ལགས། ཕྱི་གི་གནས་སྟངས་ནང་ལུ་ལགས། ད་ཨིནམ་ད་ལུ་ཏེ་ང་བཅས་ར་ནང་འཁོད་ནང་འབད་བ་ཅིན་འདི་ཚུ་ད་ལྟོ་དབང་པོ་སྐྱོན་ཅན་འདི་ཚུ་ལུ་ཐོབ་དབང་མེད་ག་ཟེར་བ་ཅིན་ད་འདི་མེན་ཟེར་ཞུ་ནི་ཨིན་ལགས། ཁོང་གཉེན་སྦྱོར་དང་དེ་ལས་བཟའ་ཚང་སྡོམ་ནི་གི་ཐད་ཁར་ལུ་ཏེ་ཐོབ་དབང་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚུ་ད་ཨ་ཙི་ཙི་ཏེ་ད་ང་བཅས་འབྲུག་གཞུང་གི་ཁ་ཐུག་ལས་འདི་ཚུ་ཐོབ་དབང་འདི་ཚུ་གནངམ་ད་ལུ་ཏེ་དགག་བྱ་འདི་གིས་སྦེ་ཕྱི་ཁ་གི་རྒྱལ་སྤྱི་གི་གནས་ཚད་ནང་ལུ་འདི་མ་གནངམ་བཟུམ་ཅིག་འབདཝ་ད་ལུ་ཨ་ཙི་ཙི་སྟབས་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འཕྲི་སྣོན་གྱི་རྒྱབ་སྣོན་ཕུལ་མི་འདི་ཡང་ཨ་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན། ལགས་སོ། བཀའ་དྲིན་ཆེ་ལགས། ད་འཕྲོ་མཐུད་དེ་གིས་སྦེ་མདོ་ཆེན་གྱིས་ཨ་ནི་ཅིག་གསུང་གནང་ལགས། ད་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་བཞི་འབད་མི་ཅིག་ཏེ་ཕུལ་བའི་གི་སྐབས་ལུ་ང་བཅས་ར་གཞུང་གི་ཁ་ཐུག་ལས་གསུང་གྲོས་མ་བཏུབ་བཏུབ་སྦེ་གནང་ནུག་ལགས། དེ་བཟུམ་སྦེ་གཞུང་མིན་ལས་ཚོགས་ནང་དང་ཏེ་དེ་བཟུམ་སྦེ་ང་བཅས་ར་དབང་པོ་སྐྱོན་ཅན་གྱི་ཏེ་དེ་ནང་ལུ་འཐུས་མི་འདི་ཚུ་ལེ་ཤ་འདུག། དེ་ཚུ་གི་ཁ་ཐུག་ལས་ཕྱག་ལཱ་ལེ་ཤ་གནང་དོ་སྨོ། ཏེ་དེ་ནང་ལུ་ཁོང་གིས་ལེ་ཤ་ཅིག་ར་ཞིབ་འཚོལ་འདི་ཚུ་མཛད་མཛདཔ་འོང་ལགས། ད་ནཱ་གི་ཁ་ཐུག་ལས་ཨ་ནི་དགག་བྱ་བཞི་པོ་འདི་འཛམ་གླིང་སྤྱི་ཚོགས་ནང་ལུ་ཏེ་གཞུང་གི་ཁ་ཐུག་ལས་ཕུལ་ནི་ཨིན་ཟེར་ནཱ་གིས་ཞིབ་འཚོལ་འདི་ཚུ་མཛད། ནཱ་གིས་ཨ་ནི་འདི་ཚུ་ཕར་ཕུལ་སྦེ་བསྐྱལ་བའི་གི་སྐབས་ལུ་ནཱ་གིས་རེ་ཆེ་ཅིག་ག་དེ་སྦེ་བསྐྱེད་ཡི་ཟེར། ཨ་ནི་དགག་བྱ་བཞི་པོ་འདི་དགོཔ་སྦེ་ར་འདོད་ཡི་ག་ཟེར་མི་ཅིག་དབང་པོ་སྐྱོན་ཅན་འདི་ཚུ་ལུ་ལགས། ལགས་ལགས། ད་ང་བཅས་ཀྱི་ཧུ་མ་ལས་འབད་བ་ཅིན་ལགས་ནཱ་བཀྲ་ཤིས་སར་གྱིས་གསུངས་དོ་བཟུམ་སྦེ་ལགས་གཞུང་གི་ཞིབ་འཚོལ་མཛདཔ་ད་ལུ་ཏེ་ཊཱསཀ་ཕོརསི་མེམ་བར་སྦེ་ང་བཅས་དབང་པོ་སྐྱོན་ཅན་ཚུ་གི་ངོ་ཚབ་སྦེ་ང་བཅས་ཀྱི་ཡིག་ཚང་གིས་དེ་ནང་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་བཅའ་མར་གཏོགས་སྦེ་ད་དེ་ལས་རྒྱལ་ཁབ་ཀྱི་སྲིད་བྱུས་དང་དེ་ལས་འཆར་གཞི་བཅའ་ཁྲིམས་འདི་ཚུ་ལེགས་ཤོམ་སྦེ་བལྟ་བའི་སྒང་ལས་ཏེ་ང་བཅས་ཀྱིས་འདི་ད་ལྟོ་ར་ཨ་ནི་ཚོགས་འདུ་གི་མར་ལས་ཡར་ཕུལ་མི་འདི་ལགས། ཨ་ནི་འདི་ད་ལྟོ་ར་སྟབས་མ་བདེཝ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཏེ་ཨ་ནི་གསལ་བསྒྲགས་འབད་དགོ་ས་དེ་ནང་ལུ་གསལ་བསྒྲགས་འབད། ཏེ་དེ་ལས་ལ་ལུ་ཅིག་ནང་ལུ་ཏེ་ད་དེ་གསལ་བསྒྲགས་ཡང་འབད་དགོཔ་མིན་འདུག། ཏེ་ང་བཅས་རྒྱལ་ཁབ་ནང་དེ་འབདཝ་འབད་ས་ར་མེད་ཟེར་མི་ཚུ་འདི་ད་རི་ཛར་ཝེ་ཤཱན་མེདཔ་སྦེ་ཝིད་ཌོ་ཝལ་འབད་ནི་སྦེ་ལགས། ཨ་ནི་ཡོད་མི་འདི་ཏེ་ང་བཅས་དེ་དང་གཅིག་ཁར་སེམས་དང་ལྡན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་སྨོ་ཟེར་བ་ཅིན་དང་པ་ཅིག་ལུ་ང་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་རྒྱལ་ཁབ་ནང་ལུ་རུང་དབང་པོ་སྐྱོན་ཅན་ཚུ་ལུ་ད་ང་བཅས་ར་གི་རྩ་ཁྲིམས་ཆེན་མོ་ལས་འབད་དེ་འབད་རུང་ཡང་ཁྲིམས་ལུགས་གཞན་ག་ཅི་ལས་འབད་དེ་འབད་རུང་ཡང་དེ་ནང་ལུ་ཉེ་རིང་ཆེ་ཆུང་མ་པ་ལས་མེད་ལགས། ཏེ་ད་མི་ཁུངས་ཀྱི་ཐད་ཁར་ཨིན་ཏེ་འབད་རུང་ཡང་རུང་གཞུང་གི་ལམ་ལུགས་ལྟར་དུ་ར་འབད་དེ་ཡོད། ཏེ་དེ་དང་གཅིག་ཁར་ལུ་དབང་པོ་སྐྱོན་ཅན་ཚུ་ད་འདི་ཤེས་རིག་ལྷན་ཁག་གི་ཧོངས་ཏོ་རྒྱབ་སྐྱོར་ལས་དཔེ་ཆ་ཡང་ཕྱག་དཔེ་ཚུ་ཡང་གཟིགས་དོ་ལགས། དེ་དང་གཅིག་ཁར་ལུ་དེ་ལས་ལ་ལུ་ཅིག་མང་ཤོས་ཅིག་ད་གཞུང་གི་ཡུལ་ནང་ཡང་ཕྱག་ལཱ་མཛད་དོ། ལ་ལུ་ཅིག་ཡུ་ཨེན་ནང་ཕར་ལུ་ཡང་ཕྱག་ལཱ་མཛད་དོ། དབང་པོ་སྐྱོན་ཅན་ཚུ་གོ་སྐབས་ཡང་ད་ལོ་གཅིག་བ་ལོ་གཅིག་དྲག་སྦེ། ཏེ་སྲིད་བྱུས་འདི་ཚུ་ཡང་ལོ་གཅིག་བ་ལོ་གཅིག་ད་གོ་ཡངས་ཏོག་ཏོ་སྦེ་ཡར་སོ་ཡི་པ་ལགས། ཨ་ནི་འབདཝ་ད་ལུ་ད་ད་ལྟོ་གི་ང་བཅས་ཀྱིས་ད་དགག་བྱ་བཀལ་མི་འདི་གིས་ནཱ་བཀྲ་ཤིས་སར་གྱིས་ཞུ་དོ་བཟུམ་སྦེ་ར་ད་འཛམ་གླིང་སྤྱི་ཚོགས་ཀྱི་གདོང་ཁ་ལུ་ཏེ་ད་མེད་མི་ང་བཅས་ར་ནཱ་རྒྱལ་ཁབ་ནང་འདི་ལོངས་སྤྱོད་དེ་ཡོད་པའི་གི་ཏེ་ཕར་ཕྱི་རྒྱལ་ཁབ་ནང་ལུ་མེད་མི་གི་རྟགས་མཚན་བཟུམ་ཅིག་སྦེ་བསྟན་འགྱོཝ་མས་པ་ལགས། ཏེ་དེ་ང་བཅས་ར་གིས་ཕྲང་ཞུ་བ་ཅིན་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་འབད་དེ་འབད་རུང་ཡང་དེ་ལུ་མ་བཏུབ་ཅིག། ཏེ་ད་ནཱ་ག་ཨིན་མི་འདི་ར་ཕྱི་བསྟན་ད་པ་ཅིན་འདི་ཁྱད་མིན་འདུག་པ་ལགས། ཏེ་ད་ནང་འཁོད་ནང་གི་ད་རུང་ཨ་ནི་གསལ་བསྒྲགས་འབད་མི་འདི་ཡང་ད་ནཱ་བུ་གི་ད་ཨ་ནི་དེམ་ཚུ་འདི་ང་བཅས་ཀྱིས་གསལ་བསྒྲགས་འབད་གེ། ཏེ་ད་ང་བཅས་ཀྱིས་ཧ་གོ་ཐངས་འབད་བ་ཅིན་ཟེར་ཞིནམ་ད་ཏེ་རུང་དེ་དང་གཅིག་ཁར་གྱི་ཏེ་ང་བཅས་ར་གི་ཨེགསི་པི་ལེ་ནེ་ཤཱན་མས་པ་ལགས། དེ་དང་ཏན་ཏན་མི་གི་ཚིག་ཚུ་བཀོད་དེ་འདུག། ཨ་ནི་ཚུ་འདི་ད་ང་བཅས་ཀྱིས་ད་ང་གིས་ད་དབང་པོ་སྐྱོན་ཅན་གྱི་ང་བཅས་འབྲེལ་བ་ཡོད་པའི་གི་ཡིག་ཚང་ད་གྲྭ་ཚོགས་ལོ་ཕན་སེམས་ལོ་ཨེ་བི་ལི་ཊི་བྷུ་ཊཱན་སོ་སའི་ཊི་ལོ་ཟེར་མི་ཚུ་ཏེ་ག་ར་བསྟུན་གྲོས་རྐྱབ་ཅི་ལགས། དེ་ནང་དེ་ནི་ལས་དབང་པོ་སྐྱོན་ཅན་གཞན་ཚུ་ལུ་ཡང་དྲི་བ་བཀོད་དོ་ད་ལུ་ཁོ་ད་ཁོང་གིས་འདི་ཧ་ཡང་མ་གོ། ཝེ་ད་ང་བཅས་ནཱ་རྒྱལ་ཁབ་ནང་ང་བཅས་གཉེན་རྐྱབ་སྟེ་ར་ཡོད། ད་དབང་པོ་སྐྱོན་ཅན་དང་དབང་པོ་སྐྱོན་ཅན་ནི་གཉེན་རྐྱབ་སྟེ་ཡོད། དབང་པོ་སྐྱོན་ཅན་མེན་མི་དང་དབང་པོ་སྐྱོན་ཅན་ཚུ་ཡང་གཉེན་རྐྱབ་སྟེ་ཡོད། ཏེ་བཟའ་ཚང་སྐྱོང་སྟེ་ར་ཡོད། གངས་པ་ནང་གི་ཆུ་འཐུང་སྤྲིན་མ་ནང་གི་ཉིམ་སྲོ་སྟེ་ར་ཡོད། ང་བཅས་རྒྱལ་ཁབ་ནང་དགའ་ཏོག་ཏོ་སྦེ་ར་ཡོད་ཟེར། གཡོག་གི་གོ་སྐབས་སྦེ་ལོག་ཅི་ལཱ་གཡོག་གི་གོ་སྐབས་སྦེ་ལོག་ཅི་ལོག་ཅི་ཐོབ་དོ་ཟེར། ཏེ་ད་ཚོགས་རྒྱན་12ཀྱི་ཐད་ལུ་ཨིན་པ་ཅིན་ཚོགས་རྒྱན་12ཀྱི་ནང་ལུ་ཡང་ཏེ་རུང་ད་ཨི་ལེག་ཤཱན་ཀོ་མི་ཤཱན་གྱི་ཧོངས་ཏོ་ལས་ལགས། ད་གོ་སྐབས་ལོགས་སུ་སྦེ་ཨ་ནི་གསང་བ་གི་ཚོགས་རྒྱན་12ཀྱི་གོ་སྐབས་སྦེ་གནང་སྟེ་ལགས། གཞན་འདི་གཞུང་གཡོགཔ་རྐྱངམ་ཅིག་ལས་བརྒལ་མི་ཐོབ། ཏེ་དབང་པོ་སྐྱོན་ཅན་ཚུ་ཡང་ད་ཁྱེད་ད་ཕར་གཡུས་ཁ་ལས་ཕར་ཨ་ནི་སྦེ་རྒྱུག་ད་འགྲོ་འགྲུལ་འབདཝ་ད་སྟབས་མ་བདེཝ་འདུག་ཟེར་ཁྱེད་ལུ་ད་གསང་བ་གི་ཚོགས་རྒྱན་12ཀྱི་གོ་སྐབས་སྦེ་གནང་། དེ་ནང་དེ་ནི་ལས་ལ་ལུ་ཅིག་འདི་ད་གཟུགས་ཀྱི་ཡན་ལག་འབག་མ་ཚུགས་མི་ཚུ་ལུ་ཨི་ལེག་ཤཱན་གྱི་མེ་ཤིན་འདི་ར་འབག་སྟེ་ཁྱིམ་ནང་ར་རྒྱུག་སྟེ་ར་རུང་ཚོགས་རྒྱན་12ཀྱི་གོ་སྐབས་སྦེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་གཞུང་གིས་ཕྱག་ལཱ་རྣམ་པ་སྣ་ཚོགས་མཛད། ཏེ་དབང་པོ་སྐྱོན་ཅན་ཚུ་ལུ་གོ་སྐབས་མ་བཏུབ་བཏུབ་སྦེ་གནང་སྨོ་ལགས། ད་ཨ་ནི་འབད་བའི་ཐང་ཁ་ལུ་ཏེ་ཕྱི་རྒྱལ་ཁབ་ནང་ལུ་ཏེ་དེ་ཚུ་ལུ་དགག་བྱ་ཡོད་ཟེརཝ་ད་ལུ་ཏེ་དེ་ཨ་ཙི་ཅིག་རྟགས་མ་པ་ལས་མ་མཐུན་མས་པ་ལགས། ཏེ་མཐའ་མཇུག་ལུ་དབང་པོ་སྐྱོན་ཅན་ཚུ་ལུ་ཡང་མ་ནུས། ག་ལུ་ཡང་མ་ནུས། དེ་འབདཝ་ད་ང་བཅས་ར་གཞུང་འབྲུག་རྒྱལ་ཁབ་ཀྱི་མིང་གཏམ་ལུ་ཏེ་གནམ་མེད་ས་མེད་ཐོ་ཕོག་ཅི་པ་ལགས། ཨ་ནི་འབདཝ་ད་ལུ་ཏེ་རོགས་ཀྱིས་ཕྱི་ཁ་ལས་བལྟ་བ་ཅིན་དེ་ནང་མེདཔ་བཟུམ། ནང་སོ་ཀོ་ལས་ང་བཅས་ཏེ་དེ་ནང་དཀའ་ངལ་ག་ནི་ཡང་མེད་པས། འབདཝ་ད་ལུ་ཏེ་ཨ་ནི་ཨ་ཙི་ཅིག་རྟགས་མི་མཐུན་མས་ཟེར་ཏེ་ཁོང་གིས་དབང་པོ་སྐྱོན་ཅན་ཚུ་གིས་ཨ་ནི་འདི་ཧ་མ་གོ་ཡ་ལགས། ཏེ་ཕྲང་སྟེ་ར་ཞུ་དགོ། ཨ་ནི་གིས་སྦེ་ཏེ་ད་ད་རེས་ཀྱི་ནང་ལུ་ད་ཨ་ནི་ད་རེས་ཀྱི་རྒྱལ་ཡོངས་ཚོགས་འདུ་གི་ནང་ལུ་ཏེ་ཨ་ཙི་ཧིང་སངས་ས་ཅིག་ལན་ཅིག་མཐོང་ནུག་སྦེ་ང་བཅས་ཏེ་རེ་བ་བསྐྱེད་དགོཔ་འདུག་ལགས། ལགས། འཕྲོ་མཐུད་དེ་གི་སྦེ་མདོ་ཆེན་གྱིས་ད་ར་ཨ་ནི་ཅིག་ལགས། ད་ང་བཅས་ར་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་འདི་འཛམ་གླིང་སྤྱི་ཚོགས་ནང་ལས་འཛམ་གླིང་སྤྱི་ཚོགས་ནང་ལུ་ཕུལ་འབདཝ་ད་ལུ་ཏེ་འདི་ག་དེམ་ཅིག་སྦེ་ཆ་འཇོག་གནང་ནུག་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ཀྱི་མིང་གཏམ་ལུ་ཕན་ཐོགས་པས་ཟེར། ལགས། འདི་བཟུམ་སྦེ་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡོད་པའི་གི་དབང་པོ་ལུ་ཐོ་ཕོག་སྟེ་ཡོད་པའི་གི་མི་སེར་འདི་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་པས་ཟེར། ཁོང་གི་ཁ་ཐུག་ལས་རེ་བ་དང་རེ་ཆེ་སྦོམ་བསྐྱེད་སྦེ་བཞུགས་བཞུགསཔ་འོང་ལགས། ལགས། ཨིན་རུང་ཏེ་ད་ལྟོ་ཨ་ནི་བཟུམ་ཅིག་འགྲུབ་མ་ཚུགས་ཟེར་མི་འདི་ཏེ་ཁོང་གིས་གསན་འབདཝ་ད་ལུ་ཁོང་གི་ཁ་ཐུག་ལས་ཡང་ཅིན་བློ་ཕམ་བཟུམ་ཏེ་ཡང་ཅིན་འདི་ནང་ལུ་བཏུབ་མ་བཏུབ་པའི་གི་ལོ་རྒྱུས་འདི་ཚུ་བཤད་ནི་མིན་ནུག་ག་ཟེར་མི་ཅིག་ལགས། ད་ང་གིས་ད་མ་པ་ད་ཕྲང་ཞུ་དགོ། དབང་པོ་སྐྱོན་ཅན་མང་ཤོས་ཅིག་ད་ད་ལྟོ་གྲོང་གསེབ་ནང་ཕར་ཡོད་ལགས། ཏེ་དེ་ཚུ་ད་ཤེས་རིག་ཡོན་ཏན་མེད། ཏེ་ད་ཉན་དུ་མེད་པར་ཏེ་རང་གི་ད་ བཟའ་ནི་དང་འཐུང་ནི་གུ་ཏེ་བརྩོན་འགྲུས་བསྐྱེདཔ་མ་གཏོགས་ཏེ་ཏེ་ཨ་འཛོམས་ཀྱི་ཕྱག་ལཱ་ཡང་ཏེ་ཧ་མི་གོ་ཡ་ལགས། ལགས། དེ་འབདཝ་ད་རུང་ཁོང་ཤེས་བྱ་མཐོང་རྒྱ་ཡོད་པའི་མི་ཚུ་གིས་ཤེས་འབད་བ་ཅིན་ཝའི་ཏེ་ད་ཨ་ནི་ཚུ་འདི་ད་ང་ད་ཅི་ཞུ་དོ་བཟུམ་སྦེ་ད་ང་བཅས་རའི་རྒྱལ་ཁབ་ནང་ད་ང་བཅས་གོ་སྐབས་ཐོབ་སྟེ་ར་ཡོད། ད་འཆར་གཞི་13པའི་ནང་འབད་དེ་འབད་རུང་ཡང་ད་དབང་པོ་སྐྱོན་ཅན་ཚུ་གི་ཐོབ་དབང་གི་སྐོར་ལས་ད་ཨིན་ཀུ་ལུ་སིབ་པོ་ལི་སི་མེན་སྨོ་ལགས། ཨ་འཛོམས་གྲུབ་སྟེ་ར་ཡོད། ད་ལོ་གཅིག་བ་ལོ་གཅིག་ནཱ་བུ་གིས་གཟིགས་ཏེ་འབད་རུང་ཡང་ད་དཔེར་ན་ནཱ་ཐིམ་ཕུག་ཁྲོམ་མས་ལགས། ཐིམ་ཕུག་ཁྲོམ་མས། ད་དེ་ནང་ལུ་རེམཔ་ཚུ་བཙུགས། ཊེག་ཊའིལ་ཚུ་དབང་པོ་སྐྱོན་ཅན་ཚུ་གི་དོན་ལུ་གོང་འཕེལ་བཏང་སྟེ་མར་ཕུན་ཚོགས་གླིང་ཁྲོམ་ནང་དེ་སྦེ་བཏང་སྟེ་ཕར་དབང་འདུས་ཕོ་བྲང་ལས་ཕར་དེ་སྦེ་བཏང་སྟེ་སྨན་ཁང་གི་ཧོངས་ཏོ་ལས་ད་དབང་པོ་སྐྱོན་ཅན་ཚུ་ཞབས་ཏོག་ཞུ་བར་འོངམ་ད་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་པ་རའི་ཡོ་རི་ཊི་ཀའུན་ཊར་ཚུ་བཙུགས་ཏེ་ཡོད། ཏེ་ད་ཨ་ནི་ཚུ་འབདཝ་ད་ལུ་ཏེ་ད་དགག་བྱ་བཀལ་དགོཔ་ཅིག་མིན་འདུག། ཏེ་ང་བཅས་ཀྱིས་གསལ་བསྒྲགས་སྦེ་བཞག་ད་པ་ཅིན་ཏེ་རུང་ང་བཅས་རའི་དང་པ་ཅིག་ང་བཅས་རའི་རྒྱལ་ཁབ་ཀྱི་མིང་གཏམ་མས། གཉིས་པ་སོངམ་ད་ལུ་ད་གསལ་བསྒྲགས་ཅིག་འབད་དེ་འབད་རུང་ཡང་ཏེ་ད་ཕྱི་རྒྱལ་ཁབ་ལས་ང་བཅས་ལུ་ང་བཅས་ད་རོགས་རམ་ལས་བརྟེན་གོང་འཕེལ་འགྱོ་འགྱོ་རྒྱལ་ཁབ་ཅིག་འབད་དོ་བ་ཏེ་ལགས། ཨ་ནི་འབདཝ་ད་ལུ་རོགས་རམ་འབད་མི་ཚུ་ཡང་ང་བཅས་རྒྱལ་ཁབ་ནང་འོང་ནི་ཡང་སྟབས་བདེ་བས་ལགས། ཝའི་ད་འབདན་ཁྱེད་ཀྱིས་ད་གསལ་བསྒྲགས་འབད་དེ་ཨིན་ན་ད་UNCRPD འདི་ཁྱེད་ཀྱིས་ད་ག་ར་དེམ་རེག་ཊི་ཕའི་འབད་དེ་ལས་ཌི་ཀི་ལེ་རེ་ཤཱན་ཚུ་ཡང་འབད་ད་ཡི། ད་ང་བཅས་ཀྱི་གོང་འཕེལ་གྱི་ཡན་ལག་ཚུ་གཅིག་ཁར་སྦེ་འབད་གེ། ང་བཅས་ཁྱེད་ལུ་ཆ་རོགས་འབད་གེ་ཟེར་རུང་ཕར་ལས་ཏེ་ད་ཕྱི་རྒྱལ་ཁབ་ལས་རྒྱབ་སྐྱོར་འབད་མི་ཚུ་ཡང་རྒྱལ་ཁབ་ནང་འོང་དགོཔ་སྟབས་བདེ་བས་ལགས། ཏེ་དེ་ད་ལྟོ་ང་བཅས་ཀྱིས་དགག་བྱ་བཟུམ་ཅིག་སྦེ་ར་བཞག་པ་ཅིན་ཏེ་ཐང་ཞུ་ཡི། ལོ་བཞི་བཞི་བར་ན་ཚར་རེ་ཕར་ང་བཅས་ཀྱི་རྒྱལ་ཁབ་ཀྱི་སི་ཊེ་ཊས་འདི་ཕར་UN ནང་ལུ་བཏོན་དགོ་ལགས། ཏེ་བཏོནམ་ད་ར་ཨ་ནི་དགག་བྱ་བཞི་འདི་གུ་ཏེ་དེ་ནང་ལུ་དོན་དཔེ་དཔེ་ས་ར་སྡོད་འོང་ལགས། ཏེ་ད་ལྟོ་ཡང་ག་ཅི་སྦེ་དེ་སྦེ་མ་འབད་སྨོ། ད་ལྟོ་ཡང་ཁྱེད་ཕར་དབང་ཆ་མེད་པས་ན་ཟེར་ཟེར་ཨ་ནི་གི་ཏེ་ཉེན་ཁ་ཅིག་ཡོད་པས་ལགས། ལགས་ལགས་སོ། བཀའ་དྲིན་ཆེ་ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་ང་བཅས་ཀྱི་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་གུ་ལུ་ཏེ་དྲི་བ་ལེ་ཤ་ར་ཡོད་ལགས། ཨིན་དེ་འབད་ཟེར་ཞུ་རུང་ཏེ་ད་ལྟོ་དུས་ཚོད་ཅིག་མེད་པས་ནི་དེ་གིས་དེ་ཅིག་སྦེ་མཚམས་འཇོག་འབད་ཞིནམ་ལས་མཇུག་ཏེ་ནཱ་ལུ་སྐར་མ་1གི་གོ་སྐབས་ཕུལ་ཞིནམ་ལས་དོན་ཚན་ནང་ལུ་མ་ཚུད་མི་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དང་པ་ར་ནཱ་ལུ་མཇུག་སྐར་མ་1གི་གོ་སྐབས་ཕུལ་ཡི་ལགས། ལགས་ལགས། བཀའ་དྲིན་ཆེ་ལགས། ད་གཙོ་བོ་ར་ང་བཅས་ཀྱི་དབང་པོ་སྐྱོན་ཅན་ཚུའི་ཐོབ་དབང་གི་མཐུན་འབྲེལ་འདི་དགག་བྱ་འཕྲི་སྣོན་འདི་ད་གནམ་མེད་ས་མེད་ང་བཅས་ཁ་ཐུག་ལས་འབད་བ་ཅིན་གནད་དོན་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་སྦེ་ཞུ་དགོ་མི་འདི་གཙོ་བོ་ར་ད་ཅི་ནཱ་ཀི་ལེ་ས་གིས་གསུངས་དོ་བཟུམ་སྦེ་ལགས། ད་འདི་གིས་ཏེ་ང་བཅས་ར་གི་རྒྱལ་ཁམས་ཀྱི་གནས་སྟངས་དང་གནས་སྟངས་འདི་ཏེ་ངོ་མ་སྦེ་ཕར་ཕྱི་ཁ་ལུ་གཟིགས་འབདཝ་ད་ལུ་འདི་ཨ་ཙི་ཅིག་རྒྱལ་ཁམས་ཀྱི་གནས་སྟངས་ག་ཨིན་མི་འདི་ཕར་སྟོན་མ་ཚུགས་ནི་འདི་གིས་འདི་མཐུན་སྒྲིག་འབད་དགོཔ་ཁག་ཆེཝ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འཕྲི་སྣོན་གྱི་ནང་ལུ་ཏེ་ང་བཅས་ཀྱིས་རྒྱབ་སྣོན་ཕུལ་བཞིན་དུ་རུང་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འཕྲི་སྣོན་འདི་ཆ་འཇོག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་སྦེ་ང་བཅས་རྒྱལ་ཁབ་ལུ་ཁེ་ཕན་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་འདི་གིས་སྦེ་དབང་པོ་སྐྱོན་ཅན་ཚུ་གི་ཐོབ་ལམ་ལུ་ཏེ་ཕན་ཐོགས་སྦོམ་སྦེ་འབྱུང་ཟེར་ཞུ་ནི་སྦེ་ཨིན་ལགས། འདི་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ད་ང་བཅས་ར་གི་འབྲུག་རྒྱལ་ཁབ་འདི་གོང་འཕེལ་འགྱོ་བའི་གི་རྒྱལ་ཁབ་ཅིག་སྦེ་ནི་ནང་དོན་ཉིད་ལས་ཏེ་རྒྱལ་སྤྱི་ནང་ལུ་ཏེ་མིང་གཏམ་ཅན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ནི་ཚུ་གིས་ད་ང་བཅས་ར་གི་ད་ལྟོ་གནང་མི་གི་ཕྱག་ལཱ་ད་དགེ་ལེགས་ཕུག་དྲན་ཤེས་ཁྲོམ་དང་ནི་བཟུམ་སྦེ་ཏེ་ང་བཅས་ར་གི་གོང་འཕེལ་གྱི་ཕྱག་ལཱ་འདི་ཚུ་གནང་འབདཝ་ད་ལུ་ལགས། ཏེ་རྒྱལ་སྤྱི་གི་ནང་ལུ་ཏེ་ང་བཅས་ཀྱི་འདི་རྒྱབ་སྐྱོར་མེདཔ་བཟུམ་ཅིག་སྦེ་མཐོང་ནི་གི་ཉེན་ཁ་འདུག་ཟེར་མནོ་སྟེ་གིས་སྦེ་ཏེ་འཕྲི་སྣོན་འདི་ཏེ་ཁག་ཆེ་སྟེ་གིས་སྦེ་ཏེ་ང་བཅས་ཀྱིས་རྒྱབ་སྣོན་དང་གྲོས་འབུལ་དེ་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་མདོ་ཆེན་གྱི་ཁ་ཐུག་ལས་མཇུག་སྐར་མ་1ལགས། ལགས་སོ་ལགས། བཀའ་དྲིན་ཆེ། ད་ང་བཅས་ཀྱི་ཧོངས་ཏོ་ལས་འདི་ཨ་ནི་ལགས། ད་དགག་བྱ་ཨིན་རུང་འདྲ་གསལ་བསྒྲགས་ཨིན་རུང་འདྲ་ད་ནཱ་བུ་ག་ར་ཡར་རྒྱལ་ཡོངས་ཚོགས་འདུ་ནང་བཞུགས་མི་ག་ར་སྨོ་ལགས། ག་ར་ཏེ་ད་བསོད་ནམས་ཅན་ད་མར་མེ་སྦུག་ལས་གསལ་གསལ་གྱི་མི་ངོམ་མཁས་དྲགས་ཙང་ཙང་མས། ད་ང་བཅས་བ་ལྷག་སྦེ་ནཱ་བུ་གིས་ག་དེམ་ཅིག་ཤེས་དོ་འོང་ལགས། ད་ང་བཅས་ཁྲིམས་དང་སྲིད་བྱུས་སྐོར་ལས་གནམ་མེད་ས་མེད་ཧ་མི་གོ་ལགས། ཕྲང་ཞུ་དགོ་ལགས། ང་བཅས་དབང་པོ་སྐྱོན་ཅན་གྱི་སྐོར་ལས་དེ་ཚུ་ལུ་གཡོག་གི་གོ་སྐབས་ལོ་ཤེས་རིག་ཡོན་ཏན་ལོ་དེ་ཚུ་ལུ་སྦྱོང་བརྡར་འབད་མི་ལགས། ཨ་ནི་ཚུ་ལུ་རྒྱབ་སྐྱོར་འབད་སྡོད་མི་ཡིག་ཚང་ཅིག་ཨིན། དེ་སྦེ་ཨིན་ཏེ་འབད་ས་ཅིག་རུང་ཡང་ད་ང་བཅས་ཀྱིས་ཧ་གོ་དོ་བཟུམ་ཅིག་འབད་བ་ཅིན་ད་ལོགས་སུ་སྦེ་ཐེབས་སྦེ་དབང་པོ་སྐྱོན་ཅན་ཚུ་ལུ་ལོགས་སུ་དང་ལོགས་སུ་སྦེ་ཐེབས་སྦེ་གནང་ཟེར་དེ་ནང་ལུ་CRPD ནང་ལུ་ཞུ་བ་དེ་སྦེ་མ་པ་ལས་མིན་འདུག་ཟེར་ཞུ་ནི་སྦེ་ཨིན་ལགས། On equal basis with others ཟེར། ལགས། ད་དབང་པོ་སྐྱོན་ཅན་མེད་མི་ཅིག་ལུ་གོ་སྐབས་ཐོབ་པ་ཅིན་དབང་པོ་སྐྱོན་ཅན་ཡོད་མི་ཅིག་ལུ་ཡང་ཅོག་ར་འཐདཔ་སྦེ་གོ་སྐབས་གནང་ཟེར་སླབ་མ་གཏོགས་ཐེབས་སྦེ་མ་པ་ལས་མེད་ཟེར་ལགས། ཏེ་ལགས། དབང་པོ་སྐྱོན་ཅན་འདི་ག་སྨོ། དབང་པོ་སྐྱོན་ཅན་འདི་ཡར་གནམ་ལས་ཀྱི་བུ་གི་མི་ཚུ་ཡང་མི་ངོམ་མེན། མར་ས་ལས་ཀྱི་མི་ངོམ་མེན། ང་བཅས་ར་གི་ནང་དོ་ང་བཅས་ར་གི་བུ་གཞི་ང་བཅས་ར་གི་ཕམ་ང་བཅས་ར་གི་སྤུན་ཆ་དེ་ཚུ་གི་ཨིན། ད་ནཱ་བུ་གིས་ཕྱག་ལཱ་མཛད་འབདཝ་ད་ལུ་ད་ང་བཅས་ཀྱི་ཧོངས་ཏོ་ལས་ཞུ་བ་ནི་ལགས། ད་ད་རེས་ཀྱི་དགག་བྱ་འདི་སྦེ་ར་བཞག་པ་ཅིན་ཏེ་འབྲུག་ལུ་ཕན་ཐོགས་པ་ག་ཟེར་མི་ཅིག་ནཱ་བུ་གིས་ཚར་གཅིག་སེམས་ཁར་དྲན་གནང་ཟེར་ཞུ་ནི་སྦེ་ཨིན། གཉིས་པ་ཟེརཝ་ད་ལུ་ནཱ་བུ་གིས་ཐག་བཅད་མི་འདི་གིས་དབང་པོ་སྐྱོན་ཅན་ཚུ་ལུ་ད་ནཱ་བུ་ད་མི་སྡེ་གཅིག་གི་འགོ་ཁྲིདཔ་དང་ངོ་ཚབ་འབདཝ་ད་ལུ་ད་དབང་པོ་སྐྱོན་ཅན་ཚུ་ལུ་ཡང་ད་ནཱ་བུ་གིས་ཕྱག་ལཱ་མཛད་མི་འདི་གིས་ཕན་ཐོགས་ནི་མས་ག་ཟེར་མི་ཅིག་དྲི་བ་ཅིག་ནཱ་རང་རང་སར་ལུ་ད་ཨ་ནི་ཅིག་བཀོད་པ་ཅིན་ལན་རང་བཞིན་གྱིས་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ལགས། ལགས་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ཡོངས་ཀྱིས་ཏེ་ད་རེས་འཕྲལ་གྱི་ལས་རིམ་ནང་ལུ་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་གུ་ལུ་ཏེ་དྲི་བ་དྲིས་ལན་འབད་དེ་ཡོད་པའི་གི་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ད་ནཱ་ལས་ཕར་གཞུང་གི་ཁ་ཐུག་ལས་དབང་པོ་སྐྱོན་ཅན་གྱི་ཐོབ་དབང་མཐུན་འབྲེལ་གྱི་དགག་བྱ་གི་འཕྲི་སྣོན་འདི་ཏེ་དང་ཕུ་ང་བཅས་རའི་གི་ཕམ་འདི་ཚུ་གིས་སླབ་སྲོལ་ཡོད་དོ་བཟུམ་སྦེ་གའུ་ལས་སྦེ་པ་ཏ་རྡོ་ཡང་ཁོ་ར་བརྡུང་། ཏེ་ཤུབ་ཡང་ཁོ་ར་ཤུབ་ནི་ཨིན་ན། ཏེ་ཡང་ཅིན་སྔོན་བྱོན་རྒྱལ་བ་གོངམ་འདི་ཚུ་གིས་གསུངས་དོ་བཟུམ་སྦེ་བྱ་བ་མ་བརྩམས་པ་ནི་མཆོག་ཡིན་ཏེ་རྩོམ་ནས་བཟློག་པར་མི་བྱའོ་ཟེར་མི་གུ་གཞི་བཞག་སྟེ་གི་སྦེ་མཛད་ནི་ཨིན་ན། ཏེ་འདི་ཚུ་ང་བཅས་ཀྱིས་དུས་དང་དུས་སུ་དུས་མཐུན་འབད་དེ་སྦེ་ཕུལ་འོང་། སྙན་གསན་གནང་མི་དང་གཟིགས་གནང་མི་ག་ར་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་17་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བརྩི་སྲུང་ཞུ་ནི་ཨིན་མི་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་གཙུག་ལག་གཙོ་འཛིན་འོག་མའི་གི་ཡིག་ཚང་ནང་ལས་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་15་དྲོ་པ་ཆུ་ཚོད་10:30་ལས་རང་སོའི་མཐར་འཁྱོལ་མཛད་སྒོ་གི་གའུན་ཚུ་ལེན་གནང་ཟེར་མས། གའུན་ལེན་པའི་གི་སྐབས་ལུ་ཉེན་སྲུང་མ་དངུལ་1500་སྤྲོད་དགོཔ་ཨིན་རུང་གའུན་ལག་ལེན་འཐབ་མི་རིན་སྦེ་དངུལ་ཀྲམ་300་བཏོག་བཞག་སྟེ་དངུལ་ཀྲམ་1200་ལོག་ཐོབ་ཟེར་མས། དེ་བཟུམ་སྦེ་བཅའ་མར་གཏོགས་མི་ཚུ་གིས་སྤྱི་ཚེས་16་དྲོ་པ་ཆུ་ཚོད་9:30་ལུ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦྱང་བ་གི་དོན་ལུ་ངེས་པར་དུ་འོང་དགོ་ཟེར་མས། མཐར་འཁྱོལ་མཛད་སྒོ་དེ་སྤྱི་ཚེས་17་གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་ཉིནམ་ཆུ་ཚོད་12:30་ལུ་ལྷོདཔ་སྦེ་འོང་གནང་ཟེར་མས། དེ་འབདཝ་ལས་དུས་སྟོན་བརྩི་སྲུང་ཞུ་བར་འོང་མི་ཚུ་གི་དོན་ལུ་ཡིག་ཚང་ཁག་གིས་དེ་དང་བསྟུན་པའི་གི་ངལ་གསོ་བྱིན་དགོ་ཟེར་མས། ཀུན་ཁྱབ་པཱལ་མོ་བཱའིལ་ཨེཔ་ཀྱི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50000་དང་21000་དེ་ལས་5000་ཐོབ་ཚུགས་ནི་མས། དངོས་མཐོང་ཀུའིཛ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་13་གཟའ་ཉིམ་ཕྱི་རུ་ཆུ་ཚོད་9་ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་3་དང་5་གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10་གྱི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015་ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31་གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623་དང་337 624་གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་འཛིན་འབྱུང་ ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལསི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་སྟོང་ཕྲག་བདུན་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor་ཨེག་སེ་སོ་རིསི་དང་ཨི་སིམ་ཨེཀ་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB་7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནི་གི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108་བཞེངས་ནི་ཨིན་མི་གི་དོན་ལས་ནང་གཟུངས་ཚུ་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་ཁྲིམས་དྲུང་དང་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཆགས་མི་གི་རྒྱབ་མི་ཚུ་ཁྲིམས་ཀྱི་འདུན་ས་ལུ་རྒྱབ་མི་འབད་ཆོགཔ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྦེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་ཕྱོགས་ཀྱི་ལས་འགུལ་ཅིག་ཨིན་མི་བྱང་ཆུབ་མཆོད་རྟེན་108་བཞེངས་ནི་གི་ལས་འགུལ་གྱི་དོན་ལས་ཞལ་འདེབས་ཕུལ་མི་ཚུ་ཐོན་ཏེ་ར་ཡོདཔ་ཨིན་པས། ཏེ་ལས་འགུལ་འདི་ཡང་དུས་ཅི་སྤྱི་ཟླ་11པའི་གི་སྤྱི་ཚེས་1ལུ་འགོ་འདྲེན་འཐབ་ནི་ཨིནམ་ད་དད་ཅན་ཡོངས་ཀྱིས་ཡང་མཆོད་རྟེན་གྱི་ནང་གཟུངས་དང་ནང་རྟེན་ཚུ་ཕུལ་ཚུགས་ནི་ཨིན་མས། ཆོས་ཀྱི་བྱིན་རླབས་ཞུ་ནི་གི་གོ་སྐབས་བཟངམ་ཅིག་འོང་ནི་ཨིན་མས། དེ་འབད་ནི་འདི་གིས་གཞུང་གྲྭ་ཚང་གིས་ཡང་མཆོད་རྟེན་འདི་ཚུ་གི་ནང་ནང་རྟེན་ཚུ་གྲ་སྒྲིག་འབད་བའི་བསྒང་ར་འདུག། ནང་པའི་ལྟ་བ་ནང་འབད་བ་ཅིན་ཆོས་ཀྱི་བྱིན་རླབས་འཇུག་ནིའི་དོན་ལས་མཆོད་རྟེན་འདི་ཚུའི་ནང་ནང་རྟེན་དང་གཟུངས་སྔགས་དང་གཞན་མི་ཅ་རྙིང་འདི་ཚུ་བཙུགས་སྲོལ་ཡོདཔ་ཨིན། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གཟུངས་འདི་མཆོད་རྟེན་འདི་ཚུ་གི་སྲོག་བཟུམ་ཅིག་ཨིནམ་ད་དེ་ལས་བརྟེན་མཆོད་རྟེན་སྐོར་ར་རྐྱབ་མི་ཚུ་ལུ་ཡང་ཚོགས་དང་བསོད་ནམས་བསགས་ཏེ་ལས་སྒྲིབ་དག་པའི་ཕན་ཡོན་བསམ་གྱིས་མ་ཁྱབ་པ་ཡོདཔ་ཨིན་མས། གཟུངས་ཀྱི་ཁ་ཐུག་ལས་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཡེ་ཤེས་སེམས་དཔའ་ཏེ་108། ཏེ་དེ་ལས་རིང་བསྲེལ་108། ཏེ་དེ་ལས་མཆོད་རྟེན་གྱི་སྲི་མནན་108། ཏེ་ཨ་ནི་ཚུ་ག་ར་ཏེ་ད་སྔོན་གྱི་དུས་ནང་ལས་རུང་མཆོད་རྟེན་གྱི་ནང་གཟུངས་ཀྱི་ཏེ་ཨ་ནི་སྦེ་བཙུགས་དགོ་ཟེར་བའི་གི་ལམ་སྲོལ་ཅིག་ཡོདཔ་ལགས། ཏེ་ཨ་ནི་ཚུ་དང་འཁྲིལ་ཏེ་ར་ཏེ་གནམ་མེད་ས་མེད་ད་ག་དེམ་ཅིག་རྩ་ཆེ་དྲགས་ཅིག་ག་དེམ་ཅིག་བྱིན་རླབས་ཆེ་འོང་ཅིག་ཟེར་ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། ཏེ་གཞུང་གྲྭ་ཚང་གིས་འགོ་ཁྲིད་འབད་དེ་མཆོད་རྟེན་གྱི་གཟུངས་བཅའ་སྒྲིག་རྐྱབ་ནི་གི་ལཱ་འདི་གཟུངས་ཀྱི་སློབ་དཔོན་དང་གཟུངས་སྒྲུབ་གནང་ནི་འདི་སྒྲུབ་སྡེའི་སློབ་དཔོན་ཚུ་ལུ་འགན་སྤྲོད་དེ་འདུག། དེ་མ་ཚད་འཕྲལ་མགྱོགས་ར་གཞུང་གྲྭ་ཚང་གིས་མི་མང་ལས་གཟུངས་དང་རྟེན་ཚུ་བསྡུ་ནི་མཉམ་འབྲེལ་ལས་འགུལ་ཅིག་འགོ་འབྱེད་འབད་ནི་ཨིན་མས། ལ་ལུ་ཅིག་རང་གི་ཕ་མེས་ཀྱི་ཏེ་དེ་ལས་ཤུལ་ཏེ་ད་ ཕམ་ཚེ་འདས་འགྱོ་མི་གི་དོན་ལུ་ཏེ་ད་སྨོན་ལམ་གྱི་རྟེན་བཟུམ་ཅིག་སྦེ་བཙུགས་ནི་གི་མནོ་བསམ་ཡང་འོང་མས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་ལས་འགུལ་ཅིག་སྦེ་ར་བརྩམས་ཏེ་འབྲེལ་བ་ག་དེ་སྦེ་འཐབ་ནི་ཨིན་ན་ཏེ་ཕུལ་བ་ཅིན་ཅ་ལ་ག་ཅི་བཟུམ་ཅིག་ཕུལ་ནི་ཨིན་ན་ཏེ་ཨ་ནི་ཚུ་ག་ར་ང་བཅས་ལས་འགུལ་ཅིག་སྦེ་བརྩམས་སྦེ་མཇུག་པ་ར་ང་བཅས་ཀྱིས་ཁྱབ་བསྒྲགས་འབད་འོང་ཟེར། ཏེ་འདི་གི་དོན་ལུ་བཅའ་སྒྲིག་འདི་ཚུ་རྐྱབ་དོ་ཡོད་མི་དང་བསྟུན་དད་ཅན་ཡོངས་ཀྱིས་མཆོད་རྟེན་འདི་གི་ནང་གཟུངས་ཕུལ་ནིའི་གོ་སྐབས་ཐོབ་ནི་ཨིན་མི་འདི་གིས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་རྩ་ཅན་འདི་ནང་བཅའ་མར་གཏོགས་ནིའི་གོ་སྐབས་ཅིག་ཨིནམ་ད་འཛམ་གླིང་ཞི་བདེ་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བོང་གུ་རྒེད་འོག་ཏོག་ཏོ་སྒོམ་གཡུས་ཚན་ནང་ལུ་ད་དྲོ་པ་ཁྱིམ་དགུ་མེ་གིས་འཚིག་ཡོདཔ་ཨིན་མས། མ་གཞི་མེ་རྐྱེན་འདི་ནང་ལུ་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེད་རུང་ར་མི་ངོམ་ཅིག་ལུ་རྨ་སྐྱོན་བྱུང་ཡོདཔ་ལས་ད་རེས་རྩི་མ་ལ་ཁ་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་མས། ཏེ་རྫོང་ཁག་བདག་སྐྱོང་གིས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་སེམས་གསོ་གི་རྒྱབ་སྐྱོར་ཚུ་འབད་ནུག། ད་རེས་ཉམས་རྒུད་བྱུང་མི་བཟའ་ཚང་ཚུ་ཁོང་ར་གི་ཉེ་ཚན་དང་ཁྱིམ་ཚང་ཚུ་དང་གཅིག་ཁར་ལུ་སྡོད་དོ་ཡོདཔ་ཨིན་པས། རྐྱེན་ངན་བྱུང་ས་གི་ས་གོ་ནང་ལུ་ནང་སྲིད་བློན་པོ་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དེ་ལས་བོང་གུ་སྐྱབས་ཆ་གི་འཐུས་མི་ཚུ་བརྩིས་ཏེ་སྦེ་འགོ་དཔོན་ཚུ་བྱོན་ནུག། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་གི་ཐད་ཁར་ལུ་མ་ཤེས་པར་ཡོདཔ་ལས་ཞིབ་དཔྱད་ཚུ་འབད་བའི་སྒང་ར་འདུག། རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་ཧེ་མ་རྒྱབ་མི་སྦེ་ཕྱག་ཞུ་ཡོད་མི་ཁྲིམས་དྲུང་དང་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཕྱག་མི་རྒྱབ་མི་ཚུ་ཏེ་ཁྲིམས་ཀྱི་འདུན་ས་ལུ་རྒྱབ་མི་འབད་ཆོགཔ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། ད་རུང་འཐུས་མི་ཚུ་གིས་ཞུ་མི་ནང་ལུ་ད་རེས་རྒྱབ་མི་སྦེ་འཛུལ་ནི་གི་དོན་ལས་ཁྲིམས་ཀྱི་མཐོ་རིམ་ཤེས་ཚད་དགོ་མི་དང་རྒྱབ་མི་གི་ཆོས་རྒྱུགས་མཐར་འཁྱོལ་དགོཔ་སྦེ་ཡོད་མི་ལུ་བརྟེན་ཏེ་གིས་སྦེ་ཁྲིམས་ཀྱི་ཞབས་ཏོག་ལེན་ནི་འདི་འགྲོ་སོང་ལྕི་བའི་གི་གནད་དོན་ཅིག་སྦེ་ཐོན་ཏེ་ཡོདཔ་ལས་མི་མང་ལུ་སྟབས་མ་བདེཝ་ཐོན་ཏེ་འདུག་ཟེར་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་འབྲུག་གི་རྒྱབ་མི་འཕྲི་སྣོན་ཅན་2026ཅན་མ་འདི་ངོ་སྤྲོད་ཕུལ་བའི་སྐབས་ཐོན་ནུག། འཐུས་མི་ལེ་ཤ་ཅིག་གིས་ཞུ་མི་ནང་ཁྲིམས་ཀྱི་ཞབས་ཏོག་ཚུ་ལུ་འགྲོ་སོང་ལྕི་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་མི་དང་བསྟུན་འཐུས་མི་གི་ཞུ་སྐད་ཚུ་དྭངས་གསལ་དང་རྒྱབ་མི་གི་སྒྲིག་གཞི་འདི་ཏན་ཏན་སྦེ་དགོཔ་འདུག་ཟེར་ཨིན་མས། དེ་ཡང་འཐུས་མི་ཚུ་གིས་འབད་བ་ཅིན་ཤེས་ཡོན་དང་གཅིག་ཁར་ཉམས་མྱོང་ཚུ་ལུ་ཡང་བརྩི་མཐོང་བསྐྱེད་དགོཔ་ཡོདཔ་མ་ཚད་ཁྲིམས་ཀྱི་འདུན་སར་རྒྱབ་མི་ག་གིས་འབད་ཆོགཔ་ཨིན་ན་གི་ཐད་ཁར་ཡང་ཏན་ཏན་མིན་འདུག་ཟེར་ཨིན་མས། ད་ང་བཅས་ར་འཐུས་ཀྱི་མཐོང་གསལ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་ང་བཅས་ར་གི་གླ་འཐུས་ཀྱི་ཚད་འདི་ཚུ་ཀེསི་བའི་ཀེསི་གནད་དོན་དང་འཁྲིལ་ཏེ་གིས་སྦེ་གཞི་རྩ་གོང་ཚད་ཆེ་བ་ཨ་ནེ་སྦེ་ཆུང་བ་ཨ་ནེ་སྦེ་གནོད་སྐྱེལ་ཨ་ནི་དང་འཁྲིལ་ཏེ་གིས་སྦེ་བཟོ་ཐབས་འདྲཝ་ཅིག་འབད་བ་ཅིན་མི་ཆེ་ཆུང་མེད་པར་ཁྲིམས་ཀྱི་རྒྱབ་སྐྱོར་ཞུ་ནི་ལུ་ཁེབ་ས་མི་ཐོན་ག། མི་མང་ཤོས་ཅིག་གིས་དྲང་ཁྲིམས་མི་ཐོབ་ག་ཟེར། ཨིན་ནི་འདི་ཁྲིམས་ཀྱི་ཤེས་ཚད་ཨིན་མི་འདི་ཁག་ཆེ་ཟེར། ཏེ་ཤེས་ཚད་ཁག་ཆེ་བ་ནང་ལས་ཉམས་མྱོང་ཡང་ཁག་ཆེ། ང་བཅས་རྒྱལ་ཁབ་ནང་ལུ་དྲུང་ཡིག་ཁྲིམས་ཁང་ནང་ལུ་ཕྱག་ཞུ་སྟེ་གིས་སྦེ་ལོ་10 15 20 འགྱོ་མི་འདི་ད་རེས་ཁྲིམས་སྦྱང་མི་ཡོད་ལྷག་པའི་མཁྱེན་མི་ཡང་ཁོང་འདུག་ལགས། བཅའ་ཁྲིམས་འདི་ག་ནི་ཡང་ཁོང་གིས་མཁྱེན་པས། སྒྲིག་གཞི་འདི་ཚུ་ག་ཅི་ཡང་ཁོང་གིས་མཁྱེན་པས་ལགས། ཨ་རྟག་ར་ཁོང་གིས་ཏེ་འདི་ནང་ལུ་ཕྱག་ཞུ་དགོཔ་འབད་ནི་འདི་གིས། ད་ཨ་ནི་འབདཝ་ད་ལུ་ད་ཤེས་ཚད་འདི་ར་ཨིན་ཅི་མིན་ཅི་ད་ལོ་རྐྱབ་པའི་གི་ཌིག་རི་འདི་ར་དགོ་ཟེར་བ་ཅིན་ཨ་ཙི་ཙི་ཁེ་གུ་འདི་མི་བཏུབ་འོང་ཟེར་ལགས། འདྲ་མཉམ་ཡང་མི་འབྱུང་ཟེར་མནོཝ་མས་ལགས། ད་ང་བཅས་གཞུང་གི་ཐད་ཁར་ཨིན་པ་ད་ལུ་ད་འགག་སྡེ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ལ་སོགས་པ་འདི་ཚུ་གིས་ཁོང་ར་གི་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་བཅར་དགོ་པས་ཟེར་ཞུ་ནི་སྦེ། འདི་ཤེས་ཚད་འདི་ཅོག་ར་འཐདཔ་སྦེ་ཌིཔ་ལོ་མ་ཨིན་པ་ཅིན་ཏེ་ཁོང་བཅར་ཆོག་པས་ཟེར་ཞུ་ནི་སྦེ་ལགས། ཏེ་གཞུང་མིན་ཡིག་ཚང་ལ་སོགས་པ་གི་ནང་བཅས་བཟུམ་སྦེ་ཏེ་དངུལ་ཁང་ལ་སོགས་པ་འདི་ཚུ་ཨིན་པ་ཅིན་ཏེ་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་ཤེས་ཚད་ཀྱི་བདག་མ་འཛིན་ནི་འདི་གིས་བཅར་མི་ཆོག་པས་ཟེར་ཞུ་ནི། ཉམས་མྱོང་ཏེ་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་རིང་རིང་སྦེ་བཞག་སྟེ་གིས་འབད་རུང་སྔོན་མ་ཁྲིམས་ཁང་ནང་ལུ་ཕྱག་ཞུ་མི་གི་ཏེ་རྩོད་དྲུང་ཨིན་ཏེ་གིས་ར་འབད་རུང་ཏེ་མི་ཆོག་པས་ཟེར་ཞུ་ནི་སྦེ། འདི་ལུ་ཁྲིམས་དོན་ཚོགས་ཆུང་གིས་ཞུ་མི་ནང་རྒྱབ་མི་ཚུ་གི་དོན་ལས་འཐུས་ཀྱི་ཚད་གཞི་བཟོ་མི་དེ་གིས་ཁྲིམས་ཀྱི་ཞབས་ཏོག་བྱིན་ནི་ནང་སེམས་ཤུགས་ཉམས་ནི་ཨིནམ་ལས་ཧེང་སྐལ་ར་སྟབས་མ་བདེཝ་ཐོན་འོང་ཟེར་ཨིན་མས། ད་རུང་ཚོགས་ཆུང་དང་འཁྲིལ་བ་ཅིན་རྒྱབ་མི་ཚུ་ལུ་ཁྲིམས་ཀྱི་མཐོ་རིམ་ཤེས་ཡོན་དགོ་པའི་ཁར་རྒྱབ་མི་གི་ཆོས་རྒྱུགས་འདི་ཡང་མཐར་འཁྱོལ་དགོ་ཟེར་ཨིན་མས། ཏེ་སྤྱི་ལོ་2016ཚུན་འབད་མི་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཆགས་མི་ཚུ་གིས་ཁྲིམས་ཀྱི་འདུན་སར་རྒྱབ་མི་འབད་ཆོག་དོ་ཡོདཔ་ཨིན་མས། རྒྱབ་མི་ཡང་འདྲ་མིན་སྣ་ཚོགས་སྦེ་འོང་པ་ལགས། ལ་ལུ་རོགས་སྒྲིང་སྒྲིང་འོང་། གནམ་མེད་ས་མེད་ཁྱད་ཆོས་བཟང་སྦེ་འོང་། ལ་ལུ་ཏེ་དེ་འབདཝ་ད་ལུ་ག་ར་གི་དོན་ལུ་ཏེ་ང་བཅས་ཀྱིས་འཐུས་འདི་གཅིག་མཚུངས་སྦེ་བཟོ་བཞགཔ་ད་འདི་ཏེ་རོགས་རྒྱབ་མི་ཚུ་གི་ཕྱག་ལཱ་གནང་ཐངས་ལུ་ཡང་ཐོ་མི་ཕོག་ག་ཟེར། ཏེ་ལ་ལུ་ཏེ་ད་རུང་ཁྱད་ཆོས་ཡོད་མི་འདི་ཚུ་གིས་ལེན་བཏུབ་ག་ཟེར་བའི་གི་ཏེ་དོགས་པ་སྦོམ་སྦེ་ཡོད་ལགས་ནི། ཨ་ནི་འབད་ནི་འདི་གིས་ཏེ་ད་ཨ་ནི་ཕི་གི་སི་ཊྲག་ཅར་འདི་ཡང་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་མེདཔ་སྦེ་ར་དྲག་ཟེར། ད་རུང་ཚོགས་ཆུང་འདི་གིས་འབྲུག་གི་རྒྱབ་མི་འཕྲི་སྣོན་ཅན་2026ཅན་མ་འདི་ཁྲིམས་ཀྱི་སྟེགས་སུའི་བཅའ་ཁྲིམས་མེན་པར་ཁྲིམས་ཀྱི་ཁྱད་རིག་པ་ཚུ་ལུ་ཞུ་སྐྱེལ་གྱི་སྒྲིག་གཞི་ཅིག་ཨིན་ཟེར་ཞུ་ཡི། ད་རིས་ང་བཅས་སྐུ་མདུན་ལུ་ཡོད་མི་གི་རྒྱབ་མི་གི་བཅའ་ཁྲིམས་འདི་རྒྱལ་ཁབ་ནང་ལུ་ཡོད་པའི་གི་རྒྱབ་མི་འདི་ཚུ་ཕྱག་ལཱ་མཛདཔ་ད་ལུ་དང་པ་རྒྱབ་མི་འབདཝ་ད་ལུ་ཁྱད་ཆོས་ག་ཅི་ཚང་དགོ་ག། ཤེས་ཡོན་ག་ཅི་ར་དགོཔ་ཨིན་ན། ལག་ཁྱེར་འདི་ཚུ་ག་དེ་སྦེ་ལེན་ནི་ཨིན་ན། ད་དྲུང་འཚོ་བཟུམ་སྦེ་ར་ཨིན་པ་ལགས། ཏེ་ཕྱག་ལཱ་མཛདཔ་ད་ལུ་ཀུན་སྤྱོད་རྣམ་གཞག་འདི་ཚུ་ག་དེ་སྦེ་འབད་ནི་ཨིན་ན། ཨ་ནི་འདི་ཚུ་ཆ་མཉམ་ད་གལ་སྲིད་ག་དེམ་ཅིག་སྦེ་ཀུན་སྤྱོད་རྣམ་གཞག་ལས་འགལ་བ་ཅིན་ཏེ་ཁྲིམས་བཀལ་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། རྒྱབ་མི་གི་ལག་ཁྱེར་ཆ་མེད་བཏང་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། ཨ་ནི་གི་སྐོར་ལས་ཨིན་ཟེར་ཞུ་ནི་ལགས། ཨ་ནི་བཅའ་ཁྲིམས་འདི་ཁྲིམས་ཀྱི་སྟེགས་སུ་གི་སྐོར་ལས་འདི་ཨིན་ར་མེན་ཟེར་ཞུ་ནི་ལགས། ཏེ་དཔྱད་ཡིག་འདི་གུ་ལུ་ནངས་པ་གསུང་གྲོས་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྨན་གཡོགམ་མ་ལང་པའི་གི་དཀའ་ངལ་ཡོད་མི་འདི་སེལ་ནི་གི་དོན་ལས་ཧེ་མ་གི་བདུན་ཕྲག་ནང་ལུ་རྒྱལ་ཡོངས་ཚོགས་འདུ་གིས་མོང་སྒར་གྱི་འཐུས་མི་གིས་སྨན་གཡོགམ་གྱི་མཐོ་རིམ་སློབ་གྲྭ་གཞི་བཙུགས་འབད་དགོ་པའི་གི་གྲོས་འདེབས་ཕུལ་ནུག། ཨིན་རུང་གེ་སར་རྒྱལ་པོ་གསོ་བའི་གཙུག་ལག་སློབ་སྡེ་གིས་སྨན་གཡོགམ་གྱི་མཐོ་རིམ་སློབ་གྲྭ་གཞི་བཙུགས་ཀྱི་གྲོས་འདེབས་ཀྱི་དོན་ལུ་གནས་སྐབས་ཀྱི་བཀག་ཆ་འབད་ཡོདཔ་ཨིན་མས། སྤྱི་ལོ་2025ལོའི་ལོ་བསྟར་གསོ་བའི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་སྨན་གཡོགམ་གྱི་གྱངས་ཁ་འདི་སྤྱི་ལོ་2023ལུ་1260འབད་ས་ལས་2024ལུ་1570ལུ་མར་ཕབ་སོང་ཡོདཔ་ཨིན་མས། ཏེ་འཐུས་མི་གནས་བརྟན་དབང་ཕྱུག་གིས་འབད་བ་ཅིན་རྒྱལ་ཁབ་ནང་སྨན་གཡོགམ་མ་ལང་མི་དཀའ་ངལ་འདི་སེལ་ནི་གི་དོན་ལུ་གསོ་བའི་གཙུག་སྡེ་མང་སུ་དགོཔ་འདུག་ཟེར་ཨིན་མས། ད་རུང་འཐུས་མི་གིས་འབད་བ་ཅིན་གདུང་བསམ་དང་མོང་སྒར་ཤེས་རབ་རལ་གྲི་དེ་བཟུམ་སྦེ་ར་གཞན་མི་སྨན་གཡོགམ་མཐོ་རིམ་སློབ་གྲྭ་གཞི་བཙུགས་ཀྱི་གྲོས་འདེབས་འདི་གུ་ལུ་གནས་སྐབས་ཀྱི་བཀག་ཆ་འབད་དེ་ཡོདཔ་ཨིན་མས། དེ་མ་ཚད་ཁོ་གིས་འབད་བ་ཅིན་སློབ་གྲྭ་མང་སུ་བཙུགས་མི་དེ་གིས་སྨན་གཡོགམ་གྱི་གྱངས་ཁ་ཡར་སེང་དང་ལཱ་གཡོག་དང་གསོ་བའི་ཞབས་ཏོག་བྱིན་ནི་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སྒེར་གྱི་གསོ་བའི་གཙུག་ལག་སློབ་སྡེ་བཞི་ཡོདཔ་ཨིན་མས། ཡང་ཨེ་ཊི་རི་ཤཱན་འདི་ཚུ་མར་ཕབ་ནི་གི་ཐབས་ཤེས་ཡོདཔ་ཨིན་ན་ཟེར། ཏེ་ཨ་ནི་མེདཔ་འགྱོ་ཅི་འབད་བ་ཅིན་ལོ་གཅིག་བ་ལོ་གཅིག་ང་བཅས་ར་གི་སྨན་གཡོགམ་འདི་མ་ལངམ་སྦེ་འགྱོ་ནི་མས་ཟེར། ཏེ་ད་ལྟོ་གི་ཡོད་པའི་གི་ནང་ལས་ཨེ་པོ་ལོ་ཨ་རོ་ར་ཏེ་རོ་ཡཱལ་ཨར་ཊི་སི་ཨ་ནི་གསུམ་ཨིན་མས་པ་ལགས། ཨ་ནི་གསུམ་གྱིས་ལང་མེན་ན་ཟེར། ཏེ་ཨ་ནི་གསུམ་གྱི་མང་ཆེ་ཤོས་ཅིག་ནཱ་ཨིན་མས་ལགས། ཐིམ་ཕུག་དང་ཉེ་འདབས་ཀྱི་ནང་ལུ། ཏེ་གཞན་མི་རྫོང་ཁག་ནང་ལུ་ཏེ་སློབ་སྦྱོང་འབད་ས་གི་ཧེནཌསི་ཨོན་ཊེ་ནིང་ཨ་ནི་འབད་ས་གི་གོ་སྐབས་མིན་འདུག་ཟེར། དེའི་ལན་ལུ་གསོ་བའི་བློན་པོ་གིས་ཞུ་མི་ནང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལུ་གསོ་བའི་གཙུག་ལག་སློབ་སྡེ་གཞི་བཙུགས་འབད་ནི་གི་གྲོས་འཆར་གཅིག་ལས་བརྒལ་ལྷོད་དེ་མེདཔ་ད་ད་རུང་བློན་པོ་གིས་འབད་བ་ཅིན་དེའི་འགན་ཁུར་འདི་གཙུག་ལག་སློབ་སྡེ་འདི་ལུ་རྐྱངམ་ཅིག་ཕོགཔ་མེན་ཟེར་ཨིན་མས། དེ་ཡང་གསོ་བའི་ལྷན་ཁག་གིས་ཆ་འཇོག་མ་འབད་བའི་ཧེ་མ་གཙུག་སྡེ་ཚུ་གིས་ཁག་ཆེ་བའི་སྲིད་བྱུས་ཀྱི་ངོས་ལེན་དང་ཤེས་རིག་ལྷན་ཁག་ལས་གནང་བ་ཐོབ་དགོ་ཟེར་ཨིན་མས། དེ་མ་ཚད་བློན་པོ་གིས་ཞུ་མི་ནང་སྨན་གཡོགམ་གྱི་སློབ་ཕྲུག་ཚུ་ལུ་འབད་རུང་གསོ་བའི་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན་ནི་གི་དོན་ལས་གསོ་བའི་མཐུན་རྐྱེན་དྲག་ཤོས་ཚུ་དགོཔ་སྦེ་ཞུ་ཡི། ང་བཅས་ཀྱི་སྨན་གཡོགམ་འདི་ཚུ་ལོ་དང་པ་ཁོང་ར་ཀི་ལཱསི་རུམ་ནང་འབད་ཚར་ཞིནམ་ལས་ལོ་གཉིས་པ་ནང་ལས་ཏེ་དེ་ལས་སྨན་ཁང་ནང་ལུ་ཏེ་ནདཔ་དང་གཅིག་ཁར་སྦེ་ནདཔ་གི་པ་ལང་གི་རྩ་ལུ་སྦེ་ཏེ་ཧེནཌསི་ཨོན་ཟེར་ཏེ་ཉམས་མྱོང་ཐོབ་ནི་གི་དོན་ལས་ལཱ་འབད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་སྨན་ཁང་འདི་ཚུ་མང་ཤོས་ར་ད་ལྟོ་ཡོད་མི་གི་ཁོང་བཞིཔ་ལུ་སྤྲོད་ཚརཝ་ལས་བརྟེན་ཏེ་དེ་ལས་ད་ལྟོ་ཨ་ནི་གི་བྱུང་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཞུ་ནི། ད་རུང་བློན་པོ་གིས་གཞི་རྟེན་གསོ་བའི་ལྟེ་བ་ཚུ་ལས་ཞབས་ཏོག་ཚུ་ཐོབ་དོ་ཡོད་རུང་ཁྱད་ཚད་ལྡན་པའི་སྨན་གཡོགམ་གྱི་ཤེས་ཡོན་ཚུ་སྤྲོད་མི་ཚུགས་དོ་ཡོདཔ་ཨིན་མས། བི་ཨེཆ་ཡུ་ནང་ལུ་ཨེཆ་ཨེ་ཨིན། ཏེ་དེ་ལས་ནད་པ་བཞག་ནི་མེད་ལགས། ད་བི་ཨེཆ་ཡུ་འདི་ཚུ་ག་དེ་སྦེ་བཞགཔ་སྨོ་ཟེར་བ་ཅིན་བི་ཨེཆ་ཡུ་འདི་ཚུ་དང་པ་ཅིག་ཨ་ལུ་དང་ཨམ་སྲུ་གི་ཁབ་རྐྱབ་ནི། ཏེ་དེ་ལས་གློ་བུར་རེ་ཐོན་ཏེ་འབད་བ་ཅིན་ཨ་ནི་ནང་ལུ་ཏེ་ཁོང་ཨ་ཙི་སི་ཊེ་བི་ལའིཛ་འབད་ནི་སྨན་བཅོས་རྐྱབ་ཞིནམ་ལས་སྨན་ཁང་ནང་བཏང་ནི། ད་སྨན་གཡོགམ་འདི་ཚུ་ག་ར་སྨན་ཁང་ནང་ཨིན་ཞུ་ནི། ཏེ་བི་ཨེཆ་ཡུ་འདི་ཚུ་སྨན་ཁང་མེན། ཨ་ནི་ནང་ལུ་ཏེ་སྨན་གཡོགམ་གྱི་སྦྱོང་བརྡར་བཏང་སའི་གི་ས་གོ་མེན་ཟེར་ཞུ་ནི་ལགས། ཏེ་བློན་པོ་གིས་འབད་རུང་འབྲུག་ལུ་སྨན་གཡོགམ་མ་ལང་པའི་དཀའ་ངལ་འདི་ངོས་ལེན་འབད་ཡོད་མི་དང་བསྟུན་ལྷན་ཁག་གི་ཁ་ཐུག་ལས་འབད་རུང་ཡུན་བརྟན་དང་གནས་སྐབས་ཀྱི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ད་རུང་བློན་པོ་དང་འཁྲིལ་བ་ཅིན་སྨན་གཡོགམ་གྱི་སློབ་ཕྲུག་460དེ་ཅིག་དུས་ཅི་མཐར་འཁྱོལ་ཚུགས་པའི་རྩིས་ཨིནམ་ད་ད་རེས་རྒྱལ་ཁབ་ནང་སྨན་གཡོགམ་གྱི་སློབ་ཕྲུག་2720དེ་ཅིག་འཛུལ་ཞུགས་འབད་དེ་ཡོདཔ་ཨིན་མས། དེ་གིས་ཡང་མ་དོ་བར་འཛུལ་ཞུགས་ཀྱི་གྱངས་ཁ་དེ་ཡང་ཡར་སེང་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ཚོགས་ཀྱི་འཐུས་མི་ཚུ་གིས་འབད་བ་ཅིན་ས་གནས་གཞུང་ཚུ་ལུ་དངུལ་འབྲེལ་གྱི་རང་དབང་དེ་མང་སུ་ཅིག་བྱིན་དགོཔ་འདུག་ཟེར་ཨིན་མས། དེ་ཡང་འཐུས་མི་ཚུ་གིས་ཞུ་མི་ནང་ལུ་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལས་རྫོང་ཁག་གི་དངུལ་རྩིས་ཚོགས་ཆུང་དེ་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་ཨིན་མས། ཏེ་འཐུས་མི་ཚུ་དང་འཁྲིལཝ་ད་ལུ་ད་རེས་ཡོད་པའི་གི་ཏེ་གཞི་བཀོད་ནང་ལུ་འཆར་དངུལ་འཛིན་སྐྱོང་གི་ཏེ་དགོངས་དོན་ཚུ་གསལ་རི་རི་སྦེ་མེདཔ་ལས་གྲོས་ཐག་ཚུ་བཅད་ནི་ནང་ལུ་ཐོ་ཕོག་སྟེ་འདུག་ཟེར་ཨིན་མས། འཐུས་མི་ལེ་ཤ་ཅིག་གིས་ཞུ་མི་ནང་རྫོང་ཁག་དངུལ་རྩིས་ཚོགས་ཆུང་ཚུ་ཡང་ས་གནས་ཀྱི་གདོང་ལེན་ཚུ་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་འབདཝ་ལས་འཆར་དངུལ་གྱི་དབང་ཚད་ཚུ་ལེགས་ཤོམ་སྦེ་སྤྲོད་དགོཔ་འདུག་ཟེར་ཨིན་མས། ད་རེས་རྒེད་འོག་ཚུ་གི་འཆར་དངུལ་ཚུ་ཡང་ཐོན་ཁུངས་བགོ་བཀྲམ་གྱི་གཞི་བཀོད་ལུ་གཞི་བཞག་སྟེ་ཐོབ་དོ་ཡོདཔ་ཨིན་མས། ཏེ་འཆར་དངུལ་ཚུ་ཡང་ལོ་ལྟར་གྱི་རྒེད་འོག་གནང་སྦྱིན་སྦེ་བྱིན་དོ་ཡོདཔ་ཨིན་མས། རྫོང་ཁག་གི་ཕའི་ནཱནསི་ཀོ་མི་ཊི་ཟེརཝ་ད་ལུ་འདི་ནང་ལུ་ད་གཞུང་དང་ཡང་ཚུད་དོ་འོང་། ཏེ་དེ་བཟུམ་སྦེ་ང་བཅས་ར་གི་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་འདི་ནང་ལུ་ཡོད་པ་ལགས། ཕའི་ནཱནསི་ཀོ་མི་ཊི་ནང་ལུ། ད་ཨ་ནི་འབདཝ་ད་ཁོང་ག་ར་འདི་ནང་ལུ་འདུག། ཨ་ནི་འབདཝ་ད་ལུ་ཏེ་ས་གནས་ཀྱི་གནས་སྟངས་ས་གནས་ཀྱི་དཀའ་ངལ་འདི་ཚུ་འདི་ཁོང་ར་གིས་ར་ཏེ་མ་གི་ཏེ་ཁོང་ར་གིས་མཁྱེན། དབང་ཚད་འདི་ནཱ་ཏེ་དངུལ་རྩིས་ལྷན་ཁག་ཚུན་ཚོད་འོང་མ་དགོ་པས། ཏེ་དངུལ་རྩིས་ལྷན་ཁག་གིས་སྦེ་ཏེ་ད་དབང་ཆ་འདི་མར་ཏེ་ས་གནས་གཞུང་ལུ་ཏེ་རྩིས་སྤྲོད་དེ་སྦེ་ཏེ་རྫོང་ཁག་གི་ཕའི་ནཱནསི་ཀོ་མི་ཊི་ལུ་རྩིས་སྤྲོད་པ་ཅིན་ཨ་ནི་གིས་ང་བཅས་ར་མི་སེར་ལུ་ཞབས་ཏོག་ཞུ་ནི་ནང་ལུ་ཡང་གནམ་མེད་ས་མེད་ཁེ་ཕན་འབྱུང་ལགས། ང་བཅས་ཀྱི་སྟབས་མ་བདེ་མི་འདི་ར་ད་ལྟོ་ང་བཅས་དང་ཤ་འཆར་གཞི་གི་བསྐྱར་ཞིབ་ནང་ཡང་ཞུ་ཡི། ད་ཨ་ནི་Division of Responsibility Framework འདི་ཧིང་སངས་ས་མེད་ནི་འདི་གིས་ཏེ་ད་ལྟོ་ཡར་ལོ་མར་ལོ་ཟེར་ད་ཨ་ནི་སྦེ་འགྱོ་མི་འདི་འདི་ལས་བརྟེན་ཏེ་མེན་ཟེར་ཞུ་ནི་ལགས། འདི་ཡང་གནམ་མེད་ས་མེད་ཁག་ཆེ། ཏེ་མ་པ་གཞུང་གིས་མཛད་ཐབས་ཅིག་ཡོད་པ་ཅིན་ཏེ་འདི་གིས་ག་ར་ཏེ་ཧིང་སངས་ས་འགྱོ་ནི་བཟུམ་སྦེ་ང་གིས་འདི་དེ་སྦེ་ཚོརཝ་མས་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ད་ང་བཅས་ར་གི་རྫོང་ཁག་ད་ཕར་ས་གནས་གཞུང་གི་ལྟེ་བ་འདི་རྫོང་ཁག་ཨིན་མས། རྫོང་ཁག་ལུ་ཨ་ཙི་ཅིག་ཨེམ་པ་ཝར་མེནཊ་ཨ་ཙི་ཅིག་འབད་ཚུགས་པ་ཅིན་མི་དྲག་ག་ཟེར། ད་རུང་གཞན་མི་འཐུས་མི་ཚུ་གིས་ཞུ་མི་ནང་དབང་ཚད་ཕྱིར་སྤེལ་དང་གཅིག་ཁར་མི་སྟོབས་འདི་ཡང་མ་ལམ་ལམ་སྦེ་སྤྲོད་དགོཔ་ཁག་ཆེ་ཟེར་ཨིན་མས། ད་རེས་ང་བཅས་ར་གི་ཌི་སེན་ཊྲ་ལའི་ཟེ་ཤཱན་ཟེར་ཏེ་ཨ་ནི་དབང་ཚད་ཕྱིར་སྤེལ་གྱི་གསུང་གྲོས་གནངམ་ད་ལུ་ཏེ་འཆར་དངུལ་རྐྱངམ་ཅིག་མེན་པར་མི་སྟོབས་ལྕོགས་གྲུབ་ཡོད་པའི་གི་མི་སྟོབས་འདི་ཚུ་ཏེ་གཅིག་ཁར་སྦེ་ར་གསུང་གྲོས་གནང་དགོཔ་འདུག་ཟེར། ཨ་ནི་འབད་ནི་དེ་གིས་ད་ལྟོ་ང་བཅས་ར་འཆར་དངུལ་གྱི་ཐད་ཁར་ཡོདཔ་ད་འདི་ད་ང་བཅས་ར་གི་ལམ་ལུགས་ཅིག་བཟོ་དོ་ནི་མས་ལགས། དབང་ཚད་ཅན་གྱི་འདི་ཅོག་ར་གཅིག་སྦེ་ད་ང་བཅས་ར་གི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡང་ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་མི་སྟོབས་མཁས་མཆོག་ལས་མཁས་མཆོག་ག་དེ་སྦེ་བཞག་ན་ག་དེ་སྦེ་བཙུགས་ན་ད་ཨ་ནི་འདི་ཚུ་གི་དོན་ལུ་ཨིན་སེན་ཊི་བའི་ཟེ་ཤཱན་ཟེར་ཏེ་ཁོང་ར་གི་ཏོ་ལོབ་ག་དེ་རེ་བྱིན་ན་ཏེ་ཁོང་གི་ཨིན་སེན་ཊི་བའིཛ་ག་དེ་སྦེ་འབད་ན་དེ་ལས་ཁོང་གི་གོ་གནས་གོ་ས་འདི་ཚུ་ཏེ་མཁས་མཆོག་ཡོད་མི་འདི་ཚུ་སི་ནི་ཡར་འདི་ཚུ་གིས་ཨ་ནི་འདི་ཚུ་ག་དེ་སྦེ་བཙུགས་ན་ཨ་ནི་གསུང་གྲོས་ཨ་ཙི་ཅིག་ལེགས་ཤོམ་སྦེ་ར་གནང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་དེ་གིས་གཉིས་ཆ་ར་གཅིག་ཁར་སྦེ་ར་འགྱོ་དགོཔ་འདུག་ཟེར་ཞུ་ནི་སྦེ་ལགས། ད་རུང་འཐུས་མི་ཚུ་གིས་ཞུ་མི་ནང་ས་གནས་གཞུང་ཚུ་ལུ་མ་དངུལ་ཚད་འཛིན་གྱི་ལམ་ལུགས་དང་དམིགས་བསལ་གྱིས་ར་གྲུབ་འབྲས་གཞི་བཞག་གི་གནང་སྦྱིན་ལམ་ལུགས་ལས་བརྟེན་གདོང་ལེན་སྦོམ་སྦེ་ར་བྱུང་སྟེ་འདུག་ཟེར་ཨིན་མས། དེ་ཡང་འཐུས་མི་ཚུ་གིས་འབད་བ་ཅིན་གོང་འཕེལ་ཆུང་བའི་ལས་འགུལ་ཚུ་ལུ་ཚད་འཛིན་གྱི་ལམ་ལུགས་ཚུ་ཡོདཔ་ལས་སློབ་གྲྭ་དང་གསོ་བའི་གཞི་རྟེན་སྨན་ཁང་བཟུམ་མའི་ཞབས་ཏོག་ཚུ་ལུ་མ་དངུལ་ལངམ་སྦེ་མ་ཐོབ་པའི་དཀའ་ངལ་འདུག་ཟེར་ཨིན་མས། ཏེ་གྲུབ་འབྲས་གཞི་བཞག་གི་གནང་སྦྱིན་ལམ་ལུགས་དང་འཁྲིལཝ་ད་རྒེད་འོག་ཚུ་གིས་གོང་འཕེལ་ཆུང་བའི་ལས་འགུལ་ཚུ་ལོ་ལྟར་གྱི་མ་དངུལ་ཚད་གཞི་མཐོ་ཤོས་ཅིག་ཨིན་མི་དངུལ་ཀྲམ་འབུམ་གསུམ་གྱི་ནང་འཁོད་འགོ་འདྲེན་འཐབ་དགོཔ་སྦེ་ཡོདཔ་ཨིན་མས། འདི་ལུ་དངུལ་རྩིས་བློན་པོ་གིས་ཞུ་མི་ནང་ད་རེས་ཡོད་པའི་ཐོན་ཁུངས་བགོ་བཀྲམ་གྱི་གཞི་བཀོད་དང་འཁྲིལ་ཏེ་ས་གནས་གཞུང་ཚུ་ལུ་དངུལ་འབྲེལ་གྱི་རང་དབང་འདི་སྦོམ་སྦེ་ར་ཡོད་ཟེར་ཨིན་མས། འདི་ཡང་ལོ་ལྟར་གྱི་རྒེད་འོག་གནང་སྦྱིན་ལམ་ལུགས་བརྒྱུད་དེ་ས་གནས་གཞུང་ཚུ་གིས་དངུལ་འབྲེལ་སྒྲིག་གཞི་དང་ལོ་ལྟར་གནང་སྦྱིན་གྱི་ལམ་སྟོན་དང་འཁྲིལ་ཏེ་ཆ་འཇོག་འབད་མི་འཆར་དངུལ་ནང་འཁོད་གཙོ་རིམ་དང་བགོ་བཀྲམ་ཚུ་འབད་ཆོག་ནི་ཨིན་མས། ཏེ་བློན་པོ་གིས་གཞི་བཀོད་འདི་ཡང་སྟབས་བདེ་ཧིང་དང་འགན་འཁྲི་བཀལ་ནི་གི་དོན་ལུ་ཨིན་ཟེར་ཞུ་ཡོདཔ་ཨིན། ཏེ་རྒེད་འོག་ཚུ་ནང་ལུ་ད་ལྟོ་གི་ཐོན་ཁུངས་བགོ་བཀྲམ་དང་ལག་ལེན་བགོ་བཀྲམ་གྱི་འོག་ལུ་ཟེར་ཨ་ནི་ད་ང་བཅས་ར་གི་ཨ་ནི་Resource Allocation Formula ལུ་འཁྲིལ་ཏེ་གིས་སྦེ་གནང་ཞིནམ་ལས་ཏེ་ཨ་ནི་འདི་ཡང་ཏེ་ང་བཅས་ཀྱིས་ལགཔ་གཞུང་ལྟེ་བ་ལས་གིས་སྦེ་ལགཔ་རྐྱབ་ས་ཡང་མེད། དེ་འབདཝ་ད་ལུ་ཨ་ནཱ་ད་ས་གནས་གཞུང་རང་རང་སོའི་རྒེད་འོག་དང་དེ་ལས་སྤྱི་འོག་འདི་ཚུ་གིས་ག་དེ་འབད་ན་འདི་ཁོང་ར་གི་རྒེད་འོག་ཚོགས་སྡེ་ནང་ར་བསྟུན་གྲོས་འབད་དེ་གིས་སྦེ་ཏེ་ཁོང་ར་གིས་ར་འབད་ཡོད་ཞུ་ནི་ལགས། གཞུང་ལྟེ་བ་གི་ཨ་ནི་དངུལ་རྩིས་ལྷན་ཁག་ཁ་ཐུག་ལས་གསུང་རུང་མ་གསུང་རུང་ད་ཨ་ནི་གི་ནང་ལུ་རྒེད་འོག་ཨ་ནི་Annual Block Grant གི་གའིཌ་ལའིན་ཟེར་ཨ་ནཱ་ལ་ལུ་ཅིག་ད་ཆོགཔ་མ་ཆོགཔ་ཨ་ཙི་རེ་རེ་ལགས། ཨིན་རུང་དངུལ་རྩིས་བློན་པོ་གིས་ཞུ་མི་ནང་ལམ་ལུགས་འདི་ངོ་མ་སྦེ་ལག་ལེན་འཐབ་པའི་སྐབས་སྟབས་མ་བདེཝ་ཚུ་ཐོན་མི་འདི་ངོས་ལེན་ཡོད་ཟེར་ཨིན་མས། འདི་ཡང་མཐའ་ཟུར་གྱི་རྒེད་འོག་ཚུ་གིས་ལོ་ལྟར་གྱི་གནང་སྦྱིན་ལམ་སྟོན་ལུ་དམ་དམ་སྦེ་གནས་པའི་སྒང་ལས་ཁག་ཆེ་བའི་ལས་སྣ་ཚུ་དུས་ཚོད་ཁར་འགོ་འདྲེན་འཐབ་ནི་ནང་ཐོ་ཕོགཔ་མས་ཟེར་ཨིན་མས། དེ་གིས་སྦེ་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་ཚུ་ལུ་གཞི་བཞག་སྟེ་ཐབས་ལམ་ཚུ་སྟོན་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་ལོ་ལྟར་གྱི་གནང་སྦྱིན་ལམ་སྟོན་འདི་བསྐྱར་ཞིབ་འབད་ཞིནམ་ལས་ཤུལ་མའི་ཚོགས་ཐེངས་ནང་གསལ་ཞུ་ཕུལ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྦེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་པས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་གསུམ་པའི་གི་ནང་སྐྱེད་ཀྱི་ཚད་གཞི་ཉུང་མཐའ་འདི་བརྒྱ་ཆ་6.11ལས་བརྒྱ་ཆ་5.7ལུ་མར་ཕབ་འབད་དེ་ཡོད་རུང་དངུལ་ཁང་ཚུ་གིས་སྤྱིར་སྙོམས་ཀྱི་ཚད་གཞི་འདི་བརྒྱ་ཆ་11དེ་ཅིག་སྦེ་ར་ལག་ལེན་འཐབ་དོ་ཡོདཔ་ཨིན་མས། ཏེ་གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་མཛད་རིམ་ནང་ལུ་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། ར་དྷི་སག་སྟེང་གི་འཐུས་མི་གིས་གཞུང་གི་ཧོངས་ལས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་འབྲེལ་བཙུགས་སྡེ་ཚུ་དང་གྲོས་བསྟུན་འབད་དེ་སྐྱེད་ཀྱི་ཚད་གཞི་ཚུ་བསྐྱར་ཞིབ་འབད་ནི་འགོ་བཙུགས་ཅི་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་གིས་འབད་བ་ཅིན་ད་རེས་འབྲུག་ལུ་སྐྱིན་འགྲུལ་གྱི་སྐྱེད་འདི་སྤྱིར་སྙོམས་ལུ་བརྒྱ་ཆ་11དེ་ཅིག་ཡོད་རུང་གསོག་འཇོག་ལས་ཐོབ་པའི་སྐྱེད་ཀྱི་ཚད་གཞི་འདི་བརྒྱ་ཆ་4.55དེ་ཅིག་འབདཝ་ལས་བར་ན་ཁྱད་པར་འདི་བརྒྱ་ཆ་6.45ཆགས་ཏེ་འདུག་ཟེར་ཨིན་མས། ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51དེ་ཅིག་གི་སོ་ནམ་པ་གི་ཏེ་སྐྱིན་འགྲུལ་འདི་ལོག་བཏབ་མ་ཚུགས་པའི་NPL ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། འདི་ལུ་དངུལ་རྩིས་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་སྐྱེད་ཀྱི་ཚད་གཞི་འདི་ག་ཅི་སྦེ་མཐོ་སུ་ཅིག་ཡོདཔ་ཨིན་ན་གི་ཐད་ཁར་ལེགས་ཤོམ་སྦེ་ཧ་གོ་ནི་གི་དོན་ལས་དངུལ་ཁང་ལྟེ་བ་དང་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དོ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་དངུལ་ཁང་ཚུ་གིས་སྐྱེད་མཐོ་སུ་སྦེ་ལེན་མི་འདི་ཡང་འཛིན་སྐྱོང་གི་འགྲོ་སོང་དང་སྐྱིན་འགྲུལ་བཏབ་མ་ཚུགས་པའི་ཉེན་ཁ་དེ་ལས་གཞན་མི་འགྲོ་སོང་ཚུ་འགབ་ནི་གི་དོན་ལུ་ཨིན་མས་ཟེར་ཞུ་ཡི། འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་ Credit and Tenor Risk Premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་བཙུགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་གྱི་སྐྱེད་ཚུ་ཡང་བརྒྱ་ཆ་8དང་14གི་བར་ན་ལེན་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་ཟླཝ་དྲུག་གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་ད་ལམ་ལུགས་འདི་འབད་བ་ཅིན་སྤྱི་ལོ་2016ལས་ཚུར་འགོ་བཙུགས་ཡོདཔ་ཨིན། ཏེ་འདི་གི་དམིགས་གཏད་འདི་ཡང་གཙོ་བོ་ར་དངུལ་ཁང་ཚུ་གི་བར་ན་ལུ་སྐྱེད་ཀྱི་ཚད་གཞི་འདི་སྤྱི་སྙོམས་སྦེ་བཟོ་ཐབས་ལུ་དམིགས་ཏེ་གིས་སྦེ་ཨིན་པས། ཏེ་ད་འཕྲལ་ཁམས་ཅིག་གི་བསྐྱར་ཞིབ་འདི་འབད་བ་ཅིན་སྤྱི་ཟླ་གསུམ་པའི་གི་ནང་ལུ་འབད་ནུག། ཏེ་ད་ཁྲལ་འདི་འབད་བ་ཅིན་བརྒྱ་ཆ་5.7ཨིན་པས་ཟེར་ཞུ་ནི་སྦེ་ཨིན། ཏེ་བློན་པོ་གིས་ཞུ་མི་ནང་དཔལ་འབྱོར་ལུ་ར་ཁེ་ཕན་ཡོད་པ་ཅིན་གྲོས་འཆར་ག་བཟུམ་ཅིག་ཨིན་རུང་དངུལ་ཁང་ལྟེ་བ་དང་གཅིག་ཁར་གྲོས་བསྟུན་འབད་འོང་ཟེར་ཨིན་མས། ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་འཐུས་མི་འཐོན་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་བསྟུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། དཔལ་འབྱོར་མཁས་མཆོག་ཚུ་གིས་སླབ་མི་ནང་སྐྱིན་འགྲུལ་གྱི་སྐྱེད་དམའ་སུ་སྦེ་ཡོད་པ་ཅིན་མི་ཚུ་གིས་སྐྱིན་འགྲུལ་ཚུ་འཇམ་ཏོང་ཏོ་སྦེ་ལེན་ཏེ་ལས་སྣ་མ་འདྲཝ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ཨིན་རུང་དུས་དང་བསྟུན་པའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་ཡང་སྐྱིན་འགྲུལ་ལེན་མི་མང་སུ་ཐོན་པའི་སྒང་ལས་ཅ་རྣམ་གྱི་གོང་ཚད་དང་བུ་ལོན་གྱི་ཉེན་ཁ་ཡང་ཡར་སེང་འགྱོ་ནི་དེ་ལས་དངུལ་ཁང་གི་ཁེབ་ས་ལུ་ཐོ་ཕོག་ནི་དང་ནང་འདྲེན་མང་སུ་སྦེ་འབད་ནི་ཨིནམ་ལས་ཕྱིར་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་གེ། གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མི་གི་དོན་ལས་ནང་གཟུངས་ཚུ་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཁྲིམས་དྲུང་དང་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཆགས་མི་རྒྱབ་མི་ཚུ་ཁྲིམས་ཀྱི་འདུན་ས་ལུ་རྒྱབ་མི་འབད་ཆོགཔ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྦེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་མས། དེ་ལས་ས་གནས་ལ་ལུ་ཅིག་ནང་ལུ་ཏེ་གློག་བཀྱེམ་ནི་དང་དེ་ལས་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་གི་སྦེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་སྐོར་ལས་དེ་ཅིག་སྦེ་ཞུ་ཚར་ཡི་ཞུ་ནི། ད་ནཱ་ལས་མར་མི་མང་གསལ་བསྒྲགས་དང་ཏེ་ལས་རིམ་ནང་ལུ་དངོས་མཐོང་གི་ལས་རིམ་ཅིག་ཕུལ། ཏེ་དངོས་མཐོང་གི་ལས་རིམ་ནང་ལུ་གཙོ་བོ་ར་ཏེ་མགྱོགས་པ་ར་གནང་ནི་ཨིན་མི་ང་བཅས་ཀུན་གསལ་ཕོ་བྲང་ལུ་ཏེ་བཀའ་ཁྲིད་གནང་ནི་ཨིནམ་ལས་དེ་ནང་ལུ་ང་བཅས་ར་མི་སེར་འདི་ཚུ་ཏེ་དད་མོས་ཅན་གྱི་མི་སེར་ཚུ་ཡར་བྱོནམ་ད་ལུ་ཏེ་ང་བཅས་ར་མི་ཚུ་གི་འཇོན་ཐང་གི་ལམ་ལུགས་འདི་ཚུ་ག་དེ་སྦེ་འཇོན་དགོཔ་ཨིན་ན་ཡར་ལུ་ཏེ་ང་བཅས་ར་གི་བཀའ་ཁྲིད་ཞུ་བའི་སྐབས་ལུ་ཏེ་སྒྲིག་གཞི་ལམ་ལུགས་ཚུ་ག་དེ་སྦེ་ར་ཡོད་ག་དེ་གུ་གཞི་བཞག་སྟེ་གི་སྦེ་ཏེ་གྲོས་བསྡུར་གྱི་ལས་རིམ་ཅིག་ཕུལ། ཏེ་ལས་རིམ་འདི་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་6པའི་གི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་གི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་འཛིན་སྦྱོང་བརྡར་སྤེལ། ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་ འབྲེལ་འབད་ཐོག་སློབ་འཐུས་བརྒྱ་ཆ་50ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་17སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བརྩི་སྲུང་ཞུ་ནི་ཨིན་མི་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་གཙུག་ལག་གཙོ་འཛིན་འོག་མའི་གི་ཡིག་ཚང་ནང་ལས་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་15དྲོ་པ་ཆུ་ཚོད་10ཐམ་དང་ཕྱེད་ལས་རང་སོའི་མཐར་འཁྱོལ་མཛད་སྒོ་གི་གའུན་ཚུ་ལེན་གནང་ཟེར་མས། གའུན་ལེན་པའི་གི་སྐབས་ལུ་ཉེན་སྲུང་མ་དངུལ་1500སྤྲོད་དགོཔ་ཨིན་རུང་གའུན་ལག་ལེན་འཐབ་མི་རིན་སྦེ་དངུལ་ཀྲམ་300བཏོག་བཞག་སྟེ་དངུལ་ཀྲམ་1200ལོག་ཐོབ་ཟེར་མས། དེ་བཟུམ་སྦེ་བཅའ་མར་གཏོགས་མི་ཚུ་གིས་སྤྱི་ཚེས་16དྲོ་པ་ཆུ་ཚོད་9་དང་ཕྱེད་ལུ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦྱང་བ་གི་དོན་ལུ་ངེས་པར་དུ་འོང་དགོ་ཟེར་མས། མཐར་འཁྱོལ་མཛད་སྒོ་དེ་སྤྱི་ཚེས་17གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་ཉིནམ་ཆུ་ཚོད་12་དང་ཕྱེད་ལུ་ལྷོདཔ་སྦེ་འོང་གནང་ཟེར་མས། དེ་འབདཝ་ལས་དུས་སྟོན་བརྩི་སྲུང་ཞུ་བར་འོང་མི་ཚུ་གི་དོན་ལུ་ཡིག་ཚང་ཁག་གིས་དུས་དང་བསྟུན་པའི་གི་ངལ་གསོ་བྱིན་དགོ་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་ investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337 624གི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ག་ར་གིས་མཁྱེན་ལགས། ད་རེས་ག་ར་གནས་ཚུལ་འབད་རུང་བརྡ་དོན་འབད་རུང་ཐེམ་ཐ་ཁ་ལས་ཕར་ཁྱབ་སྟེ་གི་སྦེ་ཡོད་ཟེར། ཏེ་ང་བཅས་ར་གཞུང་དང་གཞུང་གྲྭ་ཚང་གཉིས་མཉམ་འབྲེལ་གྱི་ཐོག་ལས་སྦེ་ཕྲེང་སྦྱོར་ར་ད་རེས་སྤྱི་ཟླ་འདི་གི་སྤྱི་ཚེས་15ལས་འགོ་བཙུགས་ཏེ་གི་སྦེ་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་དེ་གི་བཀའ་ཁྲིད་ཚུ་ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྦེ་གནང་ནི་ཨིན་པས་ཟེར། ད་གནང་ས་གི་ས་གོ་འདི་ཨིན་པ་ཅིན་རྒྱལ་ས་ལྟེ་བ་ཀུན་གསལ་ཕོ་བྲང་གི་ས་གོ་ནང་ལས་སྦེ་གནང་ནི་ཨིན་པས་ཟེར། ད་འདི་ཚུ་གནང་འབདཝ་ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་གིས་མཁྱེན་དགོཔ་ག་ཅི་ཡོད་ག་འབད་ཆོགཔ་དང་མ་ཆོག་པའི་གི་རིམ་པ་འདི་ནང་གི་རབ་དང་རིམ་པ་ཚུ་མཁྱེན་དགོཔ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ནཱ་ལས་ཕར་གོ་བརྡ་གི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ར་འབད་རུང་ནཱ་སྐུ་མགྲོན་ཁག་གསུམ་སྦེ་བྱོན་ཏེ་གི་སྦེ་ཡོད་ཟེར། དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་གྲྭ་ཚང་གི་ངོ་ཚབ་ཨིན། ཁོ་ར་བཟུམ་ཅིག་འབད་བ་ཅིན་རྒྱལ་རབས་ས་ཆ་ཡིག་ཚང་ནང་རྒྱལ་རབས་ས་ཆ་གཙོ་འཛིན་སྦེ་ཕྱག་ལཱ་གནང་མི་ཨིན་པས་ཟེར། སློབ་དཔོན་ཕུརབ་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་སྣུམ་འཁོར་བརྡ་དོན་ཆ་འོག་འདི་ནང་ལས་ཨིན་པ་ཅིན་ཆ་འོག་འགོཔ་ད་བཙན་སྐྱོགས་རྒྱལ་སྲས་བྱོན་ཏེ་གི་སྦེ་ཡོད། བྱོན་པ་ལེགས་སོ། དེ་བཟུམ་སྦེ་ར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འབད་བ་ཅིན་གཙོ་འཛིན་ཨོ་རྒྱན་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ནཱ་གསུམ་གྱིས་དུས་ཚོད་བཏོན་མི་མང་ལུ་ཁག་ཆེ་མནོ་གོ་བརྡ་གི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་གནམ་མེད་ས་མེད་ངེ་གི་ཁ་ཐུག་ལས་གནམ་མེད་ས་མེད་རྒྱས་དགོཔ་མིན་འདུག་ཟེར། གསུང་དགོཔ་བཅའ་དགོཔ་མཁྱེན་དགོཔ་དོན་དེ་ཚུ་ག་ར་ནཱ་བུ་གིས་གསུང་ནི་ཨིནམ་ལས་བརྟེན་ཏེ་གི་སྦེ་ད་པ་ར་ང་ནཱ་གཞུང་གྲྭ་ཚང་གི་ཡ་གི་སྤྱིར་བཏང་གི་ལས་རིམ་གྱི་ངོ་སྤྲོད་ཅིག་དང་དེ་ནང་ལུ་འབད་ཆོགཔ་དང་མ་ཆོགཔ་ཕར་ང་བཅས་ར་གྲྭ་ཚང་གི་ས་ཡ་ཀུན་གསལ་ཕོ་བྲང་གི་ས་གོ་ནང་ལུ་འབད་ཆོགཔ་དང་མ་ཆོག་པའི་གི་རིམ་པ་ག་ཅི་ར་ཡོད་རུང་ནཱ་སློབ་དཔོན་གྱིས་སྦེ་བཅུད་བསྡུ་བཀའ་དྲིན་བསྐྱང་གནང་ཟེར། ལགས་སོ། ད་ད་རིས་དང་པ་ར་རྒྱང་མཐོང་གཟིགས་གནང་མི་ག་ར་ལུ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ངོས་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་འདི་དང་གཅིག་ཁར་ད་ལྟོ་ནཱ་གི་དྲི་བ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་ཡ་ཀུན་གསལ་ཕོ་བྲང་སྦེ་ང་བཅས་ར་སྐྱབས་རྗེ་རྡོ་རྗེ་འཆང་གི་ངོས་ལས་ཏེ་བཀའ་ཁྲིད་གནང་མི་གི་སྐབས་སུ་ལུ་ཏེ་ད་འདི་ནང་གི་འགོ་འདྲེན་པ་སྦེ་ཏེ་ང་བཅས་ར་གཞུང་གྲྭ་ཚང་གི་ངོས་ལས་ཏེ་ད་སྣུམ་འཁོར་དང་དེ་ལས་ཨ་ནི་གི་ངོས་ལས་ང་བརྟེན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཡང་ང་བཅས་ར་སྡེ་ཚན་ཁག་ཏུ་ད་ངོ་མ་ར་ད་ད་རིས་ཀྱི་ནང་ཞུ་དགོཔ་དོན་དེ་ཅིག་འདི་ང་བཅས་ར་མི་མང་ཤོས་ཅིག་ར་ད་ད་རིས་ཡར་ལུ་གུར་ཕུབ་ཆོག་མི་ཆོག་གི་སྐོར་ལས་ཀྱི་ཅིག་ས་ཁས་བླངས་ཏེ་ར་བཞུགས་ཡོད་མས་ཟེར་ཞུ་ནི་ལགས། ཏེ་ཨ་ནི་གི་ནང་བཟུམ་ཅིག་འབད་བ་ཅིན་ཏེ་ད་ཏེ་ང་བཅས་ར་གུར་ཕུབ་ནི་འདི་ ང་བཅས་ར་ནང་སྲིད་ལྷན་ཁག་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ད་གུར་ཕུབ་ནི་གི་ཐད་ཁར་སོངམ་ད་ད་རེས་ཚར་གཅིག་ཉིནམ་སྦེ་བཞག་གནང་ཟེར། ཏེ་དེ་བཞག་དགོ་མི་གི་དམིགས་ཡུལ་དོན་དག་ཕུབ་མ་ཆོགཔ་སྦེ་བཞག་གནང་ཟེར་ལགས། ཕུབ་མ་ཆོགཔ་སྦེ་བཞག་དགོ་མི་གི་དམིགས་ཡུལ་ངོ་མ་ཅིག་འདི་ག་ཅི་ལས་བརྟེན་ཏེ་སྨོ་ཟེར་སླབ་པ་ཅིན་ཏེ་གཅིག་འདི་ང་བཅས་ར་གི་ད་ཆོས་ཞུ་མི་འདི་ཏེ་ང་བཅས་ར་མང་ཤོས་ར་རྒན་ཤོས་འདི་ཚུ་འོང་མས་ལགས། ཏེ་ཡར་གུར་ཕུབ་སྡོད་མི་ང་བཅས་ར་མི་རྒན་ཤོས་འདི་ཚུ་བཞུགས་མས་ལགས། ཏེ་ཨ་ནི་འབད་བའི་སྒོ་ལས་གུར་ཕུབ་ཡར་བཞུགས། དེ་ལས་ང་བཅས་ར་ཆབ་གསང་དང་གཙང་སྦྲ་གི་ག་ཅི་ང་ཏོ་ལས་འབད་རུང་ཏེ་དེ་ནི་ཡར་གྱི་རང་བཞིན་གནས་སྟངས་རང་རང་སོ་སོ་གི་ང་བཅས་ར་ལུས་ངག་ཡིད་གསུམ་གྱི་གཙང་སྦྲ་གི་ཐད་ཁར་ལས་བཟུམ་ཅིག་འབད་རུང་ཏེ་སྟབས་ནུས་མ་འདུག། ཏེ་དེ་ལས་གསོ་བ་གི་ང་ཏོ་ལས་འབད་རུང་ནད་གཞི་འདྲ་མི་འདྲ་ལེ་ཤ་ཐོནམ་འབད་ནི་འདི་གིས་ཏེ་ཨ་ནི་ཚུ་ཉེན་སྲུང་འབད་ནི་གི་དོན་ལས་སྦེ་ཏེ་དམིགས་ཡུལ་ངོ་མ་འདི་ཨ་ནི་གུ་གཞི་བཞག་སྦེ་ཏེ་ད་རེས་གུར་ཕུབ་མ་ཆོགཔ་སྦེ་བཞག་མི་གི་གནད་དོན་འདི་ཨ་ནི་ལས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ར་ད་ཡར་གུར་ཕུབ་མ་ཆོག་པའི་སྒོ་ལས་ཏེ་དེ་ལས་ང་བཅས་ར་ཡར་བཀའ་ཁྲིད་ཞུ་བ་ཞུ་མི་གི་མི་སེར་ཆེ་འབྲིང་ཆུང་གསུམ་ག་ར་དེ་ལས་ང་བཅས་ར་ནཱ་ལས་ནུབ་ཁ་ནང་ལུ་བཅར་ཏེ་གི་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ར་ཏེ་ད་རེས་ང་བཅས་ཀྱི་སྡེ་ཚན་གྱི་ཁ་ཐུག་ལས་ཏེ་ནུབ་ཁ་གི་དཀའ་ངལ་འདི་ག་དེ་དྲག་དྲག་སེལ་ཏེ་གི་སྦེ་མི་སེར་རེ་རེ་བཞིན་དུ་ཏེ་ཡར་ལུ་བཀའ་ཁྲིད་ཞུ་བར་བཅར་ཚུགསཔ་སྦེ་ར་བཅར་ནི་གི་དོན་ལས་ཏེ་ད་རེས་ང་བཅས་ཀྱི་སྡེ་ཚན་འདི་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་སྣུམ་འཁོར་བརྡ་དོན་ཡིག་ཚང་ནང་ཨིནམ་འདྲཝ་ཅིག་འབད་བ་ཅིན་ནམ་ར་འབད་རུང་སྟབས་མ་བདེཝ་ཅིག་འདི་སྣུམ་འཁོར་གྱིས་ར་ཐོན་པས་ཟེར། འགྱོ་ཆོག་ས་གི་ས་གོ་ག་ཏེ་ཚུན་ཚོད་ཨིན་ན་མི་ག་ཏེ་ཚུན་ཚོད་བསྐྱལ་ནི་ཨིན་ན་གི་སྟབས་བདེཝ་མ་བདེཝ་ཚུ་ར་ཨིན་ཟེར། ཨ་ནི་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་འགྱོ་མི་ཚུ་གིས་ས་གོ་ག་ཏེ་བཞག་ནི་ཨིན་ན་འགྱོ་མ་ཆོགཔ་ག་ཏེ་ཨིན་ན་འགྱོ་མ་ཆོག་མི་ཚུ་གིས་ག་ཏེ་ཚུན་ཚོད་མི་བསྐྱལ་དགོ་ག་ཨ་ནི་ཚུ་ཁ་གསལ་སྦེ་མཁྱེན་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཨ་ནི་ས་གོ་ཚུ་གི་ངོས་འཛིན་དང་དེ་ནང་ལུ་འབད་ཆོགཔ་དང་མ་ཆོགཔ་གི་རིམ་པ་ཅིག་བཅུད་བསྡུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་རླུང་འཁོར་བརྡ་དོན་གྱི་སྡེ་ཚན་ནང་ལས་ཏེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཡར་འབྲུག་པ་མི་སེར་སྐྱེལ་བར་འགྱོ་ནི་དེ་ལས་ཚུ་ང་བཅས་ཀྱི་སྒེར་གྱི་འགྲུལ་འཁོར་བཱས་དང་དེ་ལས་ཊེག་སི་གླ་འཁོར་ཚུ་དྲོ་པ་ཆུ་ཚོད་5ལས་ཆུ་ཚོད་7ཚུན་ཚོད་བར་ན་གི་ཏེ་ང་བཅས་དུས་ཚོད་བཀག་སྟེ་ཡོད་ལགས། ཨ་ནི་ཚུ་གི་བར་ན་ལུ་མི་སེར་ཡར་ཆོས་ཞུ་བར་འགྱོ་མི་འདི་ཚུ་ཡར་སྐྱེལ་དགོ་པས་ལགས། ཏེ་ཨ་ནི་ས་གོ་རུང་ཁག་ལས་བཞི་ལྔ་དེ་ཅིག་ང་བཅས་ངོས་འཛིན་འབད་དེ་དང་པ་ར་ངེའི་མཉམ་རོགས་ཀྱིས་ཏེ་ནཱ་ཞུ་བ་ཕུལ་དགོ་མ་ཤེས་ལགས། ཨ་ནི་ས་གོ་ང་བཅས་ངོས་འཛིན་འབད་ས་གོ་ནང་ལས་ཁོང་དྲོ་པ་ཆུ་ཚོད་5དང་7གྱི་བར་ན་ལུ་ང་བཅས་ཞག་དུས་ཨ་ནི་ནང་འཁོད་ལུ་ཨ་ནི་ནང་འཁོད་ལུ་ཏེ་ཡར་ས་གོ་ང་བཅས་ཀུན་གསལ་ཕོ་བྲང་གི་ཏེ་ཡར་སྐྱེལ་བཞག་ནི་གི་ས་གོ་བཟོ་སྟེ་ཡོད་ལགས། ཡར་པར་ཀིང་ཅིག་ཡར་གེཊ་ཝན་ལྟག་ལུ་ཅིག་མར་གེཊ་ཊུ་ལུ་ཟེར། ཆུ་ཚོད་7གྱི་ཧེ་མ་ཨིན་པ་ཅིན་ 5དང་7གྱི་བར་ན་ལགས། 5དང་7གྱི་བར་ན་ལགས། ད་ཨ་ནི་ཚུ་ཨ་ནི་འགྲུལ་འཁོར་བཱས་དང་ཏེ་ཊེག་སི་གླ་འཁོར་བཏང་མི་འདི་ཚུ་ང་བཅས་ཞབས་ཏོག་སྦེ་ཞུ་ནི་གི་སྦེ་ང་བཅས་བཟོ་བཞག་སྟེ་ཡོད་ལགས། ཨ་ནི་ཆུ་ཚོད་5དང་7གྱི་བར་ན་ལུ་ཁོང་སྐྱེལ་དགོ་པས་ལགས། ཏེ་ཆུ་ཚོད་7ལས་མི་ཏེ་ག་ནི་ཅིག་ལུ་ག་རི་རླུང་འཁོར་ག་ཡང་འགྱོ་ཐངས་མ་ཆོདཔ་སྦེ་ཏེ་ཨ་ནི་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། རང་སྒེར་གྱི་འདི་མི་ཆོག། དེ་ལས་ནི་ངོས་འཛིན་འབད་དེ་ཡོད་མི་གི་སྣུམ་འཁོར་བཱས་དང་ཊེག་སི་འདི་ཚུ་གླ་འཁོར་ཚུ་ཨིན་པ་ཅིན་ཆོགཔ་ཨིན་ལགས། ཨ་ནི་ཚུ་ང་བཅས་ངོས་འཛིན་འབད་དེ་ཡོད་ལགས། ཨ་ནི་ང་བཅས་ཀྱིས་གཞི་བཙུགས་བཞག་མི་ས་གོ་ཚུ་ཨའི་ཌེན་ཊི་ཕའི་འབད་མི་འདི་ཚུ་ཨ་ནི་རྐྱངམ་ཅིག་ཨིན་ལགས། ས་གོ་ག་ཏེ་ཚུན་ཚོད་འདི་རང་གི་སྣུམ་འཁོར་ད་ཨ་ནི་བདའ་སྟེ་གི་སྦེ། ག་རི་སྣུམ་འཁོར་གཞན་འདི་ཚུ་ཡང་འབྲུག་སི་ཀུལ་ལས་ཀྱི་ཡང་ང་བཅས་འགྱོ་ཐངས་མི་ཆོག་ལགས། ལགས། འབྲུག་སི་ཀུལ་ལས་ང་བཅས་ཀྱིས་ཞིབ་དཔྱད་རྐྱབ་འོང་ལགས། འགྱོ་ཐངས་ཆོག་ག་མ་ཆོག་ག། ལགས་སོ། ཨ་ནི་ཏེ་འགྲུལ་འཁོར་བཱས་དང་ཏེ་གླ་འཁོར་འདི་ཚུ་ང་བཅས་འབྲུག་སི་ཀུལ་གྱི་ཇང་ཤན་ནང་ལས་སྦེ་ཏེ་ང་བཅས་ཀྱིས་ཞིབ་དཔྱད་འབད་སྦེ་རྐྱངམ་ཅིག་ཡར་བཏང་འོང་ལགས། ལགས་སོ། ཨ་ནི་ལས་ཏེ་རླུང་འཁོར་གཞན་འདི་ཚུ་ཏེ་ནཱ་ལུ་འགྲོ་འགྲུལ་འབད་ཐངས་མི་ཆོག་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཏེ་ཅིག་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ག་ཅི་ཁག་ཆེ་བས་ཟེར་བ་ཅིན་དུས་ནམ་ར་འབད་རུང་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་ད་སྣུམ་འཁོར་ཚུ་ངོས་འཛིན་འབད་དེ་གི་སྦེ་འགྲུལ་འཁོར་བཱས་ཨིན་པས་གླ་འཁོར་ཚུ་ཨིན་པས། ད་ཨ་ནི་ཚུ་ནང་ལུ་གླ་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོན་ནི་ཡོད་ཟེར། ད་ད་རེས་ཞབས་ཏོག་ཐོབ་ཟེརཝ་ད་ལུ་ལ་ལུ་ཅིག་གིས་ལས་རིམ་ལ་ལུ་ཅིག་འགོ་འདྲེན་འཐབ་ད་ལུ་ཞབས་ཏོག་འབད་ཟེར་ཐོབ་པའི་དེ་འབདཝ་ད་ལངམ་སྦེ་མེད་པའི་གི་དཀའ་ངལ་ཚུ་ཡང་ཨ་ནི་སྦེ་ཡོད་ཟེར། ཨ་ནི་འབདཝ་ད་སྣུམ་འཁོར་འགྲུལ་འཁོར་བཱས་ཨིན་པ་ཅིན་ག་དེམ་ཅིག་དེ་ཅིག་ཡོད་ག། སྣུམ་འཁོར་ཊེག་སི་འབད་བ་ཅིན་ག་དེམ་ཅིག་དེ་ཅིག་ཡོད་ག། དེ་ནི་ཁ་གསལ་སྦེ་མཁྱེན་དགོཔ་ང་བཅས་ལས་རིམ་བཟོ་མི་ཚུ་གིས་ཁག་ཆེ་ནི་ཨིན་པས་ཟེར། ཨ་ནི་ཅིག། ལགས། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཁ་ཐུག་ལས་ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཁ་ཐུག་ལས་ས་གོ་ཁག་བཞི་དེ་ཅིག་ངོས་འཛིན་འབད་དེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ད་ས་གོ་ངོས་འཛིན་འབད་དགོ་མི་འདི་ར་གཙོ་བོ་ར་ང་བཅས་གཞི་ག་ཅི་ལུ་བཞག་སྟེ་གི་སྦེ་ངོས་འཛིན་འབད་ཡི་ཟེར་ཞུ་བ་ཅིན་ད་གཙོ་བོ་ར་མི་རློབས་འདི་བལྟ་དགོ་པས་ལགས། དང་པ་ར་མི་རློབས་འདི་བལྟ་དགོ་པས། ད་དཔེ་སྦེ་ཞུ་བ་ཅིན་མར་བ་སྦིས་ས་དང་ཨོ་ལ་ཁ་ད་ཨ་ནི་ཚུ་ནང་འབད་བ་ཅིན་མི་རློབས་ག་དེམ་ཅིག་འདུག་ག། ཏེ་དང་པ་ཨ་ནཱ་ལུ་གཞི་བཞག་སྟེ་གི་སྦེ་ས་གོ་ངོས་འཛིན་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་གཉིས་པ་གི་ཐད་ཁར་སོངམ་ད་ལུ་ད་སྟབས་བདེ་ཧིང་ཅིག་བལྟ་དགོ་པས་ཟེར་ཞུ་ནི་ཨིན་ལགས། ད་མར་ག་རི་འདི་གྱངས་ཁ་མང་སུ་ཅིག་སྦེ་ཏེ་ཕར་ས་གོ་བཞག་ས་གི་ཏེ་སྟབས་མ་བདེཝ་ཐོན་པ་ཅིན་ད་འདི་ནང་ལས་ང་བཅས་མི་སེར་འདི་ཚུ་ལུ་སྟབས་མ་བདེཝ་ཐོན་ནི་མས་མནོ་སྟེ་གི་སྦེ་ཏེ་གཙོ་བོ་ར་ཏེ་སྟབས་བདེ་ཧིང་འདི་ག་དེ་སྦེ་འདུག་ག། ད་ཨ་ནཱ་ལུ་གཞི་བཞག་སྟེ་གི་སྦེ་ད་ང་བཅས་ས་གོ་ངོས་འཛིན་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་གཅིག་འདི་ང་བཅས་ཀྱིས་ས་གོ་ངོས་འཛིན་འབདཝ་ད་ལུ་ད་ཐིམ་ཕུག་གི་ཁྲོམ་བཟུམ་ཅིག་འབད་བ་ཅིན་ད་ཁྲོམ་སྡེ་འདི་ཚུ་ག་ར་ཁྱབ་ཚུགསཔ་སྦེ་ད་ཨ་ནི་གཞི་གསུམ་ལུ་གཞི་བཞག་སྟེ་གི་སྦེ་ང་བཅས་ས་གོ་འདི་ཚུ་ཁག་བཞི་ ངོས་འཛིན་འབད་བཞག་སྟེ་ཡོད་ཟེར་ཞུ་ནི་མས་ལགས། ད་ཨ་ནཱ་འདི་ད་ཞུ་བ་ཅིན་ང་གིས་ད་གོ་རིམ་སྦེ་ཞུ་བ་ཅིན་གཅིག་མར་ལས་སྦེ་འབག་འོང་པ་ཅིན་གཅིག་ཕར་RTC་གི་ཇང་ཤན་ལགས། ད་ཨ་ནཱ་ནང་ལུ་ང་བཅས་ཀྱི་སི་ཊི་བཱས་ཀྱི་པར་ཀིང་ཡོད་ལགས། སོ་ཨ་ནཱ་ལུ་གཞི་བཞག་སྟེ་གིས་སྦེ་གཅིག་ཨ་ནཱ་ངོས་འཛིན་འབད་དེ་ཡོད་ཟེར་ཞུ་ནི་སྦེ་ལགས། ད་གཅིག་འདི་མར་ལྕང་གླིང་མི་ཐང་ནང་ལུ་ང་བཅས་ཀྱིས་ངོས་འཛིན་འབད་དེ་བཞག་སྟེ་ཡོད་ལགས། ལགས། ཏེ་ཡར་ཁ་ཐུག་འབད་བ་ཅིན་ཡར་རྟ་བ་ནང་ལུ་ང་བཅས་ཀྱི་ལོ་ཝར་མར་ཀེཊ་ཟེར་སླབ་ཨིན་པས་ལགས། ལགས། ད་གི་རྟ་བ་གི་མཇུག་གི་ཁྲོམ་གྱི་མཇུག་ལུ་ད་ང་བཅས་ཀྱིས་ངོས་འཛིན་འབད་བཞག་སྟེ་ཡོད། ཏེ་ས་གོ་བཞི་པ་མཇུག་འདི་ཡར་ཀ་སྦི་ས་དང་ད་བདེ་ཆེན་ཆོས་གླིང་དང་དང་རེ་ནང་གི་འདི་ཚུ་གི་དོན་ལས་ཡར་བདེ་ཆེན་ཆོས་གླིང་གི་སྤང་རི་ཟམ་པ་དང་དེ་རུ་ཡར་སྐུ་སྲུང་གི་འཛུལ་སྒོ་གི་ལམ་གྱི་བར་ན་ལུ་ང་བཅས་ཀྱིས་ཁག་བཞི་དེ་སྦེ་ད་ལྟོ་ངོས་འཛིན་ཨ་ནི་སྦེ་འབད་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དུས་ཚོད་འདི་ཨིན་པ་ཅིན་ད་ཅི་ནཱ་ཁྲིམས་སྲུང་གུཔྟ་གིས་གསུངས་མི་འདི་ལགས། ཆུ་ཚོད་5་ལས་7་ཚུན་ཚོད་ཀྱི་ནང་འཁོད་ནང་ཨིན། ཨ་ནེམ་ཅིག་ས་གོ་ནང་ལྷོད་པ་ཅིན་ཞབས་ཏོག་འདི་ཐོབ་ནི་ཨིན་པས་ཟེར། ད་ཅི་ནཱ་ཁྲིམས་སྲུང་བརྡ་དོན་ལུ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་ད་ལུ་སྣུམ་འཁོར་ནང་ལུ་ཅིག་འགྱོ་ཆོག་པས་ཟེར། ལ་ལུ་ཅིག་མི་ཆོག་པས་ཟེར། ལ་ལུ་ཅིག་རྒན་རྒས་སྐྱེ་ནི་ཡོད་རུང་དབང་པོ་ལུ་ཐོ་ཕོག་མི་ཚུ་ཡོད་དེ་གིས་སྦེ་འབད་རུང་ཡང་མི་ཆོག་པས། ལ་ལུ་ཅིག་འབྲེལ་བ་ཡོད་དེ་གིས་ཆོག་པས་ཟེར་གནམ་མེད་ས་མེད་ཉག་ཉོག་ལེ་ཤ་ཐོན་ནི་ཡོད་ཟེར། ཨ་ནི་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ནཱ་འབྲུག་སློབ་གྲྭ་ལས་ཡར་ད་ཀུན་གསལ་ཕོ་བྲང་ཚུན་ཚོད་འགྱོ་ཆོག་མི་གི་སྣུམ་འཁོར་ཚུ་ཨིན་པ་ཅིན་ག་དང་ག་ཨིན་ན་ཟེར། ག་དང་ག་ཆོགཔ་ཨིན་ན་ག་དང་ག་མ་ཆོགཔ་ཨིན་ན་ཨ་ནི་ཁ་གསལ་སྦེ་མཁྱེན་དགོཔ་ཁག་ཆེ་ཟེར། ལགས་སོ། ལགས་སོ་ལགས། ད་ནཱ་གིས་གསུངས་དོ་བཟུམ་སྦེ་དྲི་བ་ཨ་ནི་བཟུམ་ལེ་ཤ་ཐོན་འདུག་ལགས། ད་སྒེར་གྱི་གཙོ་བོ་ར་སྒེར་གྱི་སྣུམ་འཁོར་སྨོ་ལགས། པ་རའི་ཝེཊ་ག་རི་འདི་ཚུ་སྣུམ་འཁོར་འདི་ཚུ་ད་དྲི་བ་ལེ་ཤ་འོང་ནི་འདུག་ལགས། ད་ཨ་ནི་གུ་འབདཝ་ད་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཆུ་ཚོད་5་དང་7་གྱི་བར་ན་ལུ་ད་ང་བཅས་ཀྱི་འགྲུལ་འཁོར་བཱས་དང་གླ་འཁོར་ཊེག་སི་འདི་ཚུ་ཞབས་ཏོག་ཞུ་མི་ཚུ་བཏང་དོ་པ་ལགས། ད་ཨ་ནི་ད་སྒེར་གྱི་སྣུམ་འཁོར་འདི་ཚུ་གི་དེ་ལས་འབད་བ་ཅིན་ད་ཆུ་ཚོད་5་གི་ཧེ་མ་ལགས། ད་ང་བཅས་ཨ་ནི་བཞག་སྟེ་ཡོད་ལགས། ད་ཆུ་ཚོད་5་གི་ཧེ་མ་ད་ག་ཏེ་སྐྱེལ་སུ་མི་ཡར་སྐྱེལ་ནི་ཡོདཔ་ཅིག་ང་བཅས་བཏང་དོ་ཟེར་ཞུ་ནི་སྦེ་ལགས། དེ་ང་བཅས་ཀྱི་འབྲུག་སི་ཀུལ་ཇང་ཤན་ནང་ད་ཞུ་དོ་བཟུམ་སྦེ་འབྲུག་སི་ཀུལ་ཟེར་མ་སློབ་གྲྭ་ཨ་ནི་གི་ཇང་ཤན་ནང་ལས་ང་བཅས་ཞིབ་དཔྱད་ཅིག་བཏང་འོང་ཟེར་ཞུ་ནི་སྦེ་ལགས། ད་ཨ་ནི་ཁོང་ཆ་ཁྱབ་ད་ཡར་མི་སྐྱེལ་བ་སྒེར་གྱི་སྣུམ་འཁོར་འདི་ཚུ་མི་སྐྱེལ་བ་བཏངམ་ད་ཏེ་ཅིག་སེམས་ཁར་བཞག་དགོཔ་ག་ཅི་འདུག་ཟེར་བ་ཅིན་ང་བཅས་ལམ་གྱི་གཡས་དང་གཡོན་འདི་རོཌ་སའིཌ་པར་ཀིང་འདི་ཏེ་མ་པ་ལས་ཏེ་བཞག་མི་ཆོག་ཟེར་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཡར་ལྷོད་ར་བཏང་སྟེ་སྐྱེལ་ཞིནམ་མི་སྐྱེལ་བའི་ཙམ་ཅིག་ལོག་མར་འགྱོ་དགོ་པས། ཆུ་ཚོད་5་གི་ཧེ་མ་འགྱོ་དགོ་པས། ཆུ་ཚོད་5་ཡར་ལས་ག་ཅི་སྨོ་ཟེར་བ་ཅིན་ཆུ་ཚོད་5་གི་མདུན་གྱི་བར་ན་ལུ་ད་ཅི་འགྲུལ་འཁོར་བཱས་དང་གླ་འཁོར་ཡོད་ནི་འདི་གིས་ད་ཨ་ནི་སྒེར་གྱི་སྣུམ་འཁོར་འདི་ཚུ་མི་སྐྱེལ་མི་ག་ར་ཆུ་ཚོད་5་ཡི་ཧེ་མ་ཏེ་ང་བཅས་ཀྱིས་སྐྱེལ་བཅུག་དོ་ཟེར་ཞུ་ནི་སྦེ་ལགས། ད་ཨ་ནི་ཚུ་ཏེ་སེམས་ཁར་བཞག་མཁྱེན་དགོཔ་ག་ཅི་སྨོ་ཟེར་བ་ཅིན་ད་ལམ་གཡས་དང་གཡོན་ནང་བཞག་མི་ཆོག་ལགས། ཏེ་མི་ཡར་སྐྱེལཝ་ཅིག་ལོག་མར་འགྱོ་དགོ་པས། ཏེ་ག་ར་ཆུ་ཚོད་5་ཡི་ཧེ་མ་སྦེ་ཏེ་ང་བཞག་སྟེ་ཡོད་ཟེར་ཞུ་ནི་སྦེ་ལགས། ལགས། ཅིག་ནཱ་བླ་མ་ལུ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་ཆོས་ཕྱོགས་ཀྱི་ལས་རིམ་ག་ཏེ་ར་འགོ་འདྲེན་འཐབ་རུང་བཟའ་འཐུང་ཡང་འདི་ནང་ལས་ར་ཐོབ་ག་ཟེར་མི་ཅིག་ལ་ལུ་གིས། ཏེ་མི་ཐོབ་ཟེར་བ་ཅིན་ད་ལྟོ་ལས་ར་བཅའ་སྒྲིག་རྐྱབ་དགོཔ་ཁག་ཆེ་ཟེར་མི་ཅིག་འདུག་ལགས། ཨ་ནི་འབདཝ་ད་ལུ་ད་རིས་ཨིན་པ་ཅིན་ཡང་དབང་ཞུ་མི་ཚུ་ལུ་ཨ་ནི་བཟུམ་མའི་གི་ཞབས་ཏོག་གི་རིམ་པ་ཚུ་ཡང་སྒྲིག་སྟེ་ཡོད་ག་ཟེར། ལགས་སོ་ལགས། ད་ཨ་ནི་གི་ཐད་ཁར་སོངམ་ད་ད་ང་བཅས་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉིན་མ་གི་གསོལཝ་འདི་ད་ལྟོ་བཏོན་ཏེ་སྦེ་ར་ཡོད་ཟེར་ཞུ་ནི་ལགས། ཡར་ལས་ཐོབ། ཡར་ལས་ཐོབ་སྦེ་ར། ཏེ་ད་དྲོ་པ་གི་བཞེས་སྒོ་རྔམ་དང་ཕྱི་རུ་གི་ཚོགས་ཀྱི་ཐད་ཁར་སོངམ་ད་ཏེ་ད་ལྟོ་རུང་ཡར་གྱི་ང་བཅས་ཀྱི་འགོ་འདྲེན་པ་འདི་ཚུ་གིས་འདི་ཚུ་ཡང་ཏེ་ག་དེ་དྲག་དྲག་འབད་ཚུགསཔ་ཅིག་ཡོད་པ་ཅིན་ཏེ་དྲང་ཚུགསཔ་ཅིག་ཡོད་པ་ཅིན་འདི་གི་འཆར་གཞི་བཏངམ་འདི་ར་འདུག་ཟེར་ཞུ་ནི་ལགས། གཅིག་འདི་ང་བཅས་ར་སྟབས་མ་བདེཝ་འདི་ག་ཅི་འདུག་ཟེར་སླབ་པ་ཅིན་དངུལ་ཚོགས་དང་ང་བཅས་ཀྱི་ཁ་ཐུག་ལས་དྲང་ནི་གི་འདི་ཏན་ཏན་ཡོད་དེ་གི་འབད་རུང་ཏེ་ང་བཅས་ར་མི་མང་མི་ག་ལས་ཕར་ལུ་དྲང་བཞག་རྐྱབ་མི་གི་ནང་ལུ་སྟབས་བདེཝ་མ་བདེཝ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ཚུ་གི་ཁ་ཐུག་ལས་འབད་རུང་ཏེ་རོགས་ད་ལྟོ་ཡར་ལུ་ག་ར་ཏེ་གོ་རིམ་བཞིན་དུ་སྦེ་ཁོང་རའི་ཁ་ཐུག་ལས་ག་དེ་དྲང་དྲག་དྲག་ཅིག་དྲང་ཚུགས་པའི་གི་འཆར་གཞི་བརྩམས་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། དྲང་ནི་གི་འཆར་གཞི་འདུག་ཟེར། ཅིག་ནཱ་འཕྲོ་མཐུད་དེ་གི་སྦེ་ར་གྲྭ་ས་ལུ་ཞུ་དགོ་ནི་མས་ཟེར། དུས་ཚོད་འདི་ཨིན་པ་ཅིན་ཉིན་ལྟར་གྱི་དུས་ཚོད་འདི་ནམ་ལས་འགོ་བཙུགས་ཏེ་གི་སྦེ་ནམ་ཚུན་ཚོད་ཨིན་ན་ཨ་ནི་ཅིག་ཁག་ཆེ་ནི་མས་ཟེར། ཅིག་ང་བཅས་ད་རེས་ཀྱི་བཀའ་དབང་འདི་ཨིནམ་འདྲཝ་ཅིག་འབད་བ་ཅིན་ཨིན་ཚེས་15་ལས་འགོ་བཙུགས་ནི་ཨིན་པས། འགོ་བཙུགས་ཏེ་གི་སྦེ་བདུན་ཕྲག་ག་དེམ་ཅིག་གནང་འོང་ག། དུས་ཚོད་ག་དེམ་ཅིག་ཡོད་ན་ཨ་ནི་ནི། ལགས་སོ་ལགས། ད་ཅི་ཨ་ནི་ང་བཅས་ར་ཉིན་ལྟར་གྱི་དུས་ཚོད་འདི་བཟུམ་ཅིག་འབད་བ་ཅིན་ང་བཅས་དྲོ་པ་གི་ཆུ་ཚོད་7་ལས་ང་བཅས་བཀའ་དབང་འདི་འགོ་བཙུགས་ཏེ་གི་ཏེ་ཕྱི་རུ་གི་ཆུ་ཚོད་6་ཚུན་ཚོད་ཨིན་ཟེར་ཞུ་ནི་ལགས། ཏེ་དེ་ལས་དུས་ཚོད་བཟུམ་ཅིག་འབད་བ་ཅིན་ད་ད་རིས་ང་བཅས་ཀྱི་སྤྱི་ཚེས་15་ལས་འགོ་བཙུགས་ཏེ་གི་སྦེ་ཉིན་གྲངས་33་གྱི་རིང་ལུ་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་འདི་ནང་ལུ་ད་དྲོ་པ་ལས་ང་བཅས་ཉི་མ་གསོལཝ་རིལ་རིལ་གྱི་བར་ན་འདི་ཁྲིད་ཨིན་ཟེར་ཞུ་ནི། ག་ཅི་ལོ་ང་བཅས་ཀྱི་དབང་ཨིན་ཟེར་ཞུ་ནི་སྦེ་ལགས། ཏེ་ཉི་མ་གསོལཝ་དྲིལ་སྦེ་ཏེ་ཕྱི་རུ་ཚུན་ཚོད་བར་ན་གི་ཏེ་ཁྲིད་སྦེ་ཏེ་ཨ་ནི་སྦེ་བཞག་སྟེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཚོད་བཟུམ་ཅིག་འབད་རུང་ཏེ་ང་བཅས་ཟླཝ་ལྷགཔ་ཅིག་འགོརཝ་མས་ཟེར་ཞུ་ནི་ལགས། ལགས། ཉིན་གྲངས་33་ཨིན་པས་ཟེར་ཞུ་ནི། ལགས། ཁྲིམས་སྲུང་བརྡ་དོན་གྱི་ཐད་ཁར་ཞུ་དགོ་ནི་མས་ཟེར། ཧེ་མ་གི་བཀའ་དབང་ཚུ་གནང་དེ་ལས་ཡར་ཁྲིད་དང་སྨོན་ལམ་ཚུ་གི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་དྲོ་པ་འདི་སྐྱེལ་མི་ཆོག། ཕྱི་རུ་འདི་ལེན་ཆོག་པའི་གི་རིམ་པ་ཅིག་ཡོད་དེ། ད་རེས་ཀྱི་ཐད་ཁར་ད་ཨ་ནི་ཡོད་ག་ལགས། ཞབས་ཏོག་ཨ་ནི་བཟུམ། ཡར་དང་མར་འགྱོ་ཆོག་ག་མི་ཆོག་ག་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། ལ་ལུ་ཅིག་དྲོ་པ་ལས་ཏེ་དབང་ཞུ་བར་མི་ལྷོད་པས། ཉིན་མ་ཁམས་ཅིག་ཁར་འགྱོ་ནི་གི་དང་འདོད་བསྐྱེད་མི། ལ་ལུ་ཅིག་ཡར་དབང་འབད་རུང་ཉིནམ་ཕྱེད་ཞུ་སྟེ་གི་སྦེ་ལོག་ལོག་མི། འདི་ཚུ་གི་ཞབས་ཏོག་ག་དེ་སྦེ་ཡོད་ག་ཟེར། འགྱོ་ཆོགཔ་དང་མ་ཆོགཔ་གི་དུས་ཚོད་འདི་ནང་ལས། ལགས་སོ། སྒེར་གྱི་སྣུམ་འཁོར་ད་ཞུ་དོ་བཟུམ་སྦེ་ལགས་དྲོ་པ་ཆུ་ཚོད་5་གི་ཧེ་མ་ད་ལྔ་གི་ཧེ་མ་ནམ་འགྱོ་རུང་འགྱོ་ཆོག་ཨིན་ལགས། ཏེ་ཕྱི་རུ་འདི་མ་པ་ལས་མེད་ཟེར་ཞུ་ནི་སྦེ་ལགས། ཏེ་ཨ་ནི་བཟུམ་སྦེ་ཆུ་ཚོད་7་འགྱོ་ཞིནམ་ལས་ཏེ་ཨ་ནཱ་ལས་ཡར་ཆུ་ཚོད་བཏང་ནི་ར་མེད། 7་མེན་ལགས། དྲོ་པ་ཆུ་ཚོད་5་གི་ཧེ་མ་ལྔ་ལས་འགོ་ལྔ་འགྱོ་ཞིནམ་ལས་ཏེ་ལྔ་ལས་7་ཚུན་ཚོད་འདི་དོ་རུང་ཞབས་ཏོག་གི་གླ་འཁོར་དང་ཨ་ནི་བཱསི་འདུག་པ་ལགས། སོ་ལྔ་འགྱོ་བའི་སྒང་ལས་ཏེ་མར་ཕྱི་རུ་ཚུན་ཚོད་མ་པ་ལས་ཡར་འགྱོ་ཐབས་མི་ཤེས་ཟེར་ཞུ་ནི་སྦེ། སྒེར་གྱི་སྣུམ་འཁོར་འདི་བསྐྱལ་དགོ་པ་ཅིན་ལྔ་གི་ཧེ་མ་སྦེ་ལྔ་གི་ཧེ་མ་རྐྱངམ་ཅིག་ལགས། ལགས་སོ་ལགས་སོ། ཏེ་ཨ་ནི་ལྔ་རེ་འགྱོ་བའི་སྒང་ལས་ལྔ་དང་7་གྱི་བར་ན་ལུ་ཏེ་ང་བཅས་ཞབས་ཏོག་གི་གཞན་མི་འགྲུལ་འཁོར་བཱསི་དང་གླ་འཁོར་ཊེག་སི་ཚུ་གིས་ཞབས་ཏོག་ཕུལ་ནི་འབད་ནི་དེ་གིས་ལྔ་འགྱོ་བའི་སྒང་ལས་ལྔ་ལས་7་ཚུན་ཚོད་ཁོང་གིས་འབད་ནི་དེ་གིས་ཏེ་མེད་ཞུ་ནི་སྦེ། ཏེ་7་འགྱོ་བའི་སྒང་ལས་ཏེ་ཡར་ག་ཡང་འགྱོ་ཐབས་མི་ཤེས་ཞུ་ནི་སྦེ་ལགས། ཞབས་ཏོག་གི་སྣུམ་འཁོར་ཚུ་ཡང་མི་ཆོག། ལགས། 7་ཚུན་ཚོད་རེ་ལགས། ཞབས་ཏོག་གི་སྣུམ་འཁོར་འདི་ཚུ་ཉིན་མ་འདི་ཞབས་ཏོག་གི་སྣུམ་འཁོར་འགྲོ་འགྲུལ་འབད་ནི་མེད་ལགས། འདི་ཉིན་མ་འདི་འགྱོ་ནི་མེད་ལགས། ལགས་ལགས། ཨ་ནི་ལ་ལུ་ཅིག་རུང་ཨ་ནི་ལས་རིམ་ནང་ལུ་ར་འགན་ཁུར་འབག་སྟེ་གི་སྦེ་བཅའ་མར་གཏོགས་མི་ཚུ་ཡང་ཐོན་འོང་པ་སྨོ་ལགས། ལགས་སོ་ལགས། གྲྭ་ས་གི་འདྲཝ་གཞུང་གི་མི་འདྲཝ་དེ་ལས་ནཱ་བུ་བཟུམ་སྦེ་འབྲེལ་བ་ཡོད་པའི་གི་གཙུག་སྡེ་ཚུ་ཨ་ནི་ཚུ་གི་དོན་ལུ་ཨིན་པ་ཅིན་ཨ་ནི་ཚུ་ཡར་འགྱོ་ད་ཆོག་པས་ཟེར་མི་གི་ཡིག་ཆ་འདྲཝ་ཅིག་ངོས་འཛིན་གྱི་དེམ་ཅིག་ཐོབ་ནི་ཡོད་ག་ཟེར། ཨ་ནི་ཅིག་ཡོད་ལགས། ཁོང་ཡར་འགོ་འདྲེན་པ་འདི་ཚུ་ཡར་གོ་ཨོར་ཌི་ནེ་ཊར་ལོ་ཨོར་ག་ནའི་ཛར་ཚུ་ཁོང་ཡར་ལཱ་འབད་མི་འདི་ཚུ་གྲྭ་ཚང་ངོས་ལས་འདུག། ད་ཡར་བཅའ་མར་གཏོགས་མི་འདི་ཚུ་ཨ་ནི་ཚུ་ཁོ་ལས་ད་ལྟོ་ཁོང་གིས་རོགས་རང་སོའི་ཨེ་ཇེན་སི་པ་ཁོང་ར་ལས་ཁུངས་ནང་ལས་ཞིབ་དཔྱད་གནང་དོ་ལགས། ཞིབ་དཔྱད་འབད་དེ་ང་བཅས་ལུ་ཏེ་ཁོང་གིས་ང་བཅས་གནང་ལགས། ཨ་ནི་ཏེ་ཁོ་ལུ་ང་བཅས་ཞིབ་དཔྱད་འབད་སྦེ་ང་བཅས་ལུ་ཊ་ཕིག་ལུ་ལྷོདཔ་ཅིག་ང་བཅས་ནཱ་ལས་ཏེ་ཁོང་བཅུག་ཆོག་པའི་གི་ཏེ་ནེམ་སི་ཊི་ཀར་ཅིག་ཕུལ་ནི་ཡོད་ལགས། ཨ་ནི་དང་འཁྲིལ་ཏེ་འོང་། ཨ་ནི་དང་འཁྲིལ་ཏེ་རྐྱངམ་ཅིག་ལགས། ཨ་ནི་འཁྲིལ་ཏེ་རུང་ཁོང་ནམ་འགྱོ་རུང་ཨ་ནི་འགྱོ་ད་ཆོག་ལགས། བཀའ་དྲིན་ཆེ། ད་ནཱ་བླ་མ་ལུ་མཇུག་གི་གོ་སྐབས་ཅིག་ང་ག་ཅི་ཕུལ་ནི་སྨོ་ཟེར་བ་ཅིན་ལ་ལུ་ཅིག་ས་གོ་ཐེམ་ཐད་ཁར་ལས་ཕར་ནཱ་བཀའ་དབང་ཞུ་བར་བཀའ་ཁྲིད་ཞུ་བར་འོང་ནི་ཟེར། ད་རེས་ཐིམ་ཕུག་ལུ་ཨིན་པ་ཅིན་འགོ་དང་པ་ཨིན་པའི་གི་ལོ་རྒྱུས་འདུག་ཟེར། ཨ་ནི་འབདཝ་ད་ས་གོ་ཐེམ་ཐད་ཁར་ལས་ནཱ་དཔུང་འཛོམས་འབད་ནི་གི་ནཱ་འོང་ནི་གི་དང་འདོད་བསྐྱེད་མི་ལོ་རྒྱུས་ལེ་ཤ་གོཝ་ཨིན་པས་ཟེར། ཨ་ནི་འབདཝ་ད་རྫོང་ཁག་གཞན་ཁ་ལས་ཕར་ཡང་ལོག་ཤུལ་ལས་འགོ་འདྲེན་འཐབ་ནི་གི་འཆར་གཞི་རེ་ཡོད་ག་ཟེར། ལགས་སོ་ལགས། ད་ང་བཅས་སྐུལ་བྱེད་རྡོ་རྗེ་ཕྲེང་བ་གི་དབང་འདི་བཟུམ་ཅིག་འབད་བ་ཅིན་ང་བཅས་ར་སྐྱབས་རྗེ་རྡོ་རྗེ་འཆང་གི་ཁ་ཐུག་ལས་མདང་ཞག་ང་བཅས་ར་ཕར་ཨུ་ཚུགས་ལུ་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཕར་ལུ་གནང་བའི་སྐབས་སུ་ལུ་སྐྱབས་རྗེ་གིས་ཕར་ལས་གསལ་བསྒྲགས་འདི་ག་དེ་སྦེ་གནང་ཡི་ཟེར་སླབ་པ་ཅིན་ང་བཅས་ར་ནཱ་གི་ནུབ་ཕྱོགས་རྫོང་ཁག་ནང་གི་ཏེ་མི་འདི་ཚུ་ཕར་ཏེ་འུ་ཐབས་ཏེ་ཕར་མ་འོང་། ཏེ་ནཱ་གི་འདི་ཐད་ཁར་སོངམ་ད་ནཱ་ར་གནང་ནི་ཟེར་བཀའ་གནང་སྦེ་ཏེ་ད་རེས་ང་བཅས་ར་གི་རྟེན་འབྲེལ་བཟུམ་སྦེ་ཏེ་སྦྱིན་བདག་ང་བཅས་ར་འབྲུག་གཞུང་དང་གྲྭ་ཚང་མཉམ་འབྲེལ་གྱི་ཐོག་ལུ་སྦེ་སྦེ་ནཱ་ལུ་ཐིམ་ཕུག་ལུ་ཀུན་གསལ་ཕོ་བྲང་ལུ་གནང་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་ཏེ་ད་དུས་ཚོད་འདི་ང་བཅས་ཏན་ཏན་ངོས་འཛིན་འབད་མ་ཚུགས། འདི་ལུ་དབང་གནང་ནི་གི་ཐད་ཁར་སོངམ་ད་ལུ་ཏན་ཏན་སྦེ་ར་དུས་ཚོད་ང་བཅས་ད་གསོལ་ཐབ་ང་བཅས་ར་གྲྭ་ཚང་གི་གསོལ་ཐབ་རྒྱུན་ཕར་སྤུ་ན་ཁ་ཕེབས་ཅིན་ཏེ་ཕར་སྤུ་ན་ཁ་ལུ་ཡང་གནང་ནི་འདི་ཏན་ཏན་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ར་ད་ང་བཅས་ར་གསོལ་ཐབ་ཕར་མ་ཕེབས་ཅིག་གི་ཧེ་མ་ཏེ་ད་ཀུན་གསལ་ཕོ་བྲང་གི་ང་བཅས་བཀའ་དབང་འདི་མཇུག་བསྡུ། དེ་ལས་ང་བཅས་ར་གི་ལས་རིམ་འདི་ཚུ་ཏེ་དུས་ཚོད་བལྟ་ཞིནམ་ད་ཏེ་ད་ཕར་སྤ་རོ་ལུ་སྤ་རོ་རྫོང་ཁག་ནང་ལུ་ཏེ་བཀའ་ཁྲིད་དང་དེ་ལས་གཞན་མི་དབང་འདི་ཚུ་གནང་ནི་གི་ཏེ་ང་བཅས་ར་འདི་ཏན་ཏན་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཉེ་འདབས་ཀྱི་རྫོང་ཁག་སྤུ་ན་ཁ་དང་སྤ་རོ་གི་འདི་ཚུ་ལཱ་ཁག་སྦེ་ནཱ་བྱོན་ར་མི་དགོ་པས། ནཱ་ང་བཅས་ར་ཐིམ་ཕུག་བཞུགས་མི་ཚུ་རྐྱངམ་ཅིག་མ་གཏོགས་གཞན་གྱི་བཞུགས་མི་འདི་ཚུ་ང་བཅས་ར་ཕར་གནང་ནི་འདི་ཏེ་ངེས་ཏིག་ར་ཨིན་ཟེར་ཞུ་ནི་ཨིན། ལགས་སོ། དེ་འབད་བ་ཅིན་ལས་རིམ་གཟིགས་མི་ཚུ་གིས་ཐུགས་ཁར་བཞག་དགོཔ་འདི་ཨིན་ཅི་མིན་ཅི་ད་རེས་ནཱ་ཐིམ་ཕུག་བཅར་ཏེ་གི་སྦེ་ར་ཞུ་དགོཔ་མིན་འདུག་ཟེར་མི་འདི་ཐུགས་ཁར་ངེས་དགོཔ་འདུག་ཟེར། རྫོང་ཁག་གཞན་ཁ་ལས་ཕར་ཡང་གོ་སྐབས་རིམ་པ་སྒྲིག་སྟེ་གི་སྦེ་ཐོན་འོང་ཟེར། བླ་མ་གིས་བཀའ་ཨ་ནི་སྦེ་གནང་མི་ཨིན་པས། བཀའ་དྲིན་ཆེ་ལགས། ད་མཇུག་བསྡུ་ནི་གི་གོ་སྐབས་སྐར་མ་རེ་རེ་དེ་རེ་ཕུལ་དགོ་ནི་མས་ཟེར། ཅིག་ད་ཧེ་མ་ར་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་གསུང་བཀའ་དྲིན་བསྐྱང་གནང་ཟེར། ད་ཨ་ནི་བཟུམ་འབདཝ་ད་ལུ་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འགན་ཁུར་འབག་གདོང་ཁར་ཐོན་ཨ་ནི་སྦེ་འགོ་འདྲེན་འཐབ་ད་ང་བཅས་ནཱ་བཅའ་མར་གཏོགས་མི་ཚུ་གི་ཁ་ཐུག་ལས་རྒྱབ་སྐྱོར་དགོཔ་ཁག་ཆེ་སྨོ་ལགས། ང་བཅས་ཀྱི་ཁ་ཐུག་ལས་ལམ་ལུགས་ཨ་ནི་སྦེ་ཡོད། ནཱ་བུ་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནི་གནང་ཟེར་མི་གི་གསོལ་འདེབས་ཅིག་མཇུག་ཨ་ནི་གི་བསྡུ་གནང་ཟེར། ལགས་བཀའ་དྲིན་ཆེ་ལགས། ད་ངེའི་ཁ་ཐུག་ལས་གསོལ་འདེབས་ཟེར་རུང་ད་གཟིགས་གནང་མི་ཡོངས་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱི་ལས་རིམ་ད་ག་ར་ལུ་སྟབས་མ་བདེཝ་མ་པ་ལས་མ་ཐོན་པར་ང་བཅས་ཀྱིས་ཕྱག་ཞུ་ནི་གི་རེ་བ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ད་བཱསི་འབད་རུང་ཊེག་སི་གི་གླ་འཁོར་འབད་རུང་ཨ་ནི་ཐོ་བཀོད་གྲུབ་སྟེ་ཡོད་མི་གི་ཊེག་སི་གི་གླ་འཁོར་དང་དེ་ལས་བཱསི་འདི་ཚུ་དང་དེ་ལས་ང་བཅས་ཀྱི་ད་ཡར་ལུ་ད་ཟད་འགྲོ་འདི་ཚུ་ག་དེ་སྦེ་སྤྲོད་དགོཔ་ཨིན་ན་ད་ཨ་ནི་ལག་ཆ་འདི་ཚུ་ང་བཅས་ཀྱིས་སྒྲིག་གཞི་འབད་མི་དང་འཁྲིལ་ཏེ་གི་སྦེ་ཏེ་དེ་སྦེ་རྒྱབ་སྐྱོར་འབད་གནང་ཟེར་ཞུ་ནི་ཨིན་ལགས། ཨ་ནི་འབད་བ་ཅིན་ཏེ་ང་བཅས་ལུ་སྟབས་མ་བདེཝ་ག་ཅི་མི་ཐོན་ཟེར་ཞུ་ནི་ཨིན་ལགས། ཁྲིམས་སྲུང་བརྡ་དོན་གྱི་ཐད་ཁར་མང་ཤོས་ཅིག་ད་ཅི་ནཱ་གུཔྟ་གིས་མ་ཚད་གསལ་པོ་སྦེ་གསུངས་ཡི་ཟེར། ཧ་འདི་གོ་ལས་རིམ་གཟིགས་མི་ག་ར་གིས་ག་ཅི་སྨོ་ཟེར་བ་ཅིན་འདི་བཟུམ་མའི་གི་ལས་རིམ་ད་རེས་འགོ་འདྲེན་འཐབ་མེན་ལགས། ཨིན་རུང་ད་རེས་དུས་ཚོད་དང་བསྟུན་འབདཝ་ད་གནས་སྟངས་འདྲ་མི་འདྲ་ལེ་ཤ་འདུག་སྨོ་ལགས། ཨ་ནི་འབདཝ་ད་ལམ་ལུགས་གསརཔ་རེ་ཡོད། ང་བཅས་ཀྱིས་སེམས་ཁར་བསྐྱེད་དགོཔ། ཉེས་དེབ་ཅིག་ཨ་ནི་ཡོད་ཟེར་མི་ཅིག་ད་རེས་ག་ཅི་ཡོད་ག་ཟེར་ཐེབས་ཅིག་ཡོད་པ་ཅིན། ལགས་ལགས། ད་ང་ད་ཅི་ད་གཉིས་ཞུ་དགོ་པས་ལགས། གཅིག་ད་ཅི་ང་བཅས་ལྟ་བཤལ་པའི་སྐོར་ལས་ཞུ་ནི་བརྗེད་སོང་མས་ལགས། ལགས། ཀུ་རིསི་ཀྱི་ད་ལྟ་བཤལ་པ་ཡང་དང་པ་ང་བཅས་ཡར་ལུ་ཏེ་འགྱོ་ཐངས་ཆེ་ཞུ་ནི་སྦེ་ལགས། ཏེ་ཁོང་གིས་ལྟ་བཤལ་པ་ཚུ་གིས་ཊུ་རིསཊ་ཚུ་གི་དོན་ལས་ཡང་ནམ་མ་སོང་ཆུ་ཚོད་10་ལས་རྐྱངམ་ཅིག་ད་ང་བཅས་ད་ཅི་ག་ར་དུས་ཚོད་བཟོ་བཞག་སྟེ་ཡོད་པས་ལགས། དྲོ་པ་10་ལས། ཆུ་ཚོད་10་ལས་རྐྱངམ་ཅིག་ཁོང་ཡར་འགྱོ་ཐངས་ཆེ། ནམ་འགྱོ་རུང་འགྱོ་ཐངས་ཆེ་ཞུ་ནི་སྦེ་ལགས། ཆུ་ཚོད་10་ལས་རྐྱངམ་ཅིག་ཏེ་ང་བཅས་ཀྱིས་འབྲུག་སི་ཀུལ་ཇང་ཤཱན་ནང་ལས་ང་བཅས་ཀྱིས་ཞིབ་དཔྱད་འབད་སྦེ་ཨིན་ན་མེན་ན་ན་ཧིང་འབད་དོ་བཟུམ་སྦེ་ཨ་ནཱ་གཞི་བཞག་སྦེ་ཏེ་ཞིབ་དཔྱད་འབད་སྦེ་ཏེ་ང་བཅས་ཆུ་ཚོད་10་ལས་རྐྱངམ་ཅིག་ཡར་ཏེ་ནམ་འགྱོ་རུང་འགྱོ་ཆོག་ཟེར་ཨ་ནི་ཞུ་ནི་སྦེ་ལགས། ཅིག་སྣུམ་འཁོར་ཡར་བཞག་ཆོག་ག་ལགས། ཁོང་ཡར་བཞག་ཆོག་ལགས། ཁོང་གིས་ཊུ་རིསཊ་གི་རླུང་ཤེད་བཞག་ཆོག། ཨ་ནི་རླུང་འཁོར་བཞག་ནི་གི་ས་གོ་འདི་ང་བཅས་ཡར་སངས་རྒྱས་རྡོར་གདན་མ་གི་མར་མཇུག་མཇུག་ལུ་པར་ཀིང་སྦོམ་ཅིག་ཡོད་ལགས། ལགས། ཨ་མར་བཞག་ཆོག་ལགས། ཁོང་གིས་མི་འདི་ཏེ་ཊུ་རིསཊ་ལྟ་བཤལ་པ་འདི་ཡར་ལྟག་ལུ་བསྐྱལ་སོང་ཅིན་རླུང་འཁོར་འདི་མར་མཇུག་སྦེ་ང་བཅས་མར་བཞག་སྟེ་ཆོག་ཟེར་ཞུ་ནི་སྦེ་ལགས། ལས་རིམ་གཟིགས་མི་ཚུ་ལུ་གསོལ་འདེབས་ཞུ་ནི་ཡོད་ག་ལགས། ཏེ་ཅིག་ད་ཞུ་བ་ཅིག་ཕུལ་དགོ་པས་ལས་རིམ་གཟིགས་མི་འདི་ཚུ། ད་ན་ཧིང་བཟུམ་འབད་བ་ཅིན་ད་ན་ཧིང་གུ་གཞི་བཞག་ཇི་པི་པི་ཨེཕ་ནང་བཟུམ་འབད་བ་ཅིན་ད་ག་དེ་སྦེ་འཛུལ་ཡི་ཟེར་ད་ང་བཅས་ཀྱིས་ད་མ་བཏུབ་སྦེ་གསལ་ཏེ་ཞུ་ཡི། དེ་འབད་རུང་ད་ནཱ་མང་ཤོས་ཅིག་གིས་ར་ད་ཊེག་སི་གླ་འཁོར་འབད་རུང་འདྲ། ཏེ་སྒེར་འཁོར་འབད་རུང་འདྲ། སྒེར་གྱི་སྣུམ་འཁོར་འབད་རུང་འདྲ། ག་ར་གིས་མི་འབག་སྟེ་ཡར་འབྲུག་སི་ཀུལ་ཇང་ཤཱན་བཏོན་བཞགཔ་མས་པ་ལགས། ད་ནཱ་སྟབས་མ་བདེཝ་ག་ཅི་འདུག་ཟེར་འབྲུག་སི་ཀུལ་ཇང་ཤཱན་ནང་བཏོན་བཞག་པའི་སྒང་ལས་དེ་ལས་ང་བཅས་སྟབས་མ་བདེ་ཁག་ཁ་སྦེ་ཡར་འགྱོ་མི་དང་མར་འགྱོ་མི་དང་ཏེ་སྟབས་མ་བདེ་ཁག་ཁ་ཨ་ནི་བཟོཝ་མས། ད་ཨ་ནི་སྦེ་ཏེ་དུས་ཅི་འདི་ཏེ་ཨ་ནི་སྦེ་འབྲུག་སི་ཀུལ་ཇང་ཤཱན་ནང་ཏེ་གླ་འཁོར་འབད་རུང་འདྲ་སྒེར་འཁོར་འབད་རུང་འདྲ་འབྲུག་སི་ཀུལ་ཇང་ཤཱན་ནང་ཏེ་མི་བཏོན་བཞག་མ་ད་ཏེ་བཏོན་བཞག་པའི་སྒང་ལས་སྟབས་མ་བདེ་ཁག་ཁ་རླུང་འཁོར་ཡར་ཡང་མི་ཐལ་མར་ཡང་མི་ཐལ། ཏེ་ང་བཅས་ཞབས་ཏོག་ཞུ་གེ་ཞུ་ནི་གི་དེ་ལས་གླ་འཁོར་དེ་བཞག་སྟེ་འབད་རུང་ཁུངས་མེདཔ་འགྱོ་ནི་མས་ཟེར་ཨ་ནི་ཏེ་ཞུ་བ་ཅིག་ཨ་ནི་ཅིག་ད་ཨ་ནི་སྦེ་མཛད་མ་ད་ཟེར་ཞུ་བ་ཕུལ་ལགས། ངོས་འཛིན་འབད་དེ་ཡོད་པའི་ས་གོ་ནང་ར་བསྐྱལ་བ་ཅིན་སྟབས་མ་བདེཝ་ག་ནི་ཡང་མི་ཐོན་ནི་མས། སྟབས་མ་བདེཝ་ག་ནི་ཡང་མེད། ཨ་ནི་ཞུ་ནི་སྦེ་ཡར་འབྲུག་སི་ཀུལ་ནང་བསྐྱལ་མ་ད་ཟེར་ལགས། ལགས། ཇོ་བོ་བཀྲ་ཤིས་ཅིག་ནཱ་བླ་མ་གིས་ཕབ་པ་ཅིན་ང་གོ་སྐབས་ག་ཅི་ར་བཀའ་གནང་ནི་ཡོད་རུང་། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ད་རེས་ཀྱི་ང་བཅས་ཀྱི་ལས་རིམ་ནང་ངོ་མ་འདི་ར་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ད་ཀུན་གཟིགས་ཕོ་བྲང་ལུ་ང་བཅས་ར་མི་ཡར་སྡོད་མ་ཆོག་ཟེར་ལས་ཏེ་ང་བཅས་ར་མི་འདི་ཚུ་ག་ར་ནཱ་ལས་ར་བཙག་དགོ་པས། ཏེ་ནཱ་ལས་བཙག་དགོཔ་ད་ག་ར་སྣུམ་འཁོར་དང་སྣུམ་འཁོར་བཱས་དང་གླ་འཁོར་སྒེར་གྱི་ཐོག་ལས་བཙག་དགོཔ་ད་ཏེ་ད་འདི་གི་ལམ་ལུགས་དང་སྒྲིག་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་གསུང་གྲོས་གནང་ལེགས་ཤོམ་སྦེ་ཞིབ་དཔྱད་རྐྱབ་སྟེ་ཏེ་ག་ར་རེ་རེ་བཞིན་དུ་གི་ཐུགས་བཞེད་གནང་སྦེ་ཏེ་ད་ལྟོ་ནཱ་ང་བཅས་ར་མཉམ་རོགས་དྲག་ཤོས་དང་དེ་ལས་མར་ཨར་ཨེསི་ཊི་གི་དྲག་ཤོས་ཀྱི་ཁ་ཐུག་ལས་ཧིང་སངས་ས་སྦེ་ཟེར་ཞུ་མི་འདི་གནད་དོན་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཨ་ནི་གི་ལམ་ལུགས་ལུ་རྒྱབ་སྐྱོར་གནང་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ང་བཅས་ར་ཡར་དབང་ཞུ་བ་ལྷོད་ར་ལྷོད། ཏེ་དེ་ལས་རང་གི་དཔེར་ན་སྣུམ་འཁོར་གྱི་འགྲོ་སོང་ལས་བཟུམ་ཅིག་ཏེ་དེ་ལས་རང་གི་སྣུམ་འཁོར་བདའ་མ་དགོ་པར་བཱས་ནང་འགྱོ་བའི་སྒང་ལས་ཏེ་འདི་གིས་འགྲོ་སོང་ལས་འགོ་བཙུགས་ཏེ་མར་ཕབ་འགྱོ་ཚུགས་པས་ལགས། ལགས་སོ། ཏེ་ཨ་ནི་འབད་ནི་འདི་ག་ར་གིས་མཉམ་འབྲེལ་མཛད་གནང་ག་ར་གིས་རྒྱབ་སྐྱོར་མཛད་གནང་། ཨ་ནི་འབད་བ་ཅིན་ང་བཅས་ར་ག་ར་སྤྱི་མཐུན་གྱི་ཐོག་ལས་ཏེ་དབང་འདི་སྐྱབས་རྗེ་རིན་པོ་ཆེ་གིས་གནང་མི་བཀའ་དབང་འདི་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་མ་བཏུབ་བཏུབ་སྦེ་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། གྲྭ་ཚང་གི་ཁ་ཐུག་ལས་སྣུམ་འཁོར་བརྡ་དོན་གྱི་ཁ་ཐུག་ལས་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ལས་རིམ་ཨ་ནི་ཚུ་འགོ་འདྲེན་འཐབ་འབདཝ་ད་འགན་ཁུར་འབག་སྟེ་གིས་སྦེ་གདོང་ཁར་ཨ་ནི་སྦེ་ཐོནམ་ད་ལུ་ང་བཅས་ར་ཨིན་ན་བཅའ་མར་གཏོགས་མི་ཚུ་གིས་འདི་དང་འཁྲིལ་ཏེ་གིས་སྦེ་ར་གཟིགས་འོང་ཟེར། ག་ཅི་སྨོ་ཟེར་བ་ཅིན་བླ་མ་ལུ་དད་པ་བསྐྱེད་དེ་གིས་སྦེ་བཅའ་མར་གཏོགསཔ་ཨིན་པས། ཆོས་སེམས་ཡོད་དེ་གིས་བཅའ་མར་གཏོགསཔ་ཨིན་པས། རང་གི་དོན་ལུ་ཕན་པ་ཅིག་ཡོད་པ་ཅིན་མནོ་སྟེ་གིས་སྦེ་བཅའ་མར་གཏོགསཔ་ལས་བརྟེན་ཏེ་གིས་སྦེ་ལམ་ལུགས་དང་སྒྲིག་གཞི་དང་འགལ་བའི་གི་རིམ་པ་ག་ནི་ཡང་མ་ཐོན་པར་ནཱ་བུ་གིས་འགོ་འདྲེན་ལེགས་ཤོམ་སྦེ་འཐབ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། ད་རེས་ནཱ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་གིས་ང་རའི་ཁ་ཐུག་ལས་གསལ་ཏེ་གིས་སྦེ་ཞུ་དགོཔ་མིན་འདུག། ནཱ་འབྲེལ་བ་ཡོད་པའི་གི་གཙུག་སྡེ་ཁག་གསུམ་གྱི་ཁ་ཐུག་ལས་མ་གཞི་གསལ་བོ་སྦེ་གསོལ་འདེབས་དང་བཅས་པའི་ནཱ་ཞུ་མི་ཚུ་ཐུགས་ཁར་བཞག་སྟེ་གིས་སྦེ་བཅའ་མར་ར་དེ་སྦེ་གཏོགས་གནང་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་17་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བརྩི་སྲུང་ཞུ་ནི་ཨིན་མི་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་གཙུག་ལག་གཙོ་འཛིན་འོག་མའི་གི་ཡིག་ཚང་ནང་ལས་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་15་དྲོ་པ་ཆུ་ཚོད་10:30་ལས་རང་སོའི་མཐར་འཁྱོལ་མཛད་སྒོ་གི་གའུན་ཚུ་ལེན་གནང་ཟེར་མས། གའུན་ལེན་པའི་གི་སྐབས་ལུ་ཉེན་སྲུང་མ་དངུལ་1500་སྤྲོད་དགོཔ་ཨིན་རུང་གའུན་ལག་ལེན་འཐབ་མི་རིན་སྦེ་དངུལ་ཀྲམ་300་བཏོག་བཞག་སྟེ་དངུལ་ཀྲམ་1200་ལོག་ཐོབ་ཟེར་མས། དེ་བཟུམ་སྦེ་བཅའ་མར་གཏོགས་མི་ཚུ་གིས་སྤྱི་ཚེས་16་དྲོ་པ་ཆུ་ཚོད་9:30་ལུ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦྱང་བ་གི་དོན་ལུ་ངེས་པར་དུ་འོང་དགོ་ཟེར་མས། མཐར་འཁྱོལ་མཛད་སྒོ་དེ་སྤྱི་ཚེས་17་གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་ཉིནམ་ཆུ་ཚོད་12:30་ལུ་ལྷོདཔ་སྦེ་འོང་གནང་ཟེར་མས། དེ་འབདཝ་ལས་དུས་སྟོན་བརྩི་སྲུང་ཞུ་བར་འོང་མི་ཚུ་གི་དོན་ལུ་ཡིག་ཚང་ཁག་གིས་དུས་དང་བསྟུན་པའི་གི་ངལ་གསོ་བྱིན་དགོ་ཟེར་མས། ཀུན་ཁྱབ་པཱལ་མོ་བཱའིལ་ཨེཔ་གི་ཐོག་ལས་དངོས་མཐོང་ཀུ་ཝིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50000་དང་21000་དེ་ལས་5000་ཐོབ་ཚུགས་ནི་མས། དངོས་མཐོང་ཀུ་ཝིཛ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་13་གཟའ་ཉིམ་ ཕྱི་རུ་ཆུ་ཚོད་9་ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་3་དང་5་གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10་གྱི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015་ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31་གི་ནང་འཁོད་ investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623་དང་337 624་གི་ནང་ལུ་འབྲེལ་བ་འཐབ་གནང་ཟེར་མས། དྲུག་པའི་སྤྱི་ཚེས་17་ལས་སྦེ་བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ཕུལ་ནི་ཨིནམ་ལས་ནཱ་བུ་ཚུ་གིས་ཐོ་བཀོད་མཛད། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108་བཞེངས་ནི་ཨིན་མི་གི་དོན་ལས་ནང་གཟུངས་ཚུ་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་ཁྲིམས་དྲུང་དང་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཆགས་མི་རྒྱབ་མི་ཚུ་ཁྲིམས་ཀྱི་འདུན་ས་ལུ་རྒྱབ་མི་འབད་ཆོགཔ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་ཕྱོགས་ཀྱི་ལས་འགུལ་ཅིག་ཨིན་མི་བྱང་ཆུབ་མཆོད་རྟེན་108་བཞེངས་ནི་གི་ལས་འགུལ་གྱི་དོན་ལས་ཞལ་འདེབས་ཕུལ་མི་ཚུ་ཐོན་ཏེ་ར་ཡོདཔ་ཨིན། ཏེ་ལས་འགུལ་འདི་ཡང་དུས་ཅི་སྤྱི་ཟླ་11་པའི་གི་སྤྱི་ཚེས་1་ལུ་འགོ་འདྲེན་འཐབ་ནི་ཨིནམ་ད་དད་ཅན་ཡོངས་ཀྱིས་ཡང་མཆོད་རྟེན་གྱི་ནང་གཟུངས་དང་ནང་རྟེན་ཚུ་ཕུལ་ཚུགས་ནི་ཨིན་མས། ཏེ་ཆོས་ཀྱི་བྱིན་རླབས་ཞུ་ནི་གི་གོ་སྐབས་བཟངམ་ཅིག་འོང་ནི་ཨིན་མས། ཏེ་དེ་འབད་ནི་འདི་གིས་གཞུང་གྲྭ་ཚང་གིས་ཡང་མཆོད་རྟེན་འདི་ཚུ་གི་ནང་རྟེན་ཚུ་གྲ་སྒྲིག་འབད་བའི་བསྒང་ར་ཡོདཔ་ཨིན་མས། ནང་པའི་ལྟ་བ་ནང་འབད་བ་ཅིན་ཆོས་ཀྱི་བྱིན་རླབས་འབྱུང་ནིའི་དོན་ལས་མཆོད་རྟེན་འདི་ཚུའི་ནང་ནང་རྟེན་དང་གཟུངས་གཟུངས་སྔགས་དང་གཞན་མི་ཅ་རྙིང་འདི་ཚུ་བཙུགས་སྲོལ་ཡོདཔ་ཨིན། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་རྫོང་འདི་མཆོད་རྟེན་འདི་ཚུ་གི་སྲོག་བཟུམ་ཅིག་ཨིནམ་ད་དེ་ལས་བརྟེན་མཆོད་རྟེན་སྐོར་ར་རྐྱབ་མི་ཚུ་ལུ་ཡང་ཚོགས་དང་བསོད་ནམས་བསགས་ཏེ་ལས་སྒྲིབ་དག་པའི་ཕན་ཡོན་བསམ་གྱིས་མ་ཁྱབ་སྦེ་ཡོདཔ་ཨིན་མས། གཟུངས་ཀྱི་ཁ་ཐུག་ལས་བཟུམ་ཅིག་འབད་འགྱོ་ཅི་འབད་བ་ཅིན་ཏེ་ད་ཡེ་ཤེས་སེམས་དཔའ་ཏེ་108། ཏེ་དེ་ལས་རིང་བསྲེལ་108། ཏེ་དེ་ལས་མཆོད་རྟེན་གྱི་སྲིན་ནན་108། ཏེ་ཨ་ནི་ཚུ་ག་ར་ཏེ་ད་སྔོན་གྱི་དུས་ནང་ལས་རུང་མཆོད་རྟེན་གྱི་ནང་གཟུངས་ཀྱི་ཏེ་ཨ་ནི་སྦེ་བཙུགས་དགོ་ཟེར་བའི་གི་ལམ་སྲོལ་ཅིག་ཡོདཔ་ལགས། ཏེ་ཨ་ནི་ཚུ་དང་འཁྲིལ་ཏེ་ར་ཏེ་གནམ་མེད་ས་མེད་ད་ག་དེམ་ཅིག་རྩ་ཆེ་དྲགས་ཅིག་ག་དེམ་ཅིག་བྱིན་རླབས་ཆེ་འོང་ཅི་ཟེར་ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། ཏེ་གཞུང་གྲྭ་ཚང་གིས་འགོ་ཁྲིད་འབད་དེ་མཆོད་རྟེན་གྱི་གཟུངས་བཅའ་སྒྲིག་རྐྱབ་ནི་གི་ལཱ་འདི་གཟུངས་ཀྱི་སློབ་དཔོན་དང་གཟུངས་སྒྲུབ་གནང་ནི་འདི་སྒྲུབ་སྡེའི་སློབ་དཔོན་ཚུ་ལུ་འགན་སྤྲོད་དེ་འདུག། དེ་མ་ཚད་འཕྲལ་མགྱོགས་ར་གཞུང་གྲྭ་ཚང་གིས་མི་མང་ལས་གཟུངས་དང་རྟེན་ཚུ་བསྡུ་ནི་མཉམ་འབྲེལ་ལས་འགུལ་ཅིག་འགོ་འབྱེད་འབད་ནི་ཨིན་མས། ལ་ལུ་ཅིག་རང་གི་ཕ་མེས་ཀྱི་ཏེ་དེ་ལས་ཤུལ་ཏེ་ད་ཕམ་ཚེ་འདས་འགྱོ་མི་གི་དོན་ལུ་ཏེ་ད་སྨོན་ལམ་གྱི་རྟེན་བཟུམ་ཅིག་སྦེ་བཙུགས་ནི་གི་མནོ་བསམ་ཡང་འོང་མས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་ཀྱིས་ལས་འགུལ་ཅིག་སྦེ་ར་བརྩམས་ཏེ་འབྲེལ་བ་ག་དེ་སྦེ་འཐབ་ནི་ཨིན་ན། ཏེ་ཕུལ་བ་ཅིན་ཅ་ལ་ག་ཅི་བཟུམ་ཅིག་ཕུལ་ནི་ཨིན་ན། ཏེ་ཨ་ནི་ཚུ་ག་ར་ང་བཅས་ལས་འགུལ་ཅིག་སྦེ་བརྩམས་སྦེ་མཇུག་པ་ར་ང་བཅས་ཀྱིས་ཁྱབ་བསྒྲགས་འབད་འོང་ཟེར། ཏེ་དེ་གི་དོན་ལུ་བཅའ་སྒྲིག་འདི་ཚུ་རྐྱབ་དོ་ཡོད་མི་དང་བསྟུན་དད་ཅན་ཡོངས་ཀྱིས་མཆོད་རྟེན་འདི་གི་ནང་གཟུངས་ཕུལ་ནིའི་གོ་སྐབས་ཐོབ་ནི་ཨིན་མི་དེ་གིས་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་རྩ་ཅན་འདི་ནང་བཅའ་མར་གཏོགས་ནིའི་གོ་སྐབས་ཅིག་ཨིནམ་ད་འཛམ་གླིང་ཞི་བདེ་ལུ་ལྷན་ཐབས་སྦོམ་སྦེ་ར་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་སྦོང་སྒོ་རྒེད་འོག་ཏོག་ཏོ་སྒོམ་གཡུས་ཚན་ནང་ལུ་ད་དྲོ་པ་ཁྱིམ་དགུ་མེ་གིས་འཚིག་ཡོདཔ་ཨིན་པས། མ་གཞི་མེ་རྐྱེན་འདི་ནང་ལུ་མི་གི་ཚེ་སྲོག་ལུ་བར་ཆད་བྱུང་ཡོད་པའི་གི་སྙན་ཞུ་མེད་རུང་མི་ངོམ་ཅིག་ལུ་རྨ་སྐྱོན་བྱུང་ཡོདཔ་ལས་ད་རེས་རྩི་མ་ལ་ཁ་སྨན་ཁང་ནང་ལུ་སྨན་བཅོས་འབད་དོ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་གིས་ཉམས་རྒུད་བྱུང་མི་བཟའ་ཚང་ཚུ་ལུ་སེམས་གསོ་གི་རྒྱབ་སྐྱོར་ཚུ་འབད་ནུག། ད་རེས་ཉམས་རྒུད་བྱུང་མི་བཟའ་ཚང་ཚུ་ཁོང་ར་གི་ཉེ་ཚན་དང་ཁྱིམ་ཚང་ཚུ་དང་གཅིག་ཁར་ལུ་སྡོད་དོ་ཡོདཔ་ཨིན་པས། རྐྱེན་ངན་བྱུང་ས་གི་ས་གོ་ནང་ལུ་ནང་སྲིད་བློན་པོ་དང་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་དེ་ལས་བང་སྒོ་རྐྱབ་ཤག་གི་འཐུས་མི་ཚུ་བརྩིས་ཏེ་འགོ་དཔོན་ཚུ་བྱོན་ནུག། ཏེ་མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་གི་ཐད་ཁར་ལུ་མ་ཤེས་པར་ཡོདཔ་ལས་ཞིབ་དཔྱད་ཚུ་འབད་བའི་བསྒང་ར་འདུག། རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་ཧེ་མ་རྒྱབ་མི་སྦེ་ཕྱག་ཞུ་ཡོད་མི་ཁྲིམས་དྲུང་དང་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཆགས་མི་རྒྱབ་མི་ཚུ་ཏེ་ཁྲིམས་ཀྱི་འདུན་ས་ལུ་རྒྱབ་མི་འབད་ཆོགཔ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་པས། ད་རུང་འཐུས་མི་ཚུ་གིས་ཞུ་མི་ནང་ལུ་ད་རེས་རྒྱབ་མི་སྦེ་འཛུལ་ནི་གི་དོན་ལས་ཁྲིམས་ཀྱི་མཐོ་རིམ་ཤེས་ཚད་དགོ་མི་དང་རྒྱབ་མི་གི་ཆོས་རྒྱུགས་མཐར་འཁྱོལ་དགོཔ་སྦེ་ཡོད་མི་ལུ་བརྟེན་ཁྲིམས་ཀྱི་ཞབས་ཏོག་ལེན་ནི་འདི་འགྲོ་སོང་ལྕི་བའི་གི་གནད་དོན་ཅིག་སྦེ་ཐོན་ཏེ་ཡོདཔ་ལས་མི་མང་ལུ་སྟབས་མ་བདེཝ་སྦེ་ཐོན་ཏེ་འདུག་ཟེར་ཨིན་མས། ཏེ་གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་འབྲུག་གི་རྒྱབ་མི་འཕྲི་སྣོན་དཔྱད་ཡིག་2026ཅན་མ་འདི་ངོ་སྤྲོད་ཕུལ་བའི་སྐབས་ལུ་ཐོན་ནུག། འཐུས་མི་ལེ་ཤ་ཅིག་གིས་ཞུ་མི་ནང་ཁྲིམས་ཀྱི་ཞབས་ཏོག་ཚུ་ལུ་འགྲོ་སོང་ལྕི་དོ་ཡོད་པའི་སྐོར་ལས་ཚ་གྱང་ཡོད་ལུགས་ཚུ་ཞུ་མི་དང་བསྟུན་འཐུས་མི་གི་ཞུ་སྐྱེལ་ཚུ་དྭངས་གསལ་དང་རྒྱབ་མི་གི་སྒྲིག་གཞི་འདི་ཏན་ཏན་སྦེ་དགོཔ་འདུག་ཟེར་ཨིན་མས། དེ་ཡང་འཐུས་མི་ཚུ་གིས་འབད་བ་ཅིན་ཤེས་ཡོན་དང་གཅིག་ཁར་ཉམས་མྱོང་ཚུ་ལུ་ཡང་བརྩི་མཐོང་བསྐྱེད་དགོཔ་ཡོདཔ་མ་ཚད་ཁྲིམས་ཀྱི་འདུན་སར་རྒྱབ་མི་ག་གིས་འབད་ཆོགཔ་ཨིན་ན་གི་ཐད་ཁར་ཡང་ཏན་ཏན་མིན་འདུག་ཟེར་ཨིན་མས། ད་ང་བཅས་ར་འཐུས་ཀྱི་མཐོང་གསལ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་ང་བཅས་ར་གི་གླ་འཐུས་ཀྱི་ཚད་འདི་ཚུ་ཀེསི་བའི་ཀེསི་གནད་དོན་དང་འཁྲིལ་ཏེ་གི་སྦེ་གཞི་རྩ་གོང་ཚད་ཆེ་བ་ཨ་ནི་སྦེ་ཆུང་བ་ཨ་ནི་སྦེ་གནོད་སྐྱེལ་ཨ་ནི་དང་འཁྲིལ་ཏེ་གི་སྦེ་བཟོ་དཔ་འདྲཝ་ཅིག་འབད་བ་ཅིན་མི་ཆེ་ཆུང་མེད་པར་ཁྲིམས་ཀྱི་རྒྱབ་སྐྱོར་ཞུ་ནི་ལུ་ཁེབ་ས་མི་ཐོན་ག། མི་མང་ཤོས་ཅིག་གིས་དྲང་ཁྲིམས་མི་ཐོབ་ག་ཟེར། ཨིན་ནི་འདི་ཁྲིམས་ཀྱི་ཤེས་ཚད་ཨིན་མི་འདི་ཁག་ཆེ་ཟེར། ཏེ་ཤེས་ཚད་ཁག་ཆེ་བའི་ནང་ལས་ཉམས་མྱོང་ཡང་ཁག་ཆེ། ང་བཅས་རྒྱལ་ཁབ་ནང་ལུ་དྲུང་ཡིག་ཁྲིམས་ཁང་ནང་ལུ་ཕྱག་ཞུ་སྟེ་གི་སྦེ་ལོ་10 15 20 འགྱོ་མི་འདི་ད་རེས་ཁྲིམས་སྦྱང་མི་ཡོད་ལྷག་པའི་མཁྱེན་མི་ཡང་ཁོང་འདུག་ལགས། བཅའ་ཁྲིམས་འདི་ག་ནི་ཡང་ཁོང་གིས་མཁྱེན་པས། སྒྲིག་གཞི་འདི་ཚུ་ག་ཅི་ཡང་ཁོང་གིས་མཁྱེན་པས་ལགས། ཨ་རྟག་ར་ཁོང་གིས་ཏེ་འདི་ནང་ལུ་ཕྱག་ཞུ་དགོཔ་འབད་ནི་འདི་གིས། ད་ཨ་ནི་འབདཝ་ད་ལུ་ད་ཤེས་ཚད་འདི་ར་ཨིན་ཅི་མིན་ཅི་ད་ལོ་རྐྱབ་པའི་གི་ཌིག་རི་འདི་ར་དགོ་ཟེར་བ་ཅིན་ཨ་ཙི་ཙི་ཁེ་གུ་འདི་མི་བཏུབ་འོང་ཟེར་ལགས། འདྲ་མཉམ་ཡང་མི་འབྱུང་ཟེར་མནོཝ་མས་ལགས། ད་ང་བཅས་གཞུང་གི་ཐད་ཁར་ཨིན་པ་ད་ལུ་ད་འགག་སྡེ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ལ་སོགས་པ་འདི་ཚུ་གིས་ཁོང་ར་གི་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་བཅར་དགོ་པས་ཟེར་ཞུ་ནི་སྦེ། འདི་ཤེས་ཚད་འདི་ཅོག་ར་འཐདཔ་སྦེ་ཌིཔ་ལོ་མ་ཨིན་པ་ཅིན་ཏེ་ཁོང་བཅར་ཆོག་པས་ཟེར་ཞུ་ནི་སྦེ་ལགས། ཏེ་གཞུང་མིན་ཡིག་ཚང་ལ་སོགས་པ་གི་ནང་བཅས་བཟུམ་སྦེ་ཏེ་དངུལ་ཁང་ལ་སོགས་པ་འདི་ཚུ་ཨིན་པ་ཅིན་ཏེ་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་ཤེས་ཚད་ཀྱི་བདག་མ་འཛིན་ནི་འདི་གིས་བཅར་མི་ཆོག་པས་ཟེར་ཞུ་ནི། ཉམས་མྱོང་ཏེ་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་རེ་རེ་སྦེ་བཞག་སྟེ་གི་འབད་རུང་སྔོན་མ་ཁྲིམས་ཁང་ནང་ལུ་ཕྱག་ཞུ་མི་གི་ ཏེ་རྩེ་དྲུང་ཨིན་ཏེ་གིས་ར་འབད་རུང་ཏེ་མི་ཆོག་པས་ཟེར་ཞུ་ནི་ཨིན། འདི་ལུ་ཁྲིམས་དོན་ཚོགས་ཆུང་གིས་ཞུ་མི་ནང་རྒྱབ་མི་ཚུ་གི་དོན་ལས་འཐུས་ཀྱི་ཚད་གཞི་བཟོ་མི་དེ་གིས་ཁྲིམས་ཀྱི་ཞབས་ཏོག་བྱིན་ནི་ནང་སེམས་ཤུགས་ཉམས་ནི་ཨིནམ་ལས་ཧེང་སྐལ་ར་སྟབས་མ་བདེཝ་ཐོན་འོང་ཟེར་ཨིན་མས། ད་རུང་ཚོགས་ཆུང་དང་འཁྲིལ་བ་ཅིན་རྒྱབ་མི་ཚུ་ལུ་ཁྲིམས་ཀྱི་མཐོ་རིམ་ཤེས་ཡོན་དགོ་པའི་ཁར་རྒྱབ་མི་གི་ཆོས་རྒྱུགས་འདི་ཡང་མཐར་འཁྱོལ་དགོ་ཟེར་ཨིན་མས། ཏེ་སྤྱི་ལོ་2016ཚུན་འབད་མི་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཚར་མི་ཚུ་གིས་ཁྲིམས་ཀྱི་འདུན་སར་རྒྱབ་མི་འབད་ཆོག་དོ་ཡོདཔ་ཨིན་མས། རྒྱབ་མི་ཡང་འདྲ་མིན་སྣ་ཚོགས་སྦེ་འོང་པ་ལགས། ལ་ལུ་རོགས་སྒྲིང་སྒྲིང་འོང་། གནམ་མེད་ས་མེད་ཁྱད་ཆོས་བཟང་སྦེ་འོང་། ལ་ལུ་ཏེ་དེ་འབདཝ་ད་ལུ་ག་ར་གི་དོན་ལུ་ཏེ་ང་བཅས་ཀྱི་འཐུས་འདི་གཅིག་མཚུངས་སྦེ་བཟོ་བཞགཔ་ད་འདི་ཏེ་རོགས་རྒྱབ་མི་ཚུ་གི་ཕྱག་ལཱ་གནང་ཐངས་ལུ་ཡང་ཐོ་མི་ཕོག་ག་ཟེར། ཏེ་ལ་ལུ་ཏེ་ད་རུང་ཁྱད་ཆོས་ཡོད་མི་འདི་ཚུ་གིས་ལེན་བཏུབ་ག་ཟེར་བའི་གི་ཏེ་དོགས་པ་སྦོམ་སྦེ་ཡོད་ལགས་ནི། ཨ་ནི་འབད་ནི་འདི་གིས་ཏེ་ད་ཨ་ནི་ཕི་གི་སི་ཊག་ཅར་འདི་ཡང་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་མེདཔ་སྦེ་ར་དྲག་ཟེར། ད་རུང་ཚོགས་ཆུང་འདི་གིས་འབྲུག་གི་རྒྱབ་མི་འཕྲི་སྣོན་ཅན་2026ཅན་མ་འདི་ཁྲིམས་ཀྱི་སྟེགས་སུ་བཅའ་ཁྲིམས་མེན་པར་ཁྲིམས་ཀྱི་ཁྱད་རིག་པ་ཚུ་ལུ་ཞུ་སྐྱེལ་གྱི་སྒྲིག་གཞི་ཅིག་ཨིན་ཟེར་ཞུ་ཡི། ད་རིས་ང་བཅས་སྐུ་མདུན་ལུ་ཡོད་མི་གི་རྒྱབ་མི་གི་བཅའ་ཁྲིམས་འདི་རྒྱལ་ཁབ་ནང་ལུ་ཡོད་པའི་གི་རྒྱབ་མི་འདི་ཚུ་ཕྱག་ལཱ་མཛདཔ་ད་ལུ་དང་པ་རྒྱབ་མི་འབདཝ་ད་ལུ་ཁྱད་ཆོས་ག་ཅི་ཚང་དགོ་ག། ཤེས་ཡོན་ག་ཅི་ར་དགོཔ་ཨིན་ན། ལག་ཁྱེར་འདི་ཚུ་ག་དེ་སྦེ་ལེན་ནི་ཨིན་ན། ད་དྲུང་འཚོ་བཟུམ་སྦེ་ར་ཨིན་པ་ལགས། ད་ཕྱག་ལཱ་མཛདཔ་ད་ལུ་ཀུན་སྤྱོད་རྣམ་གཞག་འདི་ཚུ་ག་དེ་སྦེ་འབད་ནི་ཨིན་ན། ཨ་ནི་འདི་ཚུ་ཆ་མཉམ་ད་གལ་སྲིད་ག་དེམ་ཅིག་སྦེ་ཀུན་སྤྱོད་རྣམ་གཞག་ལས་འགལ་བ་ཅིན་ཏེ་ཁྲིམས་བཀལ་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། རྒྱབ་མི་གི་ལག་ཁྱེར་ཆ་མེད་བཏང་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། ཨ་ནི་གི་སྐོར་ལས་ཨིན་ཟེར་ཞུ་ནི་ལགས། ཨ་ནི་བཅའ་ཁྲིམས་འདི་ཁྲིམས་ཀྱི་སྟེགས་སུ་གི་སྐོར་ལས་འདི་ཨིན་ར་མེན་ཟེར་ཞུ་ནི་ལགས། ཏེ་དཔྱད་ཡིག་འདི་གུ་ལུ་ནངས་པ་གསུང་གྲོས་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྨན་གཡོགཔ་མ་ལང་པའི་གི་དཀའ་ངལ་ཡོད་མི་འདི་སེལ་ནི་གི་དོན་ལས་ཧེ་མ་གི་བདུན་ཕྲག་ནང་ལུ་རྒྱལ་ཡོངས་ཚོགས་འདུ་ཡི་མོང་སྒར་གྱི་འཐུས་མི་གིས་སྨན་གཡོགཔ་གི་མཐོ་རིམ་སློབ་གྲྭ་གཞི་བཙུགས་འབད་དགོ་པའི་གི་གྲོས་འདེབས་ཕུལ་ནུག། ཨིན་རུང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གིས་སྨན་གཡོགཔ་གི་མཐོ་རིམ་སློབ་གྲྭ་གཞི་བཙུགས་ཀྱི་གྲོས་འདེབས་འདི་ལུ་གནས་སྐབས་ཀྱི་བཀག་ཆ་འབད་ཡོདཔ་ཨིན་མས། སྤྱི་ལོ་2025ལོའི་ལོ་བསྟར་གསོ་བའི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་སྨན་གཡོགཔ་གི་གྱངས་ཁ་འདི་སྤྱི་ལོ་2023ལུ་1260འབད་ས་ལས་2024ལུ་1570ལུ་མར་ཕབ་སོང་ཡོདཔ་ཨིན་མས། ཏེ་འཐུས་མི་གནས་བརྟན་དབང་ཕྱུག་གིས་འབད་བ་ཅིན་རྒྱལ་ཁབ་ནང་སྨན་གཡོགཔ་མ་ལང་མི་དཀའ་ངལ་འདི་སེལ་ནི་གི་དོན་ལུ་གསོ་བའི་གཙུག་སྡེ་མང་སུ་དགོཔ་འདུག་ཟེར་ཨིན་མས། ད་རུང་འཐུས་མི་གིས་འབད་བ་ཅིན་གདུང་བསམ་དང་མོང་སྒར་ཤེས་རབ་རལ་གྲི་དེ་བཟུམ་སྦེ་ར་གཞན་མི་སྨན་གཡོགཔ་མཐོ་རིམ་སློབ་གྲྭ་གཞི་བཙུགས་ཀྱི་གྲོས་འདེབས་འདི་གུ་ལུ་གནས་སྐབས་ཀྱི་བཀག་ཆ་འབད་དེ་ཡོདཔ་ཨིན་མས། དེ་མ་ཚད་ཁོ་གིས་འབད་བ་ཅིན་སློབ་གྲྭ་མང་སུ་བཙུགས་མི་འདི་གིས་སྨན་གཡོགཔ་གི་གྱངས་ཁ་ཡར་སེང་དང་ལཱ་གཡོག་དང་གསོ་བའི་ཞབས་ཏོག་བྱིན་ནི་ལུ་ཡང་ལྷན་ཐབས་འབད་ཚུགས་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་སྒེར་གྱི་གསོ་བའི་གཙུག་ལག་སློབ་སྡེ་བཞི་ཡོདཔ་ཨིན་མས། ཡང་ཨེ་ཊི་རི་ཤཱན་འདི་ཚུ་མར་ཕབ་ནི་གི་ཐབས་ཤེས་ཡོདཔ་ཨིན་ན་ཟེར། ཏེ་ཨ་ནི་མེདཔ་འདྲཝ་ཅིག་འབད་བ་ཅིན་ལོ་གཅིག་བ་ལོ་གཅིག་ང་བཅས་ར་གི་སྨན་གཡོགཔ་འདི་མ་ལངམ་སྦེ་འགྱོ་ནི་མས་ཟེར། ཏེ་ད་ལྟོ་གི་ཡོད་པའི་གི་ནང་ལས་ཨེ་པོ་ལོ་ཨ་རོ་ར་ཏེ་རོ་ཡལ་ཨར་ཊི་སི་ཨ་ནི་གསུམ་ཨིན་མས་པ་ལགས། ཨ་ནི་གསུམ་གྱིས་ལང་མེན་ན་ཟེར། ཏེ་ཨ་ནི་གསུམ་གྱི་མང་ཆེ་ཤོས་ཅིག་ནཱ་ཨིན་མས་ལགས། ཐིམ་ཕུག་དང་ཉེ་འདབས་ཀྱི་ནང་ལུ། ཏེ་གཞན་མི་རྫོང་ཁག་ནང་ལུ་ཏེ་སློབ་སྦྱོང་འབད་ས་གི་ཧེནཌསི་ཨོན་ཊེ་ནིང་ཨ་ནི་འབད་ས་གི་གོ་སྐབས་མིན་འདུག་ཟེར། དེའི་ལན་ལུ་གསོ་བའི་བློན་པོ་གིས་ཞུ་མི་ནང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལུ་གསོ་བའི་གཙུག་ལག་སློབ་སྡེ་གཞི་བཙུགས་འབད་ནི་གི་གྲོས་འཆར་གཅིག་ལས་བརྒལ་ལྷོད་དེ་མེདཔ་ད་ད་རུང་བློན་པོ་གིས་འབད་བ་ཅིན་དེའི་འགན་ཁུར་འདི་གཙུག་ལག་སློབ་སྡེ་འདི་ལུ་རྐྱངམ་ཅིག་ཕོགཔ་མེན་ཟེར་ཨིན་མས། དེ་ཡང་གསོ་བའི་ལྷན་ཁག་གིས་ཆ་འཇོག་མ་འབད་བའི་ཧེ་མ་གཙུག་སྡེ་ཚུ་གིས་ཁག་ཆེ་བའི་སྲིད་བྱུས་ཀྱི་ངོས་ལེན་དང་ཤེས་རིག་ལྷན་ཁག་ལས་གནང་བ་ཐོབ་དགོ་ཟེར་ཨིན་མས། དེ་མ་ཚད་བློན་པོ་གིས་ཞུ་མི་ནང་སྨན་གཡོགཔ་གི་སློབ་ཕྲུག་ཚུ་ལུ་འབད་རུང་གསོ་བའི་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན་ནི་གི་དོན་ལས་གསོ་བའི་མཐུན་རྐྱེན་དྲག་ཤོས་ཚུ་དགོཔ་སྦེ་ཞུ་ཡི། ང་བཅས་ཀྱི་སྨན་གཡོགཔ་འདི་ཚུ་ལོ་དང་པ་ཁོང་ར་ཀི་ལཱསི་རུམ་ནང་འབད་ཚར་ཞིནམ་ལས་ལོ་གཉིས་པ་ནང་ལས་ཏེ་དེ་ལས་སྨན་ཁང་ནང་ལུ་ཏེ་ནདཔ་དང་གཅིག་ཁར་སྦེ་ནདཔ་གི་པ་ལང་གི་རྩ་ལུ་སྦེ་ཏེ་ཧེནཌསི་ཨོན་ཟེར་ཏེ་ཉམས་མྱོང་ཐོབ་ནི་གི་དོན་ལས་ལཱ་འབད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་སྨན་ཁང་འདི་ཚུ་མང་ཤོས་ར་ད་ལྟོ་ཡོད་མི་གི་ཁོང་བཞིཔ་ལུ་སྤྲོད་ཚརཝ་ལས་བརྟེན་ཏེ་དེ་ལས་ད་ལྟོ་ཨ་ནི་གི་བྱིན་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཞུ་ནི། ད་རུང་བློན་པོ་གིས་གཞི་རྟེན་གསོ་བའི་ལྟེ་བ་ཚུ་ལས་ཞབས་ཏོག་ཚུ་ཐོབ་དོ་ཡོད་རུང་ཁྱད་ཚད་ལྡན་པའི་སྨན་གཡོགཔ་གི་ཤེས་ཡོན་ཚུ་སྤྲོད་མི་ཚུགས་དོ་ཡོདཔ་ཨིན་མས། བི་ཨེཆ་ཡུ་ནང་ལུ་ཨེཆ་ཨེ་ཨིན། ཏེ་དེ་ལས་ནད་པ་བཞག་ནི་མེད་ལགས། ད་བི་ཨེཆ་ཡུ་འདི་ཚུ་ག་དེ་སྦེ་བཞགཔ་སྨོ་ཟེར་བ་ཅིན་བི་ཨེཆ་ཡུ་འདི་ཚུ་དམ་ཅིག་ཨ་ལུ་དང་ཨམ་སྲུ་གི་ཁབ་རྐྱབ་ནི། ཏེ་དེ་ལས་གློ་བུར་རེ་ཐོན་ཏེ་འབད་བ་ཅིན་ཨ་ནི་ནང་ལུ་ཏེ་ཁོང་ཨ་ཙི་སི་ཊེ་བི་ལའིཛ་འབད་ནི་སྨན་བཅོས་རྐྱབ་ཞིནམ་སྦེ་སྨན་ཁང་ནང་བཏང་ནི། ད་སྨན་གཡོགཔ་འདི་ཚུ་ག་ར་སྨན་ཁང་ནང་ཨིན་ཞུ་ནི། ཏེ་བི་ཨེཆ་ཡུ་འདི་ཚུ་སྨན་ཁང་མེན། ཨ་ནི་ནང་ལུ་ཏེ་སྨན་གཡོགཔ་གི་སྦྱོང་བརྡར་བཏང་སའི་གི་ས་གོ་མེན་ཟེར་ཞུ་ནི་ལགས། ཏེ་བློན་པོ་གིས་འབད་རུང་འབྲུག་ལུ་སྨན་གཡོགཔ་མ་ལང་པའི་དཀའ་ངལ་འདི་ངོས་ལེན་འབད་ཡོད་མི་དང་བསྟུན་ལྷན་ཁག་གི་ཁ་ཐུག་ལས་འབད་རུང་ཡུན་བརྟན་དང་གནས་སྐབས་ཀྱི་ཐབས་ལམ་ཚུ་སྟོན་དོ་ཡོདཔ་སྦེ་ཨིན་མས། ད་རུང་བློན་པོ་དང་འཁྲིལ་བ་ཅིན་སྨན་གཡོགཔ་གི་སློབ་ཕྲུག་460དེ་ཅིག་དུས་ཅི་མཐར་འཁྱོལ་ཚུགས་པའི་རྩིས་ཨིནམ་ད་ད་རེས་རྒྱལ་ཁབ་ནང་སྨན་གཡོགཔ་གི་སློབ་ཕྲུག་2720དེ་ཅིག་འཛུལ་ཞུགས་འབད་དེ་ཡོདཔ་སྦེ་ཨིན་མས། དེ་གིས་ཡང་མ་དོ་བར་འཛུལ་ཞུགས་ཀྱི་གྱངས་ཁ་དེ་ཡང་ཡར་སེང་འབད་དེ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་དེ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། སྤྱི་ཚོགས་ཀྱི་འཐུས་མི་ཚུ་གིས་འབད་བ་ཅིན་ས་གནས་གཞུང་ཚུ་ལུ་དངུལ་འབྲེལ་གྱི་རང་དབང་འདི་མང་སུ་ཅིག་བྱིན་དགོཔ་འདུག་ཟེར་མས། དེ་ཡང་འཐུས་མི་ཚུ་གིས་ཞུ་མི་ནང་ལུ་མི་མང་ཞབས་ཏོག་ཡར་དྲག་གཏང་ནི་གི་དོན་ལས་རྫོང་ཁག་གི་དངུལ་རྩིས་ཚོགས་ཆུང་འདི་སྒྲིང་སྒྲིང་བཟོ་དགོཔ་ཁག་ཆེ་ཟེར་མས། ཏེ་འཐུས་མི་ཚུ་དང་འཁྲིལཝ་ད་ལུ་ད་རེས་ཡོད་པའི་གི་གཞི་རྐྱེན་ནང་ལུ་འཆར་དངུལ་འཛིན་སྐྱོང་གི་དགོངས་དོན་ཚུ་གསལ་རི་རི་སྦེ་མེདཔ་ལས་གྲོས་ཐག་ཚུ་བཅད་ནི་ནང་ལུ་ཐོ་ཕོག་སྟེ་འདུག་ཟེར་མས། འཐུས་མི་ལེ་ཤ་ཅིག་གིས་ཞུ་མི་ནང་རྫོང་ཁག་དངུལ་རྩིས་ཚོགས་ཆུང་ཚུ་ཡང་ས་གནས་ཀྱི་གདོང་ལེན་ཚུ་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་འབདཝ་ལས་འཆར་དངུལ་གྱི་དབང་ཚད་ཚུ་ལེགས་ཤོམ་སྦེ་སྤྲོད་དགོཔ་འདུག་ཟེར་ཨིན་མས། ད་རེས་རྒེད་འོག་ཚུ་གི་འཆར་དངུལ་ཚུ་ཡང་ཐོན་ཁུངས་བགོ་བཀྲམ་གྱི་གཞི་བཀོད་ལུ་གཞི་བཞག་སྟེ་ཐོབ་དོ་ཡོདཔ་ཨིན་མས། ཏེ་འཆར་དངུལ་ཚུ་ཡང་ལོ་ལྟར་གྱི་རྒེད་འོག་གནང་སྦྱིན་སྦེ་བྱིན་དོ་ཡོདཔ་ཨིན་མས། རྫོང་ཁག་གི་ཕའི་ནཱནསི་ཀོ་མི་ཊི་ཟེརཝ་ད་ལུ་འདི་ནང་ལུ་དྲགོས་གསུང་ད་ཡང་ཚུད་དོ་འོང་། དེ་ལས་དེ་བཟུམ་སྦེ་ང་བཅས་ར་གི་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་འདི་ནང་ལུ་ཡོད་པ་ལགས། ཕའི་ནཱནསི་ཀོ་མི་ཊི་ནང་ལུ། ད་ཨ་ནི་འབདཝ་ད་ཁོང་ག་ར་འདི་ནང་ལུ་འདུག། ཨ་ནི་འབདཝ་ད་ལུ་ཏེ་ས་གནས་ཀྱི་གནས་སྟངས་ས་གནས་ཀྱི་དཀའ་ངལ་འདི་ཚུ་འདི་ཁོང་ར་གིས་ར་ཏེ་མ་གི་ཏེ་ཁོང་ར་གིས་མཁྱེན། དབང་ཚད་འདི་ནཱ་ཏེ་དངུལ་རྩིས་ལྷན་ཁག་ཚུན་ཚོད་འོང་མ་དགོཔ་སྦེ་ཏེ་དངུལ་རྩིས་ལྷན་ཁག་གིས་སྦེ་ཏེ་ད་དབང་ཆ་འདི་མར་ཏེ་ས་གནས་གཞུང་ལུ་ཏེ་རྩིས་སྤྲོད་དེ་སྦེ་ཏེ་རྫོང་ཁག་གི་ཕའི་ནཱནསི་ཀོ་མི་ཊི་ལུ་རྩིས་སྤྲོད་པ་ཅིན་ཨ་ནི་གིས་ང་བཅས་ར་མི་སེར་ལུ་ཞབས་ཏོག་ཞུ་ནི་ནང་ལུ་ཡང་གནམ་མེད་ས་མེད་ཁེ་ཕན་འབྱུང་ལགས། ང་བཅས་ཀྱི་སྟབས་མ་བདེ་མི་འདི་ར་ད་ལྟོ་ང་བཅས་དང་ཤ་འཆར་གཞི་གི་བསྐྱར་ཞིབ་ནང་ཡང་ཞུ་ཡི། ད་ཨ་ནི་Division of Responsibility Framework འདི་ཧིང་སངས་ས་མེད་ནི་འདི་གིས་ཏེ་ད་ལྟོ་ཡར་ལོ་མར་ལོ་ཟེར་ད་ཨ་ནི་སྦེ་འགྱོ་མི་འདི་འདི་ལས་བརྟེན་ཏེ་མེན་ཟེར་ཞུ་ནི་ལགས། འདི་ཡང་གནམ་མེད་ས་མེད་ཁག་ཆེ། ཏེ་མ་པ་གཞུང་གི་སེལ་ཐབས་ཅིག་ཡོད་པ་ཅིན་ཏེ་འདི་གིས་ག་ར་ཏེ་ཧིང་སངས་ས་འགྱོ་ནི་བཟུམ་སྦེ་ང་གིས་འདི་དེ་སྦེ་ཚོརཝ་མས་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ད་ང་བཅས་ར་གི་རྫོང་ཁག་ད་ཕར་ས་གནས་གཞུང་གི་ལྟེ་བ་འདི་རྫོང་ཁག་ཨིན་མས། རྫོང་ཁག་ལུ་ཨ་ཙི་ཅིག་ཨེམ་པ་ཝར་མེནཊ་ཨ་ཙི་ཅིག་འབད་ཚུགས་པ་ཅིན་མི་དྲག་ག་ཟེར། ད་རུང་གཞན་མི་འཐུས་མི་ཚུ་གིས་ཞུ་མི་ནང་དབང་ཚད་ཕྱིར་སྤེལ་དང་གཅིག་ཁར་མི་སྟོབས་འདི་ཡང་མ་ལམ་ལམ་སྦེ་སྤྲོད་དགོཔ་ཁག་ཆེ་ཟེར་ཨིན་མས། ད་རེས་ང་བཅས་ར་གི་ཌི་སེན་ཊྲ་ལའི་ཟེ་ཤཱན་ཟེར་ཏེ་ཨ་ནི་དབང་ཚད་ཕྱིར་སྤེལ་གྱི་གསུང་གྲོས་གནངམ་ད་ལུ་ཏེ་འཆར་དངུལ་རྐྱངམ་ཅིག་མེན་པར་མི་སྟོབས་ལྕོགས་གྲུབ་ཡོད་པའི་གི་མི་སྟོབས་འདི་ཚུ་ཏེ་གཅིག་ཁར་སྦེ་ར་གསུང་གྲོས་གནང་དགོཔ་འདུག་ཟེར། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་འཆར་དངུལ་གྱི་ཐད་ཁར་ཡོདཔ་ད་འདི་ད་ང་བཅས་ར་གི་ལམ་ལུགས་ཅིག་བཟོ་དོ་ནི་མས་ལགས། དབང་ཚད་ཅན་གྱི་འདི་ཅོག་ར་གཅིག་སྦེ་ད་ང་བཅས་ར་གི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡང་ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་མི་སྟོབས་མཁས་མཆོག་ལས་མཁས་མཆོག་ག་དེ་སྦེ་བཞག་ན་ག་དེ་སྦེ་བཙུགས་ན་ད་ཨ་ནི་འདི་ཚུ་གི་དོན་ལུ་ཨིན་སེན་ཊི་བའི་ཟེ་ཤཱན་ཟེར་ཏེ་ཁོང་ར་གི་ཏོ་ལོབ་ག་དེ་རེ་བྱིན་ན་ཏེ་ཁོང་གི་ཨིན་སེན་ཊི་བའིཛ་ག་དེ་སྦེ་འབད་ན་དེ་ལས་ཁོང་གི་གོ་གནས་གོ་ས་འདི་ཚུ་ཏེ་མཁས་མཆོག་ཡོད་མི་འདི་ཚུ་སི་ནི་ཡར་འདི་ཚུ་གིས་ཨ་ནི་འདི་ཚུ་ག་དེ་སྦེ་བཙུགས་ན་ཨ་ནི་གསུང་གྲོས་ཨ་ཙི་ཅིག་ལེགས་ཤོམ་སྦེ་ར་གནང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཆ་ར་གཅིག་ཁར་སྦེ་ར་འགྱོ་དགོཔ་འདུག་ཟེར་ཞུ་ནི་སྦེ་ལགས། ད་རུང་འཐུས་མི་ཚུ་གིས་ཞུ་མི་ནང་ས་གནས་གཞུང་ཚུ་ལུ་མ་དངུལ་ཚད་འཛིན་གྱི་ལམ་ལུགས་དང་དམིགས་བསལ་གྱིས་ར་གྲུབ་འབྲས་གཞི་བཞག་གི་གནང་སྦྱིན་ལམ་ལུགས་ལས་བརྟེན་གདོང་ལེན་སྦོམ་སྦེ་ར་བྱུང་སྟེ་འདུག་ཟེར་ཨིན་མས། དེ་ཡང་འཐུས་མི་ཚུ་གིས་འབད་བ་ཅིན་གོང་འཕེལ་ཆུང་བའི་ལས་འགུལ་ཚུ་ལུ་ཚད་འཛིན་གྱི་ལམ་ལུགས་ཚུ་ཡོདཔ་ལས་སློབ་གྲྭ་དང་གསོ་བའི་གཞི་རྟེན་སྨན་ཁང་བཟུམ་མའི་ཞབས་ཏོག་ཚུ་ལུ་མ་དངུལ་ལངམ་སྦེ་མ་ཐོབ་པའི་དཀའ་ངལ་འདུག་ཟེར་ཨིན་མས། ཏེ་གྲུབ་འབྲས་གཞི་བཞག་གི་གནང་སྦྱིན་ལམ་ལུགས་དང་འཁྲིལཝ་ད་རྒེད་འོག་ཚུ་གིས་གོང་འཕེལ་ཆུང་བའི་ལས་འགུལ་ཚུ་ལོ་ལྟར་གྱི་མ་དངུལ་ཚད་གཞི་མཐོ་ཤོས་ཅིག་ཨིན་མི་དངུལ་ཀྲམ་འབུམ་གསུམ་གྱི་ནང་འཁོད་འགོ་འདྲེན་འཐབ་དགོཔ་སྦེ་ཡོདཔ་ཨིན་མས། འདི་ལུ་དངུལ་རྩིས་བློན་པོ་གིས་ཞུ་མི་ནང་ད་རེས་ཡོད་པའི་ཐོན་ཁུངས་བགོ་བཀྲམ་གྱི་གཞི་བཀོད་དང་འཁྲིལ་ཏེ་ས་གནས་གཞུང་ཚུ་ལུ་དངུལ་འབྲེལ་གྱི་རང་དབང་འདི་སྦོམ་སྦེ་ར་ཡོད་ཟེར་ཨིན་མས། དེ་ཡང་ལོ་ལྟར་གྱི་རྒེད་འོག་གནང་སྦྱིན་ལམ་ལུགས་བརྒྱུད་དེ་ས་གནས་གཞུང་ཚུ་གིས་དངུལ་འབྲེལ་སྒྲིག་གཞི་དང་ལོ་ལྟར་གནང་སྦྱིན་གྱི་ལམ་སྟོན་དང་འཁྲིལ་ཏེ་ཆ་འཇོག་འབད་མི་འཆར་དངུལ་ནང་འཁོད་གཙོ་རིམ་དང་བགོ་བཀྲམ་ཚུ་འབད་ཆོག་ནི་ཨིན་མས། ཏེ་བློན་པོ་གིས་གཞི་བཀོད་དེ་ཡང་སྟབས་བདེ་ཧིང་དང་འགན་འཁྲི་བཀལ་ནི་གི་དོན་ལུ་ཨིན་ཟེར་ཞུ་ཡོདཔ་ཨིན། ཏེ་རྒེད་འོག་ཚུ་ནང་ལུ་ད་ལྟོ་གི་ཐོན་ཁུངས་བགོ་བཀྲམ་དང་ལག་ལེན་བགོ་བཀྲམ་གྱི་འོག་ལུ་ཟེར་ཨ་ནི་ད་ང་བཅས་ར་གི་ཨ་ནི་རི་སོརསི་ཨེ་ལོ་ཀེ་ཤཱན་ཕོར་མུ་ལ་ལུ་འཁྲིལ་ཏེ་གིས་སྦེ་གནང་ཞིནམ་ལས་ཏེ་ཨ་ནི་འདི་ཡང་ཏེ་ང་བཅས་ཀྱིས་ལགཔ་གཞུང་ལྟེ་བ་ལས་གིས་སྦེ་ལགཔ་རྐྱབ་ས་ཡང་མེད། དེ་འབདཝ་ད་ལུ་ཨ་ནཱ་ད་ས་གནས་གཞུང་རང་རང་སོའི་རྒེད་འོག་དང་དེ་ལས་སྤྱི་འོག་འདི་ཚུ་གིས་ག་དེ་འབད་ན་འདི་ཁོང་ར་གི་རྒེད་འོག་ཚོགས་སྡེ་ནང་ར་བསྟུན་གྲོས་འབད་དེ་གིས་སྦེ་ཏེ་ཁོང་ར་གིས་ར་འབད་ཡོད་ཞུ་ནི་ལགས། གཞུང་ལྟེ་བ་གི་ཨ་ནི་དངུལ་རྩིས་ལྷན་ཁག་ཁ་ཐུག་ལས་གསུང་རུང་མ་གསུང་རུང་ད་ཨ་ནི་གི་ནང་ལུ་རྒེད་འོག་ཨ་ནི་ ཨེ་ནུ་ཨལ་བློཀ་གྲེནཊ་གི་གའིཌ་ལའིན་ཟེར་ཨ་ནཱ་ལ་ལུ་ཅིག་ད་ཆོགཔ་མ་ཆོགཔ་ཨ་ཙི་རེ་རེ་ལགས། ཨིན་རུང་དངུལ་རྩིས་བློན་པོ་གིས་ཞུ་མི་ནང་ལམ་ལུགས་འདི་ངོ་མ་སྦེ་ལག་ལེན་འཐབ་པའི་སྐབས་སྟབས་མ་བདེཝ་ཚུ་ཐོན་མི་འདི་ངོས་ལེན་ཡོད་ཟེར་ཨིན་མས། དེ་ཡང་མཐའ་ཟུར་གྱི་རྒེད་འོག་ཚུ་གིས་ལོ་ལྟར་གྱི་གནང་སྦྱིན་ལམ་སྟོན་ལུ་དམ་དམ་སྦེ་གནས་པའི་སྒང་ལས་ཁག་ཆེ་བའི་ལས་སྣ་ཚུ་དུས་ཚོད་ཁར་འགོ་འདྲེན་འཐབ་ནི་ནང་ཐོ་ཕོགཔ་མས་ཟེར་ཨིན་མས། དེ་གིས་སྦེ་དངུལ་རྩིས་བློན་པོ་གིས་ཞུ་མི་ནང་གནད་དོན་ཚུ་ལུ་གཞི་བཞག་སྟེ་ཐབས་ལམ་ཚུ་སྟོན་འོང་ཟེར་ཨིན་མས། ད་རུང་བློན་པོ་གིས་ཞུ་མི་ནང་ལྷན་ཁག་གི་ཧོངས་ལས་ལོ་ལྟར་གྱི་གནང་སྦྱིན་ལམ་སྟོན་འདི་བསྐྱར་ཞིབ་འབད་ཞིནམ་ལས་ཤུལ་མའི་ཚོགས་ཐེངས་ནང་གསལ་ཞུ་ཕུལ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྦེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་པས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་གསུམ་པའི་གི་ནང་ལུ་སྐྱེད་ཀྱི་ཚད་གཞི་འདི་ཉུང་མཐའ་འདི་ཏེ་བརྒྱ་ཆ་6.11ལས་བརྒྱ་ཆ་5.7 ལུ་མར་ཕབ་འབད་དེ་ཡོད་རུང་དངུལ་ཁང་ཚུ་གིས་སྤྱིར་སྙོམས་ཀྱི་ཚད་གཞི་འདི་བརྒྱ་ཆ་11དེ་ཅིག་སྦེ་ར་ལག་ལེན་འཐབ་དོ་ཡོདཔ་ཨིན་པས། ཏེ་གནད་དོན་འདི་ཡང་ཁ་ཙ་རྒྱལ་ཡོངས་ཚོགས་འདུ་གི་དྲི་བཀོད་ཀྱི་མཛད་རིམ་ནང་ལུ་དངུལ་རྩིས་བློན་པོ་གིས་ཞུ་ཡོདཔ་ཨིན། ར་དྷི་སག་སྟེང་གི་འཐུས་མི་གིས་གཞུང་གི་ཧོངས་ལས་རྒྱལ་གཞུང་དངུལ་ལས་དབང་འཛིན་དང་དངུལ་འབྲེལ་གཙུག་སྡེ་ཚུ་དང་གྲོས་བསྟུན་འབད་དེ་སྐྱེད་ཀྱི་ཚད་གཞི་ཚུ་བསྐྱར་ཞིབ་འབད་ནི་འགོ་བཙུགས་ཅི་ག་ཟེར་བའི་དྲི་བ་ཞུ་ཡོདཔ་ཨིན། དེ་ཡང་འཐུས་མི་གིས་འབད་བ་ཅིན་ད་རེས་འབྲུག་ལུ་སྐྱིན་འགྲུལ་གྱི་སྐྱེད་འདི་སྤྱིར་སྙོམས་ལུ་བརྒྱ་ཆ་11དེ་ཅིག་ཡོད་རུང་གསོག་འཇོག་ལས་ཐོབ་པའི་སྐྱེད་ཀྱི་ཚད་གཞི་འདི་བརྒྱ་ཆ་4.55དེ་ཅིག་འབདཝ་ལས་བར་ན་ཁྱད་པར་འདི་བརྒྱ་ཆ་6.45ཆགས་ཏེ་འདུག་ཟེར་ཨིན་མས། ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་འདི་ལོག་བཏབ་མ་ཚུགས་པའི་NPL ཟེར་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། འདི་ལུ་དངུལ་རྩིས་བློན་པོ་གིས་ཞུ་མི་ནང་གཞུང་གི་ཁ་ཐུག་ལས་སྐྱེད་ཀྱི་ཚད་གཞི་འདི་ག་ཅི་སྦེ་མཐོ་སུ་ཅིག་ཡོདཔ་ཨིན་ན་གི་ཐད་ཁར་ལེགས་ཤོམ་སྦེ་ཧ་གོ་ནི་གི་དོན་ལས་དངུལ་ཁང་ལྟེ་བ་དང་དངུལ་འབྲེལ་གཙུག་སྡེ་ཚུ་དང་གཅིག་ཁར་གྲོས་བསྟུན་འབད་དོ་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་དངུལ་ཁང་ཚུ་གིས་སྐྱེད་མཐོ་སུ་སྦེ་ལེན་མི་འདི་ཡང་འཛིན་སྐྱོང་གི་འགྲོ་སོང་དང་སྐྱིན་འགྲུལ་བཏབ་མ་ཚུགས་པའི་ཉེན་ཁ་དེ་ལས་གཞན་མི་འགྲོ་སོང་ཚུ་འགབ་ནི་གི་དོན་ལུ་ཨིན་མས་ཟེར་ཞུ་ཡི། འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་Credit and Tenor Risk Premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་གཙུག་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་གྱི་སྐྱེད་ཚུ་ཡང་བརྒྱ་ཆ་8དང་14གི་བར་ན་ལེན་དོ་ཡོདཔ་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱེད་ཀྱི་ཚད་གཞི་འདི་ཟླཝ་དྲུག་གི་བར་ན་ཚར་རེ་བསྐྱར་ཞིབ་འབདཝ་ཨིན་མས། ཏེ་ད་ལམ་ལུགས་འདི་འབད་བ་ཅིན་སྤྱི་ལོ་2016ལས་ཚུར་འགོ་བཙུགས་ཡོདཔ་ཨིན། ཏེ་འདི་གི་དམིགས་གཏད་འདི་ཡང་གཙོ་བོ་ར་དངུལ་ཁང་ཚུ་གི་བར་ན་ལུ་སྐྱེད་ཀྱི་ཚད་གཞི་འདི་སྤྱི་སྙོམས་སྦེ་བཟོ་ཐབས་ལུ་དམིགས་ཏེ་གིས་སྦེ་ཨིན་པས། ཏེ་ད་འཕྲལ་ཁམས་ཅིག་གི་བསྐྱར་ཞིབ་འདི་འབད་བ་ཅིན་སྤྱི་ཟླ་གསུམ་པའི་གི་ནང་ལུ་འབད་ནུག། ཏེ་ད་ཁྲལ་འདི་འབད་བ་ཅིན་བརྒྱ་ཆ་5.7ཨིན་པས་ཟེར་ཞུ་ནི་སྦེ་ཨིན། ཏེ་བློན་པོ་གིས་ཞུ་མི་ནང་དཔལ་འབྱོར་ལུ་ར་ཁེ་ཕན་ཡོད་པ་ཅིན་གྲོས་འཆར་ག་བཟུམ་ཅིག་ཨིན་རུང་དངུལ་ཁང་ལྟེ་བ་དང་གཅིག་ཁར་གྲོས་བསྟུན་འབད་འོང་ཟེར་ཨིན་མས། ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཚུ་མི་འཐུས་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་བསྟུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། དཔལ་འབྱོར་མཁས་མཆོག་ཚུ་གིས་སླབ་མི་ནང་སྐྱིན་འགྲུལ་གྱི་སྐྱེད་དམའ་སུ་སྦེ་ཡོད་པ་ཅིན་མི་ཚུ་གིས་སྐྱིན་འགྲུལ་ཚུ་འཇམ་ཏོང་ཏོ་སྦེ་ལེན་ཏེ་ལས་སྣ་མ་འདྲཝ་ཚུ་འགོ་འདྲེན་འཐབ་ཚུགས་ནི་ཨིནམ་ལས་དཔལ་འབྱོར་གོང་འཕེལ་ལུ་ལྷན་ཐབས་འབྱུང་འོང་ཟེར་ཨིན་མས། ཨིན་རུང་དུས་དང་བསྟུན་པའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་ཡང་སྐྱིན་འགྲུལ་ལེན་མི་མང་སུ་ཐོན་པའི་སྒང་ལས་ཅ་རྣམ་གྱི་གོང་ཚད་དང་བུ་ལོན་གྱི་ཉེན་ཁ་ཡང་ཡར་སེང་འགྱོ་ནི་དེ་ལས་དངུལ་ཁང་གི་ཁེབ་ས་ལུ་ཐོ་ཕོག་ནི་དང་ནང་འདྲེན་མང་སུ་སྦེ་འབད་ནི་ཨིནམ་ལས་ཕྱིར་དངུལ་གསོག་འཇོག་ལུ་བྱེམ་ཕོག་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པ་སངས་གིས་སྙན་ཞུ་འབདཝ་ཨིན། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་འདི་ལོག་ཚར་ཞུ་གེ། གཞུང་གྲྭ་ཚང་གིས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་ནི་ཨིན་མི་གི་དོན་ལས་ནང་གཟུངས་ཚུ་གྲ་སྒྲིག་འབད་བའི་སྒང་ར་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་ཁྲིམས་དྲུང་དང་རྒྱལ་ཡོངས་ཁྲིམས་ཀྱི་གཙུག་ལག་གཞི་རིམ་གོང་མ་ཆགས་མི་གི་རྒྱབ་མི་ཚུ་ཏེ་ཁྲིམས་ཀྱི་འདུན་ས་ལུ་རྒྱབ་མི་འབད་ཆོགཔ་སྦེ་བཟོ་དགོ་པའི་གི་ཞུ་བ་འབད་དོ་ཡོདཔ་ཨིན་མས། གཞུང་གི་ཧོངས་ལས་སྐྱེད་ཀྱི་ཚད་གཞི་མར་ཕབ་འབད་དེ་སྦེ་སྐྱིན་འགྲུལ་ལེན་མི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་ཚུ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཏེ་ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་དང་དེ་ལས་གནམ་བཟང་ངན་གྱི་སྐོར་ལས་ཏེ་དེ་ཅིག་སྦེ་ཞུ་ཚར་ཡི། ད་ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ནང་ལུ་ཏེ་ནངས་པ་གནངས་ཚེ་ཨིན་ཚེས་15ལས་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཏེ་ཀུན་གསལ་ཕོ་བྲང་ལུ་སྦེ་བཀའ་ཁྲིད་གནང་ནི་ཨིན་མི་གི་སྐོར་ལས་ཏེ་འདི་ནང་ལུ་ང་བཅས་ར་མི་སེར་འདི་ཚུ་ཏེ་བཀའ་ཁྲིད་ཞུ་བར་བཅར་མི་འདི་ཚུ་ཏེ་ག་ར་གིས་འདི་ནང་ལུ་ཏེ་སྒྲིག་གཞི་དང་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ཐོབ་ག་ཏེ་ལས་ཐོབ་ཚུགསཔ་ག་དང་དེ་བཟུམ་སྦེ་ར་ཏེ་ང་བཅས་ར་ཡར་བྱོནམ་ད་ལུ་ཏེ་ཞུ་ཐངས་ཀྱི་རིམ་པ་འདི་ཚུ་ག་དེ་སྦེ་ཡོད་ག་འདི་གུ་གཞི་བཞག་སྟེ་གིས་སྦེ་གྲོས་བསྡུར་གྱི་ལས་རིམ་ཅིག་ཕུལ་ཏེ་ཡོད་མི་འདི་གཟིགས་ཚུགསཔ་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་དྲུག་པའི་སྤྱི་ཚེས་17སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མི་མཐར་འཁྱོལ་མཛད་སྒོའི་རྟེན་འབྲེལ་ནང་ལུ་བརྩི་སྲུང་ཞུ་ནི་ཨིན་མི་མཐོ་རིམ་སློབ་གྲྭ་མཐར་འཁྱོལ་མི་ཚུ་གིས་གཙུག་ལག་གཙོ་འཛིན་འོག་མའི་གི་ཡིག་ཚང་ནང་ལས་སྦེ་སྤྱི་ཟླ་དྲུག་པའི་གི་སྤྱི་ཚེས་15དྲོ་པ་ཆུ་ཚོད་10ཐམ་དང་ཕྱེད་ལས་རང་སོའི་མཐར་འཁྱོལ་མཛད་སྒོ་གི་གའུན་ཚུ་ལེན་གནང་ཟེར་མས། གའུན་ལེན་པའི་གི་སྐབས་ལུ་ཉེན་སྲུང་མ་དངུལ་1500སྤྲོད་དགོཔ་ཨིན་རུང་གའུན་ལག་ལེན་འཐབ་མི་རིན་སྦེ་དངུལ་ཀྲམ་300བཏོག་བཞག་སྟེ་དངུལ་ཀྲམ་1200ལོག་ཐོབ་ཟེར་མས། དེ་བཟུམ་སྦེ་བཅའ་མར་གཏོགས་མི་ཚུ་གིས་སྤྱི་ཚེས་16དྲོ་པ་ཆུ་ཚོད་དགུ་དང་ཕྱེད་ལུ་སེམས་རྟོགས་ཁ་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལུ་སྦྱང་བ་གི་དོན་ལུ་ངེས་པར་དུ་འོང་དགོ་ཟེར་མས། མཐར་འཁྱོལ་མཛད་སྒོ་དེ་སྤྱི་ཚེས་17གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་ག་ར་གིས་ཉིནམ་ཆུ་ཚོད་12ཐམ་ཕྱེད་ལུ་ལྷོདཔ་སྦེ་འོང་གནང་ཟེར་མས། དེ་འབདཝ་ལས་དུས་སྟོན་བརྩི་སྲུང་ཞུ་བར་འོང་མི་ཚུ་གི་དོན་ལུ་ཡིག་ཚང་ཁག་གིས་དུས་དང་བསྟུན་པའི་གི་ངལ་གསོ་བྱིན་དགོ་ཟེར་མས། ཀུན་ཁྱབ་པཱལ་མོ་བཱའིལ་ཨེཔ་ཀྱི་ཐོག་ལས་དངོས་མཐོང་ཀུའིཛ་ནང་ལུ་བཅའ་མར་གཏོགས་ཏེ་དངུལ་ཀྲམ་50000དང་20000དེ་ལས་5000ཐོབ་ཚུགས་ནི་མས། དངོས་མཐོང་ཀུའིཛ་དེ་སྤྱི་ཟླ་དྲུག་པའི་གི་སྤྱི་ཚེས་13གཟའ་ཉིམ་ཕྱི་རུ་ཆུ་ཚོད་9ལས་ཐོ་བཀོད་འབད་དེ་འགོ་འདྲེན་འཐབ་ནི་མས། ལས་རིམ་འདི་ཏེ་སྐར་མ་གསུམ་དང་ལྔ་གི་བར་ན་ཨིནམ་ལས་འབྲུག་མི་རྒྱལ་ཁབ་ནང་ལུ་བཞུགས་མི་དང་ཡང་ན་ཕྱིའི་རྒྱལ་ཁབ་ནང་ལུ་བཞུགས་མི་ཚུ་གིས་བཅའ་མར་གཏོགས་ཚུགས་ནི་ཨིནམ་ད་ཏེ་དྲག་ཤོས་10གྱི་གྲུབ་འབྲས་ཚུ་ཁོང་གི་གནང་བ་ལེན་ཐོག་ལས་ཏེ་འབྲུག་རྒྱང་བསྒྲགས་ནང་ལུ་གསལ་སྟོན་འབད་ནི་ཟེར་མས། ཁ་གསལ་གྱི་དོན་ལུ་ཀུན་ཁྱབ་པཱལ་ཊིཀ་ཊོཀ་པེཇ་དང་ཡང་ན་རིམ་ལུགས་ཕབ་ལེན་འབད་དེ་སྦེ་ག་ར་གིས་གོ་སྐབས་ལེན་གནང་ཟེར་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་པ་ཚུ་གིས་རང་སོའི་ཚོང་འབྲེལ་ཁྱབ་སྤེལ་འབད་ནི་གི་སྐོར་ལས་གྲོས་འཆར་ཚུ་བཙུགས་གནང་ཟེར་མས། གདམ་འཐུ་གྲུབ་མི་གྲོས་འཆར་ཚུ་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་ལུ་གསལ་སྟོན་འབད་འོང་ཟེར་མས། ཐབས་བྱུས་འདི་གི་ཐོག་ལས་རང་སོའི་ཚོང་འབྲེལ་གྱི་སྐོར་ལས་ཧ་གོ་ཞིནམ་ལས་མ་རྩ་གཞི་བཙུགས་འབད་མི་དང་ཡང་ན་མཉམ་འབྲེལ་པ་ཚུ་གི་བར་ན་འབྲེལ་བ་འབྱུང་བཅུག་ནི་ལུ་བརྩོན་ཤུགས་བསྐྱེད་འོང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཡི་གུ་ཚུ་ཕྱིའི་མ་རྩ་གཞི་བཙུགས་ཀྱི་བཅའ་ཡིག་དང་སྒྲིག་གཞི་2015ཅན་མ་དང་འཁྲིལ་ཏེ་སྤྱི་ཟླ་བདུན་པའི་གི་སྤྱི་ཚེས་31གི་ནང་འཁོད་investbhutan@moice.gov.bt ནང་ལུ་བཏང་གནང་ཟེར་ཨིནམ་ལས་ཁ་གསལ་གྱི་དོན་ལུ་ཀླད་ཀོར་2337623དང་337624གི་ནང་ལུ་འབྲེལ་བ་འཐབ་གནང་ཟེར་མས། རིག་འཛིན་འབྱུང་ ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་50%མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་50%ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་Honor600་སི་རིསི་མཁོ་མངགས་མ་འབད་བར་ཡོད་པ་ཅིན་འབད་ནིའི་དོན་ལུ་ད་རུང་ཡང་དུས་ཚོད་ཐེབས་བྱིན་དོ་ཟེར་མས། ཏེ་Honor600་སི་རིསི་གསར་གཏོད་མ་འབད་བའི་སྔོན་མ་ལས་མཁོ་མངགས་འབད་དེ་དངུལ་ཀྲམ་7000་དེ་ཅིག་མར་ཕབ་ཀྱི་ཞབས་ཏོག་ལེན་གནང་ཟེར་ཨིནམ་ད་དེ་དང་གཅིག་ཁར་Honor་ཨེག་སེ་སོ་རིསི་དང་ཨི་སིམ་ཨེག་ཊི་ཝེ་ཤཱན་ཚུ་རིན་མེད་སྟོང་པ་སྦེ་ཐོབ་པ་གིས་མ་ཚད་ལོ་གཅིག་གི་རིང་ཟླ་རིམ་བཞིན་དུ་GB་7་ཌེ་ཊ་ཐོབ་འོང་ཟེར་མས། ཞབས་ཏོག་བཞེས་ནིའི་དོན་ལུ་ག་ར་གིས་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་ཞབས་ཏོག་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་Honor་ཚོང་མགྲོན་པ་ཚུ་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ག་ར་གིས་མཁྱེན་ལགས། ད་རེས་ག་ར་གནས་ཚུལ་འབད་རུང་བརྡ་དོན་འབད་རུང་ཐེམ་ཐ་ཁ་ལས་ཕར་ཁྱབ་སྟེ་གི་སྦེ་ཡོད་ཟེར། ཏེ་ང་བཅས་ར་གཞུང་དང་གཞུང་གྲྭ་ཚང་ནི་མཉམ་འབྲེལ་གྱི་ཐོག་ལས་སྦེ་ཕྲེང་སྦྱོར་ར་ད་རེས་སྤྱི་ཟླ་འདི་གི་སྤྱི་ཚེས་15་ལས་འགོ་བཙུགས་ཏེ་གི་སྦེ་དཀྱིལ་ཆོག་རྡོ་རྗེ་ཕྲེང་བའི་གི་བཀའ་དབང་དེ་གི་བཀའ་ཁྲིད་ཚུ་ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་སྦེ་གནང་ནི་ཨིན་པས་ཟེར། ད་གནང་ས་གི་ས་གོ་འདི་ཨིན་པ་ཅིན་རྒྱལ་ས་ལྟེ་བ་ཀུན་གསལ་ཕོ་བྲང་གི་ས་གོ་ནང་ལས་སྦེ་གནང་ནི་ཨིན་པས་ཟེར། ད་འདི་ཚུ་གནང་འབདཝ་ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་གིས་མཁྱེན་དགོཔ་ག་ཅི་ཡོད་ག་འབད་ཆོགཔ་དང་མ་ཆོག་པའི་གི་རིམ་པ་འདི་ནང་གི་རབ་དང་རིམ་པ་ཚུ་མཁྱེན་དགོཔ་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ནཱ་ལས་ཕར་གོ་བརྡ་གི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར། དེ་གི་དོན་ལུ་ང་ར་གི་སྐུ་མགྲོན་ར་འབད་རུང་ནཱ་སྐུ་མགྲོན་ཁག་གསུམ་སྦེ་བྱོན་ཏེ་གི་སྦེ་ཡོད་ཟེར། དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་གྲྭ་ཚང་གི་ངོ་ཚབ་ཨིན། ཁོ་ར་བཟུམ་ཅིག་འབད་བ་ཅིན་རྒྱལ་རབས་ས་ཆ་ཡིག་ཚང་ནང་རྒྱལ་རབས་ས་ཆ་གཙོ་འཛིན་སྦེ་ཕྱག་ལཱ་གནང་མི་ཨིན་པས་ཟེར། སློབ་དཔོན་ཕུརབ་རྡོ་རྗེ་བྱོན་པ་ལེགས་སོ་ལགས། དེ་བཟུམ་སྦེ་སྣུམ་འཁོར་བརྡ་དོན་ཆ་འོག་འདི་ནང་ལས་ཨིན་པ་ཅིན་ཆ་འོག་འགོཔ་དང་བཙན་སྐྱོགས་རྒྱལ་སྲས་བྱོན་ཏེ་གི་སྦེ་ཡོད། བྱོན་པ་ལེགས་སོ། དེ་བཟུམ་སྦེ་ར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ནང་ལས་འབད་བ་ཅིན་གཙོ་འཛིན་ཨོ་རྒྱན་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། ད་ནཱ་གསུམ་གྱིས་དུས་ཚོད་བཏོན་མི་མང་ལུ་ཁག་ཆེ་མནོ་གོ་བརྡ་གི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ། བཀའ་དྲིན་ཆེ་ལགས། ད་དང་པ་ར་ང་གནམ་མེད་ས་མེད་ངེ་གི་ཁ་ཐུག་ལས་གནམ་མེད་ས་མེད་རྒྱས་དགོཔ་མིན་འདུག་ཟེར། གསུང་དགོཔ་བཅའ་དགོཔ་མཁྱེན་དགོཔ་དོན་དེ་ཚུ་ག་ར་ནཱ་བུ་གིས་གསུང་ནི་ཨིནམ་ལས་བརྟེན་ཏེ་གི་སྦེ་ད་པ་ར་ང་ནཱ་གཞུང་གྲྭ་ཚང་གི་ཡང་གི་སྤྱིར་བཏང་གི་ལས་རིམ་གྱི་ངོ་སྤྲོད་ཅིག་དང་དེ་ནང་ལུ་འབད་ཆོགཔ་དང་མ་ཆོགཔ་ཕར་ང་བཅས་ར་གྲྭ་ཚང་གི་ས་ཡ་ཀུན་གསལ་ཕོ་བྲང་གི་ས་གོ་ནང་ལུ་འབད་ཆོགཔ་དང་མ་ཆོག་པའི་གི་རིམ་པ་ག་ཅི་ར་ཡོད་རུང་ནཱ་སློབ་དཔོན་གྱིས་སྦེ་བཅུད་བསྡུ་བཀའ་དྲིན་བསྐྱང་གནང་ཟེར། ལགས་སོ། ད་ད་རིས་དང་པ་ར་རྒྱང་མཐོང་གཟིགས་གནང་མི་ག་ར་ལུ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ངོས་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ད་འདི་དང་གཅིག་ཁར་ད་ལྟོ་ནཱ་གི་དྲི་བ་གསུམ་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་ཡ་ཀུན་གསལ་ཕོ་བྲང་སྦེ་ང་བཅས་ར་སྐྱབས་རྗེ་རྡོ་རྗེ་འཆང་གི་ངོས་ལས་ཏེ་བཀའ་ཁྲིད་གནང་མི་གི་སྐབས་སུ་ལུ་ཏེ་ད་འདི་ནང་གི་འགོ་འདྲེན་པ་སྦེ་ཏེ་ང་བཅས་ར་གཞུང་གྲྭ་ཚང་གི་ངོས་ལས་ཏེ་ད་སྣུམ་འཁོར་དང་དེ་ལས་ཨ་ནི་གི་ངོས་ལས་ང་བསྟེན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཡང་ང་བཅས་ར་སྡེ་ཚན་ཁག་ལེ་ཤ་མ་འདྲཝ་སོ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 ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ཡང་འདི་ནང་བཟུམ་ཅིག་འབད་བ་ཅིན་ད་ལྟོ་ད་ངོ་མ་ར་ད་ད་རིས་ཀྱི་ནང་ཞུ་དགོཔ་དོན་དེ་གཅིག་འདི་ང་བཅས་ར་མི་མང་ཤོས་ཅིག་ར་ད་ད་རིས་ཡར་ལུ་གུ་སྤུབ་ཆོག་མི་ཆོག་གི་སྐོར་ལས་ཀྱི་ཅིག་ས་ཁ་ལང་སྟེ་ར་བཞུགས་ཡི་མས་ཟེར་ཞུ་ནི་ལགས། ཏེ་ཨ་ནི་གི་ནང་བཟུམ་ཅིག་འབད་བ་ཅིན་ཏེ་ད་ཏེ་ང་བཅས་ར་གུ་སྤུབ་ནི་འདི་ང་བཅས་ར་ནང་སྲིད་ལྷན་ཁག་གི་འགོ་འདྲེན་གྱི་ཐོག་ལུ་སྦེ་ཏེ་ད་གུ་སྤུབ་ནི་གི་ཐད་ཁར་སོངམ་ད་ད་རིས་ཚར་གཅིག་ཉན་སྦེ་བཞག་གནང་ཟེར། ཏེ་དེ་བཞག་དགོ་མི་གི་དམིགས་ཡུལ་དོན་དག་སྤུབ་མ་ཆོགཔ་སྦེ་བཞག་གནང་ཟེར་ལགས། སྤུབ་མ་ཆོགཔ་སྦེ་བཞག་དགོ་མི་གི་དམིགས་ཡུལ་ངོ་མ་གཅིག་འདི་ག་ཅི་ལས་བརྟེན་ཏེ་སྨོ་ཟེར་སླབ་པ་ཅིན་ཏེ་གཅིག་འདི་ང་བཅས་ར་གི་ད་ཆོས་ཞུ་མི་འདི་ཏེ་ང་བཅས་ར་མང་ཤོས་ར་རྒན་ཤོས་འདི་ཚུ་འོང་མས་ལགས། ཏེ་ཡར་གུ་སྤུབ་སྡོད་མི་ང་བཅས་ར་མི་རྒན་ཤོས་འདི་ཚུ་བཞུགས་མས་ལགས། ཏེ་ཨ་ནི་འབད་བའི་སྒོ་ལས་གུ་སྤུབ་ཡར་བཞུགས། དེ་ལས་ང་བཅས་ར་ཆབ་གསང་དང་གཙང་སྦྲ་གི་ག་ཅི་ང་ཏོ་ལས་འབད་རུང་ཏེ་དེ་ནི་ཡར་གྱི་རང་བཞིན་གནས་སྟངས་རང་རང་སོ་སོ་གི་ང་བཅས་ར་ ལུས་ངག་ཡིད་གསུམ་གྱི་གཙང་སྦྲ་གི་ཐད་ཁར་ལས་བཟུམ་ཅིག་འབད་རུང་ཏེ་སྟབས་བདེཝ་མ་བདེཝ་ཐོན། ཏེ་དེ་ལས་གསོ་བ་གི་ཁ་ཐུག་ལས་འབད་རུང་ནད་གཞི་འདྲ་མི་འདྲ་ལེ་ཤ་ཐོནམ་འབད་ནི་འདི་གིས་ཏེ་ཨ་ནི་ཚུ་ཉེན་སྲུང་འབད་ནི་གི་དོན་ལས་སྦེ་ཏེ་དམིགས་ཡུལ་ངོ་མ་འདི་ཨ་ནི་གུ་གཞི་བཞག་སྦེ་ཏེ་ད་རེས་གོ་སྤུ་མ་ཆོགཔ་སྦེ་བཞག་མི་གི་གནད་དོན་འདི་ཨ་ནི་ལས་ཨིན་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ར་ད་ཡར་གོ་སྤུ་མ་ཆོག་པའི་སྒོ་ལས་ཏེ་དེ་ལས་ང་བཅས་ར་ཡར་བཀའ་ཁྲིད་ཞུ་བ་ཞུ་མི་གི་མི་སེར་ཆེ་འབྲིང་ཆུང་གསུམ་ག་ར་དེ་ལས་ང་བཅས་ར་ནཱ་ལས་སྣུམ་འཁོར་ནང་ལུ་བཙགས་ཏེ་གི་སྦེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ར་ཏེ་ད་རེས་ང་བཅས་ཀྱི་སྡེ་ཚན་གྱི་ཁ་ཐུག་ལས་ཏེ་སྣུམ་འཁོར་གྱི་དཀའ་ངལ་འདི་ག་དེ་དྲག་དྲག་སེལ་ཏེ་གི་སྦེ་མི་སེར་རེ་རེ་བཞིན་དུ་ཏེ་ཡར་ལུ་བཀའ་ཁྲིད་ཞུ་བར་བཅར་ཚུགསཔ་སྦེ་ར་བཅར་ནི་གི་དོན་ལས་ཏེ་ད་རེས་ང་བཅས་ཀྱི་སྡེ་ཚན་འདི་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་སྣུམ་འཁོར་བརྡ་དོན་ཡིག་ཚང་ནང་ཨིནམ་འདྲཝ་ཅིག་འབད་བ་ཅིན་ནམ་ར་འབད་རུང་སྟབས་མ་བདེཝ་ཅིག་འདི་སྣུམ་འཁོར་གྱིས་ར་ཐོན་པས་ཟེར། འགྱོ་ཆོག་ས་གི་ས་གོ་ག་ཏེ་སོང་སོང་ཨིན་ན་མི་ག་ཏེ་སོང་སོང་སྐྱེལ་ནི་ཨིན་ན་གི་སྟབས་བདེཝ་མ་བདེཝ་ཚུ་ར་ཨིན་ཟེར། ཨ་ནི་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་འགྱོ་མི་ཚུ་གི་ས་གོ་ག་ཏེ་བཞག་ནི་ཨིན་ན་འགྱོ་མ་ཆོགཔ་ག་ཏེ་ཨིན་ན་འགྱོ་མ་ཆོག་མི་ཚུ་གིས་ག་ཏེ་སོང་སོང་མི་སྐྱེལ་དགོ་ག་ཨ་ནི་ཚུ་ཁ་གསལ་སྦེ་མཁྱེན་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཨ་ནི་ས་གོ་ཚུ་གི་ངོས་འཛིན་དང་དེ་ནང་ལུ་འབད་ཆོགཔ་དང་མ་ཆོགཔ་སྦེ་རིམ་པ་ཅིག་བཅུད་བསྡུ་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་རླུང་འཁོར་བརྡ་དོན་གྱི་སྡེ་ཚན་ནང་ལས་ཏེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཡར་འབྲུག་པ་མི་སེར་སྐྱེལ་བར་འགྱོ་ནི་དེ་ལས་ཚུ་ང་བཅས་ཀྱི་སྒེར་གྱི་འགྲུལ་འཁོར་བཱས་དང་དེ་ལས་ཊེག་སི་གླ་འཁོར་ཚུ་དྲོ་པ་ཆུ་ཚོད་5ལས་ཆུ་ཚོད་7ཚུན་ཚོད་བར་ན་གི་ཏེ་ང་བཅས་དུས་ཚོད་བཀག་སྟེ་ཡོད་ལགས། ཨ་ནི་ཚུ་གི་བར་ན་ལུ་མི་སེར་ཡར་ཆོས་ཞུ་བར་འགྱོ་མི་འདི་ཚུ་ཡར་སྐྱེལ་དགོ་པས་ལགས། ཏེ་ཨ་ནི་ས་གོ་རུ་ཁག་ལས་བཞི་ལྔ་དེ་ཅིག་ང་བཅས་ངོས་འཛིན་འབད་དེ་དང་པ་ར་ངེའི་མཉམ་རོགས་ཀྱིས་ཏེ་ནཱ་ཞུ་བ་ཕུལ་དགོ་མ་ཤེས་ལགས། ཨ་ནི་ས་གོ་ང་བཅས་ངོས་འཛིན་འབད་ས་གོ་ནང་ལས་ཁོང་དྲོ་པ་ཆུ་ཚོད་5དང་7གྱི་བར་ན་ལུ་ང་བཅས་ཞག་དུས་ཨ་ནི་ནང་འཁོད་ལུ་ཨ་ནི་ནང་འཁོད་ལུ་ཏེ་ཡར་ས་གོ་ང་བཅས་ཀུན་གསལ་ཕོ་བྲང་གི་ཏེ་ཡར་སྐྱེལ་བཞག་ནི་གི་ས་གོ་བཟོ་སྟེ་ཡོད་ལགས། ཡར་པར་ཀིང་ཅིག་ཡར་གེཊ་1ལྟག་ལུ་ཅིག་མར་གེཊ་2ལུ་ཟེར། ཆུ་ཚོད་7གྱི་ཧེ་མ་ཨིན་པ་ཅིན་ 5དང་7གྱི་བར་ན་ལགས། 5དང་7གྱི་བར་ན་ལགས། ད་ཨ་ནི་ཚུ་ཨ་ནི་འགྲུལ་འཁོར་བཱས་དང་ཏེ་ཊེག་སི་གླ་འཁོར་བཏང་མི་འདི་ཚུ་ང་བཅས་ཞབས་ཏོག་སྦེ་ཞུ་ནི་གི་སྦེ་ང་བཅས་བཟོ་བཞག་སྟེ་ཡོད་ལགས། ཨ་ནི་ཆུ་ཚོད་5དང་7གྱི་བར་ན་ལུ་ཁོང་སྐྱེལ་དགོ་པས་ལགས། ཏེ་ཆུ་ཚོད་7ལས་མི་ཏེ་ག་ནི་ཚུ་ལུ་ག་རི་རླུང་འཁོར་ག་ཡང་འགྱོ་ཐངས་མ་ཆོགཔ་སྦེ་ཏེ་ཨ་ནི་བཞག་སྟེ་ཡོད་ཞུ་ནི་ཨིན་ལགས། ལགས། རང་སྒེར་གྱི་འདི་མི་ཆོག། དེ་ལས་ནི་ངོས་འཛིན་འབད་དེ་ཡོད་མི་གི་སྣུམ་འཁོར་བཱས་དང་ཊེག་སི་འདི་ཚུ་གླ་འཁོར་ཚུ་ཨིན་པ་ཅིན་ཆོགཔ་ཨིན་ལགས། ཨ་ནི་ཚུ་ང་བཅས་ངོས་འཛིན་འབད་དེ་ཡོད་ལགས། ཨ་ནི་ང་བཅས་ཀྱིས་གཞི་བཙུགས་བཞག་མི་ས་གོ་ཚུ་ཨའི་ཌེན་ཊི་ཕའི་འབད་མི་འདི་ཚུ་ཨ་ནི་རྐྱངམ་ཅིག་ཨིན་ལགས། ད་ས་གོ་ག་ཏེ་སོང་ཟེར་འདི་རང་གི་སྣུམ་འཁོར་ད་ཨ་ནི་བདའ་སྟེ་གི་སྦེ། ག་རི་རླུང་འཁོར་གཞན་འདི་ཚུ་ཡང་འབྲུག་སི་ཀུལ་ལས་ཀྱི་ཡང་ང་བཅས་འགྱོ་ཐངས་མི་ཆོག་ལགས། ལགས། ད་འབྲུག་སི་ཀུལ་ལས་ང་བཅས་ཀྱིས་ཞིབ་དཔྱད་རྐྱབ་འོང་ལགས། འགྱོ་ཐངས་ཆོག་ག་མ་ཆོག་ག། ལགས་སོ། ཨ་ནི་ཏེ་འགྲུལ་འཁོར་བཱས་དང་ཏེ་གླ་འཁོར་འདི་ཚུ་ང་བཅས་འབྲུག་སི་ཀུལ་གྱི་ཇང་ཤན་ནང་ལས་སྦེ་ཏེ་ང་བཅས་ཀྱིས་ཞིབ་དཔྱད་འབད་སྦེ་རྐྱངམ་ཅིག་ཡར་ད་བཏང་འོང་ལགས། ལགས། ཨ་ནི་ལས་ཏེ་རླུང་འཁོར་གཞན་འདི་ཚུ་ཏེ་ནཱ་ལུ་འགྲོ་འགྲུལ་འབད་ཐངས་མི་ཆོག་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཏེ་ཅིག་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ག་ཅི་ཁག་ཆེ་བས་ཟེར་བ་ཅིན་དུས་ནམ་ར་འབད་རུང་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་ད་སྣུམ་འཁོར་ཚུ་ངོས་འཛིན་འབད་དེ་གི་སྦེ་འགྲུལ་འཁོར་བཱས་ཨིན་པས་གླ་འཁོར་ཚུ་ཨིན་པས། ད་ཨ་ནི་ཚུ་ནང་ལུ་གླ་དང་འབྲེལ་བའི་གི་སྟབས་བདེཝ་མ་བདེཝ་ལེ་ཤ་ཐོན་ནི་ཡོད་ཟེར། ད་ད་རེས་ཞབས་ཏོག་ཐོབ་ཟེརཝ་ད་ལུ་ལ་ལུ་ཅིག་གིས་ལས་རིམ་ལ་ལུ་ཅིག་འགོ་འདྲེན་འཐབ་ད་ལུ་ཞབས་འཁོར་བཱས་ཨིན་པ་ཅིན་ག་དེམ་ཅིག་དེ་ཅིག་ཡོད་ག། སྣུམ་འཁོར་ཊེག་སི་འབད་བ་ཅིན་ག་དེམ་ཅིག་དེ་ཅིག་ཡོད་ག། དེ་ནི་ཁ་གསལ་སྦེ་མཁྱེན་དགོཔ་ང་བཅས་ལས་རིམ་བཟོ་མི་ཚུ་གིས་ཁག་ཆེ་ནི་ཨིན་པས་ཟེར། ཨ་ནི་ཅིག། ལགས། ང་བཅས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་ཁ་ཐུག་ལས་ད་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་བཅས་ཁ་ཐུག་ལས་ས་གོ་ཁག་བཞི་དེ་ཅིག་ངོས་འཛིན་འབད་དེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ད་ས་གོ་ངོས་འཛིན་འབད་དགོ་མི་འདི་ར་གཙོ་བོ་ར་ང་བཅས་གཞི་ག་ཅི་ལུ་བཞག་སྟེ་གི་སྦེ་ངོས་འཛིན་འབད་ཡི་ཟེར་ཞུ་བ་ཅིན་ད་གཙོ་བོ་ར་མི་རློབས་འདི་བལྟ་དགོ་པས་ལགས། དང་པ་ར་མི་རློབས་འདི་བལྟ་དགོ་པས། ད་དཔེ་སྦེ་ཞུ་བ་ཅིན་མར་བ་སྦིས་ས་དང་ཨོ་ལ་ཁ་ད་ཨ་ནི་ཚུ་ནང་འབད་བ་ཅིན་མི་རློབས་ག་དེམ་ཅིག་འདུག་ག། ཏེ་དང་པ་ཨ་ནཱ་ལུ་གཞི་བཞག་སྟེ་གི་སྦེ་ས་གོ་ངོས་འཛིན་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་གཉིས་པ་གི་ཐད་ཁར་སོངམ་ད་ལུ་ད་སྟབས་བདེ་ཧིང་ཅིག་བལྟ་དགོ་པས་ཟེར་ཞུ་ནི་ཨིན་ལགས། ད་མར་ག་རི་འདི་གྱངས་ཁ་མང་སུ་ཅིག་སྦེ་ཏེ་ཕར་ས་གོ་བཞག་ས་གི་ཏེ་སྟབས་མ་བདེཝ་ཐོན་པ་ཅིན་ད་འདི་ནང་ལས་ང་བཅས་མི་སེར་འདི་ཚུ་ལུ་སྟབས་མ་བདེཝ་ཐོན་ནི་མས་མནོ་སྟེ་གི་སྦེ་ཏེ་གཙོ་བོ་ར་ཏེ་སྟབས་བདེ་ཧིང་འདི་ག་དེ་སྦེ་འདུག་ག། ད་ཨ་ནཱ་ལུ་གཞི་བཞག་སྟེ་གི་སྦེ་ད་ང་བཅས་ས་གོ་ངོས་འཛིན་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་གཅིག་འདི་ང་བཅས་ཀྱིས་ས་གོ་ངོས་འཛིན་འབདཝ་ད་ལུ་ད་ཐིམ་ཕུག་གི་ཁྲོམ་བཟུམ་ཅིག་འབད་བ་ཅིན་ད་ཁྲོམ་སྡེ་འདི་ཚུ་ག་ར་ཁྱབ་ཚུགསཔ་སྦེ་ད་ཨ་ནི་གཞི་གསུམ་ལུ་གཞི་བཞག་སྟེ་གི་སྦེ་ང་བཅས་ས་གོ་འདི་ཚུ་ཁག་བཞི་ངོས་འཛིན་འབད་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ད་ཨ་ནཱ་འདི་ད་ཞུ་བ་ཅིན་ང་གིས་ད་གོ་རིམ་སྦེ་ཞུ་བ་ཅིན་གཅིག་མར་ལས་སྦེ་འབད་འོང་པ་ཅིན་གཅིག་ཕར་RTCགི་ཇང་ཤན། ད་ཨ་ནཱ་ནང་ལུ་ང་བཅས་ཀྱི་སི་ཊི་བཱས་ཀྱི་པར་ཀིང་ཡོད་ལགས། སོ་ཨ་ནཱ་ལུ་གཞི་བཞག་སྟེ་གི་སྦེ་གཅིག་ཨ་ནཱ་ངོས་འཛིན་འབད་དེ་ཡོད་ཟེར་ཞུ་ནི་ཨིན་ལགས། ད་གཅིག་འདི་མར་ལྕང་གླིང་མི་ཐང་ནང་ལུ་ང་བཅས་ཀྱིས་ངོས་འཛིན་འབད་དེ་བཞག་སྟེ་ཡོད་ལགས། ཏེ་ཡར་ཁ་ཐུག་འབད་བ་ཅིན་ཏེ་ཡར་རྟ་བ་ནང་ལུ་ང་བཅས་ཀྱི་ལོ་ཝར་མར་ཀེཊ་ཟེར་སླབ་ཨིན་པས་ལགས། ད་གི་རྟ་བ་གི་མཇུག་གི་ཁྲོམ་གྱི་མཇུག་ལུ་ད་ང་བཅས་ཀྱིས་ངོས་འཛིན་འབད་བཞག་སྟེ་ཡོད། ཏེ་ས་གོ་བཞི་པ་མཇུག་འདི་ཡར་ཀ་སྦི་ས་དང་ད་བདེ་ཆེན་ཆོས་གླིང་དང་དང་རི་ནང་གི་འདི་ཚུ་གི་དོན་ལས་ཡར་བདེ་ཆེན་ཆོས་གླིང་གི་སྤང་རི་ཟམ་པ་དང་དེ་རུ་ཡར་སྐུ་སྲུང་གི་མཛོད་སྒོ་གི་ལམ་གྱི་བར་ན་ལུ་ང་བཅས་ཀྱིས་ཁག་བཞི་དེ་སྦེ་ད་ལྟོ་ངོས་འཛིན་ཨ་ནི་སྦེ་འབད་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ད་ དུས་ཚོད་འདི་ཨིན་པ་ཅིན་ད་ཅི་ནཱ་ཁྲིམས་སྲུང་གུཔྟ་གིས་གསུངས་མི་འདི་ལགས་ཆུ་ཚོད་5་ལས་7་ཚུན་ཚོད་ཀྱི་ནང་འཁོད་ནང་ཨ་ནེམ་ཅིག་ས་གོ་ནང་ལྷོད་པ་ཅིན་ཞབས་ཏོག་འདི་ཐོབ་ནི་ཨིན་པས་ཟེར། ད་ཅི་ནཱ་ཁྲིམས་སྲུང་བརྡ་དོན་ལུ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་ལས་རིམ་འགོ་འདྲེན་འཐབ་ད་ལུ་སྣུམ་འཁོར་ནང་ལུ་ཅིག་འགྱོ་ཆོག་པས་ཟེར། ལ་ལུ་ཅིག་མི་ཆོག་པས་ཟེར། ལ་ལུ་ཅིག་རྒན་རྒས་སྐྱེ་གནས་ཡོད་རུང་དབང་པོ་ལུ་ཐོ་ཕོག་མི་ཚུ་ཡོད་དེ་གིས་སྦེ་འབད་རུང་ཡང་མི་ཆོག་པས། ལ་ལུ་ཅིག་འབྲེལ་བ་ཡོད་ནི་དེ་གིས་ཆོག་པས་ཟེར་གནམ་མེད་ས་མེད་ཉག་ཉོག་ལེ་ཤ་ཐོན་ནི་ཡོད་ཟེར། ཨ་ནི་འབདཝ་ད་ད་རེས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ནཱ་འབྲུག་སློབ་གྲྭ་ལས་ཡར་ད་ཀུན་གསལ་ཕོ་བྲང་ཚུན་ཚོད་འགྱོ་ཆོག་མི་གི་སྣུམ་འཁོར་ཚུ་ཨིན་པ་ཅིན་ག་དང་ག་ཨིན་ན་ཟེར། ག་དང་ག་ཆོགཔ་ཨིན་ན་ག་དང་ག་མ་ཆོགཔ་ཨིན་ན་ཨ་ནི་ཁ་གསལ་སྦེ་མཁྱེན་དགོཔ་ཁག་ཆེ་ཟེར། ལགས་སོ། ལགས་སོ་ལགས། ད་ནཱ་གིས་གསུངས་དོ་བཟུམ་སྦེ་དྲི་བ་ཨ་ནི་བཟུམ་ལེ་ཤ་ཐོན་འདུག་ལགས། ད་སྒེར་གྱི་གཙོ་བོ་ར་སྒེར་གྱི་སྣུམ་འཁོར་སྨོ་ལགས། པ་རའི་ཝེཊ་ག་རི་འདི་ཚུ་སྣུམ་འཁོར་འདི་ཚུ་ད་དྲི་བ་ལེ་ཤ་འོང་ནི་འདུག་ལགས། ད་ཨ་ནི་གུ་འབདཝ་ད་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཆུ་ཚོད་5་དང་7་གྱི་བར་ན་ལུ་ད་ང་བཅས་ཀྱི་འགྲུལ་འཁོར་བཱསི་དང་གླ་འཁོར་ཊེག་སི་འདི་ཚུ་ཞབས་ཏོག་ཞུ་མི་ཚུ་བཏང་དོ་པ་ལགས། ད་ཨ་ནི་ད་སྒེར་གྱི་སྣུམ་འཁོར་འདི་ཚུ་གི་དེ་ལས་འབད་བ་ཅིན་ད་ཆུ་ཚོད་5་གི་ཧེ་མ་ལགས། ད་ང་བཅས་ཨ་ནི་བཞག་སྟེ་ཡོད་ལགས། ད་ཆུ་ཚོད་5་གི་ཧེ་མ་ད་ག་ཏེ་སྐྱེལ་སོང་མི་ཡར་སྐྱེལ་ནི་ཡོདཔ་ཅིག་ང་བཅས་བཏང་དོ་ཟེར་ཞུ་ནི་སྦེ་ལགས། དེ་ང་བཅས་ཀྱི་འབྲུག་སི་ཀུལ་ཇང་ཤཱན་ནང་ད་ཞུ་དོ་བཟུམ་སྦེ་འབྲུག་སི་ཀུལ་ཟེར་མི་སློབ་གྲྭ་ཨ་ནི་གི་ཇང་ཤཱན་ནང་ལས་ང་བཅས་ཞིབ་དཔྱད་ཅིག་བཏང་འོང་ཟེར་ཞུ་ནི་སྦེ་ལགས། ད་ཨ་ནི་ཁོང་ཆ་ཁྱབ་ད་ཡར་མི་སྐྱེལ་བ་སྒེར་གྱི་སྣུམ་འཁོར་འདི་ཚུ་མི་སྐྱེལ་བ་བཏངམ་ད་ཏེ་ཅིག་སེམས་ཁར་བཞག་དགོཔ་ག་ཅི་འདུག་ཟེར་བ་ཅིན་ང་བཅས་ལམ་གྱི་གཡས་དང་གཡོན་འདི་རོཌ་སའིཌ་པར་ཀིང་འདི་ཏེ་མ་པ་ལས་ཏེ་བཞག་མི་ཆོག་ཟེར་ཨིན་ལགས། ཏེ་ཨ་ནི་འབད་ནི་དེ་གིས་ཡར་ལྷོད་ར་བཏང་འོང་། ཏེ་སྐྱེལ་ཞིནམ་མི་སྐྱེལ་བའི་ཙམ་ཅིག་ལོག་མར་འགྱོ་དགོ་པས། ཆུ་ཚོད་5་གི་ཧེ་མ་འགྱོ་དགོ་པས། ཆུ་ཚོད་5་ལས་ག་ཅི་སྨོ་ཟེར་བ་ཅིན་ཆུ་ཚོད་5་གི་7་གྱི་བར་ན་ལུ་ད་ཅི་འགྲུལ་འཁོར་བཱསི་དང་གླ་འཁོར་ཡོད་ནི་དེ་གིས་ད་ཨ་ནི་སྒེར་གྱི་སྣུམ་འཁོར་འདི་ཚུ་མི་སྐྱེལ་མི་ག་ར་ཆུ་ཚོད་5་གི་ཧེ་མ་ཏེ་ང་བཅས་ཀྱིས་སྐྱེལ་བཅུག་དོ་ཟེར་ཞུ་ནི་སྦེ་ལགས། ད་ཨ་ནི་ཚུ་ཡང་ཏོ་རེ་སེམས་ཁར་བཞག་མཁྱེན་དགོཔ་ག་ཅི་སྨོ་ཟེར་བ་ཅིན་ད་ལམ་གཡས་དང་གཡོན་ནང་བཞག་མི་ཆོག་ལགས། ཏེ་མི་ཡར་སྐྱེལ་བ་ཅིན་ལོག་མར་འགྱོ་དགོ་པས། ཏེ་ག་ར་ཆུ་ཚོད་5་གི་ཧེ་མ་སྦེ་ཏེ་ང་བཞག་སྟེ་ཡོད་ཟེར་ཞུ་ནི་སྦེ་ལགས། ལགས། ཅིག་ནཱ་བླ་མ་ལུ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་ཆོས་ཕྱོགས་ཀྱི་ལས་རིམ་ག་ཏེ་ར་འགོ་འདྲེན་འཐབ་རུང་བཟའ་འཐུང་ཡང་འདི་ནང་ལས་ར་ཐོབ་ག་ཟེར་མི་ཅིག་ལ་ལུ་གིས། ཏེ་མི་ཐོབ་ཟེར་བ་ཅིན་ད་ལྟོ་ལས་ར་བཅའ་སྒྲིག་རྐྱབ་དགོཔ་ཁག་ཆེ་ཟེར་མི་ཅིག་འདུག་ལགས། ཨ་ནི་འབདཝ་ད་ལུ་ད་རིས་ཨིན་པ་ཅིན་ཡང་དབང་ཞུ་མི་ཚུ་ལུ་ཨ་ནི་བཟུམ་མའི་གི་ཞབས་ཏོག་གི་རིམ་པ་ཚུ་ཡང་སྒྲིག་སྟེ་ཡོད་ག་ཟེར། ལགས་སོ་ལགས། ད་ཨ་ནི་གི་ཐད་ཁར་སོངམ་ད་ད་ང་བཅས་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉིནམ་གི་གསོལཝ་འདི་ད་ལྟོ་བཏོན་ཏེ་སྦེ་ར་ཡོད་ཟེར་ཞུ་ནི་ལགས། ཡར་ལས་ཐོབ། ཡར་ལས་ཐོབ་སྦེ་ར། ཏེ་ད་དྲོ་པ་གི་བཞེས་སྒོ་རྔམ་དང་ཕྱི་རུ་གི་ཚོགས་ཀྱི་ཐད་ཁར་སོངམ་ད་ཏེ་ད་ལྟོ་རུང་ཡར་གྱི་ང་བཅས་ཀྱི་འགོ་འདྲེན་པ་འདི་ཚུ་གིས་འདི་ཚུ་ཡང་ཏེ་ག་དེ་དྲག་དྲག་འབད་ཚུགསཔ་ཅིག་ཡོད་པ་ཅིན་ཏེ་དྲང་ཚུགསཔ་ཅིག་ཡོད་པ་ཅིན་འདི་གི་འཆར་གཞི་བརྩམས་ཏེ་ར་འདུག་ཟེར་ཞུ་ནི་ལགས། གཅིག་འདི་ང་བཅས་ར་སྟབས་མ་བདེཝ་འདི་ག་ཅི་འདུག་ཟེར་སླབ་པ་ཅིན་དངུལ་ཚོགས་དང་ང་བཅས་ཀྱི་ཁ་ཐུག་ལས་དྲང་ནི་གི་འདི་ཏན་ཏན་ཡོད་དེ་གི་འབད་རུང་ཏེ་ང་བཅས་ར་མི་མང་མི་ག་ལས་ཕར་ལུ་དྲང་བཞག་རྐྱབ་མི་གི་ནང་ལུ་སྟབས་བདེཝ་མ་བདེཝ་ཐོནམ་མས་ཟེར་ཞུ་ནི་ལགས། ཏེ་ཨ་ནི་ཚུ་གི་ཁ་ཐུག་ལས་འབད་རུང་ཏེ་རོགས་ད་ལྟོ་ཡར་ལུ་ག་ར་ཏེ་གོ་རིམ་བཞིན་དུ་སྦེ་ཁོང་རའི་ཁ་ཐུག་ལས་ག་དེ་དྲང་དྲག་དྲག་ཅིག་དྲང་ཚུགས་པའི་གི་འཆར་གཞི་བརྩམས་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། དྲང་ནི་གི་འཆར་གཞི་འདུག་ཟེར། ཅིག་ནཱ་འཕྲོ་མཐུད་དེ་གི་སྦེ་ར་གྲྭ་ས་ལུ་ཞུ་དགོ་ནི་མས་ཟེར། དུས་ཚོད་འདི་ཨིན་པ་ཅིན་ཉིན་ལྟར་གྱི་དུས་ཚོད་འདི་ནམ་ལས་འགོ་བཙུགས་ཏེ་གི་སྦེ་ནམ་ཚུན་ཚོད་ཨིན་ན་ཨ་ནི་ཅིག་ཁག་ཆེ་ནི་མས་ཟེར། ཅིག་ང་བཅས་ད་རེས་ཀྱི་བཀའ་དབང་འདི་ཨིནམ་འདྲཝ་ཅིག་འབད་བ་ཅིན་ཨིན་ཚེས་15་ལས་འགོ་བཙུགས་ནི་ཨིན་པས། འགོ་བཙུགས་ཏེ་གི་སྦེ་བདུན་ཕྲག་ག་དེམ་ཅིག་གནང་འོང་ག། དུས་ཚོད་ག་དེམ་ཅིག་ཡོད་ན་ཨ་ནི་ནི། ལགས་སོ་ལགས། ད་ཅི་ཨ་ནི་ང་བཅས་ར་ཉིན་ལྟར་གྱི་དུས་ཚོད་འདི་བཟུམ་ཅིག་འབད་བ་ཅིན་ང་བཅས་དྲོ་པ་གི་ཆུ་ཚོད་7་ལས་ང་བཅས་བཀའ་དབང་འདི་འགོ་བཙུགས་ཏེ་གི་ཏེ་ཕྱི་རུ་གི་ཆུ་ཚོད་6་ཚུན་ཚོད་ཨིན་ཟེར་ཞུ་ནི་ལགས། ཏེ་དེ་ལས་དུས་ཚོད་བཟུམ་ཅིག་འབད་བ་ཅིན་ད་རིས་ང་བཅས་ཀྱི་སྤྱི་ཚེས་15་ལས་འགོ་བཙུགས་ཏེ་གི་སྦེ་ཉིན་གྲངས་33་གྱི་རིང་ལུ་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་ནང་ལུ་ད་དྲོ་པ་ལས་ང་བཅས་ཉི་མ་གསོལཝ་རིང་རིང་གི་བར་ན་འདི་ཁྲིད་ཨིན་ཟེར་ཞུ་ནི། ག་ཅི་ལོ། ང་བཅས་ཀྱི་དབང་ཨིན་ཟེར་ཞུ་ནི་སྦེ་ལགས། ཏེ་ཉི་མ་གསོལཝ་ཁྲིད་སྦེ་ཏེ་ཕྱི་རུ་ཚུན་ཚོད་བར་ན་གི་ཏེ་ཁྲིད་སྦེ་ཏེ་ཨ་ནི་སྦེ་བཞག་སྟེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་དུས་ཚོད་བཟུམ་ཅིག་འབད་རུང་ཏེ་ང་བཅས་ཟླཝ་ལྷགཔ་ཅིག་འགོརཝ་མས་ཟེར་ཞུ་ནི་ལགས། ལགས། ཉིན་གྲངས་33་ཨིན་པས་ཟེར་ཞུ་ནི། ཁྲིམས་སྲུང་བརྡ་དོན་གྱི་ཐད་ཁར་ཞུ་དགོ་ནི་མས་ཟེར། ཧེ་མ་གི་བཀའ་དབང་ཚུ་གནང་དེ་ལས་ཡར་ཁྲིད་དང་སྨོན་ལམ་ཚུ་གི་སྐབས་ལུ་ཨིནམ་འདྲཝ་ཅིག་འབད་བ་ཅིན་དྲོ་པ་འདི་སྐྱེལ་མི་ཆོག། ཕྱི་རུ་འདི་ལེན་ཆོག་པའི་གི་རིམ་པ་ཅིག་ཡོད་དེ། ད་རེས་ཀྱི་ཐད་ཁར་ཡོདཔ་ད་ཨ་ནི་ཡོད་ག་ལགས། ཞབས་ཏོག་ཨ་ནི་བཟུམ། ཨ་ནི་དྲི་བ་ལེགས་ཤོམ་མས་ལགས། ད་ནི་ང་བཅས་སྒེར་གྱི་སྣུམ་འཁོར་ཚུ་སྐོར་ལས་ཞུ་དགོ་པས་ལགས། ད་ད་ཅི་ང་ཞུ་དོ་བཟུམ་སྦེ་སྒེར་གྱི་སྣུམ་འཁོར་འདི་དྲོ་པ་ཆུ་ཚོད་5་གི་ཧེ་མ་དུ་ཡར་སྐྱེལ་ཆོག་པས། ད་ཅི་ང་ཞུ་དོ་བཟུམ་སྦེ་ད་ནི་དྲོ་པ་རྐྱངམ་ཅིག་ལགས། ཏེ་ཆུ་ཚོད་5་ལས་7་ཚུན་ཚོད་འདི་རུང་ད་ཅི་ཨ་ནི་ཞབས་ཏོག་ཕུལ་མི་འགྲུལ་འཁོར་བཱསི་དང་གླ་འཁོར་ཚུ་ཡོད་ནི་འདི། ད་ཨི་ཝི་ནིང་ཨ་ནི་བཟུམ་སྦེ་ཕྱི་རུ་ཨི་ཝི་ནིང་ཕྱི་རུ་ཐད་ཁར་ཞིནམ་ལས་ཏེ་ཁོང་སྒེར་གྱི་སྣུམ་འཁོར་ས་མི་འགྱོ་ཐབས་མི་ཆོག་ཡོད་ཟེར་ཞུ་ནི་སྦེ་ལགས། ཏེ་ཕྱི་རུ་འདི་འབདན་ཏེ་ཁོང་ང་བཅས་ཡར་ཞབས་ཏོག་བཞག་མི་བཱསི་འགྲུལ་འཁོར་བཱསི་དང་གླ་འཁོར་ཊེག་སི་འདི་ཚུ་གིས་སྦེ་ག་ར་མར་ཁོང་ཏེ་ཧེ་མ་ར་ས་གོ་ངོས་འཛིན་འབད་བཞག་མི་ས་གོ་པིག་འགྱོ་ནང་ལུ་མར་ལྷོད་སྐྱེལ་བྱིན་འོང་ཞུ་ནི་སྦེ་ལགས། ཏེ་འདི་དོན་དག་ག་ཅི་སྨོ་ཟེར་བ་ཅིན་ཕྱི་རུ་ཡར་གྱི་ མི་འདི་ཏེ་ཊུ་རིསཊ་ལྟ་བཤལ་པ་འདི་ཡར་ལྟག་ལུ་བསྐྱལ་སོང་ཅིན་རླུང་འཁོར་འདི་མར་བཅུག་སྦེ་ང་བཅས་མར་བཞག་སྟེ་ཆོག་ཟེར་ཞུ་ནི་སྦེ་ཨིན་ལགས། ལས་རིམ་གཟིགས་མི་ཚུ་ལུ་གསོལ་འདེབས་ཞུ་ནི་ཡོད་ག་ལགས། ཏེ་ཅིག་ད་ཞུ་བ་ཅིག་ཕུལ་དགོ་པས་ལས་རིམ་གཟིགས་མི་ཚུ། ད་ན་ཧིང་བཟུམ་འབད་བ་ཅིན་ད་ན་ཧིང་གུ་གཞི་བཞག་ཇི་པི་པི་ཨེཕ་ནང་བཟུམ་འབད་བ་ཅིན་ད་ག་དེ་སྦེ་འཛུལ་ཡི་ཟེར་ད་ང་བཅས་ཀྱིས་ད་ཕར་མ་བཏུབ་བཏུབ་སྦེ་གསལ་ཏེ་ཞུ་ཡི། དེ་འབད་རུང་ད་ནཱ་མང་ཤོས་ཅིག་གིས་ར་ད་ཊེག་སི་གླ་འཁོར་འབད་རུང་འདྲ། ཏེ་སྒེར་འཁོར་འབད་རུང་འདྲ། སྒེར་གྱི་སྣུམ་འཁོར་འབད་རུང་འདྲ། ག་ར་གིས་མི་འབག་སྟེ་ཡར་འབྲུག་སི་ཀུལ་ཇང་ཤན་བཏོན་བཞགཔ་མས་པ་ལགས། ད་ནཱ་སྟབས་མ་བདེཝ་ག་ཅི་འདུག་ཟེར་འབྲུག་སི་ཀུལ་ཇང་ཤན་ནང་བཏོན་བཞག་པའི་སྒང་ལས་དེ་ལས་ང་བཅས་སྟབས་མ་བདེ་ཁག་ཁ་སྦེ་ཡར་འགྱོ་མི་དང་མར་འགྱོ་མི་དང་ཏེ་སྟབས་མ་བདེ་ཁག་ཁ་ཨ་ནི་བཟོཝ་མས། ད་ཨ་ནི་སྦེ་ཏེ་དུས་ཅི་འདི་ཏེ་ཨ་ནི་སྦེ་འབྲུག་སི་ཀུལ་ཇང་ཤན་ནང་ཏེ་གླ་འཁོར་འབད་རུང་འདྲ་སྒེར་འཁོར་འབད་རུང་འདྲ་འབྲུག་སི་ཀུལ་ཇང་ཤན་ནང་ཏེ་མི་བཏོན་བཞག་མ་ད་ཏེ་བཏོན་བཞག་པའི་སྒང་ལས་སྟབས་མ་བདེ་ཁག་ཁ་རླུང་འཁོར་ཡར་ཡང་མི་ཐལ་མར་ཡང་མི་ཐལ། ཏེ་ང་བཅས་ཞབས་ཏོག་ཞུ་གེ་ཞུ་ནི་དེ་ལས་གླ་འཁོར་དང་བཞག་སྟེ་འབད་རུང་ཁུངས་མེདཔ་འགྱོ་ནི་མས་ཟེར་ཨ་ནི་ཏེ་ཞུ་བ་ཅིག་ཨ་ནི་ཅིག་ད་ཨ་ནི་སྦེ་མཛད་མ་ད་ཟེར་ཞུ་བ་ཕུལ་ལགས། ངོས་འཛིན་འབད་དེ་ཡོད་པའི་ས་གོ་ནང་ར་བསྐྱལ་བ་ཅིན་སྟབས་མ་བདེཝ་ག་ནི་ཡང་མི་ཐོན་ནི་མས། སྟབས་མ་བདེཝ་ག་ནི་ཡང་མེད། ཨ་ནི་ཞུ་ནི་སྦེ་ཡར་འབྲུག་སི་ཀུལ་ནང་བསྐྱལ་མ་ད་ཟེར་ལགས། ལགས། ཇོ་བོ་བཀྲ་ཤིས་ཅིག་ནཱ་བླ་མ་གིས་ཕར་པ་ཅིག་ནཱ་གོ་སྐབས་ག་ཅི་ར་བཀའ་གནང་ནི་ཡོད་རུང་། ལགས་སོ་ལགས་སོ། བཀའ་དྲིན་ཆེ་ལགས། ད་མ་པ་ད་རེས་ཀྱི་ང་བཅས་ཀྱི་ལས་རིམ་ནང་ངོ་མ་འདི་ར་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ད་ཀུན་གཟིགས་ཕོ་བྲང་ལུ་ང་བཅས་ར་མི་ཡར་སྡོད་མ་ཆོགཔ་སོང་ལས་ཏེ་ང་བཅས་ར་མི་འདི་ཚུ་ག་ར་ནཱ་ལས་ར་བསག་དགོ་པས། ཏེ་ནཱ་ལས་བསག་དགོཔ་ད་ག་ར་སྣུམ་འཁོར་དང་སྣུམ་འཁོར་བཱས་དང་གླ་འཁོར་སྒེར་གྱི་ཐོག་ལས་བསག་དགོཔ་ད་ཏེ་ད་འདི་གི་ལམ་ལུགས་དང་སྒྲིག་གཞི་འདི་ཚུ་ཏེ་མ་བཏུབ་བཏུབ་སྦེ་གསུང་གྲོས་གནང་ལེགས་ཤོམ་སྦེ་ཞིབ་དཔྱད་རྐྱབ་སྟེ་ཏེ་ག་ར་རེ་རེ་བཞིན་དུ་གི་ཐུགས་བཞེད་གནང་སྦེ་ཏེ་ད་ལྟོ་ནཱ་ང་བཅས་ར་མཉམ་རོགས་དྲག་ཤོས་དང་དེ་ལས་མར་ཨར་ཨེསི་ཊི་གི་དྲག་ཤོས་ཀྱི་ཁ་ཐུག་ལས་ཧིང་སངས་ས་སྦེ་ཟེར་ཞུ་མི་འདི་གནད་དོན་འདི་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཨ་ནི་གི་ལམ་ལུགས་ལུ་རྒྱབ་སྐྱོར་གནང་སྦེ་ཏེ་ལེགས་ཤོམ་སྦེ་འབད་བ་ཅིན་ང་བཅས་ར་ཡར་དབང་ཞུ་བ་ལྷོད་ར་ལྷོད། ཏེ་དེ་ལས་རང་གི་དཔེར་ན་སྣུམ་འཁོར་གྱི་འགྲོ་སོང་ལས་བཟུམ་ཅིག་ཏེ་དེ་ལས་རང་གི་སྣུམ་འཁོར་བདའ་མ་དགོ་པར་བཱས་ནང་འགྱོ་བའི་སྒོ་ལས་ཏེ་འདི་གིས་འགྲོ་སོང་ལས་འགོ་བཙུགས་ཏེ་མར་ཕབ་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་འདི་ག་ར་གིས་མཉམ་འབྲེལ་མཛད་གནང་ག་ར་གིས་རྒྱབ་སྐྱོར་མཛད་གནང་། ཨ་ནི་འབད་བ་ཅིན་ང་བཅས་ར་ག་ར་སྤྱི་མཐུན་གྱི་ཐོག་ལས་ཏེ་དབང་འདི་སྐྱབས་རྗེ་རིན་པོ་ཆེ་གིས་གནང་མི་བཀའ་དབང་འདི་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་མ་བཏུབ་བཏུབ་སྦེ་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གྲྭ་ཚང་གི་ཁ་ཐུག་ལས་སྣུམ་འཁོར་བརྡ་དོན་གྱི་ཁ་ཐུག་ལས་སྐྱེལ་འདྲེན་དབང་འཛིན་གྱི་ཁ་ཐུག་ལས་ལས་རིམ་ཨ་ནི་ཚུ་འགོ་འདྲེན་འཐབ་འབདཝ་ད་འགན་ཁུར་འབག་སྟེ་གིས་སྦེ་གདོང་ཁར་ཨ་ནི་སྦེ་ཐོནམ་ད་ལུ་ང་བཅས་ར་ཨིན་ན་བཅའ་མར་གཏོགས་མི་ཚུ་གིས་འདི་དང་འཁྲིལ་ཏེ་གིས་སྦེ་ར་གཟིགས་འོང་ཟེར། ག་ཅི་སྨོ་ཟེར་བ་ཅིན་བླ་མ་ལུ་དད་པ་བསྐྱེད་དེ་གིས་སྦེ་བཅའ་མར་གཏོགསཔ་ཨིན་པས། ཆོས་སེམས་ཡོད་དེ་གིས་བཅའ་མར་གཏོགསཔ་ཨིན་པས། རང་གི་དོན་ལུ་ཕན་པ་ཅིག་ཡོད་པ་ཅིན་མནོ་སྟེ་གིས་སྦེ་བཅའ་མར་གཏོགསཔ་ལས་བརྟེན་ཏེ་གིས་སྦེ་ལམ་ལུགས་དང་སྒྲིག་གཞི་དང་འགལ་བའི་གི་རིམ་པ་ག་ནི་ཡང་མ་ཐོན་པར་ནཱ་བུ་གིས་འགོ་འདྲེན་ལེགས་ཤོམ་སྦེ་འཐབ་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཁ་ཐུག་ལས་ཡོད་ཟེར། ད་རེས་ནཱ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་གིས་ང་རའི་ཁ་ཐུག་ལས་གསལ་ཏེ་གིས་སྦེ་ཞུ་དགོཔ་མིན་འདུག། རུང་ནཱ་འབྲེལ་བ་ཡོད་པའི་གི་གཙུག་སྡེ་ཁག་གསུམ་གྱི་ཁ་ཐུག་ལས་མ་གཞི་གསལ་པོ་སྦེ་གསོལ་འདེབས་དང་བཅས་པའི་ནང་ཞུ་མི་ཚུ་ཐུགས་ཁར་བཞག་སྟེ་གིས་སྦེ་བཅའ་མར་ར་དེ་སྦེ་གཏོགས་གནང་ཟེར། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མཉེན་ཆས་སྒྲ་བཟུང་ཁང་ཚུ་གིས་འབྲུག་པའི་རང་ལུགས་གླུ་གཞས་ཚུ་ལོག་སྒྲ་བཟུང་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་23དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་ལུ་གསར་སྤང་དང་རྩི་རང་གི་གཞུང་ལམ་ཁར་དར་ར་ཆུ་དང་རི་ལང་ཐང་གི་ལམ་རྒྱ་སྐྱེད་ཀྱི་ལཱ་འབད་ནི་ཟེར་ཨིནམ་ད་སྤྱི་ཟླ་6པའི་སྤྱི་ཚེས་18ལས་རྒྱ་སྐྱེད་ཀྱི་ལཱ་ཐེངས་རིམ་གཉིས་པ་དེ་འགོ་བཙུགས་པའི་གི་སྐབས་གཤམ་འཁོད་ཀྱི་འགྲུལ་བཏང་དང་འགྲུལ་བཀག་གི་དུས་ཚོད་དང་འཁྲིལ་ཏེ་འགྲོ་འགྲུལ་མཛད་གནང་ཟེར་མས། ཏེ་ད་ལྟོ་ཚུན་ཚོད་འབྲེལ་བའི་འགྲོ་འགྲུལ་པ་ཚུ་གིས་འབད་རུང་ཁོང་དང་གཅིག་ཁར་ལཱ་ཚུ་ལེགས་ཤོམ་སྦེ་སྒྲུབ་ཐབས་ལུ་མཉམ་འབྲེལ་མཛད་གནང་མི་ལུ་དགའ་ཚོར་ཡོད་ཟེར་ཨིནམ་ད་ད་ལས་ཕར་འབད་རུང་དེ་སྦེ་ར་རྒྱབ་སྐྱོར་གནང་སྟེ་བཀའ་དྲིན་བསྐྱང་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་མི་ངོམ་ཚུ་གིས་སྤྱི་ལོ་2026ལོའི་དབྱར་རྩྭ་དགུན་འབུབ་ཉོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་དང་གཅིག་ཁར་ཐོ་བཀོད་འབད་གནང་ཟེར་མས། ཐོ་བཀོད་འདི་ཡང་སྤྱི་ཟླ་6པའི་སྤྱི་ཚེས་7ལས་སྤྱི་ཟླ་7པའི་སྤྱི་ཚེས་7གྱི་ནང་འཁོད་འབད་ཚར་དགོཔ་དང་ཐོ་བཀོད་འབད་ནི་གི་དོན་ལུ་www.moal.gov.bt དང་www.damc.gov.bt ནང་ལུ་གཟིགས་གནང་ཟེར་མས། ཁ་གསལ་གྱི་དོན་ལུ་77678959དང་77321957གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་བརྡ་དོན་འཕྲུལ་རིག་འགོ་དཔོན་འོགམ་གཉིས། གནས་ཚུལ་བསྡུ་ལེན་པ་གཉིས། རྫོང་ཁའི་ལས་རིམ་བཟོ་མི་ལྔ་དང་ཨིང་ལིཤ་གི་ལས་རིམ་བཟོ་མི་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་6པའི་སྤྱི་ཚེས་12ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་དང་གློག་འཕྲིན་གྱི་ཐོག་ལས་བཙུགས་ཏེ་ཡོད་པ་ཅིན་རྡོ་རྗེ་བཟང་མོ@bbs.bt ནང་ལུ་བཏང་གནང་ཟེར་ཞུ་ནི། ཁ་གསལ་དང་ཁ་ཚིག་འགན་ལེན་གྱི་སྐོར་ལས་ཡིག་ཚང་གི་དུས་ཚོད་ཁར་322-600 ཀླད་ཀོར་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རིག་འཛིན་སྦྱོང་བརྡར་སྤེལ་ ལོ་ངོ་དགུ་ལྷགཔ་ཅིག་གི་རིང་བསྟན་འཛིན་ཤེས་རིག་གྲོས་སྟོན་གྱིས་སྤུས་ཚད་ཅན་གྱི་རྒྱལ་སྤྱིའི་གནས་ཚད་ཁར་སློབ་ཕྲུག་ཚུ་ལུ་མ་འོངས་པའི་གནས་སྟངས་ལེགས་ཤོམ་བཟོ་ནི་ལུ་ལམ་སྟོན་འབད་དོ་ཡོདཔ་ཨིན་མས། བློ་གཏད་ཅན་གྱི་ཤེས་རིག་གྲོས་སྟོན་ལས་སྡེ་ཅིག་འབདཝ་ལས་ཨོསི་ཊྲེ་ལི་ཡ་དང་ཀེ་ན་ཌ་སིང་ག་པོར་དེ་ལས་རྒྱ་གར་རྒྱལ་ཁབ་ཚུ་གི་གཙུག་ལག་སློབ་སྡེ་ཚུ་ནང་འཛུལ་ཞུགས་དང་སློབ་ཕྲུག་གི་སྐྱེལ་ཐམ་གྱི་ཞུ་ཡིག་དེ་ལས་མི་ངོ་རྐྱང་ཚུ་ལུ་ལཱ་གཡོག་དང་འབྲེལ་བའི་བསླབ་སྟོན་ཚུ་ཡང་ཕུལ་དང་ཕུལ་བཞིན་སྦེ་ར་ཡོདཔ་ཨིན་མས། དེ་མ་ཚད་བསྟན་འཛིན་ECPF་གིས་ཨའི་ཨེལ་ཊི་སི་དང་PTE་ཆོས་རྒྱུགས་ཀྱི་འཐུས་ཚུ་ཡང་བརྒྱ་ཆ་50་མར་ཕབ་སྦེ་ཕུལ་དོ་ཡོདཔ་མ་ཚད་གཙུག་སྡེ་ཚུ་དང་མཉམ་འབྲེལ་འབད་ཐོག་སློབ་འཐུས་བརྒྱ་ཆ་50་ཚུན་སློབ་གཉེར་གྲོགས་རམ་གྱི་གོ་སྐབས་ཚུ་ཡང་བྱིན་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གཙུག་ལག་སློབ་སྡེ་གཙོ་བོ་ཚུ་གི་ཐད་ཀར་གྱི་ངོ་ཚབ་ཅིག་ཡང་འབདཝ་ལས་བློ་གཏད་ཚུགས་པའི་ཞབས་ཏོག་ཚུ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem, and these are the headlines. Central Monastic Body prepares Zung 408 Jangchub Choetens, invites public to offer sacred relics. NC members question current Jabmi qualification requirements during Jabmi Amendment Bill deliberation. And government working to make credit more affordable, says Finance Minister. And now the details. As anticipation builds for the historic raising of 108 Jangchub Choetens on 1st November at GMC, the public can also take part by offering inner relics or zung to be placed within the stupas. In Buddhist tradition, a stupa is much more than a monument. Its spiritual power comes from the sacred contents within, inner relics or zung. The Central Monastic Body is currently preparing the inner relics for the 108 Jangchub Choetens, a sacred project initiated by His Majesty the King. Inner relics or zung are sacred texts, mantras, and symbolic items placed inside stupas, statues, and amulet boxes. Only then, a stupa is believed to be bestowed the power. According to the central monastic body, Zung are considered the life force of the religious object, transforming it from a mere piece of art into a living entity that radiates spiritual blessings. Regarding the inner relics or Zung, there is a long-standing tradition of enshrining sacred relics, including the Yeshe Samba. For the 108 project, we are likewise preparing 108 Yeshe Sambas and 108 sets of relics to be enshrined, enhancing the sacredness and spiritual significance. ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། The central monastic body has entrusted the preparation of Zung to the Zungi Lobis and the consecration of Zung to Drupde Lobis. The central monastic body will soon launch a project to coordinate the collection of Zung from the public. For people as well, this will be an opportunity, as some may wish to offer their family heirlooms as prayers for their deceased parents. To facilitate this, we will develop a project to provide guidance on whom to contact and what kinds of zungs may be offered. We will soon make an announcement. As preparations continue, the invitation to offer sacred relics provides another meaningful opportunity for the public to participate in a project that seeks to create enduring monuments of peace and compassion for the world. For Sangay Chezom, this is Kinley Bidha for BBS News. Nine houses were destroyed in an early morning fire at Toktogom village in Chhukha's Bongo Gewog. No casualties were reported, but one person was injured and is under observation at Tsimalakha Hospital. The cause of the fire is not yet known and investigations are underway. The district administration provided relief support, while affected families are staying with relatives and neighbors. Officials, including the Home Minister, the National Council chairperson, and the Bongo Chapcha MP, visited the site later in the day. NC members are calling for court clerks who once served as Jabmis, as well as Jabmis who hold a postgraduate diploma in national law, to be allowed to represent clients in court. They also raised concerns that the current requirement of a law degree and passing the bar exam to become a Jabmi has contributed to the rising cost of legal services, making them less affordable and accessible to the public. The issue was discussed during the introduction of the Jabmi Amendment Bill 2026 at the National Council today. During the session, several members raised concerns about the affordability and accessibility of legal services, calling for transparent fee structures and more consistent Jabmi regulations. They emphasized that experience should be valued alongside academic qualifications and pointed out inconsistencies in who is allowed to represent clients in court. ད་ང་བཅས་ར་འཐུས་ཀྱི་མཐོང་གསལ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་ང་བཅས་ར་གི་གླ་འཐུས་ཀྱི་ཚད་འདི་ཚུ་ཀེསི་བའི་ཀེསི་གནད་དོན་དང་འཁྲིལ་ཏེ་གི་སྦེ་གཞི་རྩ་གོང་ཚད་ཆེ་བ་ཨ་ནི་སྦེ་ཆུང་བ་ཨ་ནི་སྦེ་གནོད་སྐྱེལ་ཨ་ནི་དང་འཁྲིལ་ཏེ་གི་སྦེ་བཟོ་ཐབས་འདྲཝ་ཅིག་འབད་བ་ཅིན་མི་ཆེ་ཆུང་མེད་པར་ཁྲིམས་ཀྱི་རྒྱབ་སྐྱོར་ཞུ་ནི་ལུ་ཁེབ་ས་མི་ཐོན་ག། མི་མང་ཤོས་ཅིག་གིས་དྲང་ཁྲིམས་མི་ཐོབ་ག་ཟེར། ཨིན་ནི་འདི་ཁྲིམས་ཀྱི་ཤེས་ཚད་ཨིན་མི་འདི་ཁག་ཆེ་ཟེར། ཏེ་ཤེས་ཚད་ཁག་ཆེ་བ་ནང་ལས་ཉམས་མྱོང་ཡང་ཁག་ཆེ། ང་བཅས་རྒྱལ་ཁབ་ནང་ལུ་དྲུང་ཡིག་ཁྲིམས་ཁང་ནང་ལུ་ཕྱག་ཞུ་སྟེ་གི་སྦེ་ལོ་10 15 20་འགྱོ་མི་འདི་ད་རེས་ཁྲིམས་སྦྱང་མི་ཡོད་ལྷག་པའི་མཁྱེན་མི་ཡང་ཁོང་འདུག་ལགས། བཅའ་ཁྲིམས་འདི་ག་ནི་ཡང་ཁོང་གིས་མཁྱེན་པས། སྒྲིག་གཞི་འདི་ཚུ་ག་ཅི་ཡང་ཁོང་གིས་མཁྱེན་པས་ལགས། ཨ་རྟག་ར་ཁོང་གིས་ཏེ་འདི་ནང་ལུ་ཕྱག་ཞུ་དགོཔ་འབད་ནི་འདི་གིས། ད་ཨ་ནི་འབདཝ་ད་ལུ་ད་ཤེས་ཚད་འདི་ར་ཨིན་ཅི་མིན་ཅི་ད་ལོ་རྐྱབ་པའི་གི་ཌིག་རི་འདི་ར་དགོ་ཟེར་བ་ཅིན་ཨ་ཙི་ཙི་ཁེ་གུ་འདི་མི་བཏུབ་འོང་ཟེར་ལགས། འདྲ་མཉམ་ཡང་མི་འབྱུང་ཟེར་མནོཝ་མས་ལགས། ད་ང་བཅས་གཞུང་གི་ཐད་ཁར་ཨིན་པ་ད་ལུ་ད་འགག་སྡེ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ལ་སོགས་པ་འདི་ཚུ་གིས་ཁོང་ར་གི་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་བཅར་དགོ་པས་ཟེར་ཞུ་ནི་སྦེ། འདི་ཤེས་ཚད་འདི་ཅོག་ར་འཐདཔ་སྦེ་ཌིཔ་ལོ་མ་ཨིན་པ་ཅིན་ཏེ་ཁོང་བཅར་ཆོག་པས་ཟེར་ཞུ་ནི་སྦེ་ལགས། ཏེ་གཞུང་མིན་ཡིག་ཚང་ལ་སོགས་པ་གི་ནང་བཅས་བཟུམ་སྦེ་ཏེ་དངུལ་ཁང་ལ་སོགས་པ་འདི་ཚུ་ཨིན་པ་ཅིན་ཏེ་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་ཤེས་ཚད་ཀྱི་བདག་མ་འཛིན་ནི་འདི་གིས་བཅར་མི་ཆོག་པས་ཟེར་ཞུ་ནི། ཉམས་མྱོང་ཏེ་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་རིང་རིང་སྦེ་བཞག་སྟེ་གི་འབད་རུང་སྔོན་མ་ཁྲིམས་ཁང་ནང་ལུ་ཕྱག་ཞུ་མི་གི་ཏེ་རྩོད་དྲུང་ཨིན་ཏེ་གི་ར་འབད་རུང་ཏེ་མི་ཆོག་པས་ཟེར་ཞུ་ནི་སྦེ། In response, the Legislative Committee said a structured fee limit for Jabmis could discourage legal practice rather than improve access. The committee reiterated that Jabmis must hold a law degree and pass the bar exam. Prior to 2016, individuals with a postgraduate diploma in national law were allowed to represent clients in court. རྒྱབ་མི་ཡང་འདྲ་མིན་སྣ་ཚོགས་སྦེ་འོང་པ་ལགས། ལ་ལུ་རོགས་སྒྲིང་སྒྲིང་འོང་། གནམ་མེད་ས་མེད་ཁྱད་ཆོས་བཟང་སྦེ་འོང་། ལ་ལུ་ཏེ་དེ་འབདཝ་ད་ལུ་ག་ར་གི་དོན་ལུ་ཏེ་ང་བཅས་ཀྱིས་འཐུས་འདི་གཅིག་མཚུངས་སྦེ་བཟོ་བཞགཔ་ད་འདི་ཏེ་རོགས་རྒྱབ་མི་ཚུ་གི་ཕྱག་ལཱ་གནང་ཐངས་ལུ་ཡང་ཐོ་མི་ཕོག་ག་ཟེར། ཏེ་ལ་ལུ་ཏེ་ད་རུང་ཁྱད་ཆོས་ཡོད་མི་འདི་ཚུ་གིས་ལེན་བཏུབ་ག་ཟེར་བའི་གི་ཏེ་དོགས་པ་སྦོམ་སྦེ་ཡོད་ལགས། ཨ་ནི་འབད་ནི་འདི་གིས་ཏེ་ད་ཨ་ནི་ཕི་གི་སི་ཊ꯭ꯔག་ཅར་འདི་ཡང་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་མེདཔ་སྦེ་ར་དྲག་ཟེར། Furthermore, the committee clarified that the Jabmi Amendment Bill 2026 is not a legal aid act but a framework regulating the profession. ད་རིས་ང་བཅས་སྐུ་མདུན་ལུ་ཡོད་མི་གི་རྒྱབ་མི་གི་བཅའ་ཁྲིམས་འདི་རྒྱལ་ཁབ་ནང་ལུ་ཡོད་པའི་གི་རྒྱབ་མི་འདི་ཚུ་ཕྱག་ལཱ་མཛདཔ་ད་ལུ་དང་པ་རྒྱབ་མི་འབདཝ་ད་ལུ་ཁྱད་ཆོས་ག་ཅི་ཚང་དགོཔ་ཤེས་ཡོན་ག་ཅི་ར་དགོཔ་ཨིན་ན། ལག་ཁྱེར་འདི་ཚུ་ག་དེ་སྦེ་ལེན་ནི་ཨིན་ན། ད་དྲུང་འཚོ་བཟུམ་སྦེ་ར་ཨིན་པ་ལགས། ཕྱག་ལཱ་མཛདཔ་ད་ལུ་ཀུན་སྤྱོད་རྣམ་གཞག་འདི་ཚུ་ག་དེ་སྦེ་འབད་ནི་ཨིན་ན། ཨ་ནི་འདི་ཚུ་ཆ་མཉམ་ད་གལ་སྲིད་ག་དེམ་ཅིག་སྦེ་ཀུན་སྤྱོད་རྣམ་གཞག་ལས་འགལ་བ་ཅིན་ཏེ་ཁྲིམས་བཀལ་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། རྒྱབ་མི་གི་ལག་ཁྱེར་ཆ་མེད་བཏང་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། ཨ་ནི་གི་སྐོར་ལས་ཨིན་ཟེར་ཞུ་ནི་ལགས། ཨ་ནི་བཅའ་ཁྲིམས་འདི་ཁྲིམས་ཀྱི་སྟེགས་སུ་གི་སྐོར་ལས་འདི་ཨིན་ར་མེན་ཟེར་ཞུ་ནི་ལགས། The Legislative Committee has proposed expanding provisions on pro bono legal support for vulnerable individuals, including the accused persons. The deliberations will continue tomorrow. Tashi Dekar, BBS News. As the country faces a shortage of nurses, concerns are mounting over the capacity to train future healthcare professionals. In the National Assembly last week, Mongar's Member of Parliament called for new nursing colleges to help bridge the gap. However, he said Gyaltsen Gyalpo University of Medical Sciences has imposed a moratorium on proposed nursing colleges. The Annual Health Bulletin 2025 recorded a slight decrease in the number of nurses from nearly 1,620 in 2023 to more than 1,570 in 2024. According to MP Neten Wangchuk, the country has a shortage of nurses, raising the need for more educational institutions to train medical professionals. The MP said Gyaltsen Gyalpo University of Medical Sciences has imposed a moratorium on proposed nursing colleges, including Dungsam Academy, Sherab Reldi, and another institutions in Mongar. He argued that allowing new colleges would help expand domestic nursing education and create more balanced opportunities across the country. At present, the country has four nursing private institutions: Apollo Bhutan Institute of Nursing, Aurora Academy of Health Sciences, YT Nursing Academy, and Royal Thimphu College. ཡང་ཨེ་ཊི་རི་ཤཱན་འདི་ཚུ་མར་ཕབ་ནི་གི་ཐབས་ཤེས་ཡོདཔ་ཨིན་ན་ཟེར། ཏེ་ཨ་ནི་མེདཔ་འགྱོ་ཅི་འབད་བ་ཅིན་ལོ་གཅིག་བ་ལོ་གཅིག་ང་བཅས་ར་གི་སྨན་གཡོགཔ་འདི་མར་ལངམ་སྦེ་འགྱོ་ནི་མས་ཟེར། ཏེ་ད་ལྟོ་གི་ཡོད་པའི་གི་ནང་ལས་ཨེ་པོ་ལོ་ཨ་རོ་ར་ཏེ་རོ་ཡལ་ཨར་ཊི་སི་ཨ་ནི་གསུམ་ཨིན་མས་པ་ལགས། ཨ་ནི་གསུམ་གྱིས་ལང་མེན་ན་ཟེར། ཏེ་ཨ་ནི་གསུམ་གྱི་མང་ཆེ་ཤོས་ཅིག་ནཱ་ཨིན་མས་ལགས། ཐིམ་ཕུག་དང་ཉེ་འདབས་ཀྱི་ནང་ལུ། ཏེ་གཞན་མི་རྫོང་ཁག་ནང་ལུ་ཏེ་སློབ་སྦྱོང་འབད་ས་གི་ཧེནཌསི་ཨོན་ཊེ་ནིང་ཨ་ནི་འབད་ས་གི་གོ་སྐབས་མིན་འདུག་ཟེར། In response, Health Minister Tandin Wangchuk said the Gyaltsen Gyalpo University of Medical Sciences has received only one proposal to establish nursing college. Moreover, the minister said the decision to establish an institution does not rest solely with the Gyaltsen Gyalpo University of Medical Sciences. He explained that institutions must first obtain the necessary policy clearances and approval from the Ministry of Education and Skills Development before the Health Ministry approves. The minister added that nursing students require extensive clinical practice to ensure quality training, which is difficult to provide in many health facilities across the country. ང་བཅས་ཀྱི་སྨན་གཡོགཔ་འདི་ཚུ་ལོ་དང་པ་ཁོང་ར་ཀི་ལཱསི་རུམ་ནང་འབད་ཚར་ཞིནམ་ལས་ལོ་གཉིས་པ་ནང་ལས་ཏེ་དེ་ལས་སྨན་ཁང་ནང་ལུ་ཏེ་ནདཔ་དང་གཅིག་ཁར་སྦེ་ནདཔ་གི་པ་ལང་གི་རྩ་ལུ་སྦེ་ཏེ་ཧེནཌསི་ཨོན་ཟེར་ཏེ་ཉམས་མྱོང་ཐོབ་ནི་གི་དོན་ལས་ལཱ་འབད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་སྨན་ཁང་འདི་ཚུ་མང་ཤོས་ར་ད་ལྟོ་ཡོད་མི་གི་ཁོང་བཞིཔ་ལུ་སྤྲོད་ཚརཝ་ལས་བརྟེན་ཏེ་དེ་ལས་ད་ལྟོ་ཨ་ནི་གི་བྱུང་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཞུ་ནི། He further explained that although primary healthcare facilities are available across the country, they do not provide the clinical exposure required to meet the standards of professional nursing education. བི་ཨེཆ་ཡུ་ནང་ལུ་ཨེཆ་ཨེ་ཨིན། ཏེ་དེ་ལས་ནདཔ་བཞག་ནི་མེད་ལགས། ད་བི་ཨེཆ་ཡུ་འདི་ཚུ་ག་དེ་སྦེ་རྐྱབ་སྨོ་ཟེར་བ་ཅིན་བི་ཨེཆ་ཡུ་འདི་ཚུ་དང་པ་ཅིག་ཨ་ལུ་དང་ཨམ་སྲུ་གི་ཁབ་རྐྱབ་ནི། ཏེ་དེ་ལས་གློ་བུར་རེ་ཐོན་ཏེ་འབད་བ་ཅིན་ཨ་ནི་ནང་ལུ་ཏེ་ཁོང་ཨ་ཙི་སི་ཊེ་བི་ལའིཛ་འབད་ནི་སྨན་བཅོས་རྐྱབ་ཞིནམ་སྦེ་སྨན་ཁང་ནང་བཏང་ནི། ད་སྨན་གཡོགམ་འདི་ཚུ་ག་ར་སྨན་ཁང་ནང་ཨིན་ཞུ་ནི། ཏེ་བི་ཨེཆ་ཡུ་འདི་ཚུ་སྨན་ཁང་མེན། ཨ་ནི་ནང་ལུ་འདི་ཏེ་སྨན་གཡོགམ་གྱི་སྦྱོང་བརྡར་བཏང་སའི་གི་ས་གོ་མེན་ཟེར་ཞུ་ནི་ལགས། The minister acknowledged that the country has a nurse shortage, so the ministry is initiating various long-term and temporary solutions. According to the minister, nearly 460 nursing students are expected to graduate this year, while there are nearly 2,720 nursing students enrolled across the country. In addition, the ministry has increased intake capacity, including the addition of 70 new nursing seats at Royal Thimphu College. Singye Dema, BBS News. The National Assembly members are calling for greater fiscal autonomy for local governments to respond faster to local needs. According to them, strengthening district-level financial committees is essential to improve efficiency and responsiveness in public service delivery. They also pointed out that the current framework governing budget management at the local level lacks clarity and limits effective decision-making. Several MPs said the district finance committees are better placed to understand local challenges and should be entrusted with stronger budgetary powers. Today, each gewog receives its budget allocation based on the resource allocation framework, which ensures objective and equitable distribution of resources. The allocation forms part of the overall outlay for each five-year plan and is disbursed annually as part of the annual capital block grant. རྫོང་ཁག་གི་ཕའི་ནཱནསི་ཀོ་མི་ཊི་ཟེརཝ་ད་ལུ་འདི་ནང་ལུ་ད་གཟུངས་བདག་ཡང་ཚུད་དོ་འོང་། དེ་ལས་དེ་བཟུམ་སྦེ་ང་བཅས་ར་གི་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་འདི་ནང་ལུ་ཡོད་པ་ལགས། ཕའི་ནཱནསི་ཀོ་མི་ཊི་ནང་ལུ། ད་ཨ་ནི་འབདཝ་ད་ཁོང་ག་ར་འདི་ནང་ལུ་འདུག། ཨ་ནི་འབདཝ་ད་ལུ་ཏེ་ས་གནས་ཀྱི་གནས་སྟངས་ས་གནས་ཀྱི་དཀའ་ངལ་འདི་ཚུ་འདི་ཁོང་ར་གིས་ར་ཏེ་མ་གི་ཏེ་ཁོང་ར་གིས་མཁྱེན། དབང་ཚད་འདི་ནཱ་ཏེ་དངུལ་རྩིས་ལྷན་ཁག་ཚུན་ཚོད་འོང་མ་དགོ་པས། ཏེ་དངུལ་རྩིས་ལྷན་ཁག་གིས་སྦེ་ཏེ་ད་དབང་ཆ་འདི་མར་ཏེ་ས་གནས་གཞུང་ལུ་ཏེ་རྩིས་སྤྲོད་དེ་སྦེ་ཏེ་རྫོང་ཁག་གི་ཕའི་ནཱནསི་ཀོ་མི་ཊི་ལུ་རྩིས་སྤྲོད་པ་ཅིན་ཨ་ནི་གིས་ང་བཅས་ར་མི་སེར་ལུ་ཞབས་ཏོག་ཞུ་ནི་ནང་ལུ་ཡང་གནམ་མེད་ས་མེད་ཁེ་ཕན་འབྱུང་ལགས། ང་བཅས་ཀྱི་སྟབས་མ་བདེ་མི་འདི་ར་ད་ལྟོ་ང་བཅས་དང་ཤ་འཆར་གཞི་གི་བསྐྱར་ཞིབ་ནང་ཡང་ཞུ་ཡི། ད་ཨ་ནི་Division of Responsibility Framework འདི་ཧིང་སངས་ས་མེད་ནི་འདི་གིས་ཏེ་ད་ལྟོ་ཡར་ལོ་མར་ལོ་ཟེར་ད་ཨ་ནི་སྦེ་འགྱོ་མི་འདི་འདི་ལས་བརྟེན་ཏེ་མེན་ཟེར་ཞུ་ནི་ལགས། འདི་ཡང་གནམ་མེད་ས་མེད་ཁག་ཆེ། ཏེ་མ་པ་གཞུང་གིས་སེལ་ཐབས་ཅིག་ཡོད་པ་ཅིན་ཏེ་འདི་གིས་ག་ར་ཏེ་ཧིང་སངས་ས་འགྱོ་ནི་བཟུམ་སྦེ་ང་གིས་འདི་དེ་སྦེ་ཚོརཝ་མས་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ད་ང་བཅས་ར་གི་རྫོང་ཁག་ད་ཕར་ས་གནས་གཞུང་གི་ལྟེ་བ་འདི་རྫོང་ཁག་ཨིན་མས། རྫོང་ཁག་ལུ་ཨ་ཙི་ཅིག་ཨེམ་པ་ཝར་མེནཊ་ཨ་ཙི་ཅིག་འབད་ཚུགས་པ་ཅིན་མི་དྲག་ག་ཟེར། Another MP stressed that decentralization must be accompanied by adequate human resources. ད་རེས་ང་བཅས་ར་གི་ཌི་སེན་ཊྲ་ལའི་ཟེ་ཤཱན་ཟེར་ཏེ་ཨ་ནི་དབང་ཚད་ཕྱིར་སྤེལ་གྱི་གསུང་གྲོས་གནངམ་ད་ལུ་ཏེ་འཆར་དངུལ་རྐྱངམ་ཅིག་མེན་པར་མི་སྟོབས་ལྕོགས་གྲུབ་ཡོད་པའི་གི་མི་སྟོབས་འདི་ཚུ་ཏེ་གཅིག་ཁར་སྦེ་ར་གསུང་གྲོས་གནང་དགོཔ་འདུག་ཟེར། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ར་འཆར་དངུལ་གྱི་ཐད་ཁར་ཡོདཔ་ད་འདི་ད་ང་བཅས་ར་གི་ལམ་ལུགས་ཅིག་བཟོ་དོ་ནི་མས་ལགས། དབང་ཚད་ཅན་གྱི་འདི་ཅོག་ར་གཅིག་སྦེ་ད་ང་བཅས་ར་གི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡང་ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་མི་སྟོབས་མཁས་མཆོག་ལས་མཁས་མཆོག་ག་དེ་སྦེ་བཞག་ན་ག་དེ་སྦེ་བཙུགས་ན་ད་ཨ་ནི་འདི་ཚུ་གི་དོན་ལུ་ཨིན་སེན་ཊི་བའི་ཟེ་ཤཱན་ཟེར་ཏེ་ཁོང་ར་གི་ཏོ་ལོབ་ག་དེ་རེ་བྱིན་ན་ཏེ་ཁོང་གི་ཨིན་སེན་ཊི་བའིཛ་ག་དེ་སྦེ་འབད་ན་དེ་ལས་ཁོང་གི་གོ་གནས་གོ་ས་འདི་ཚུ་ཏེ་མཁས་མཆོག་ཡོད་མི་འདི་ཚུ་སི་ནི་ཡར་འདི་ཚུ་གིས་ཨ་ནི་འདི་ཚུ་ག་དེ་སྦེ་བཙུགས་ན་ཨ་ནི་གསུང་གྲོས་ཨ་ཙི་ཅིག་ལེགས་ཤོམ་སྦེ་ར་གནང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཆ་ར་གཅིག་ཁར་སྦེ་ར་འགྱོ་དགོཔ་འདུག་ཟེར་ཞུ་ནི་སྦེ་ལགས། MPs also raised concerns about funding limitations faced by local governments, particularly under the performance-based grants framework. They said essential services such as schools and basic health units often struggle to secure adequate resources because of restrictions on small-scale development spending. The performance-based grants framework allows gewogs to implement multiple small-scale development activities within an annual ceiling of 300,000 ngultrum. Responding to the concerns, Finance Minister Lekey Dorji said local governments already enjoy substantial fiscal autonomy under the current resource allocation framework. Through the annual capital block grant system, local governments are allowed to prioritize and reallocate funds within approved ceilings, provided they comply with the financial rules and annual grant guidelines. The ministry maintains that the framework is designed to balance the local flexibility with accountability. ཏེ་རྒེད་འོག་ཚུ་ནང་ལུ་ད་ལྟོ་གི་ཐོན་ཁུངས་བགོ་བཀྲམ་དང་ལག་ལེན་བགོ་བཀྲམ་གྱི་འོག་ལུ་ཟེར། ཨ་ནི་ད་ང་བཅས་ར་གི་ཨ་ནི་Resource Allocation Formula ལུ་འཁྲིལ་ཏེ་གི་སྦེ་གནང་ཞིནམ་ལས་ཏེ་ཨ་ནི་འདི་ཡང་ཏེ་ང་བཅས་ཀྱིས་ལགཔ་གཞུང་ལྟེ་བ་ལས་གི་སྦེ་ལགཔ་རྐྱབ་ས་ཡང་མེད། དེ་འབདཝ་ད་ལུ་ཨ་ནཱ་ད་ས་གནས་གཞུང་རང་རང་སོའི་རྒེད་འོག་དང་དེ་ལས་སྤྱི་འོག་འདི་ཚུ་གིས་ག་དེ་འབད་ན་འདི་ཁོ་ར་གི་རྒེད་འོག་ཚོགས་སྡེ་ནང་ར་བསྟུན་གྲོས་འབད་དེ་གི་སྦེ་ཏེ་ཁོ་ར་གིས་ར་འབད་ཡི་ཞུ་ནི་ལགས། གཞུང་ལྟེ་བ་གི་ཨ་ནི་དངུལ་རྩིས་ལྷན་ཁག་ཁ་ཐུག་ལས་ཚུད་རུང་མ་ཚུད་རུང་ད་ཨ་ནི་གི་ནང་ལུ་རྒེད་འོག་ཨ་ནི་Annual Block Grant གི་གའིཌ་ལའིན་ཟེར་ཨ་ནཱ་ལ་ལུ་ཅིག་ད་ཆོགཔ་མ་ཆོགཔ་ཨ་ཙི་རེ་རེ་ལགས། However, the Finance Ministry acknowledged a practical tension. Gewogs in remote, hard-to-reach areas have raised concerns that strict adherence to the annual grant guidelines limits their ability to carry out small but critical development activities in a timely manner. Recognizing ground realities, the ministry said it will consider requests that exceed the prescribed ceiling on a case-by-case basis. These will be assessed on the criticality and justification of the proposed activities and their alignment with national priorities and fiscal prudence. Minister Lekey Dorji also said that the ministry will review the annual grant guidelines for local governments and present it during the next parliament session. Tashi Dekar, BBS News. The government is exploring ways to reduce lending rates and make credit more affordable for borrowers. Although the Royal Monetary Authority lowered the minimum lending rate, or MLR, from 6.11% to 5.7% in March, banks continue to lend at an average rate of around 11%. Finance Minister Lekey Dorji shared the update during the question hour session in the National Assembly yesterday. The Radhi Sakteng MP asked whether the government has begun reviewing lending rates in consultation with the Royal Monetary Authority and financial institutions. According to the MP, the average lending rate in Bhutan is about 11%, while savings deposits earn an average interest rate of 4.55%, leaving a spread of 6.45 percentage points. ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51་དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་NPL ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། Responding to the concern, Finance Minister Lekey Dorji said the government is working with the Royal Monetary Authority and financial institutions to understand why loan interest rates remain high. He said banks and lenders charge higher rates to cover their operating expenses, the risks of borrowers failing to repay loans, and other business costs. འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་ལག་ལེན་གྱི་རིན་གོང་ཟེར་operating cost དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་credit and tenor risk premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་ཚོགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། Currently, commercial lending rates across banks range between 8 and 14%. The central bank sets a minimum lending rate, which acts as the floor rate for lending in the financial sector. The central bank reviews the minimum lending rate, or MLR, every 6 months. It was first introduced in 2016 to promote greater competition among the financial institutions. It serves as a minimum benchmark rate to determine loan interest rates. Following the recent review in March, the authority set the minimum lending rate at 5.7%. The minister said any proposals that could benefit the economy would be further discussed with the central bank. ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་ཚུ་མི་འཐུས་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་སྡོད་དེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་དོན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། According to the economist, lower lending rates can stimulate economic growth by making borrowing cheaper for businesses and households. This can encourage investment, increase consumer spending, support private sector growth, and create jobs. However, they say lower rates also carry risks. Increased borrowing can lead to higher inflation, rising household debt, pressure on banks' profitability, and higher imports, which may strain foreign currency reserves. This is Passah, BBS News. A reminder of our main stories. Central Monastic Body prepares Zung for 108 Jangchub Choetens, invites public to offer sacred relics. NC members question current Jabmi qualification requirements during Jabmi Amendment Bill deliberation. And government working to make credit more affordable, says Finance Minister. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely at isolated places during the next 3 days. Thunderstorms accompanied by lightning and wind gusts are also likely at isolated places during the same period. That wraps up this bulletin. Keep following bbs.bt or our social media handles for more updates. Thank you for watching. All graduates who have registered to attend the 17th convocation of the Royal University of Bhutan, scheduled for 17th June 2026 at the Royal Institute of Management, Simtokha, are kindly requested to collect their graduation gown on 15th June 2026 from 10:30 a.m. onwards at the office of the Vice Chancellor, Royal University of Bhutan, Thimphu. A security deposit of Ngultrum 1,500 is required at the time of the gown collection. Of this amount, Ngultrum 1,200 will be refunded upon return of the gown, while Ngultrum 300 will be retained for the gown usage and upkeep. All graduates are also required to attend a mandatory dress rehearsal on 16th June 2026 at 9:30 a.m. at the Multipurpose Hall, Royal Institute of Management, Simtokha. The convocation ceremony will be held in the afternoon. Therefore, you are requested to report to the Royal Institute of Management, Simtokha at 12:30 p.m. on 17th June 2026. We kindly request all employing agency to grant necessary leave to graduates to facilitate their participation in the convocation ceremony. The Bhutan Trust Fund for Environmental Conservation invites proposals in the following thematic areas aligned with the objectives defined in the BTF's Royal Charter, the priorities of the Royal Government of Bhutan's 13th Five-Year Plan, and the inputs received during the stakeholder consultation. Thematic Area 1, Preserving Biological Diversity. Thematic Area 2, Enabling Human-Wildlife Coexistence. Thematic Area 3, Mitigating and Adapting to Climate Change. Thematic Area 4, Addressing Adverse Impacts of Development on the Environment. Agencies outside the RGOB, the duly filled project concept note should be submitted in hard or soft copy to the office of BTF or via email as a single PDF document to Phuntsho Choden at phuntsho@bhutantrustfund.bt with a copy to Leki Tshewang at leki@bhutantrustfund.bt no later than 7th July 2026 before 5 p.m. Agencies under RGOB should route their proposals from their parent central agency, where applicable, through the Department of Macro, Fiscal and Development Finance, Ministry of Finance. The duly filled project concept note should be submitted either in hard/soft copy to the office of BTF or via email as a single PDF document to Phuntsho Choden at phuntsho@bhutantrustfund.bt no later than 7th July 2026 before 5 p.m. For more information on the large grant and to access the application materials, visit www.bhutantrustfund.bt or contact the Environment and Climate Change Services Division at 339861 or 339862 during office hours. The Department of Industry, Ministry of Industry, Commerce and Employment invites interested promoters, entrepreneurs and businesses to submit project proposals for consideration and promotion through upcoming investment promotion initiatives. Selected proposals will be showcased to potential investors and strategic partners Through various investment roadshows, forums, networking events, and investors engagement platforms organized or facilitated by the Department of Industry. These initiatives aims to identify promising and investment-ready projects across sectors and provide project proponents with opportunities to connect with potential investors and business partners. Proponents are encouraged to submit your application online to investbhutan@moice.gov.bt before 31st July 2026 using the project template accessible by scanning the QR code below. The projects should be in line with the FDI Rules and Regulations 2025. The department will review submitted proposals and may shortlist projects based on their viability, investment potentials, readiness, and alignment with national development priorities. For further inquiries, please contact us at 02337623 or 02337624. For over 9 years, Tenzin Education Consultancy and Placement Firm has been guiding students towards a brighter future through quality international education. As a trusted education consultancy, the firm provides expert support in university admissions, student visa applications, and personalized career counseling. Students aspiring to study in Australia, Canada, Singapore, and India can benefit from professional guidance every step of the way. Tenzin ECPF also offers a 50% discount on IELTS and PTE test fees, along with scholarship opportunities of up to 50% on tuition fees through selected partner institutions. As a direct representative of leading Australian universities, Tenzin ECPF continues to help students pursue their global ambitions with confidence. Admissions are now open. Tenzin Education Consultancy and Placement Firm, your future, our commitment. The Ministry of Agriculture and Livestock informs all individuals holding valid trade license and interested to participate as buyer in Cordyceps Auction 2026 to register themselves with the Department of Agricultural Marketing Cooperatives, Ministry of Agriculture and Livestock, Thimphu. The registration will open from 7 June 2026 to 7 July 2026. The registration forms can be accessed from www.moal.gov.bt and www.damc.gov.bt. For registration and any clarifications, kindly contact the department at 77678959 or 77321957 during office hours. Kuzuzangpo and welcome again. Tonight we discuss Bhutan's reservations to the United Nations Convention on the Rights of Persons with Disabilities, commonly known as the CRPD. The issue recently came under discussion in the National Council, where members deliberated on whether some of the Bhutan's reservations should be maintained, withdrawn, or replaced with declarations. At the heart of the debate is a broader question: how can Bhutan strengthen the rights of persons with disabilities while ensuring that international commitments remain aligned with national laws and realities? And to help us understand these issues, I'm joined by Mr. Tashi, who is the focal officer for the CRPD from the Office of the Cabinet Affairs and Strategic Coordination. And next up, we have Mr. Kinley Wangchuk, who is the Executive Director for the Disabled People's Organization. And they are both the members of the National Task Force for the Convention, right? Yes. Thus, thank you so much to both of you for joining us tonight. Now, we'll start basic. In a minute, please explain, what does Bhutan's accession to the CRPD mean for a country and persons with disability? We will start with Sir Tashi. Thank you, la. Thank you for having us on the program. So, to start, la, the CRPD is an instrument that promotes and protects and ensures the full and equal enjoyment of rights of persons, rights by the persons of disability on equal basis as others, la. So the CRPD directly aligns with the philosophy of GNH, and it is an important instrument that actually promotes the well-being of persons with disabilities ཟེར་ཞུ་ནི་ཨིན། And for your information, we ratified the convention in the third parliament during the 10th session in October 2023, and the convention came into effect in April 2024 with formal accession to the UN treaty body la. And the ratification basically indicates and signals Bhutan's commitment at the highest level to promoting the rights of persons with disabilities in line with the Constitution's principles of state policy, which actually obligate the state to provide security and equal opportunity for all citizens, including persons with disability. Yes, to you, sir. What do you think? I mean, a few years ago, I still remember when we had this conversation for one of my stories, I still remember how you said that Bhutan has a very nice policy, which we were talking about national policy for the persons with disability 2019. But then you spoke about the gaps that still existed between the policy and using it in, you know, practical terms. So do you think that this convention is going to help bridge the gap? Well, firstly, let me explain about DPO. So Disabled People's Organization is sort of like a self-advocate for person with disability. We go by the slogan, "Nothing about us without us." So when Disabled People's Organization was asked to join as one of the review committee, task force committee for this, four reservations, we felt extremely honored. I think it shows volumes about how Bhutan has evolved as a government, as a society, that now we felt like the voices of the persons with disabilities were heard. Secondly, I think the UNCRPD Convention on the Rights of Persons with Disabilities, those are very broad principles, which is uniformly applied to all the signatory countries or all the countries that have ratified the UNCRPD. They stand by the core principles of equality, dignity, and inclusion. And for us, for a CSO, like I said, who are self-advocates, while we do celebrate the intention of the government to actually ratify the UNCRPD, there has been challenges with regard to, you know, the four reservations that the Bhutan has had, because some of those reservations were, I think, very core to the principles of the UNCRPD. So it's a mixed feeling right now. Some of the persons with disabilities to whom I have spoken to, I have expressed confusion with regard to whether these international instrument, if Bhutan had posed reservations, will it be applied to the national laws, or does national laws take precedence over international instrument? Right, right. Now, before we move into this discussion of ratification or why the amendment now, I think it's very important that we first get a clear understanding of, you know, some of the key terms, because there are so many terminologies, but which are very centric to this very discussion, and which can be very technical for ordinary viewers. So, Tashi sir, there are terms like reservation, declaration, and withdrawal. Now, in this context, for the convention, could you please explain briefly what these terms are? Yes. As you mentioned, I think, so especially in any international conventions, there are a lot of technical terms, and there's always a risk in terms of when we translate this into Dzongkha, of losing the essence la. So, as per the, in context of the convention la, so reservation is basically a unilateral statement that seeks to exclude or modify the legal effect of certain treaty provisions la, as they apply to the state, while declaration is a unilateral statement through which the state explains, interprets, and clarifies its understanding of the treaty without changing its legal obligation la. So, and the withdrawal is nothing but a lifting of the reservation or withdraw, or the declaration on any of the provisions la. So these are the, I think, basic terms and the meaning and essence of what they mean la. Yes, so in context of this convention la. Yes la. Kinley sir, you just said that you're honored and happy that Bhutan could be, you know, part of this convention. Now, but last Friday, last week, when the foreign minister presented these reservations to the National Council, some of the members other than the Social and Cultural Affairs Committee's members, they in fact said that there should be reservations and they can't accept declarations word, the term. What is your organization's position on the proposal to convert these reservations into declaration, and what do you think about the National Council's view on objecting to this? I think Bhutan's position or the intent to move from reservations to declaration is a positive step forward. I think there has been questions in the National Council where it was said, "Why immediately after 2 years?" I think as a society, it's about understanding what inclusion truly means. It's also about understanding specifically why the intent in the first place. You see, when you mention that when it's a reservation, what happens is it kinda implies that Bhutan does not have policies or acts, or does have policies and acts which actually hinder to the rights of person with disability in the country. Well, in all actuality, it's not the case. But I feel like we have the most beautiful constitution in the country, which I think is a gift from the royal throne to the people of Bhutan. We have so many enabling policies and acts which does not discriminate in the first place. So having reservations sends a, let's say, a very unintended message to the global arena from Bhutan, while in all actuality is not the case. A case in point, let's say, person with disabilities in Bhutan enjoy the full liberty of marrying each other or marrying a person without disability. They enjoy equal voting rights, as the convention, I would say, on equal basis with others, which means persons without disabilities. They are now, so many of them are now into employment, skilling programs, and there are so many things that the government is initiating in the country, including development partners and CSOs. While these things are happening in the country, I think, on one hand, but on the other, I think the message that's being passed when we are stuck with the reservation on these four articles, like I said, it does send an unintended message, and which is unfortunately slightly negative in the eyes of the international arena. So, which is why I think it's very, from our standpoint, it's very important that we do show a clear picture of, or the, let's say, the true picture of what Bhutan stands with regard to UNCRPD. Right. Now, sir, of course, sir spoke about how this convention has been presented for the amendment, you know, in a very short period of time. It was just, you know, it was ratified 2 years ago. Now, could you briefly explain what are some of the reservations, four reservations, that are made under the CRPD in Bhutan currently? And also, why are these reservations now included at the time of ratification if it is to be, you know, amended and modified within a few years of ratification? And yes, what has changed since, you know, the time of ratification that led to now converting ratification, I mean, the reservation into declaration? Yes, yes. So, I think after the formal accession of the convention, so we received, the foreign ministry was notified of objections by 11 member states, including EU, on the objection registered on our reservations, and this was being notified through foreign ministry to the cabinet secretariat on the objections, and subsequent to that, reservations. And to briefly like, explain on the reservations. So as mentioned, we ratified the convention with four reservations, and the reservations were on Article 18, on the liberty to movement and nationality, Article 23 on the respect for home and family, and Article 27 on the work and employment, and then on Article 29 on the political and participation in political and public life. So these reservations were actually submitted based on the national interest analysis, which was carried out by a high-level task force constituted during that time and legally vetted by the Office of Attorney General. And the main reason why these reservations were made were because the certain provisions of these articles were inconsistent with our national laws. For example, if we look at liberty for Article 18, so the provisions in terms of that requires persons with disabilities to have right to acquire and change nationality on equal basis was not consistent with our Citizenship Act, and for example, again, Article 23, with regard to respect for home, in terms of recognizing reproductive rights of persons with disabilities and ensuring they retain their fertility rights on equal basis. This was based on anecdotal incidences where we have this notion of if two persons, disabled persons marry or have family, it will also result in having a disabled child. So it was based on these inconsistencies with national laws that the reservations were made. However, the reservations as they stand now are blanket reservations. So, and this may restrict the full and equal enjoyment of certain rights by the persons with disabilities. And it is not something that is in line with what was proposed by the government to the National Assembly. So, as per the national interest analysis, the recommendations submitted were basically what the task force right now has submitted the recommendation to submit it as a declaration. But as mentioned earlier, we feel that in the process of translating the terms in Dzongkha, the word reservation was directly equated to gakcha. So gakcha actually literally means objection, and it's not something that was intended in the analysis and recommended. So the blanket reservation, as they stand now, cast doubt and questions on our commitment to the convention. And since the reservation's intent was not to restrict the right, but to ensure the convention's implementation are in line with our national policies and laws. So that's why the recommendation was being, the amendment was being recommended ཟེར་ཞུ་ནི། Yes, so the 11 countries that you mentioned about, are they, if the term is to change from the reservation to declaration, which has a vast difference, are they, will the, you know, could you explain what their concerns are? I mean, yes, it's explained, but if the proposed amendments to, you know, convert reservations to declaration is fulfilled, does this address the objecting states? Yes. So the main reason why these 11 member states and EU objected to our reservation is mainly because our reservations are not compatible with the intent and object of the convention. So which, according to the Vienna Convention on Treaty Laws, states that any objection, any reservations that are incompatible with the object and intent of the convention cannot be accepted. So it's on that basis that these 11 member states and the EU has made their objection. And with regard to your other question, in terms of whether the amendment from reservation to declaration will help. So on that, while despite our amendment of the reservation to declaration, while some states may continue to raise that our declaration still restricts full enjoyment of the rights, however, The assessment done by the task force indicated that rather than the blanket reservation, the amended version through declaration is a milder, and it provides more leeway for Bhutan to justify questions, and it also protects the Bhutan's stand in terms of implementing these provisions in line with our national law and constitution. Yes, yes. Now, Kinley sir, like we said, some members of the parliament in the National Council have expressed concerns that replacing a reservation with declaration could give, you know, greater weight to the international obligation. We might be obligated to follow their rules and regulation. And a declaration states that Bhutan will implement certain provisions in conjunction with the constitution and domestic laws. So when Bhutan joins an international convention, should domestic laws take precedence? I mean, both of you can answer this question. Or should national laws gradually evolve to align with international human rights standards? How do we strike the right balance? Here is a disclaimer here that I'm not a specialist on the law formulation and everything. I'm just merely a person who's focused more on the empowerment and inclusion of person with disabilities on all spheres of life. Nevertheless, with my limited understanding, if I may express, I think the UNCRPD is a very broad principles. It's an instrument which is a very broad, you know, formulated over a very broad principle. So it's not very, let's say, legally binding per se. It's more like a guideline rather than, you know, venturing into other treaties which might be legally binding. But it just provides a very basic, bare minimum standard for the country to follow. There has been apprehension where it's been expressed that if we rectify the UNC, you know, if we withdraw the reservations, then it might come at a huge implication of financial costs to the country. I have done quite a little bit of research, and apparently it's not the case. There are many other countries who are, you know, much lesser in terms of GDP, from lesser than Bhutan, who have actually, you know, submitted the UNCRPD without any reservations over it. So I think it's more about the intent that Bhutan shows towards empowerment, inclusion of persons with disabilities, rather than, you know, feeling that there is need to be a lot of international binding to the domestic laws. Yes, I think since these are a very overarching principles, my personal feeling is, I think the internal laws and policies and acts should evolve so that it's more inclusive and definitely, let's say, okay, let's take an example. Back then, when these chortens and lhakhangs were built, it was built during the times where people had limited resources as well as knowledge over inclusion and everything. But now, eventually, we see so many ramps being built in public infrastructures, you know, accessible buses and toilets being built all around. So I think the laws and policies are not static, and it shouldn't be the case. As the society evolves, based on the relevancy and need of the society, and the laws need to evolve. And like I said again, it does need to find a proper balance or a connection to the international convention, because ultimately these are, like I said, bare minimum standards that's being, you know, not exactly placed, but bare minimum standards that the UNCRPD requires, you know, other countries to follow. Okay, right. So I think when we talk about striking balance, for example, one of the reservations, Article 18, which ensures that the persons with disabilities have the right to acquire and change a nationality. So concerns in the National Council, I presume, is that anyone in the future can take advantage of this convention and say that, "Oh, even though I'm not a national of Bhutan, the country, I have the right to, you know, acquire nationality." So what views do you have on this? Like I said, we are very thankful that we've been included as one of the technical review committee and in the task force. And then You know, we are a social development, you know, developmental organization. We're not activists, you know, in any form, shape. We would like to believe that when we say, when, you know, these international principles, let's say, are not exactly in proper conjunction with the national laws, so which is why we were happy when Bhutan, rather sticking to the reservation, when they said they are going to switch to declaration, it gives you a much better, a broader picture of how Bhutan is doing it. And let's say it does not exclude itself from the obligation of the international instrument. So it's not necessarily that we are seeking for the withdrawal of such articles when it is not convenient at this case, at this point of time. And then we are happy that so long as Bhutan qualifies what these article, in the Bhutan qualifies the interpretation of these articles, I think we as organization, we understand the current situation as well as the situation we are asking Bhutan to be in. All right. Yep. Same question to you, sir. ལགས། So, with regard to the right of persons of disabilities, especially with regard to Article 23. So, as it stands, so persons with disabilities do not have right to form family, sorry, on the nationality in terms of, yeah, so, 18. Sorry. So on Article 18, so it is not Bhutan, it is not only Bhutan that has actually submitted reservation on this section. So we can see that many of the countries that are party to the convention has made similar reservations. And the reason is quite clear in the sense that when it comes to our national citizens, there is no issue in terms of citizenship. But on the international front, I think every country has the sovereign right to actually grant the citizenship. And for example, countries like Australia, so if you are to apply for permanent residency, so if you have a disability, if an applicant is a disabled person, there are certain restrictions in terms of whether you can become a PR or not, and forget about citizenship. So in that similar manner, so when it comes to citizenship, so based on our Citizenship Act and the Constitution, the citizenship and right to movement will be implemented as per the Citizenship Act and the provisions of the Constitution. That's what the declaration intends to mean. Yes, la. And I believe from the four reservations, one of the reservations was withdrawn. So, yes, la. Yes, la. So among the four, so based on the task force assessment, so just to let you know on the composition of the task force, la, so we have formed a task force constituting of 11 agencies, la, from Ministry of Foreign Affairs, Health, then Home Affairs, Election Commission, Office of Attorney General, Health, then DPOB, SELWA, OCAS, la. So 11-member task force was formed, and over the 6 months, a thorough assessment has been done. And from that assessment, we, based on earlier national interest, we found out that with regard to Article 23, there is no such national laws or policies that actually prohibit the formation of life, formation of family and marriage when it concerns to a person with disability. So in that sense, it was basically based on anecdotal incidences where we have these cases where persons with disabilities, if they marry, it will also give birth to children with disabilities. So it is this misconception and anecdotal incidents that actually led to having a reservation. So this is something where we don't have any legal and policy provision that actually support this objection. And also, if we recall, we are a state party to the CRC, Convention on Rights of Persons and CEDAW, and we ratified these conventions, and under these conventions, we also have agreed to oblige in terms of non-discrimination of marriage on the basis of physical abilities or on any grounds, we have actually agreed not to discriminate. So it also goes against the conventions such as CRC. So it is on that basis that the task force recommended that it will be better if we withdraw the reservation on Article 23, because in essence we are actually supporting, and as we know, the country and the state has been providing measures and mechanisms to support this issue. Right, sir. Now, if Bhutan continues to retain these reservations, then what could be the implication? Because 11 countries are objecting to it, so what are the impact? Yeah. So if we continue to retain the current reservations, the first and foremost implication is that it will limit the rights and rights of the person with disability in terms of these four articles, as you know. And the other implications is that, as I mentioned earlier, it does not portray the actual national circumstances to the international community. So the international community may perceive and may assume that we are a country that does not support the persons with disability on these four articles. And more importantly, I think the maintaining of these objections will raise questions during our regular treaty reporting in the UN bodies, and we may have to justify every time we report on this reservation. So it has immense significance in terms of trying to align our intent with the convention, national laws, as well as the actual ground realities. Yes, sir. Kinley sir, I'll leave the final word with you. Now, if you had 1 minute to address members of parliament who are still undecided on this issue, because this discussion is still in progress right now, what would you want them to understand before making their decision? Right. This is either a make or break situation, I suppose. Here is my request la. You see, Bhutan, removing the reservation does not mean, you know, Bhutan loses control over its national laws or values. I think it means that we reaffirm our confidence in our ability to continue progressing towards a more inclusive society. Persons with disabilities are not asking for any special treatment la. They are asking for equal opportunity, equal participation, equal respect on equal basis with any other person without disability. I hope the Parliament sees this review as an opportunity to strengthen those principles for current and future generation of Bhutan la. Thus, thank you. Yes, sir. Yes, once again, thank you to both of you for sharing your insights, and we appreciate your time and thoughtful perspectives on this very important issue. Thank you so much. Yes. Kuzuzangpo, welcome to the English service of BBS News. I'm Sonam Pem, and these are the headlines. Central Monastic Body prepares Zung for 108 Jangchub Choetens, invites public to offer sacred relics. NC members question current Jabmi qualification requirements during Jabmi Amendment Bill deliberation. And government working to make credit more affordable, says Finance Minister. And now the details. As anticipation builds for the historic raising of 108 Jangchub Choetens on 1st November at GMC, the public can also take part by offering inner relics or zung to be placed within the stupas. In Buddhist tradition, a stupa is much more than a monument. Its spiritual power comes from the sacred contents within, inner relics or zung. The Central Monastic Body is currently preparing the inner relics for the 108 Jangchub Choetens, a sacred project initiated by His Majesty the King. Inner relics or zung are sacred texts, mantras, and symbolic items placed inside stupas, statues, and amulet boxes. Only then a stupa is believed to be bestowed the power. According to the Central Monastic Body, zung are considered the life force of the religious object, transforming it from a mere piece of art into a living entity that radiates spiritual blessings. Regarding the inner relics or zung, there is a long-standing tradition of enshrining sacred relics, including the Yeshe Sempa. For the 108 project, we are likewise preparing 108 Yeshe Sempas and 108 sets of relics to be enshrined, enhancing the sacredness and spiritual significance. ཏེ་ང་བཅས་གྲ་སྒྲིག་འདི་ཨ་ནི་སྦེ་འབད་དོ་ལགས། The Central Monastic Body has entrusted the preparation of zung to the Zung གི་སློབ་དཔོན་and the consecration of zung to Drupde སློབ་དཔོན། The Central Monastic Body will soon launch a project to coordinate the collection of zung from the public. For people as well, this will be an opportunity, as some may wish to offer their family heirlooms as prayers for their deceased parents. To facilitate this, we will develop a project to provide guidance on whom to contact and what kinds of zungs may be offered. We will soon make an announcement. As preparations continue, the invitation to offer sacred relics provides another meaningful opportunity for the public to participate in a project that seeks to create enduring monuments of peace and compassion for the world. For Sangay Chezom, this is Kinley Bidha for BBS News. Nine houses were destroyed in an early morning fire at Toktogom village in Chhukha's Bongo Gewog. No casualties were reported, but one person was injured and is under observation at Tzimalakhang Hospital. The cause of the fire is not yet known and investigations are underway. The district administration provided relief support, while affected families are staying with relatives and neighbors. Officials, including the Home Minister, the National Council Chairperson, and the Bongo Chapcha MP, visited the site later in the day. NC members are calling for court clerks who once served as Jabmis, as well as Jabmis who hold a postgraduate diploma in national law, to be allowed to represent clients in court. They also raised concerns that the current requirement of a law degree and passing the bar exam to become a Jabmi has contributed to the rising cost of legal services, making them less affordable and accessible to the public. The issue was discussed during the introduction of the Jabmi Amendment Bill 2026 at the National Council today. During the session, several members raised concerns about the affordability and accessibility of legal services, calling for transparent fee structures and more consistent Jabmi regulations. They emphasized that experience should be valued alongside academic qualifications and pointed out inconsistencies in who is allowed to represent clients in court. ད་ང་བཅས་ར་འཐུས་ཀྱི་མཐོང་གསལ་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཁྲིམས་དོན་ཚོགས་ཆུང་གི་ཁ་ཐུག་ལས་ང་བཅས་ར་གི་གླ་འཐུས་ཀྱི་ཚད་འདི་ཚུ་ཀེསི་བའི་ཀེསི་གནད་དོན་དང་འཁྲིལ་ཏེ་གི་སྦེ་གཞི་རྩ་གོང་ཚད་ཆེ་བ་ཨ་ནི་སྦེ་ཆུང་བ་ཨ་ནི་སྦེ་གནོད་སྐྱེལ་ཨ་ནི་དང་འཁྲིལ་ཏེ་གི་སྦེ་བཟོ་ཐབས་འདྲཝ་ཅིག་འབད་བ་ཅིན་མི་ཆེ་ཆུང་མེད་པར་ཁྲིམས་ཀྱི་རྒྱབ་སྐྱོར་ཞུ་ནི་ལུ་ཁེབ་ས་མི་ཐོན་ག། མི་མང་ཤོས་ཅིག་གིས་དྲང་ཁྲིམས་མི་ཐོབ་ག་ཟེར། ཨིན་ནི་འདི་ཁྲིམས་ཀྱི་ཤེས་ཚད་ཨིན་མི་འདི་ཁག་ཆེ་ཟེར། ཏེ་ཤེས་ཚད་ཁག་ཆེ་བ་ནང་ལས་ཉམས་མྱོང་ཡང་ཁག་ཆེ། ང་བཅས་རྒྱལ་ཁབ་ནང་ལུ་དྲུང་ཡིག་ཁྲིམས་ཁང་ནང་ལུ་ཕྱག་ཞུ་སྟེ་གི་སྦེ་ལོ་10་15་འགྱོ་མི་འདི་ད་རེས་ཁྲིམས་སྦྱང་མི་ཡོད་ལྷག་པའི་མཁྱེན་མི་ཡང་ཁོང་འདུག་ལགས། བཅའ་ཁྲིམས་འདི་ག་ནི་ཡང་ཁོང་གིས་མཁྱེན་པས། སྒྲིག་གཞི་འདི་ཚུ་ག་ཅི་ཡང་ཁོང་གིས་མཁྱེན་པས་ལགས། ཨ་རྟག་ར་ཁོང་གིས་ཏེ་འདི་ནང་ལུ་ཕྱག་ཞུ་དགོཔ་འབད་ནི་འདི་གིས། ད་ཨ་ནི་འབདཝ་ད་ལུ་ད་ཤེས་ཚད་འདི་ར་ཨིན་ཅི་མིན་ཅི་ད་ལོ་རྐྱབ་པའི་གི་ཌིག་རི་འདི་ར་དགོ་ཟེར་བ་ཅིན་ཨ་ཙི་ཙི་ཁེ་གུ་འདི་མི་བཏུབ་འོང་ཟེར་ལགས། འདྲ་མཉམ་ཡང་མི་འབྱུང་ཟེར་མནོཝ་མས་ལགས། ད་ང་བཅས་གཞུང་གི་ཐད་ཁར་ཨིན་པ་ད་ལུ་ད་འགག་སྡེ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ལ་སོགས་པ་འདི་ཚུ་གིས་ཁོང་ར་གི་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་བཅར་དགོ་པས་ཟེར་ཞུ་ནི་སྦེ། འདི་ཤེས་ཚད་འདི་ཅོག་ར་འཐདཔ་སྦེ་ཌིཔ་ལོ་མ་ཨིན་པ་ཅིན་ཏེ་ཁོང་བཅར་ཆོག་པས་ཟེར་ཞུ་ནི་སྦེ་ལགས། ཏེ་ གཞུང་མིན་ཡིག་ཚང་ལ་སོགས་པ་གི་ནང་བཅས་བཟུམ་སྦེ་ཏེ་དངུལ་ཁང་ལ་སོགས་པ་འདི་ཚུ་ཨིན་པ་ཅིན་ཏེ་ཁྲིམས་ཁང་ནང་ལུ་རྩོད་གཞི་གི་དོན་ལུ་ཏེ་ཤེས་ཚད་ཀྱི་བདག་མ་འཛིན་ནི་འདི་གིས་རྐྱབ་མི་ཆོག་པས་ཞུ་ནི། ཉམས་མྱོང་ཏེ་ད་ཅི་ནཱ་གོང་ལུ་ཞུ་དོ་བཟུམ་སྦེ་རེ་རེ་སྦེ་བཞག་སྟེ་གིས་འབད་རུང་སྔོན་མ་ཁྲིམས་ཁང་ནང་ལུ་ཕྱག་ཞུ་མི་གི་ཏེ་རྩོད་དྲུང་ཨིན་ཏེ་གིས་ར་འབད་རུང་ཏེ་མི་ཆོག་པས་ཟེར་ཞུ་ནི་སྦེ། In response, the Legislative Committee said a structured fee limit for Jabmis could discourage legal practice rather than improve access. The committee reiterated that Jabmis must hold a law degree and pass the bar exam. Prior to 2016, individuals with a postgraduate diploma in national law were allowed to represent clients in court. རྒྱབ་མི་ཡང་འདྲ་མིན་སྣ་ཚོགས་སྦེ་འོང་པ་ལགས། ལ་ལུ་རོགས་སྒྲིང་སྒྲིང་འོང་། གནམ་མེད་ས་མེད་ཁྱད་ཆོས་བཟང་སྦེ་འོང་། ལ་ལུ་ཏེ་དེ་འབདཝ་ད་ལུ་ག་ར་གི་དོན་ལུ་ཏེ་ང་བཅས་ཀྱིས་འཐུས་འདི་གཅིག་མཚུངས་སྦེ་བཟོ་བཞགཔ་ད་འདི་ཏེ་རོགས་རྒྱབ་མི་ཚུ་གི་ཕྱག་ལཱ་གནང་ཐངས་ལུ་ཡང་ཐོ་མི་ཕོག་ག་ཟེར། ཏེ་ལ་ལུ་ཏེ་ད་རུང་ཁྱད་ཆོས་ཡོད་མི་འདི་ཚུ་གིས་ལེན་བཏུབ་ག་ཟེར་བའི་གི་ཏེ་དོགས་པ་སྦོམ་སྦེ་ཡོད་ལགས་ནི། ཨ་ནི་འབད་ནི་འདི་གིས་ཏེ་ད་ཨ་ནི་ཕི་གི་སི་ཊག་ཅར་འདི་ཡང་ང་བཅས་ཚོགས་ཆུང་གི་ཧོངས་ལས་འབད་བ་ཅིན་མེདཔ་སྦེ་ར་དྲག་ཟེར། Furthermore, the committee clarified that the Jabmi Amendment Bill 2026 is not a legal aid act but a framework regulating the profession. ད་རིས་ང་བཅས་སྐུ་མདུན་ལུ་ཡོད་མི་གི་རྒྱབ་མི་གི་བཅའ་ཁྲིམས་འདི་རྒྱལ་ཁབ་ནང་ལུ་ཡོད་པའི་གི་རྒྱབ་མི་འདི་ཚུ་ཕྱག་ལཱ་མཛདཔ་ད་ལུ་དང་པ་རྒྱབ་མི་འབདཝ་ད་ལུ་ཁྱད་ཆོས་ག་ཅི་ཚང་དགོ་ག། ཤེས་ཡོན་ག་ཅི་ར་དགོཔ་ཨིན་ན། ལག་ཁྱེར་འདི་ཚུ་ག་དེ་སྦེ་ལེན་ནི་ཨིན་ན། ད་དྲུང་འཚོ་བཟུམ་སྦེ་ར་ཨིན་པ་ལགས། ཕྱག་ལཱ་མཛདཔ་ད་ལུ་ཀུན་སྤྱོད་རྣམ་གཞག་འདི་ཚུ་ག་དེ་སྦེ་འབད་ནི་ཨིན་ན། ཨ་ནི་འདི་ཚུ་ཆ་མཉམ་ད་གལ་སྲིད་ག་དེམ་ཅིག་སྦེ་ཀུན་སྤྱོད་རྣམ་གཞག་ལས་འགལ་བ་ཅིན་ཏེ་ཁྲིམས་བཀལ་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། རྒྱབ་མི་གི་ལག་ཁྱེར་ཆ་མེད་བཏང་ཐངས་ཀྱི་ལམ་ལུགས་ག་དེ་སྦེ་ཨིན་ན། ཨ་ནི་གི་སྐོར་ལས་ཨིན་ཟེར་ཞུ་ནི་ལགས། ཨ་ནི་བཅའ་ཁྲིམས་འདི་ཁྲིམས་ཀྱི་སྟེགས་སུ་གི་སྐོར་ལས་འདི་ཨིན་ར་མེན་ཟེར་ཞུ་ནི་ལགས། The Legislative Committee has proposed expanding provisions on pro bono legal support for vulnerable individuals, including the accused persons. The deliberations will continue tomorrow. Tashi Dekar, BBS News. As the country faces a shortage of nurses, concerns are mounting over the capacity to train future healthcare professionals. In the National Assembly last week, Mongar's Member of Parliament called for new nursing colleges to help bridge the gap. However, he said Gyaltsen Gyalpo University of Medical Sciences has imposed a moratorium on proposed nursing colleges. The Annual Health Bulletin 2025 recorded a slight decrease in the number of nurses from nearly 1,620 in 2023 to more than 1,570 in 2024. According to MP Neten Wangchuk, the country has a shortage of nurses, raising the need for more educational institutions to train medical professionals. The MP said Gyaltsen Gyalpo University of Medical Sciences has imposed a moratorium on proposed nursing colleges, including Dungsam Academy, Sherab Reldi, and another institutions in Mongar. He argued that allowing new colleges would help expand domestic nursing education and create more balanced opportunities across the country. At present, the country has four nursing private institutions: Apollo Bhutan Institute of Nursing, Aurora Academy of Health Sciences, YT Nursing Academy, and Royal Thimphu College. ཡང་ཨེ་ཊི་རི་ཤཱན་འདི་ཚུ་མར་ཕབ་ནི་གི་ཐབས་ཤེས་ཡོདཔ་ཨིན་ན་ཟེར། ཏེ་ཨ་ནི་མེདཔ་འགྱོ་ཅི་འབད་བ་ཅིན་ལོ་གཅིག་བ་ལོ་གཅིག་ང་བཅས་ར་གི་སྨན་གཡོགཔ་འདི་མར་ལངམ་སྦེ་འགྱོ་ནི་མས་ཟེར། ཏེ་ད་ལྟོ་གི་ཡོད་པའི་གི་ནང་ལས་ཨེ་པོ་ལོ་ཨ་རོ་ར་ཏེ་རོ་ཡལ་ཨར་ཊི་སི་ཨ་ནི་གསུམ་ཨིན་མས་པ་ལགས། ཨ་ནི་གསུམ་གྱིས་ལང་མེན་ན་ཟེར། ཏེ་ཨ་ནི་གསུམ་གྱི་མང་ཆེ་ཤོས་ཅིག་ནཱ་ཨིན་མས་ལགས། ཐིམ་ཕུག་དང་ཉེ་འདབས་ཀྱི་ནང་ལུ། ཏེ་གཞན་མི་རྫོང་ཁག་ནང་ལུ་ཏེ་སློབ་སྦྱོང་འབད་ས་གི་ཧེནཌསི་ཨོན་ཊེ་ནིང་ཨ་ནི་འབད་ས་གི་གོ་སྐབས་མིན་འདུག་ཟེར། In response, Health Minister Tandin Wangchuk said the Gyaltsen Gyalpo University of Medical Sciences has received only one proposal to establish nursing college. Moreover, the minister said the decision to establish an institution does not rest solely with the Gyaltsen Gyalpo University of Medical Sciences. He explained that institutions must first obtain the necessary policy clearances and approval from the Ministry of Education and Skills Development before the Health Ministry approves. The minister added that nursing students require extensive clinical practice to ensure quality training, which is difficult to provide in many health facilities across the country. ང་བཅས་ཀྱི་སྨན་གཡོགཔ་འདི་ཚུ་ལོ་དང་པ་ཁོ་ན་ཀི་ལཱསི་རུམ་ནང་འབད་ཚར་ཞིནམ་ལས་ལོ་གཉིས་པ་ནང་ལས་ཏེ་དེ་ལས་སྨན་ཁང་ནང་ལུ་ཏེ་ནདཔ་དང་གཅིག་ཁར་སྦེ་ནདཔ་གི་པ་ལང་གི་གཙོ་ལུ་སྦེ་ཏེ་ཧེནཌསི་ཨོན་ཟེར་ཏེ་ཉམས་མྱོང་ཐོབ་ནི་གི་དོན་ལས་ལཱ་འབད་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ང་བཅས་ར་འབྲུག་རྒྱལ་ཁབ་ནང་ཡོད་མི་གི་སྨན་ཁང་འདི་ཚུ་མང་ཤོས་ར་ ད་ལྟོ་ཡོད་མི་གི་ཁོང་བཞི་ལུ་སྤྲོད་ཚར་བ་ལས་བརྟེན་ཏེ་ཏེ་དེ་ལས་ད་ལྟོ་ཨ་ནི་གི་བྱིན་མ་ཚུགས་མི་འདི་ཨ་ནི་ལས་བརྟེན་ཏེ་ཨིན་ཞུ་ནི། He further explained that although primary healthcare facilities are available across the country, they do not provide the clinical exposure required to meet the standards of professional nursing education. BHU ནང་ལུ་HA ཨིན། ཏེ་དེ་ལས་ནད་པ་བཞག་ནི་མེད་ལགས། ད་BHU འདི་ཚུ་ག་དེ་སྦེ་བཞགཔ་སྨོ་ཟེར་བ་ཅིན་BHU འདི་ཚུ་དང་པ་ཅིག་ཨ་ལུ་དང་ཨམ་སྲུ་གི་ཁབ་རྐྱབ་ནི། ཏེ་དེ་ལས་གློ་བུར་རེ་ཐོན་ཏེ་འབད་བ་ཅིན་ཨ་ནི་ནང་ལུ་ཏེ་ཁོང་ཨ་ཙི་སི་ཊེ་བི་ལའིཛ་འབད་ནི་སྨན་བཅོས་རྐྱབ་ཞིནམ་སྦེ་སྨན་ཁང་ནང་བཏང་ནི། ད་སྨན་གཡོགམ་འདི་ཚུ་ག་ར་སྨན་ཁང་ནང་ཨིན་ཞུ་ནི། ཏེ་BHU འདི་ཚུ་སྨན་ཁང་མེན། ཨ་ནི་ནང་ལུ་འདི་ཏེ་སྨན་གཡོགམ་གྱི་སྦྱོང་བརྡར་བཏང་སའི་གི་ས་གོ་མེན་ཟེར་ཞུ་ནི་ལགས། The minister acknowledged that the country has a nurse shortage, so the ministry is initiating various long-term and temporary solutions. According to the minister, nearly 460 nursing students are expected to graduate this year, while there are nearly 2,720 nursing students enrolled across the country. In addition, the ministry has increased intake capacity, including the addition of 70 new nursing seats at Royal Thimphu College. Singye Dema, BBS News. The National Assembly members are calling for greater fiscal autonomy for local governments to respond faster to local needs. According to them, strengthening district-level financial committees is essential to improve efficiency and responsiveness in public service delivery. They also pointed out that the current framework governing budget management at the local level lacks clarity and limits effective decision-making. Several MPs said the district finance committees are better placed to understand local challenges and should be entrusted with stronger budgetary powers. Today, each gewog receives its budget allocation based on the resource allocation framework, which ensures objective and equitable distribution of resources. The allocation forms part of the overall outlay for each five-year plan and is disbursed annually as part of the annual capital block grant. རྫོང་ཁག་གི་ཕའི་ནཱནསི་ཀོ་མི་ཊི་ཟེརཝ་ད་ལུ་འདི་ནང་ལུ་ད་གཞུང་དང་ཡང་ཚུད་དོ་འོང་། དེ་ལས་དེ་བཟུམ་སྦེ་ང་བཅས་ར་གི་རྫོང་ཁག་ཚོགས་འདུ་གི་ཁྲི་འཛིན་ཡང་འདི་ནང་ལུ་ཡོད་པ་ལགས། ཕའི་ནཱནསི་ཀོ་མི་ཊི་ནང་ལུ། ད་ཨ་ནི་འབདཝ་ད་ཁོང་ག་ར་འདི་ནང་ལུ་འདུག། ཨ་ནི་འབདཝ་ད་ལུ་ཏེ་ས་གནས་ཀྱི་གནས་སྟངས་ས་གནས་ཀྱི་དཀའ་ངལ་འདི་ཚུ་འདི་ཁོང་ར་གིས་ར་ཏེ་མར་གྱི་ཏེ་ཁོང་ར་གིས་མཁྱེན། དབང་ཚད་འདི་ནཱ་ཏེ་དངུལ་རྩིས་ལྷན་ཁག་ཚུན་ཚོད་འོང་མ་དགོ་པས། ཏེ་དངུལ་རྩིས་ལྷན་ཁག་གིས་སྦེ་ཏེ་ད་དབང་ཆ་འདི་མར་ཏེ་ས་གནས་གཞུང་ལུ་ཏེ་རྩིས་སྤྲོད་དེ་སྦེ་ཏེ་རྫོང་ཁག་གི་ཕའི་ནཱནསི་ཀོ་མི་ཊི་ལུ་རྩིས་སྤྲོད་པ་ཅིན་ཨ་ནི་གིས་ང་བཅས་ར་མི་སེར་ལུ་ཞབས་ཏོག་ཞུ་ནི་ནང་ལུ་ཡང་གནམ་མེད་ས་མེད་ཁེ་ཕན་འབྱུང་ལགས། ང་བཅས་ཀྱི་སྟབས་མ་བདེ་མི་འདི་ར་ད་ལྟོ་ང་བཅས་དང་ཤ་འཆར་གཞི་གི་བསྐྱར་ཞིབ་ནང་ཡང་ཞུ་ཡི། ད་ཨ་ནི་Division of Responsibility Framework འདི་ཧིང་སངས་ས་མེད་ནི་འདི་གིས་ཏེ་ད་ལྟོ་ཡར་ལོ་མར་ལོ་ཟེར་ད་ཨ་ནི་སྦེ་འགྱོ་མི་འདི་འདི་ལས་བརྟེན་ཏེ་མས་ཟེར་ཞུ་ནི་ལགས། འདི་ཡང་གནམ་མེད་ས་མེད་ཁག་ཆེ། ཏེ་མ་པ་གཞུང་གི་མཛད་ཐབས་ཅིག་ཡོད་པ་ཅིན་ཏེ་འདི་གིས་ག་ར་ཏེ་ཧིང་སངས་ས་འགྱོ་ནི་བཟུམ་སྦེ་ང་གིས་འདི་དེ་སྦེ་ཚོརཝ་མས་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ད་ང་བཅས་ར་གི་རྫོང་ཁག་ད་ཕར་ས་གནས་གཞུང་གི་ལྟེ་བ་འདི་རྫོང་ཁག་ཨིན་མས། རྫོང་ཁག་ལུ་ཨ་ཙི་ཅིག་ཨེམ་པ་ཝར་མེནཊ་ཨ་ཙི་ཅིག་འབད་ཚུགས་པ་ཅིན་མི་དྲག་ག་ཟེར། Another MP stressed that decentralization must be accompanied by adequate human resources. ད་རེས་ང་བཅས་ར་གི་ཌི་སེན་ཊྲ་ལའི་ཟེ་ཤཱན་ཟེར་ཏེ་ཨ་ནི་དབང་ཚད་ཕྱིར་སྤེལ་གྱི་གསུང་གྲོས་གནངམ་ད་ལུ་ཏེ་འཆར་དངུལ་རྐྱངམ་ཅིག་མེན་པར་མི་སྟོབས་ལྕོགས་གྲུབ་ཡོད་པའི་གི་མི་སྟོབས་འདི་ཚུ་ཏེ་གཅིག་ཁར་སྦེ་ར་གསུང་གྲོས་གནང་དགོཔ་འདུག་ཟེར། ཨ་ནི་འབད་ནི་དེ་གིས་ད་ལྟོ་ང་བཅས་ར་འཆར་དངུལ་གྱི་ཐད་ཁར་ཡོདཔ་ད་འདི་ད་ང་བཅས་ར་གི་ལམ་ལུགས་ཅིག་བཟོ་དོ་ནི་མས་ལགས། དབང་ཚད་ཅན་གྱི་འདི་ཅོག་ར་གཅིག་སྦེ་ད་ང་བཅས་ར་གི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡང་ཏེ་ང་བཅས་ར་གི་ས་གནས་གཞུང་གི་ནང་ལུ་མི་སྟོབས་མཁས་མཆོག་ལས་མཁས་མཆོག་ག་དེ་སྦེ་བཞག་ན་ག་དེ་སྦེ་བཙུགས་ན་ད་ཨ་ནི་འདི་ཚུ་གི་དོན་ལུ་ཨིན་སེན་ཊི་བའི་ཟེ་ཤཱན་ཟེར་ཏེ་ཁོང་ར་གི་ཏོ་ལོབ་ག་དེ་རེ་བྱིན་ན་ཏེ་ཁོང་གི་ཨིན་སེན་ཊི་བའིཛ་ག་དེ་སྦེ་འབད་ན་དེ་ལས་ཁོང་གི་གོ་གནས་གོ་ས་འདི་ཚུ་ཏེ་མཁས་མཆོག་ཡོད་མི་འདི་ཚུ་སི་ནི་ཡར་འདི་ཚུ་གིས་ཨ་ནི་འདི་ཚུ་ག་དེ་སྦེ་བཙུགས་ན་ཨ་ནི་གསུང་གྲོས་ཨ་ཙི་ཅིག་ལེགས་ཤོམ་སྦེ་ར་གནང་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་དེ་གིས་གཉིས་ཆ་ར་གཅིག་ཁར་སྦེ་ར་འགྱོ་དགོཔ་འདུག་ཟེར་ཞུ་ནི་སྦེ་ལགས། MPs also raised concerns about funding limitations faced by local governments, particularly under the performance-based grants framework. They said essential services such as schools and basic health units often struggle to secure adequate resources because of restrictions on small-scale development spending. The performance-based grants framework allows gewogs to implement multiple small-scale development activities within an annual ceiling of 300,000 ngultrum. Responding to the concerns, Finance Minister Lekey Dorji said local governments already enjoy substantial fiscal autonomy under the current resource allocation framework. Through the annual capital block grant system, local governments are allowed to prioritize and reallocate funds within approved ceilings, provided they comply with the financial rules and annual grant guidelines. The ministry maintains that the framework is designed to balance the local flexibility with accountability. ཏེ་རྒེད་འོག་ཚུ་ནང་ལུ་ད་ལྟོ་གི་ཐོན་ཁུངས་བགོ་བཀྲམ་དང་ལག་ལེན་བགོ་བཀྲམ་གྱི་འོག་ལུ་ཟེར་ཨ་ནི་ད་ང་བཅས་ར་གི་ཨ་ནི་Resource Allocation Formula ལུ་འཁྲིལ་ཏེ་གི་སྦེ་གནང་ཞིནམ་ལས་ཏེ་ཨ་ནི་འདི་ཡང་ཏེ་ང་བཅས་ཀྱིས་སླབ་གཞུང་ལྟེ་བ་ལས་གི་སྦེ་སླབ་རྐྱབ་ས་ཡང་མེད། དེ་འབདཝ་ད་ལུ་ཨ་ནཱ་ད་ས་གནས་གཞུང་རང་རང་སོའི་རྒེད་འོག་དང་དེ་ལས་སྤྱི་འོག་འདི་ཚུ་གིས་ག་དེ་འབད་ན་འདི་ཁོང་ར་གི་རྒེད་འོག་ཚོགས་སྡེ་ནང་ར་བསྟུན་གྲོས་འབད་དེ་གི་སྦེ་ཏེ་ཁོང་ར་གིས་ར་འབད་ཡོད་ཞུ་ནི་ལགས། གཞུང་ལྟེ་བ་གི་ཨ་ནི་དངུལ་རྩིས་ལྷན་ཁག་ཁ་ཐུག་ལས་གསུང་རུང་མ་གསུང་རུང་ད་ཨ་ནི་གི་ནང་ལུ་རྒེད་འོག་ཨ་ནི་Annual Block Grant གི་གའིཌ་ལའིན་ཟེར་ཨ་ནཱ་ལ་ལུ་ཅིག་དང་ཆོགཔ་མ་ཆོགཔ་ཨ་ཙི་རེ་རེ་ལགས། However, the Finance Ministry acknowledged a practical tension. Gewogs in remote, hard-to-reach areas have raised concerns that strict adherence to the annual grant guidelines limits their ability to carry out small but critical development activities in a timely manner. Recognizing ground realities, the ministry said it will consider requests that exceed the prescribed ceiling on a case-by-case basis. These will be assessed on the criticality and justification of the proposed activities and their alignment with national priorities and fiscal prudence. Minister Lekey Dorji also said that the ministry will review the annual grant guidelines for local governments and present it during the next parliament session. Tashi Dekar, BBS News. The government is exploring ways to reduce lending rates and make credit more affordable for borrowers. Although the Royal Monetary Authority lowered the minimum lending rate, or MLR, from 6.11% to 5.7% in March, banks continue to lend at an average rate of around 11%. Finance Minister Lekey Dorji shared the update during the question hour session in the National Assembly yesterday. The Radhi Sakteng MP asked whether the government has begun reviewing lending rates in consultation with the Royal Monetary Authority and financial institutions. According to the MP, the average lending rate in Bhutan is about 11%, while savings deposits earn an average interest rate of 4.55%, leaving a spread of 6.45 percentage points. ད་ལྟོ་གི་གནས་ཚད་བཟུམ་ཅིག་འབད་བ་ཅིན་བརྒྱ་ཆ་ཏེ་51་དེ་ཅིག་གིས་སོ་ནམ་པ་གི་ཏེ་སྐྱིན་འགྲུལ་དེ་ལོག་བཏབ་མ་ཚུགས་པའི་NPL ཟེརཝ་མས་ལགས། ད་ཨ་ནི་བཟུམ་གྱི་གནས་སྟངས་ཡང་འདུག་ཟེར་ཞུ་ནི་སྦེ། དེ་ལས་གནས་སྟངས་ཅིག་ང་བཅས་ར་ག་ཅི་འདུག་ཟེར་བ་ཅིན་ད་ཁྱིམ་གྱི་ཁང་གླ་ལས་ད་ཅིག་སོང་པ་ཅིན་ཏེ་ཁྱིམ་གྱི་ཁང་གླ་གནམ་མེད་ས་མེད་ཡར་མཐོ་དྲགས་སྦེ་རྒྱལ་ཁབ་ནང་ལུ། ཏེ་འདི་འགྱོ་དགོ་མི་གི་རྒྱུ་མཚན་འདི་ར་ཅིག་ཏེ་ང་བཅས་ར་གི་སྐྱིན་འགྲུལ་གྱི་སྐྱེད་ཀྱི་ཚད་གཞི་འདི་ཡར་ཡོད་པ་ལས་བརྟེན་ཏེ་སྦེ་ཏེ་ཁྱིམ་གྱི་ཁང་གླ་འདི་ཡར་འགྱོཝ་མས་ཟེར། Responding to the concern, Finance Minister Lekey Dorji said the government is working with the Royal Monetary Authority and financial institutions to understand why loan interest rates remain high. He said banks and lenders charge higher rates to cover their operating expenses, the risks of borrowers failing to repay loans, and other business costs. འཕྲལ་ཁམས་ཅིག་ཁར་ལུ་ང་བཅས་ཚད་གཞི་དམའ་ཤོས་བསྐྱར་ཞིབ་ཀྱི་སྐབས་ལུ་རྒྱལ་གཞུང་དངུལ་ལས་དབང་འཛིན་གྱི་ལག་ལེན་གྱི་རིན་གོང་ཟེར་ཨོ་པ་རེ་ཊིང་ཀོསཊ་དང་སྐྱིན་འགྲུལ་གྱི་དུས་ཐོབ་ཟེར་ཉེན་ཁ་ཁེ་སྤོགས་ཀྱི་ཚད་གཞི་ཟེར་Credit and Tenor Risk Premium ཨ་ནི་འདི་ཚུ་ཨ་ཙི་དུས་མཐུན་སྦེ་བཟོ་དགོ་པས། ཨ་ནི་འདི་ཚུ་རེ་ཤ་ན་ལའིཛ་འབད་དགོ་པས་ཟེར་ཏེ་ཁོང་གིས་དངུལ་འབྲེལ་ཚོགས་སྡེ་འདི་ཚུ་གཅིག་ཁར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཨ་ནི་འདི་ཚུ་ཡང་ད་ལྟོ་ག་དེ་སྦེ་ཨ་ནི་ཕབ་ཚུགས་ག་རེ་ཤ་ནཱལ་སྦེ་ག་དེ་སྦེ་བཟོ་ཚུགས་ག་ཨ་ནི་འདི་ཚུ་ལཱ་འདི་ཚུ་ཏེ་ཁོང་གིས་འབད་དེ་ཡོད། Currently, commercial lending rates across banks range between 8 and 14%. The central bank sets a minimum lending rate, which acts as the floor rate for lending in the financial sector. The central bank reviews the minimum lending rate, or MLR, every 6 months. It was first introduced in 2016 to promote greater competition among the financial institutions. It serves as a minimum benchmark rate to determine loan interest rates. Following the recent review in March, the authority set the minimum lending rate at 5.7%. The minister said any proposals that could benefit the economy would be further discussed with the central bank. ཨ་ནི་གིས་ཕན་ཐོགས་ནི་མས་ཟེར་བ་ཅིན་འདི་ང་བཅས་མི་རྗེ་ཚོགས་དཔོན་དང་མི་རྗེ་ལྡོག་ཕྱོགས་འགོ་ཁྲིདཔ་འཐུས་མི་འཐོན་མི་འདི་ཚུ་ག་ར་ཚར་གཅིག་ང་བཅས་ཀྱི་རྒྱལ་གཞུང་དངུལ་ལས་དབང་འཛིན་དང་དངུལ་རྩིས་ལྷན་ཁག་གིས་སྦེ་གཅིག་ཁར་འདུས་ཏེ་གིས་སྦེ་གསལ་ཞུ་འདི་ཚུ་ལེགས་ཤོམ་སྦེ་འབད། ཨ་ནི་གི་ཏེ་ནཱ་བུ་གི་ཏེ་ཀོ་མེན་ཊ་རི་ཏེ་གྲོས་འདུན་ཡོད་རུང་ཡང་ཨ་ནི་ལུ་ཕུལ་སྦེ་ཨ་ནི་འབད་ནི་གི་ད་ལྟོ་ང་བཅས་ཀྱིས་ཨ་ནི་སྦེ་ཞུ་དོ་ཞུ་ནི་ལགས། According to the economist, lower lending rates can stimulate economic growth by making borrowing cheaper for businesses and households. This can encourage investment, increase consumer spending, support private sector growth, and create jobs. However, they say lower rates also carry risks. Increased borrowing can lead to higher inflation, rising household debt, pressure on banks' profitability, and higher imports, which may strain foreign currency reserves. This is Passah, BBS News. A reminder of our main stories. Central Monastic Body prepares Zung for 108 Jangchub Choetens, invites public to offer sacred relics. NC members question current Jabmi qualification requirements during Jabmi Amendment Bill deliberation. And government working to make credit more affordable, says Finance Minister. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely at isolated places during the next 3 days. Thunderstorms accompanied by lightning and wind gusts are also likely at isolated places during the same period. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Broadcasting Service would like to invite sealed quotations from Music Production House for the re-recording of traditional Bhutanese songs. Tender documents must be submitted within 23rd of June 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Have you pre-booked your Honor 600 series yet? Honor 600 series pre-bookings are still open, giving you the chance to secure your device before the official launch and enjoy exclusive pre-booking benefits. Get cashback of up to Ngultrum 7,000, free Honor accessories, free eSIM activation and 7 GB data every month for 12 months. Visit any TashiCell customer care center, authorized Honor retailer nationwide to reserve yours today. For more information, call 7700 or visit link given below. The Regional Office of Department of Surface Transport in Sarpang informs that the improvement of Darachu Rilongthang along Sarpang Tsirang Primary National Highway will be commenced. With commencement of the second package of works from 18th June, two traffic control points will be in operation. Package 1, blockade Darachu, Package 2, blockade Rilongthang Nunpaning. The travel time between the two blockade location has been planned to be less than 1 hour throughout the construction period. Commuters are therefore carefully plan your travel and ensure that you reach the designated blockade or exit point within the stipulated exit time to avoid being delayed at the subsequent blockade as tabulated below. The Regional Office of Department of Surface Transport in Sarpang appreciates the understanding and cooperation of all road users and regrets any inconvenience caused. The Bhutan Broadcasting Service is pleased to announce the vacancy for the post of two assistant ICT officers, two reporters, five producers Dzongkha, and two producer English. Interested candidates fulfilling the eligibility criteria may submit their job applications along with all relevant documents to the HR section, BBS Head Office, within 12th June 2026 before 5 p.m. Applicants wishing to submit their applications online may email all required documents compiled into a single PDF file to dojizangmo@bbs.bt. For further details, please contact the HR division at 322-600 during office hours. Detailed terms of reference are available on our website www.bbs.bt. Kuzuzangpo la, here are some great new programs coming up in June. As Bhutan celebrates the 36th birth anniversary of Her Majesty the Gyaltsuen Jetsun Pema Wangchuck, we are happy to present a special video honoring the many institutions and projects under Her Majesty's royal patronage. From helping communities, protecting the environment, supporting healthcare and youth, to promoting arts and culture, Her Majesty continues to touch countless lives with kindness, hope, and unity. Airing on 4th June at 7:30 p.m. In a crash course religion series, learn about the history and culture of different religions and how they help people understand life. The series also explores what religion means and how people connect with it in different ways. Airing from 15th June every day at 5 p.m. Join us for Material Culture as cultural anthropologist Dr. Tierney Brown and Bhutanese writer Yangdi La meets artisans and craftspeople who are keeping Bhutanese culture and traditions alive through their work and everyday objects. Airing on 22nd June at 7 p.m. Finally, we present A Rock is Trapped Light by Hour of the Problem, a fascinating journey through 2,600 years of science, exploring how matter, energy, and the universe may all be connected through one repeating shape found throughout nature. Airing on 25th June at 7 p.m. For more, visit our social media pages and YouTube channel. Watch Channel 3 and learn something new every day. Kuzuzangpo and welcome again. Tonight we discuss Bhutan's reservations to the United Nations Convention on the Rights of Persons with Disabilities, commonly known as the CRPD. The issue recently came under discussion in the National Council, where members deliberated on whether some of the Bhutan's reservations should be maintained, withdrawn, or replaced with declarations. At the heart of the debate is a broader question: how can Bhutan strengthen the rights of persons with disabilities while ensuring that international commitments remain aligned with national laws and realities? And to help us understand these issues, I'm joined by Mr. Tashi, who is the focal officer for the CRPD from the Office of the Cabinet Affairs and Strategic Coordination. And next up, we have Mr. Kinley Wangchuk, who is the Executive Director for the Disabled People's Organization. And they are both the members of the National Task Force for the Convention, right? Yes. Thus, thank you so much to both of you for joining us tonight. Now, we'll start basic. In a minute, please explain, what does Bhutan's accession to the CRPD mean for a country and persons with disability? We will start with Sir Tashi. Thank you, la. Thank you for having us on the program. So, to start, la, the CRPD is an instrument that promotes and protects and ensures the full and equal enjoyment of rights of persons, rights by the persons of disability on equal basis as others, la. So the CRPD directly aligns with the philosophy of GNH, and it is an important instrument that actually promotes the well-being of persons with disabilities ཟེར་ཞུ་ནི་ཨིན། And for your information, we ratified the convention in the third parliament during the 10th session in October 2023, and the convention came into effect in the April 2024 with formal accession to the UN treaty body. And the ratification basically indicates and signals Bhutan's commitment at the highest level to promoting the rights of persons with disabilities in line with the constitution's principles of state policy, which actually obligate the state to provide security and equal opportunity for all citizens, including persons with disabilities. Yes, to you, sir. What do you think? I mean, a few years ago, I still remember when we had this conversation for one of my stories, I still remember how you said that Bhutan has a very nice policy, which we were talking about national policy for the persons with disability 2019. But then you spoke about the gaps that still existed between the policy and using it in, you know, practical terms. So do you think that this convention is going to help bridge the gap? Well, firstly, let me explain about DPO. So, Disabled People's Organization is sort of like a self-advocate for person with disability. We go by the slogan, "Nothing about us without us." So, when Disabled People's Organization was asked to join as one of the review committee, task force committee for this four reservations, we felt extremely honored. I think it shows volumes about how Bhutan has evolved as a government, as a society, that now we felt like the voices of the persons with disabilities were heard. Secondly, I think the UNCRPD, Convention on the Rights of Persons with Disabilities, those are very broad principles, which is uniformly applied to all the signatory countries or all the countries that have ratified the UNCRPD. They stand by the core principles of equality, dignity, and inclusion. And for a CSO, like I said, who are self-advocates, while we do celebrate the intention of the government to actually ratify the UNCRPD, there has been challenges with regard to, you know, the four reservations that Bhutan has had, because some of those reservations were, I think, very core to the principles of the UNCRPD. So, it's a mixed feeling right now. Some of the persons with disabilities to whom I have spoken to, I have expressed confusion with regard to whether these international instrument, if Bhutan had posed reservations, will it be applied to the national laws, or does national laws take precedence over international instrument? Right, right. Now, before we move into this discussion of ratification or why the amendment now, I think it's very important that we first get a clear understanding of, you know, some of the key terms, because there are so many terminologies, but which are very centric to this very discussion, and which can be very technical for ordinary viewers. So, Tashi sir, there are terms like reservation, declaration, and withdraw. Now, in this context, for the convention, could you please explain briefly what these terms are? Yes. As you mentioned, I think, so especially in any international conventions, there are a lot of technical terms, and there is always a risk in terms of when we translate this into Dzongkha, of losing the essence la. So, as per the, in context of the convention la, so reservation is basically a unilateral statement that seeks to exclude or modify the legal effect of certain treaty provisions la, as they apply to the state, while declaration is a unilateral statement through which the state explains, interprets, and clarifies its understanding of the treaty without changing its legal obligation la. So, and the withdrawal is nothing but a lifting of the reservation or withdraw, or the declaration on any of the provisions la. So these are the, I think, basic terms and the meaning and essence of what they mean la. Yes. So in context of this convention la. Yes la. Kinley sir, you just said that you're honored and happy that Bhutan could be, you know, part of this convention. Now, but last Friday, last week, when the foreign minister presented this reservations to the National Council, some of the members other than the Social and Cultural Affairs Committee's members, they in fact said that there should be reservations and they can't accept declarations word, the term. What is your organization's position on the proposal to convert these reservations into declaration, and what do you think about the National Council's view on objecting to this? I think Bhutan's position or the intent to move from reservations to declaration is a positive step forward. I think there has been questions in the National Council where it was said, "Why immediately after 2 years?" I think, as a society, it's about understanding what inclusion truly means. It's also about understanding specifically why the intent in the first place. You see, when you mention that when it's a reservation, what happens is it kind of implies that Bhutan does not have policies or acts, or does have policies and acts which actually hinder to the rights of person with disability in the country. Well, in all actuality, it's not the case. But I feel like we have the most beautiful constitution in the country, which I think is a gift from the royal throne to the people of Bhutan. We have so many enabling policies and acts which does not discriminate in the first place. So having reservations sends a, let's say, a very unintended message to the global arena from Bhutan, while in all actuality is not the case. A case in point, let's say, person with disabilities in Bhutan enjoy the full liberty of marrying each other or marrying a person without disability. They enjoy equal voting rights, as the convention, I would say, on equal basis with others, which means persons without disabilities. They are now, so many of them are now into employment, skilling programs, and there are so many things that the government is initiating in the country, including development partners and CSOs. While these things are happening in the country, I think, on one hand, but on the other, I think the message that's being passed when we are stuck with the reservation on these four articles, like I said, it does send an unintended message, and which is unfortunately slightly negative in the eyes of the international arena. So, which is why I think it's very, from our standpoint, it's very important that we do show a clear picture of, or the, let's say, the true picture of what Bhutan stands with regard to UNCRPD. Right. Now, sir, of course, sir spoke about how this convention has been presented for the amendment, you know, in a very short period of time. It was just, you know, it was ratified 2 years ago. Now, could you briefly explain what are some of the reservations, four reservations, that are made under the CRPD in Bhutan currently? And also, why are these reservations now included at the time of ratification if it is to be, you know, amended and modified within a few years of ratification? And yes, what has changed since, you know, the time of ratification that led to now converting ratification, I mean, the reservation into declaration? Yes, yes. So, I think after the formal accession of the convention, so we received, not, the foreign ministry was notified of objections by 11 member states, including EU, on the objection registered on our reservations, and this was being notified through foreign ministry to the cabinet secretariat on the objections, and subsequent to that, a task force was formed to actually review this reservation, objection on the reservations. And to briefly, like, explain on the reservations. So as mentioned, we ratified the convention with four reservations, and the reservations were on Article 18, on the liberty to movement and nationality, Article 23 on the respect for home and family, and Article 27 on the work and employment, and then on Article 29 on the political and participation in political and public life. So these reservations were actually submitted based on the national interest analysis, which was carried out by a high-level task force constituted during that time and legally vetted by the Office of Attorney General. And the main reason why these reservations were made were because the certain provisions of these articles were inconsistent with our national laws. For example, if we look at the liberty for Article 18, so the provisions in terms of that requires persons with disabilities to have right to acquire and change nationality on equal basis was not consistent with our Citizenship Act, and for example, again, Article 23, with regard to respect for home, in terms of recognizing reproductive rights of persons with disabilities and ensuring they retain their fertility rights on equal basis. This was based on anecdotal incidences where we have this notion of if two persons, disabled persons marry or have family, it will also result in having a disabled child. So it was based on such these inconsistencies with national laws that the reservations were made. However, the reservations as they stand now are blanket reservations. So, and this may restrict the full and equal enjoyment of certain rights by the persons with disabilities. And it is not something that is in line with what was proposed by the government to the National Assembly. So, as per the national interest analysis, the recommendations submitted were basically what the task force right now has submitted the recommendation to submit it as a declaration. But as mentioned earlier, we feel that in the process of translating the terms in Dzongkha, the word reservation was directly equated to gakcha. So gakcha actually literally means objection, and it's not something that was intended in the analysis and recommended. So the blanket reservation, as they stand now, cast doubt and questions on our commitment to the convention. And since the reservation's intent was not to restrict the right, but to ensure the convention's implementation are in line with our national policies and laws. So that's why the recommendation was being, the amendment was being recommended, ཟེར་ཞུ་ནི། Yes, so the 11 countries that you mentioned about, are they, if the term is to change from the reservation to declaration, which has a vast difference, are they, will the, you know, could you explain what their concerns are? I mean, yes, it's explained, but if the proposed amendments to, you know, convert reservations to declaration is fulfilled, does this address the objecting states? Yes. So the main reason why these 11 member states and EU objected to our reservation is mainly because our reservations are not compatible with the intent and object of the convention. So which, according to the Vienna Convention on Treaty Laws, states that any objection, any reservations that are incompatible with the object and intent of the convention cannot be accepted. So it's on that basis that these 11 member states and the EU has made their objection. And with regard to your other question, in terms of whether the amendment from reservation to declaration will help. So on that, while despite our amendment of the reservation to declaration, while some states may continue to raise that our declaration still restricts full enjoyment of the rights, however, the assessment done by the task force indicated that rather than the blanket reservation, the amended version through declaration is a milder, and it provides more leeway for Bhutan to justify questions, and it also protects the Bhutan's stand in terms of implementing these provisions in line with our national law and constitution. Yes, yes. Now, Kinley sir, like we said, some members of the parliament in the National Council have expressed concerns that replacing a reservation with declaration could give, you know, greater weight to the international obligation. We might be obligated to follow their rules and regulation. And a declaration states that Bhutan will implement certain provisions in conjunction with the constitution and domestic laws. So when Bhutan joins an international convention, should domestic laws take precedence? I mean, both of you can answer this question, or should national laws gradually evolve to align with international human rights standards? How do we strike the right balance? Here is a disclaimer here that I'm not a specialist on the law formulation and everything. I'm just merely a person who's focused more on the empowerment and inclusion of person with disabilities on all spheres of life. Nevertheless, with my limited understanding, if I may express, I think the UNCRPD is a very broad principles. It's an instrument which is a very broad, you know, formulated over a very broad principle. So it's not very, let's say, legally binding per se. It's more like a guideline rather than, you know, venturing into other treaties which might be legally binding. But it just provides a very basic, bare minimum standard for the country to follow. There has been apprehension where it's been expressed that if we rectify the UNC, you know, if we withdraw the reservations, then it might come at a huge implication of financial costs to the country. I have done quite a little bit of research, and apparently it's not the case. There are many other countries who are, you know, much lesser in terms of GDP, from lesser than Bhutan, who have actually, you know, submitted the UNCRPD without any reservations over it. So I think it's more about the intent that Bhutan shows towards empowerment, inclusion of persons with disabilities, rather than, you know, feeling that there is need to be a lot of international binding to the domestic laws. Yes, I think since these are a very overarching principles, my personal feeling is, I think the internal laws and policies and acts should evolve so that it's more inclusive and definitely, let's say, okay, let's take an example. Back then, when the chortens and lhakhangs were built, it was built during the times where people had limited resources as well as knowledge over inclusion and everything. But now, eventually, we see so many ramps being built in public infrastructures, you know, accessible buses and toilets being built all around. So I think the laws and policies are not static, and it shouldn't be the case. As the society evolves, based on the relevancy and need of the society, and the laws need to evolve. And like I said again, it does need to find a proper balance or a connection to the international convention, because ultimately these are, like I said, bare minimum standards that's being, you know, not exactly placed, but bare minimum standards that the UNCRPD requires, you know, other countries to follow. Okay, right. So I think when we talk about striking balance, for example, one of the reservations, Article 18, which ensures that the persons with disabilities have the right to acquire and change a nationality. So concerns in the National Council, I presume, is that anyone in the future can take advantage of this convention and say that, "Oh, even though I'm not a national of Bhutan, the country, I have the right to, you know, acquire nationality." So what views do you have on this? Like I said, we are very thankful that we've been included as one of the technical review committee and in the task force. And then, you know, we are a social development, you know, developmental organization. We're not activists, you know, in any form, shape. We would like to believe that when we say, when, you know, these international principles, let's say, are not exactly in proper conjunction with the national laws. So, which is why we were happy when Bhutan, rather sticking to the reservation, when they said they are going to switch to declaration, it gives you a much better, a broader picture of how Bhutan is doing it. And let's say it does not exclude itself from the obligation of the international instrument. So it's not necessarily that we are seeking for the withdrawal of such articles when it is not convenient at this point of time. And then we are happy that so long as Bhutan qualifies what these article, in the Bhutan qualifies the interpretation of these articles, I think we as organization, we understand the current situation as well as the situation we are asking Bhutan to be in. All right. Yep. Same question to you, sir. ལགས་སོ། So, with regard to the right of person of disabilities, especially with regard to Article 23. So, as it stands, so persons with disabilities do not have right to form family, sorry, on the nationality in terms of, yeah, so, 18. Sorry. So on Article 18, so it is not Bhutan, it is not only Bhutan that has actually submitted reservation on this section. So we can see that many of the countries that are party to the convention has made similar reservations. And the reason is quite clear in the sense that when it comes to our national citizens, there is no issue in terms of citizenship. But on the international front, I think every country has the sovereign right to actually grant the citizenship. And for example, countries like Australia, so if you are to apply for permanent residency, so if you have a disability, if an applicant is a disabled person, there are certain restrictions in terms of whether you can become a PR or not, and forget about citizenship. So in that similar manner, so when it comes to citizenship, so based on our Citizenship Act and the Constitution, the citizenship and right to movement will be implemented as per the Citizenship Act and the provisions of the Constitution. That's what the declaration intends to mean. Yes, la. And I believe from the four reservations, one of the reservations was withdrawn. So, yes, la. Yes, la. So among the four, so based on the task force assessment, so just to let you know on the composition of the task force, la, so we have formed a task force constituting of 11 agencies, la, from Ministry of Foreign Affairs, Health, then Home Affairs, Election Commission, Office of Attorney General, Health, then DPOB, SELWA, OCAS, la. So 11-member task force was formed, and over the 6 months, a thorough assessment has been done. And from that assessment, we, based on the earlier national interest, we found out that with regard to Article 23, there is no such national laws or policies that actually prohibit the formation of life, formation of family and marriage when it concerns to a person with disability. So in that sense, it was basically based on anecdotal incidences where we have these cases where persons with disabilities, if they marry, it will also give birth to children with disabilities. So it is this misconception and anecdotal incidents that actually led to having a reservation. So this is something where we don't have any legal and policy provision that actually support this objection. And also, if we recall, we are a state party to the CRC, Convention on Rights of Persons and CEDAW, and we ratified these conventions, and under these conventions, we also have agreed to oblige in terms of non-discrimination of marriage on the basis of physical abilities or on any grounds, we have actually agreed not to discriminate. So it also goes against the conventions such as CRC. So it is on that basis that the task force recommended that it will be better if we withdraw the reservation on Article 23, because in essence we are actually supporting, and as we know, the country and the state has been providing measures and mechanisms to support this issue. Right, sir. Now, if Bhutan continues to retain these reservations, then what could be the implication? Because 11 countries are objecting to it. So what are the impact? Yeah. So, if we continue to retain the current reservations, the first and foremost implication is that it will limit the rights and rights of the person with disability in terms of these four articles, as you know. And the other implications is that, as I mentioned earlier, it does not portray the actual national circumstances to the international community. So the international community may perceive and may assume that we are a country that does not support the persons with disability on these four articles. And more importantly, I think the maintaining of these objections will raise questions during our regular treaty reporting in the UN bodies, and we may have to justify every time we report on this reservation. So it has immense significance in terms of trying to align our intent with the convention, national laws, as well as the actual ground realities. Yes, sir. Kinley sir, I'll leave the final word with you. Now, if you had 1 minute to address members of parliament who are still undecided on this issue, 'cause this discussion is still in progress right now, what would you want them to understand before making their decision? Right. This is either a make or break situation, I suppose. Here is my request, la. You see, Bhutan, removing the reservation does not mean, you know, Bhutan loses control over its national laws or values. I think it means that we reaffirm our confidence in our ability to continue progressing towards a more inclusive society. Persons with disabilities are not asking for any special treatment, la. They are asking for equal opportunity, equal participation, equal respect on equal basis with any other person without disability. I hope the Parliament sees this review as an opportunity to strengthen those principles for current and future generation of Bhutan, la. Thus, thank you. Yes, sir. Yes, once again, thank you to both of you for sharing your insights, and we appreciate your time and thoughtful perspectives on this very important issue. Thank you so much. Yes. དེ་བཞིན་གཤེགས་པའི་ཐུགས་རྗེ་ཆེན་པོ་དང་ལྡན་པའི་ཆོས་བསྟན་པ་དེ་ཐོས་ན་དགའ་བར་མི་འགྱུར། རངས་པར་མི་འགྱུར་རོ། མི་དགའ་བ་རངས་པར་མི་འགྱུར། གང་གིས་ཡང་དག་པར་བདག་ལ་གནས་པ་དགའ་བ་མེད་དང་རངས་པ་མི་འགྱུར་བའི་སེམས་ཅན་དཔེར་ན་སྒྱུ་མའི་སྤྲུལ་པའི་སྒྱུ་མ་གར་བྱེད་པ་ཞིག་ལ་དགའ་བ་མེད་རངས་པ་རིག་པ་དེ་བཞིན་ཆོ་འཕྲུལ་ལ་དགའ་བ་མེད་རངས་པ་རིག་པའི་ཆོ་འཕྲུལ་ལ་དགའ་བ་མེད་རངས་པ་མེད། སེམས་ཅན་ཆོས་ལ་སྨན་པར་མི་འགྱུར་ཡོད་པ་ཙམ་ཆོས་སེམས་ཅན་སྒྱུ་མའི་སྤྲུལ་པའི་རང་བཞིན་དུ་ཤེས་ས། རིགས་ཀྱི་བུ་རྣམ་པ་གཉིས་སུ་བཞག་པ་སྤྱོད་པ་དེ་དག་ལ་དྲིས་ཤིག་སྨྲས་པ། ཚངས་པ་ཆོས་གང་ལ་སྤྱོད། སྨྲས་པ། གང་ལ་སྦྱིན་པ་སོགས་སུ་སྐྱེ་བ་ཐམས་ཅད་པ་དེ་ལ། སྨྲས་པ། ཚངས་པ་ཆོས་གང་ལ་སྤྱོད། ཆོས་དང་ཞེ་སྡང་དང་གཏི་མུག་དང་ཞེ་སྡང་གཅིག་ཏུ་ར་ལྟ་བ་ཚུལ་ཁྲིམས་དང་ཚུལ་ཁྲིམས་དང་ཞེ་སྡང་དང་ང་རྒྱལ་དང་ང་རྒྱལ།